པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཁག་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བོད་འབྲུག་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཁ་ཙ་ཟླ་རྒྱུས་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ནང་ལས་སྒོ་ཕྱེ་ནི་སྦེ་ཡོད་ཟེར་ཨིན་མས། དེ་བཞིན་སློབ་གྲྭ་འདི་དུས་ཅི་ལོ་འགོ་བཙུགས་ཁམས་ལུ་སྒོ་ཕྱེ་ནི་སྦེ་ཡོད་རུང་དེ་ཁར་ལུ་གཞི་རྟེན་མཁོ་ཆས་ཚུ་སྒྲུབ་མ་ཚུགསཔ་ལས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་དམིགས་བསལ་གྱི་སློབ་གྲྭ་འདི་རྒྱལ་ཁབ་ནང་ལུ་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཏེ་ལོག་སྟེ་ར་དྲག་དོ་ཡོད་མི་སློབ་ཕྲུག་ཚུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་ཤུལ་ཁར་ལུ་ལམ་སྟོན་དང་འཁྲིལ་བའི་སྨན་བཅོས་ཚུ་འབད་ཚུགས་ནི་གི་དོན་ལུ་བཟོ་བཀོད་འབད་དེ་ཡོད་པའི་གི་སློབ་གྲྭ་དང་པ་ཅིག་ཨིན་མས། ད་རེས་སློབ་གྲྭའི་སྒྲིང་ཁྱིམ་དང་བཟའ་སྤྱོད་ཁང་ཚུ་ལོག་སྟེ་བཟོ་བཀོད་འབད་དེ་བཅོ་ཁ་རྐྱབ་ཚར་དོ་ཡོདཔ་ད་ཉལ་ཁྱིམ་ཚུ་བཅོ་ཁ་རྐྱབ་པའི་སྒང་ཨིན་མས། དེ་དང་གཅིག་ཁར་རའུ་བགོ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་པའི་སྒང་ཨིན་མས། སློབ་གྲྭ་ཉམས་བཅོས་ཀྱི་ལཱ་ཚུ་ཡང་བཟོ་རིག་13སྤེལ་ཁང་བརྩིས་ཏེ་འཕྲུལ་རིག་སྦྱོང་བརྡར་སྤེལ་ཁང་ཚུ་ལས་སློབ་སྦྱོང་འབད་མི་155གིས་འབད་དོ་ཡོདཔ་ཨིན་མས། ཏེ་ལཱ་འདི་ཚུ་ཡང་དངུལ་ཀྲམ་ས་ཡ་134འགྲོ་སོང་བཏང་སྟེ་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་བཙུགས་ནུག། སློབ་ཕྲུག་ག་དང་ག་ཕར་ལུ་བཙུགས་གནང་ཟེར་བ་ཅིན་ཨ་ནི་ད་ལྟོ་ཤེས་རིག་ལྷན་ཁག་འབྲུག་གི་འགག་སྡེ་ཨིན་མས། ཏེ་དེ་ལས་ནཱ་ང་བཅས་ར་གི་མི་དབང་རྒྱལ་བཙུན་གྱི་སྐྱབས་མགོན་གྱི་འོག་ལུ་སྦེ་ད་པདྨ་ཨ་ནི་ལྟེ་བ་ཅིག་ཡོད། ཨ་ནི་ཚུ་ཏེ་ད་ཕར་ག་ར་ད་ལྟོ་ལོ་རྒྱུས་སླབ། ཨ་ཕི་ནང་ལུ་ཏེ་སློབ་ཕྲུག་ཚུ་བཙུགསཔ་ད་ལུ་ག་དང་ག་ཨིན་ན་དེ་ཚུ་ལམ་སྟོན་ལེགས་ཤོམ་སྦེ་འབད་དགོ་པས་ལགས། སློབ་ཕྲུག་ཚུ་གིས་མནོ་བསམ་ག་དེ་སྦེ་བཏང་འོང་ག། ཕམ་ཚུ་གིས་ག་དེ་སྦེ་མནོ་འོང་ག། དེ་ཚུ་ཡང་ག་ར་ལེགས་ཤོམ་སྦེ་ཏེ་ཞིབ་འཚོལ་འབད། ཏེ་ད་འབྲེལ་བ་འཐབ་སྟེ་གིས་ར་ག་ར་གྲ་སྒྲིག་ཚུ་ཚུད་པའི་སྒང་ར་འདུག་ཟེར་ཞུ་ནི་ལགས། སློབ་གྲྭ་འདི་ནང་སློབ་སྟོན་ཚུ་རྒྱལ་ཡོངས་ཀྱི་རྩ་གཞུང་ལག་ལེན་འཐབ་ནི་ཨིནམ་ད་ཀུན་སྤྱོད་ལེགས་སྒྱུར་གྱི་ཐབས་ལམ་དང་རིག་རྩལ་གྱི་སྦྱོང་བརྡར་དང་འཕྲོད་བསྟེན་དང་ལུས་སྦྱོང་གི་ལས་རིམ་དེ་ལས་བསླབ་སྟོན་གྱི་ཞབས་ཏོག་ཚུ་འོང་ནི་ཨིན་མས། ཏེ་སློབ་ཕྲུག་ཚུ་ལུ་ཆ་རོགས་འབད་ནི་གི་དོན་ལུ་སློབ་དཔོན་ཚུ་ཡང་འབྲུག་དང་རྒྱ་གར་ཐའི་ལེནཌ་ལུ་སྦྱོང་བརྡར་འབད་ནུག། སློབ་གྲྭ་འདི་ལེགས་སྒྱུར་གྱི་རྒྱབ་སྐྱོར་ལྟེ་བ་ཅིག་སྦེ་ལཱ་འབད་ནི་ཨིནམ་ད་དེ་ཡང་སློབ་ཕྲུག་ཚུ་གི་རྗེས་ལུ་གྲུབ་འབྲས་ལེགས་ཤོམ་ཐོན་པའི་སྒང་ལས་དུས་རྒྱུན་གྱི་སློབ་གྲྭ་ཚུ་ནང་བཏང་ནི་ཨིན་མས། ཨིན་རུང་སྨན་བཅོས་ཀྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ཨིན་པ་ཅིན་པདྨ་ལྟེ་བའི་ཀུན་སྤྱོད་ལེགས་སྒྱུར་ལྟེ་བ་ནང་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་འདི་སྒེར་སྡེ་ལུ་རྩིས་སྤྲོད་ནི་གི་པར་བརྐྱབས་ཡོད་རུང་ད་རེས་ཞབས་ཏོག་འདི་གཞུང་གིས་ར་བྱིན་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་མོང་སྒར་དགྲ་མེད་རྩེ་སྔགས་ཚང་གི་འཐུས་མི་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་གི་ཡུན་བརྟན་དང་གཞུང་གི་ཧོངས་ལས་ཐབས་ལམ་ཚུ་ག་ཅི་ར་བཏོན་དོ་ག་གི་དྲི་བ་ཞུ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ལུ་ཞབས་ཏོག་འདི་སྤྱི་ལོ་2012ལུ་སྒེར་སྡེ་ལུ་རྩིས་སྤྲོད་དེ་ཡོད་རུང་གླ་གི་ཚད་གཞི་ཉུང་མི་དང་ཉམས་བཅོས་ཀྱི་འགྲོ་སོང་ སྤྱོད་མི་ལུ་བརྟེན་ཏེ་གིས་སྦེ་ཡུན་བརྟན་སྦེ་གནས་མ་ཚུགས་པས་ཟེར་ཨིན་མས། འཐུས་མི་གིས་འབད་བ་ཅིན་ཁྲོམ་སྡེ་དུས་འཁོར་གྱི་ཞབས་ཏོག་ནང་དུས་འཁོར་ལངམ་སྦེ་མེད་མི་དང་ཞབས་ཏོག་ཚུ་དུས་རྒྱུན་དུ་མེད་མི་དེ་ལས་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་དུས་འཁོར་གྱི་ཞབས་ཏོག་འདི་གཞུང་དང་སྒེར་སྡེ་མཉམ་འབྲེལ་གྱི་ཞབས་ཏོག་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ང་བཅས་ར་གི་འདི་མི་མང་གི་ཞབས་ཏོག་བཟུམ་སྦེ་ཡར་སོང་འདུག་ལགས། མི་མང་སྐྱེལ་འདྲེན་འབད་ནི་དེ་གིས་ད་ང་བཅས་ར་གི་ཕེར་འདི་འཐུས་འདི་ཆུང་ཀུ་སྦེ་བཀལ་དགོཔ་སྦེ། དེ་ནང་ལུ་དེ་ལས་ད་ཁོ་ར་འཛིན་སྐྱོང་འཐབ་ད་ལུ་གནམ་མེད་ས་མེད་འབད་མ་ཚུགས། ད་འོང་འབབ་སྦེ་གནམ་མེད་ས་མེད་ཟག་ལུས་འགྱོ་སྟེ་གིས་སྦེ་ལགས། ད་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འདི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་སྒེར་སྡེ་ཧོངས་ལས་དུས་འཁོར་གྱི་ཞབས་ཏོག་བྱིན་ནི་ནང་དང་འདོད་དང་ལྕོགས་གྲུབ་ར་ཡོད་པ་ཅིན་གཞུང་གི་ཁ་ཐུག་ལས་མཉམ་འབྲེལ་འབད་ཆོག་ཆོག་སྦེ་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཁྲོམ་སྡེ་དུས་འཁོར་55ཡོད་རུང་ཁྲོམ་གྱི་ས་གོ་ནང་མི་རློབས་ཡར་སེང་འགྱོ་མི་དང་བསྟུན་དགོས་མཁོ་སྒྲུབ་མ་ཚུགས་པར་འདུག། ཨིན་རུང་བློན་པོ་གིས་འབད་བ་ཅིན་དུས་འཁོར་ཞབས་ཏོག་འདི་གིས་ཉིནམ་ཨ་རྟག་ར་མི་20000དེ་རེ་ལུ་ཞབས་ཏོག་ཚུ་བྱིན་ཏེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་མཐུན་པའི་ལས་འགུལ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་མི་དང་གནམ་གཤིས་དང་ལེན་གྱི་ལཱ་ཚུ་ལུ་བརྩོན་ཤུགས་བསྐྱེད་མི་དང་བསྟུན་ཏེ་རྒྱལ་ཡོངས་དང་ལེན་འཆར་གཞི་འདི་ཡང་གྲུབ་འབྲས་ཐོན་དོ་ཡོདཔ་ཨིན་མས། ཏེ་འཆར་གཞི་འདི་འགོ་བཙུགས་པའི་གི་ནམ་དུས་ལུ་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་ལུ་གནམ་གཤིས་འགྱུར་བའི་གནོད་པ་མར་ཕབ་འབད་ནིའི་དམིགས་ཡུལ་བསྐྱེད་དེ་རྒྱལ་ཡོངས་དང་ལེན་གྱི་འཆར་གཞི་འདི་གཞེས་ཧིང་སྒོ་འབྱེད་འབད་ཡོདཔ་ཨིན། འཆར་གཞི་འདི་ནང་གནམ་གཤིས་འགྱུར་བ་ལས་བརྟེན་གནོད་པ་མང་སུ་ཕོག་ནིའི་ཉེན་ཁ་ཡོད་མི་ཆུ་དང་སོ་ནམ་དང་སྒོ་ནོར་ནགས་ཚལ་དང་སྐྱེ་ལྡན་རིགས་སྣ་དེ་བཟུམ་སྦེ་གསོ་བ་དང་ནུས་ཤུགས་དེ་ལས་གཞན་དག་པ་ཅིག་ར་ངོས་འཛིན་འབད་དེ་འདུག། ཏེ་དབྱེ་ཞིབ་ཅིག་འབད་བའི་སྐབས་འཆར་གཞི་གི་ལཱ་འདི་ཆུ་ལུ་གཙོ་རིམ་བཟུང་དགོཔ་སྦེ་ཐོན་ནུག། གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་ད་རེས་ཆུ་གི་ལས་འགུལ་ཚུ་གཙོ་རིམ་བཟུང་སྟེ་ལཱ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལོ་ལྔའི་ནང་འཁོད་ལས་འགུལ་འདི་གིས་མགར་ས་དང་སྤུ་ན་ཁ་ལུ་གནམ་གཤིས་འགྱུར་བ་གིས་གནོད་མ་ཚུགས་པའི་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་རྩི་རང་ལུ་ཞིང་ཆུ་དང་འཐུང་ཆུ་གཅིག་ཁར་སྦེ་བཏོན་ནི་རྩིས་རྐྱབ་ཨིན་མས། ལས་འགུལ་འདི་མཇུག་བསྡུ་བའི་སྒང་ལས་མི་37000ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། གནམ་གཤིས་འགྱུར་འགྲོས་ཀྱི་སྟབས་མ་བདེཝ་ལེ་ཤ་ཡོད། ཨ་ནི་འབད་ནི་འདི་གིས་འདི་གདོང་ལེན་དཔེར་ན་འབད་བ་ཅིན་འདི་ཆུ་དང་འབྲེལ་བའི་གི་ཆུ་རྐ་སྲུང་སྐྱོབ་འབད་ནི་ལས་ཆུ་བཀྲམ་སྤེལ་འབད་ནི་ཚུན་ཚོད་ལུ་ཨ་ནི་བཟུམ་སྦེ་ལས་འགུལ་གྱིས་སྦེ་ཏེ་འབད་བ་ཅིན་ཏེ་ཕན་པ་ཏེ་ང་བཅས་ཀྱི་ནཱ་ས་གནས་ཀྱི་མི་ལུ་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ཏེ་ཆུ་མ་དགོ་མི་ག་ཡང་མེད་སྨོ། ཆུ་དང་འབྲེལ་བའི་གི་ད་རུང་ནུས་ཤུགས་འདི་གིས་གློག་མེ་ག་ར་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ཁོ་གིས་སླབ་མི་ནང་ད་རུང་སོ་ནམ་དང་གསོ་བ་དེ་ལས་ནུས་ཤུགས་ལས་སྡེ་ཚུ་གི་དོན་ལུ་ཡང་འཆར་གཞི་ཚུ་བརྩམ་པའི་བསྒང་ར་ཡོད་ཟེར་ཨིན་མས། ཏེ་ཤུལ་མའི་ལོ་15གི་ནང་འཁོད་རྒྱལ་ཡོངས་དང་ལེན་འཆར་གཞི་གི་ལཱ་ཚུ་འབད་ནིའི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་14གནས་ནི་ཨིནམ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གསུམ་གྱི་གནམ་བཟང་ངན་སྐོར་ལས་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་12དགོངསམ་མ་ཁྲེལ། ཉིནམ་གསུམ་གྱི་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་ཏེ་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་དེ་ལས་སྦེ་གི་རྟེན་འབྲེལ་འབད་ནི་དང་ཨ་ལུ་གི་རྩེད་སྟོན་འབད་ནི་དེ་ལས་བ་དན་ཡོདཔ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་13ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལས་སྦེ་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཏེ་དམག་དཔོན་གསརཔ་བསྐོ་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་གཟའ་སྐར་བཟང་ངན་དེ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་50000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nbpf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཧྲཝ་འདྲེ་མེན་ན། Silly question, man. མིག་ཏོ་ཧྲཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མིག་ཏོ་མི་མཐོང་མས་གོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལོ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེས་འགྲོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་6པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་འཚོལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་6པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་འཚོལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་ཀྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་6པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཐོན་དོ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སི་ཁུངས་སེལ་གྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཐབས་བྱུས་ཚུ་ག་དེ་སྦེ་འགྱོ་དོ་ག། ཡང་ཅིན་དུས་ཚོད་ཅིག་ཁ་ལས་མི་རྗེ་བློན་པོ་ཚུ་ནང་བཞུགས་ཏེ་གི་སྦེ་ལྷན་ཁག་གི་གནས་ཚད་ཁ་ལུ་གཙོ་རིམ་འདི་ཚུ་ག་དེ་ར་སྒྲིག་སྟེ་གི་སྦེ་གྲུབ་འབྲས་ག་ཅི་ཐོན་དོ་ག། ད་ལས་ཕར་སྟབས་བདེཝ་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་གུ་གཞི་བཟུང་སྟེ་གི་སྦེ་ལས་རིམ་ཚུ་ཕུལ་ཏེ་ར་ཡོད་ཟེར། ཏེ་ད་རེས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་མི་རྗེ་བཟོ་གྲྭ་ཚོང་འབྲེལ་དང་ལག་གཡོག་བློན་པོ་ནང་བཞུགས་ཏེ་གི་སྦེ་ཡོད་ཟེར། མི་རྗེ་གིས་ད་རེས་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར། ད་དང་པ་ར་སྤྱིར་བཏང་ཅིག་སྦེ་འགོ་བཙུགས་གེ་ཟེར། ད་རེས་སྤྱི་ཚོགས་བཞི་པའི་གི་གཞུང་དབུ་བརྙེས་ཏེ་གི་སྦེ་ལོ་གཅིག་ལྷག་འབདཝ་ད་ལུ་ལོ་གཅིག་གི་རིང་ལུ་ཏེ་རྒྱབ་ལོག་གཟིགསཔ་ད་ལུ་གྲུབ་འབྲས་ཅིག་ག་ཅི་ཐོན་ཡི་མནོ་ཅིག་བཏངམ་མས་ག་ཟེར་མི་རྗེ། ལགས་ལགས། བཀའ་དྲིན་ཆེ། དང་པ་ར་སློབ་དཔོན་ཕུན་ཚོགས་ཁྱོད་ར་ད་ནཱ་རྒྱང་བསྒྲགས་ལས་འཛིན་ལུ་ཏེ་ད་ད་རེས་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ད་ཡུདཔ་ཅིག་གཞུང་སྐྱོང་གི་གནས་ཡུན་འདི་འགོ་བཙུགས་ཏེ་ཏེ་ལོ་གཅིག་ལྷག་ཙམ་ཅིག་ཡར་སོ་ཡི། ཏེ་དེ་གི་རིང་ལུ་ད་ང་ར་གིས་ཏེ་ཕར་ད་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ཟེར་ཏེ་ད་སྔོན་མ་འབད་བ་ཅིན་བསྟན་རྒྱས་ལྷན་ཁག་ཟེར་མ་པ་མིང་གི་རྣམ་གྲངས་བཟུམ་ཅིག་ཨིན་པས། ཏེ་ད་ལྷན་ཁག་དེ་གི་འོག་ལུ་ ཏེ་ད་རེས་ང་བཅས་ར་འཆར་གཞི་13་དེ་ནང་ལས་ང་བཅས་ར་གཞུང་གི་ཏེ་ད་ལྷན་ཁག་ཏེ་ཁག་དགུ་ཡོད་པའི་གི་གྲས་ལས་ཏེ་རང་རང་སོ་སོ་གི་ཏེ་ད་ལཱ་འགན་ཚུ་འབགཔ་ད་ལུ་ཏེ་ང་རའི་ལྷན་ཁག་འདི་གིས་ཏེ་ད་དཔལ་འབྱོར་གྱི་དབྱེ་ཁག་འདི་ནང་ལུ་ཏེ་ད་ལཱ་གི་འགན་ཁུར་ཏེ་ད་གྲུབ་འབྲས་སྟོན་དགོཔ་ཏེ་མ་ཧེ་དེ་ཅིག་ཡོད། ཏེ་དེ་ཚུ་ནང་ལུ་ད་རེས་ཏེ་ལོ་ངོ་གཅིག་ལྷག་ཙམ་ཅིག་གི་རིང་ལུ་ཏེ་ད་གཞུང་གི་ཏེ་ད་གྲུབ་འབྲས་ཚུ་ཡང་ལེགས་ཤོམ་སྦེ་ར་བྱུང་དོ་ཟེར་ཏེ་ད་བསམ་ཡང་རྫོགས་ཅི་ཟེར་ཞུ་ནི་ལགས། བསམ་རྫོགས། ད་རེས་ག་ར་ལཱ་འགོ་བཙུགས་ཡོད་མི་ཚུ་ཡང་ཏེ་ད་གྲུབ་འབྲས་རྟགས་མཚན་ལེགས་ཤོམ་སྦེ་ར་ཐོན་དོ། ཏེ་ད་མདོར་བསྡུས་སྦེ་ཞུ་བ་ཅིན་ང་བཅས་ར་གི་ནང་ལུ་དཔལ་འབྱོར་གྱི་དབྱེ་ཁག་ནང་ལུ་ང་བཅས་ར་གི་དཔལ་འབྱོར་འདི་ཏེ་ད་སྒྲིང་སྒྲིང་སྦེ་བཟོ། འཆར་གཞི་གི་དམིགས་ཡུལ་ཚུ་ག་ར་འགྲུབ་དགོ་པ་ཅིན་དང་པ་ཅིག་ང་བཅས་ར་གི་ཏེ་ད་ཚོང་འབྲེལ་དང་ཏེ་ད་མ་རྩ་གཞི་བཙུགས་འདི་ཚུ་ནང་ཨིན་མས། འདི་ཚུ་ཡང་མ་ཐུབ་ཐུབ་སྦེ་ཏེ་ང་བཅས་ཀྱིས་ལེགས་ཤོམ་སྦེ་ར་འགྱོ་དོ། དེ་བཟུམ་སྦེ་ད་གཉིས་པའི་གི་ཐད་ཁར་ཁག་ཆེ་ཤོས་ཅིག་ང་བཅས་རའི་ནང་ལུ་ལྟ་བཤལ་གྱི་ཏེ་ད་ལས་སྡེ་འདི་ཨིན། ང་བཅས་ར་གི་ནང་ལུ་ཏེ་ད་རིན་ཐང་ཆེ་བ་ཏེ་ད་གྱངས་ཁ་ཉུང་སུ་སྦེ་ང་བཅས་ར་གི་ལྟ་བཤལ་འདི་ཏེ་ད་ཡུན་བརྟན་གྱི་སྒོ་ལས་སྦེ་ང་བཅས་ར་གི་དཔལ་འབྱོར་ནང་ལུ་གནམ་མེད་ས་མེད་ཁྱད་པར་བཟོ་ཚུགས་པའི་གི་ཏེ་ད་ལས་སྡེ་ཅིག་ཨིན། ཨ་ནི་ལྟ་བཤལ་གྱི་ནང་ལུ་ཏེ་ད་གྲུབ་འབྲས་ཚུ་ལེགས་ཤོམ་སྦེ་ར་ཐོན་ཏེ་གི་དམིགས་གཏད་ཚུ་འགྲུབ་པའི་བསྒང་ར་ཡོད་ཟེར་ལགས། དེ་བཟུམ་སྦེ་ང་བཅས་ར་གི་ནང་ལུ་ལཱ་གཡོག་དང་ཏེ་ད་ཚོང་རིགས་གསརཔ་ཏེ་དེ་ཚུ་གི་ནང་ལུ་ཏེ་ད་ཐབས་ཤེས་སྣ་ཚོགས་བཏོན་ཏེ་གི་ཏེ་ལཱ་གཡོག་གི་གོ་སྐབས་ཚུ་ལེགས་ཤོམ་སྦེ་ར་གྲུབ་འབྲས་སྟོན་པའི་བསྒང་ཡོད། དེ་བཟུམ་སྦེ་ཏེ་ད་དོ་རུང་བཞི་པའི་གི་ཏེ་ཁག་ཆེ་ཤོས་ཀྱི་དབྱེ་ཁག་ཅིག་ང་བཅས་ར་གི་ནང་ལུ་བརྡ་བརྒྱུད་དང་འབྲེལ་བའི་གི་ཨིན་མས། དེ་བཟུམ་སྦེ་ང་བཅས་ར་གི་ནང་ལུ་ཏེ་ད་གསར་གཏོད་བརྡ་བརྒྱུད་དང་གསར་གཏོད་དེ་ཚུ་ནང་ལུ་སྒྱུ་རྩལ་མཁནམ་ཁོང་ར་གི་འཁྲབ་སྟོན་པ་བློ་རིག་གུ་བསྐྱེད་དེ་གི་སྦེ་ཏེ་ད་ག་ཅི་ར་འབད་རུང་ང་བཅས་ར་གི་དཔལ་འབྱོར་ནང་ལུ་གནམ་མེད་ས་མེད་ཏེ་ད་རང་ལུགས་ཀྱི་ལཱ་བཟོ་ལས་འགོ་བཙུགས་ཏེ་གི་དེ་ཚུ་ནང་ལུ་ང་བཅས་ཀྱིས་ཏེ་ད་འཆར་གཞི་དེ་ཚུ་མ་ཐུབ་ཐུབ་སྦེ་བཟོ་སྟེ་གྲུབ་འབྲས་སྟོན་དོ། ཏེ་དེ་ལས་ཏེ་ད་མཇུག་མཐའ་མཇུག་ལུ་ཁག་ཆེ་ཤོས་ཅིག་སྒེར་སྡེ་གོང་འཕེལ་འདི་ཨིན། ང་བཅས་ར་གི་ནང་ལུ་ཚོང་ལཱ་འབད་བའི་གི་སྐབས་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་གཞུང་གི་སྲིད་བྱུས་ལམ་ལུགས་ག་ཅི་གི་ཐད་ལས་འབད་རུང་ང་བཅས་ར་གི་སྒེར་སྡེ་གོང་འཕེལ་གཏང་དགོཔ་འདི་ཁག་ཆེ། ལཱ་འབད་བའི་གི་སྐབས་ལུ་ཚོང་པ་ཅིག་ལས་ར་འགོ་བཙུགས་ཏེ་གི་གཞུང་གི་ཏེ་ད་གཙུག་སྡེ་ཁག་སོ་སོ་ཨིན་རུང་ཨིན་གྲུབ་འབྲས་སྟོན་ནི་གི་ནང་ལུ་འཇམ་ཏོང་ཏོ་འབད་དགོ་བདེ་ཏོག་ཏོ་བཟོ་དགོཔ་འདི་ཁག་ཆེ་ཟེར་ཨ་ནི་གུ་གཙོ་རིམ་བཟུང་སྟེ་ཏེ་དེ་ཚུ་གི་སྲིད་བྱུས་ལམ་ལུགས་བསྒྱུར་བཅོས་ལེགས་བཅོས་འབད་ནི་ནང་ལུ་ཏེ་ད་མ་ཐུབ་ཐུབ་སྦེ་གྲུབ་འབྲས་སྟོན་ཏེ་གི་ཏེ་ད་རེས་ཨ་ནི་སྦེ་མཇལཝ་ད་ལུ་ཏེ་ད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ཨིན་ལགས། བཅུད་དེ་ལེགས་ཤོམ་སྦེ་འགྱོ་དོ་ཟེར་མི་རྗེ་གིས་འདི་གསུངས་མི་སྦེ་བཀའ་དྲིན་ཆེ་ཟེར། ད་མི་རྗེ་གིས་གསུངས་མི་རིམ་པ་ཚུ་གུ་གཞི་བཟུང་སྟེ་གི་སྦེ་ར་ང་དྲི་བ་ཞུ་དགོ་ནི་མས་ཟེར། ད་གཅིག་འདི་ཁག་ཆེ་ཤོས་ཅིག་ལྟ་བཤལ་འདི་ཨིན་པས་ཟེར། ད་གཞུང་གི་ཁས་བླངས་ནང་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་འབུམ་གསུམ་གུ་བཀལ་ནི་སྦེ་ཁས་བླངས་གནང་ཡི་ཟེར། སྤྱི་ལོ་2024ལུ་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་འབུམ་གཅིག་དང་སྟོང་ཕྲག་45དེ་ཅིག་འོང་དོ་སྦེ། ཏེ་ཡང་འོང་འབབ་ལས་བཅད་སོང་ནི་ཅིག་ས་ཡ་30དང་ཡུ་ཨེསི་ཌི་ཨིན་པས་ལགས། ཌོ་ལར་ས་ཡ་30ལྷགཔ་ཅིག་གི་རྩིས་འོང་དོ་ཡོད་པའི་གི་སྙན་ཞུ་དེ་སྦེ་ཐོན་ཡི་ཟེར། ད་ལྟ་བཤལ་ཏེ་འབུམ་གསུམ་གུ་བཀལ་འོང་ད་རུང་ཡོད་མི་གི་གྱངས་ཁ་འདི་ལོག་ཐབས་རྐྱབ་དགོ་པས་ཟེར། དེ་གུ་གཞུང་གིས་ག་ཅི་གསུངམ་སྨོ་ཟེར་བ་ཅིན་རབ་ཏུ་བྱུང་པ་ཅིན་སང་ཕོད་2027ལུ་ར་བཀལ་ནི། དེ་མེན་རུང་ཞེ་ཕོད་འདི་ཨིན་ཅི་མིན་ཅི་བཀལ་ཚུགསཔ་སྦེ་ར་འབད་ནི་ཨིན་ཟེར་གཞུང་གིས་དེ་སྦེ་གསུངས་ཡི་ཟེར། ད་ཨ་ནི་འབདཝ་ད་འབུམ་གསུམ་གྱི་དམིགས་ཡུལ་འདི་འགྲུབ་དགོ་ནི་ཅིག་འདི་ག་ཅི་མཐོངམ་མས་ཟེར་བ་ཅིན་གཞུང་གི་འཆར་གཞི་དང་ལས་རིམ་སྲིད་བྱུས་དང་ཐབས་བྱུས་ཚུ་ལུ་ར་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ལོ་གཅིག་གི་རིང་ལུ་ལྟ་བཤལ་འབུམ་གསུམ་གུ་བཀལ་ནི་གི་དམིགས་ཡུལ་འདི་འགྲུབ་ནི་གི་དོན་ལུ་གཞུང་གིས་ག་ཅི་ར་མཛད་ཅི་ག་ཟེར་མི་ཅིག། ལགས། ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ལྟ་བཤལ་ང་བཅས་ར་གི་ནང་ལུ་ཏེ་ད་འབུམ་གསུམ་གུ་བཀལ་ནི་ཟེར་དེ་གི་གྱངས་ཁ་འདི་བཟོཝ་ད་ལུ་དོ་རུང་ང་བཅས་ཀྱི་ནང་ལུ་ད་ཅི་ཞུ་དོ་བཟུམ་སྦེ་རིན་ཐང་ཆེ་བ་ཏེ་ད་གྱངས་ཁ་འདི་ཉུང་སུ་སྦེ་high value low volume ཟེར་ཨ་ནི་ང་བཅས་ར་གི་ཏེ་ཡུན་བརྟན་གྱི་དོན་ལས་སྲིད་བྱུས་གནམ་མེད་ས་མེད་ཐབས་བྱུས་བཟངམ་ཅིག་ཨིན། ཕྱིའི་རྒྱལ་ཁབ་ཡོངས་ཀྱིས་ག་ར་གིས་ཏེ་ང་བཅས་ར་ལུ་རུང་ཏེ་ད་གནམ་མེད་ས་མེད་ཆེ་བསྟོད་འབད་དེ་དེ་ལུ་དཔེ་ལྟ་མི་ཅིག་ཨིན། ང་བཅས་ཀྱིས་དོ་རུང་འབུམ་གསུམ་ཟེརཝ་ད་ལུ་ད་གནམ་མེད་ས་མེད་ཀྱི་ང་བཅས་ཀྱི་གྱངས་ཁ་རྐྱངམ་ཅིག་གུ་གཙོ་བོ་བཏོན་བཟུམ་མའི་གི་ལ་ལུ་གི་སྣང་བ་ཡང་དེ་སྦེ་ཤར་འོང་མས། དེ་རྩ་ལས་ར་མེན། ང་བཅས་རའི་ནང་འབྲུག་རྒྱལ་ཁབ་ཀྱི་འབག་ཐེག་པའི་གི་གྱངས་ཁ་བཟུམ་ཅིག་ཨིན་ལགས། ད་ཨ་ནི་འབུམ་གསུམ་འདི་ནཱ་གིས་གསུང་དོ་བཟུམ་སྦེ་དུས་ཅི་གི་2024གི་ལོ་ལུ་དབྱིན་ཟླ་དང་པ་ལས་འགོ་བཙུགས་ཏེ་12པ་ཟླ་མཇུག་ལུ་རྩིས་ཕབ་བལྟ་བ་ཅིན་འབུམ་གཅིག་དང་སྟོང་ཕྲག་45། དོ་རུང་ཨ་ནི་ནང་ལུ་ང་བཅས་ཀྱིས་ཡོདཔ་ཅིག་ཏེ་ད་སྟོང་ཕྲག་20ལང་མ་ལང་ཅིག་གི་གྱངས་ཁ་ཅིག་དེ་ནང་རྩིས་མ་དོ་མ་ཡོད་ལགས། ཨ་ནི་ཚུ་ང་བཅས་ར་རྒྱལ་སྤྱི་གི་ཏེ་ནང་ལུ་མགྱོནམ་སྦེ་འོང་མི་ང་བཅས་ར་ཡུན་བརྟན་གོང་འཕེལ་འཐུས་མ་སྤྲོད་པར་ཏེ་ད་གཞུང་གི་མགྱོནམ་སྦེ་འོང་མི་ནང་ལུ་ཞལ་འཛོམས་ཀྱི་དོན་ལས་འོང་མི་སྔོན་མ་2018གི 19གི་ཧེ་མ་འབདན་ཨ་ནི་ཚུ་ཏེ་རུང་རྒྱལ་སྤྱི་གི་ཏེ་ལྟ་བཤལཔ་ཟེརཝ་ད་ལུ་དེ་གི་ཏེ་ད་རུང་ནེམ་ཅིག་འདུག་ལགས། ཏེ་ག་ཅི་ར་ག་ཅི་ལུ་ར་ཏེ་ད་དེ་ལུ་ལྟ་བཤལ་ཟེར་སླབ་ཨིན་ན་ཟེར་ཨ་ནི་བཟུམ་མའི་གི་རྩིས་ལས་ཕབ་བལྟ་བ་ཅིན་ཨ་ནི་ཚུ་ཡང་གྱངས་ཁ་འདི་གཞན་རྩིས་དགོ་ནི་མས་ལགས། ཏེ་ཨ་ནི་དོ་མ་ཅིག་ཡོདཔ་ཅིག་མ་པ་ན་ཧིང་ང་བཅས་ཀྱི་འབུམ་གཅིག་དང་སྟོང་ཕྲག་60ལྷག་སོ་ནུག་ལགས། ཨིན་རུང་ཏེ་ད་ན་ཧིང་འོང་མི་འདི་གི་གྱངས་ཁ་ལས་ང་བཅས་ཀྱིས་ག་ཅི་གི་བློ་སྟོབས་ཐོབ་པས་ཟེར་བ་ཅིན་ད་དུས་ཅི་2025གི་ལོ་ནང་ལུ་ང་བཅས་ཀྱི་གྱངས་ཁ་འདི་ཡོདཔ་ཅིག་འབུམ་གཉིས་དང་སྟོང་ཕྲག་50འདི་ ལྷག་སྟེ་གི་སྦེ་ཏེ་ཡོདཔ་ཅིག་ཡང་འབུམ་གསུམ་གུ་ཡང་ཏེ་ད་ལང་མ་ལང་ཅིག་གུ་འདི་ང་བཅས་ཀྱིས་ཤེས་ཚུགས་ནི་མས་ཟེར་བའི་བློ་སྟོབས་ཅིག་བྱུངམ་མས་ཟེར་ཞུ་ནི། ང་བཅས་ཀྱིས་ད་རེས་ཀྱི་ཏེ་ད་དབྱིན་ཟླ་4པ་ཨིན་པ་དབྱིན་ཟླ་3པ་འདི་ནང་ལུ་ད་རུང་ར་ཏེ་ད་ལྟ་བཤལ་ཡོདཔ་ཅིག་17000ལྷགཔ་ཅིག་ཟླ་ངོ་འདི་ནང་ར་འོང་། ན་ཧིང་གི་ལོ་དང་ཕྱདཔ་ད་ལུ་ཡོདཔ་ཅིག་6000 7000གི་གནམ་མེད་ས་མེད་ཁྱད་པར་ཆགས་པའི་གི་ལགས། ཏེ་ད་2022ཏེ་ད་དབྱིན་ཟླ་9པའི་གི་ནང་ལུ་འགོ་ཕྱེ་སྦེ་འབདཝ་ད་ལུ་2022ལུ་20000དེ་ཅིག་ཙམ་ཅིག་མས། 2023ལུ་105000གུ་ལྷོད་ནུག། ལགས། ཨ་ནི་བཟུམ་སྦེ་འབདཝ་ད་གྱངས་ཁ་གི་ལོ་འདི་ར་ང་བཅས་ར་གི་ལྟ་བཤལ་འདི་ཏེ་ད་ཨ་རྟག་ཧ་ལུགས་སྦེ་ཏེ་འོང་ནི་ནང་ལུ་ང་བཅས་ཀྱིས་ག་ར་ད་ལྟོ་ཚུན་ཚོད་ཀྱི་ཏེ་ལྟ་བ་ཅིན་འདི་ལེགས་ཤོམ་སྦེ་ར་འགྱོ་དོ་ཟེར། ད་དེ་ཁར་དུ་ང་བཅས་ར་གཞུང་གི་ཁ་ཐུག་ལས་མ་ཧིང་དེ་སྦེ་གི་སྲིད་བྱུས་དང་ཐབས་ལམ་བཀྲམ་སྟེ་གི་ཡོད་ལགས། ད་ག་ར་གིས་མཁྱེན། ཡུན་བརྟན་གོང་འཕེལ་གྱི་འཐུས་འདི་ཏེ་ང་བཅས་ཀྱིས་ད་ལྟོ་ཡང་ཏེ་ད་དབྱིན་ལོ་2027དབྱིན་ཟླ་8པ་ཚུན་ཚོད་ལུ་ང་བཅས་ཀྱིས་50%ཕོག་པས་ཟེརཝ་ད་ལུ་ད་ལྟོ་ཡུན་བརྟན་གྱི་འཐུས་འདི་ཌོ་ལར་100ར་ཨིན། དེ་གིས་མེན་ཟེར་ཅིག་འབད་རུང་དོ་རུང་དེ་ནང་ལུ་ང་བཅས་ཀྱིས་ཏེ་ཁོང་ར་གི་ནང་ལུ་ལྟ་བཤལ་གྱི་དོན་ལས་ཏེ་ལྟ་བཤལ་གྱི་ལས་སྡེ་ནང་ལུ་ཏེ་ད་དེ་ཚུ་ནང་ལུ་ལཱ་འབད་མི་ཕྱིའི་རྒྱལ་ཁབ་དང་གཅིག་ཁར་ལུ་ང་བཅས་ཁོང་ར་གི་ཊུར་ཨོ་པ་རེ་ཊརསི་ཨ་ནི་ཚུ་ཁོང་ར་ནང་ཚོང་འབྲེལ་གྱི་དོན་ལས་འོང་པ་ཅིན་དེ་ཚུ་ཡུན་བརྟན་གྱི་འཐུས་སྤྲོད་མི་དགོ། ན་ཧིང་ལས་འགོ་བཙུགས་ཏེ་ང་བཅས་ཀྱིས་མའིསི་ཊུ་རི་ཛམ་ཟེར་ཞལ་འཛོམས་དང་དེ་བཟུམ་འབད་རུང་རྒྱལ་སྤྱི་གི་ནང་ལས་ཕར་ལུ་རུང་སྒེར་སྡེ་གི་ཁོང་ར་གི་ཏེ་ད་ལས་འཛིན་དང་དེ་ཚུ་འབྲེལ་བའི་གི་ཡིག་ཚང་གི་དོན་ལས་སྦེ་ནང་ལུ་ཏེ་ད་ཞལ་འཛོམས་རེ་གནང་མ་བྱོན་པ་ཅིན་དེ་ཚུ་ཡུན་བརྟན་གྱི་འཐུས་སྤྲོད་མ་དགོ་པས། ཨ་ནི་མའིསི་ཊུ་རི་ཛམ་དེ་འགོ་བཙུགས་ཏེ་ཡོད་ལགས། དེ་བཟུམ་སྦེ་ང་བཅས་ར་གི་ད་དུས་ཚོད་དང་ཏེ་ད་གྱངས་ཁ་དང་འཁྲིལ་བའི་གི་གུ་རུབ་ཌིསི་ཀའུནཊ་དང་ཌུ་རེ་ཤཱན་ཌིསི་ཀའུནཊ་ལོ་ཟེར་སྔོན་མ་ཡོད་མི་དེ་ད་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་དེ་ལོག་བཙུགས་ནི་འབད་དོ་ལགས། དེ་བཟུམ་སྦེ་དོ་རུང་ཏེ་ད་མར་ས་མཚམས་བདའ་སྟེ་གི་ང་བཅས་ཀྱིས་དོན་ཁལ་ཆུ་ཚོད་24གི་རིང་ལུ་ཏེ་ད་ཡུན་བརྟན་གོང་འཕེལ་འཐུས་སྤྲོད་མི་དགོ་ཏོག་ཏོ། ཨ་ནི་འདི་དོ་རུང་ཏེ་ད་རེས་ཀྱི་ཟླཝ་འདི་ཅིག་ནང་ལས་སྔོན་མ་གི་དུས་ཚོད་དེ་རྫོགས་པས་ལགས། ཨ་ནི་ཚུ་ང་བཅས་ཀྱིས་ལོག་ཕར་འགྱངས་འབད་དོ། དེ་བཟུམ་སྦེ་ད་ང་བཅས་ཀྱི་ཁག་ཆེ་ཤོས་ཅིག་ཏེ་ད་གནམ་གྲུ་གི་འཐུས་འདི་ཨིན་མས། ད་ལྟོ་འབྲུག་རྒྱལ་ཁབ་ནང་ལུ་གོང་མཐོ་ཡི་ཟེར། ཨ་ནི་ང་བཅས་ཀྱིས་རོགས་ཡུན་བརྟན་གྱི་གོང་འཕེལ་གྱི་འཐུས་སྤྲོད་མི་འདི་ཚུ་ལུ་ང་བཅས་ཀྱི་གཞུང་གིས་ཕབ་ཆ་འབད་དེ་གིས་དེ་གི་ཐབས་ཤེས་སྟོན་དོ། དེ་བཟུམ་སྦེ་ང་བཅས་ར་གི་ནང་ལུ་ཁག་ཆེ་ཤོས་ཅིག་ད་འགྲོ་འགྲུལ་འདི་ཨིན་ལགས། རྒྱུན་འབྲེལ་འགྲོ་འགྲུལ་ག་ཅི་ར་འབད་རུང་ད་མཁའ་འགྲུལ་གྱི་ཞབས་ཏོག་འབད་རུང་ད་ལྟོ་གནམ་མེད་ས་མེད་ཅིག་ད་ཐབས་ཅིག་གུ་ལུ་འབྲུག་རྒྱལ་ཁབ་ནང་ལུ་ལེ་ཤ་སྦེ་འོང་གེ་ཟེར་མནོ་རུང་ང་བཅས་ཀྱི་མཁའ་འགྲུལ་གྱི་ཞབས་ཏོག་གིས་བདའ་ཚུད་མ་ཚུད་ཨིན་ལགས། ཨ་ནི་འབདཝ་ད་ལུ་རོགས་མཁའ་འགྲུལ་གྱི་ལས་སྡེ་ཚུ་གིས་མ་བཏུབ་བཏུབ་པའི་གི་རོགས་འབད་དོ། ད་ཁོང་ར་གིས་སྔོན་མ་མ་ལྷོད་པའི་གི་ས་གོ་ནང་ལས་ཕར་ལུ་ཡང་ཏེ་ད་ག་ར་ས་གོ་སྐབས་ཚུ་བལྟ་སྟེ་གིས་ང་བཅས་ཀྱི་གནམ་གྲུ་གི་ཏེ་ད་ཉིནམ་གཅིག་ནང་ལུ་ཁོང་ར་གི་ཏེ་ད་འཕུར་བའི་གི་དུས་ཚོད་ཚུ་ཡང་ཡར་སེང་དེ་བཟུམ་སྦེ་འབད་དོ། ང་བཅས་ཀྱི་ཡོངས་འབྲེལ་གྱི་ཐོག་ལས་དོ་རུང་ང་བཅས་ར་གི་ནང་ལུ་གོ་བ་ནང་ལུ་འབྲུག་རྒྱལ་ཁབ་ནང་ལུ་འོངམ་ད་ལུ་ཐ་ན་བི་ཛ་ཅིག་བཏོག་ནི་ལས་འགོ་བཙུགས་ཏེ་ཡུན་བརྟན་གྱི་འཐུས་སྤྲོད་ནི་ལས་འགོ་བཙུགས་ཏེ་ག་ར་ཡོངས་འབྲེལ་གྱི་ཞབས་ཏོག་ཚུ་མ་བཏུབ་བཏུབ་སྦེ་ང་བཅས་ར་གི་ཊུ་རི་ཛམ་གྱི་ཨེཔ་འདི་ཚུ་བཟོ། ཕྱི་གི་རོགས་མ་རྩ་འདི་ཚུ་ཏི་རུ་ནང་བཏངམ་ད་ལུ་པེ་མེནཊ་གེཊ་ཝེ་ཟེར་སླབ་མས། ང་བཅས་ཀྱི་ནང་ལུ་ཡོངས་འབྲེལ་གྱི་འདི་ཚུ་ཡང་མ་བཏུབ་བཏུབ་བཟོ། ཏེ་དེ་ལས་དོ་རུང་ག་ར་གིས་ཏེ་ད་གཟིགས་ས་ལུ་ཨིན། ང་བཅས་ར་གི་མི་རྗེ་བློན་ཆེན་ལས་འགོ་བཙུགས་ཏེ་གིས་ང་ར་ལས་འགོ་བཙུགས་ཏེ་ང་བཅས་གཞུང་གི་ཕྱི་ཁ་ལས་ཕར་བྱོན་མ་ཧིང་དེ་སྦེ་གི་ཚོང་འབྲེལ་གྱི་ཏེ་ད་མར་ཀེ་ཊིང་ཚོང་འབྲེལ་གྱི་དོན་ལས་འབྲུག་རྒྱལ་ཁབ་ནང་ལུ་ལྟ་བཤལ་འོང་ནི་གི་དོན་ལས་མ་ཧིང་དེ་སྦེ་གི་ཚོང་འབྲེལ་གྱི་དེ་ཚུ་འབད་དོ། ང་བཅས་ཀྱི་ནང་ལུ་ལྟ་བཤལ་གྱི་ཐོན་སྐྱེད་ད་པྲོ་ཌག་ང་བཅས་ཀྱི་རྫོང་ཁག་ནང་ལས་ཕར་མ་བཏུབ་བཏུབ་སྦེ་གི་ཐོན་སྐྱེད་འདི་ཚུ་བཟོ། ཐོན་སྐྱེད་གསརཔ་འདི་ཚུ་ཏེ་ད་ཚོར་སྣང་གསརཔ་བྱིན་ཚུགས་ནི་གི་དོན་ལས་ཐོན་སྐྱེད་ཚུ་མ་བཏུབ་བཏུབ་བཟོ་དོ། ཤར་ཕྱོགས་རྫོང་ཁག་ལྷོ་ཕྱོགས་རྫོང་ཁག་ནང་ལས་ཕར་སྔོན་མ་ལྟ་བཤལ་ལེ་ཤ་མེད་པའི་གི་ས་གོ་ནང་ལས་ཕར་འགྱོ་ནི་མེད་པའི་གི་ས་གོ་ནང་ལས་ཕར་ལྟ་བཤལ་ག་དེ་སྦེ་བཀལ་ནི་ཨིན་ན་ཐབས་ཤེས་སྟོན་དོ། ད་རེས་འཕྲལ་ཁམས་ཅིག་ཁར་ཕར་མེ་རག་ལུ་ཏེ་ད་ཕར་ཤེས་ཏེ་མི་གི་ཏེ་ད་ཨེ་ཏོ་མེ་ཏོག་གི་འགྲེམས་སྟོན་འདི་ག་དེ་ཅིག་གི་ཤར་ཕྱོགས་ཁ་ཐུག་ལུ་ཡོངས་གྲགས་འགྱོ་ཡི་གོ་ལགས། ཨ་ནི་བཟུམ་མའི་གི་སྒོ་ལས་ཐབས་ཤེས་རྣམ་པ་སྣ་ཚོགས་སྟོན། ཏེ་ད་མ་པ་ལེ་ཤ་ཡོད་ལགས། ད་ལྟ་བཤལ་གྱི་ལས་སྡེ་ནང་ལུ་ལཱ་འབད་མི་ཚུ་ལས་འགོ་བཙུགས་ཏེ་མགྲོན་སྐྱོང་ནང་ལས་ཕར་ཡོད་མི་ཚུ་ལུ་ཁོང་ར་ལུ་ཏེ་ད་རིག་རྩལ་དང་དེ་ཚུ་ཏེ་ཡར་དྲག་བཏང་ནི་གི་སྦྱོང་བརྡར་ཚུ་ཡོདཔ་ཅིག། ཏེ་ད་ང་བཅས་ཀྱིས་ཨ་ནི་ཚུ་ཐབས་ཤེས་རྣམ་པ་སྣ་ཚོགས་བསྟེན་ཏེ་ཨ་ནི་ཚུ་གི་གྲུབ་འབྲས་ཡོད་ནི་འདི་གིས་ནཱ་ལས་ཕར་ལུ་ང་བཅས་ར་གི་ཏེ་ད་གྱངས་ཁ་འབུམ་གསུམ་དེ་བ་ལྷག་པའི་གི་ང་བཅས་ར་གི་ནང་ལུ་ཏེ་ད་གཞུང་ལུ་འོང་འབབ་དང་ལཱ་གཡོག་གི་གོ་སྐབས་ག་ར་ལུ་ཏེ་ཕན་ཐོགས་སྦེ་བཟོ་ནི་ལུ་ཏེ་ད་བློ་སྟོབས་ཐོབ་ཅི་ཟེར་ཏེ་ཞུ་མི་འདི་ར་ཨ་ནི་ཟེར་ཞུ་ནི། ཐབས་ཤེས་གནས་སྐབས་མ་བཏུབ་བཏུབ་སྦེ་སྟོན་དོ་ཟེར་གྲུབ་འབྲས་རེ་བ་ལས་ལྷག་སྟེ་ཐོན་ཏེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་མི་རྗེ། ད་མི་རྗེ་གིས་ལེ་ཤ་མཛད་དོ་ཟེརཝ་ད་ལུ་མཛད་མི་ཚུ་ལས་གཅིག་འདི་ཨེར་ཕེར་སབ་སི་ཌི་འདི་གནམ་གྲུ་གི་འཐུས་ཕབ་ཆ་འདི་ཨིན་ཟེར། ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ལགས། ཨ་ནི་འབདཝ་ད་དགུན་འབད་བ་ཅིན་ཟླཝ་གསུམ་གྱི་རིང་ལུ་ཟླཝ་12པ་དང་པ་གཉིས་པ་ཚུན་ཚོད། ཏེ་བྱཱར་འབད་བ་ཅིན་ཟླཝ་དྲུག་པ་བདུན་པ་བརྒྱད་པ་སྦེ་མ་དངུལ་ལས་བཅད་སོང་ས་ཡ་96དེ་ཅིག་གི་རྩིས་ཡོདཔ་སྦེ་ཨ་ནི་སྦེ་གསལ་བསྒྲགས་གནང་ཡི་ཟེར། ཨ་ནི་སྦེ་འགོ་བཙུགས་གནང་ཡི་ཟེར། ཨ་ནི་ལས་རིམ་འགོ་བཙུགས་མི་ལས་བརྟེན་ཏེ་གིས་སྦེ་ལྟ་བཤལ་པ་ག་དེམ་ཅིག་ལུ་ཕན་ཐོགས་ཅི་ག་ཟེར་མི་ཅིག་ཨ་ནི་ཅིག། ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ཨ་ནི་ད་ཅི་ང་ར་ཞུ་དོ་བཟུམ་སྦེ་འབྲུག་རྒྱལ་ཁབ་ལུ་ཏེ་དཀའ་ངལ་དང་གདོང་ལེན་མ་ཧེང་དེ་ཅིག་ཡོད་པའི་གི་ནང་ལས་ང་བཅས་ལྟ་བཤལ་གྱི་ལས་སྡེ་ནང་ལུ་ང་བཅས་ར་ལུ་ཡོད་པའི་གི་འོས་འབབ་འདི་ལེགས་ཤོམ་སྦེ་ར་ལག་ལེན་འཐབ་དགོ་པ་ཅིན་མཁའ་འགྲུལ་གྱི་ཞབས་ཏོག་གི་དེ་ནང་ལས་ཏེ་གནམ་གྲུ་གི་འཐུས་འདི་གཞན་མི་གིས་རུང་གནམ་མེད་ས་མེད་མཐོ་ཡི་ཟེར། འབྲུག་རྒྱལ་ཁབ་ནང་ལུ་འོང་ནི་གི་གནམ་གྲུ་གི་འཐུས་འདི་གིས་གཞན་མི་རྒྱལ་ཁབ་ནང་ལུ་འགྱོ་བ་གིས་མ་ཚད་དེ་ནང་ལས་ཕར་མཐུན་རྐྱེན་ཚུ་མ་ཧེང་དེ་ཅིག་སྤྱོད་ཚུགས་པས་ཟེར་བའི་གི་ཏེ་ད་དེ་ཚུ་ཡོད་རུང་ཨ་ནི་ཅིག་ལོ་གཅིག་ལས་བལྟ་བ་ཅིན་དེ་མེན་གནམ་མེད་ས་མེད་མཐོ་ཡི་ཟེར་མནོ་སྟེ་གིས་ང་བཅས་ཀྱིས་ད་གཞུང་གིས་ད་ང་བཅས་ར་གི་ནང་ལུ་ལོ་གཅིག་གི་ནང་ལུ་ཏེ་ཟླ་ངོ་12་འདི་ཕྱེད་ཀ་རྐྱབ་པ་ཅིན་གནམ་བྱཱར་ལུ་སྦེ་དགུན་ད་དབྱིན་ཟླ་12་དང་གཉིས་པ་འདི་ཏེ་གནམ་མེད་ས་མེད་ཅིག་ལྟ་བཤལ་མིན་འདུག། དེ་བཟུམ་སྦེ་བྱཱར་གྱི་སྐབས་ལུ་ཏེ་ད་དབྱིན་ཟླ་ལྔ་པ་དབྱིན་ཟླ་དྲུག་པ་བདུན་པ་བརྒྱད་པ་འདི་ཨིན་མས། ཨ་ནི་ཟླཝ་དྲུག་ནང་ལུ་ད་གཞུང་གི་ཁ་ཐུག་ལས་ཡུན་བརྟན་ད་ལྟོ་ང་བཅས་ཀྱི་ཨ་ནི་ཅིག་ཡོད་ལགས། ད་ཁག་ཆེ་ཤོས་ཅིག་གནམ་གྲུ་གི་འཐུས་ཟེརཝ་ད་ལུ་ཁག་གསུམ་སྦེ་ཡོད་པས་ལགས། ང་བཅས་ར་འབྲུག་པའི་གི་འབྲུག་མི་ཚུ་ལུ་གཅིག། དེ་བཟུམ་སྦེ་ལུང་ཕྱོགས་ཀྱི་ཏེ་མི་ཚུ་ལུ་གཅིག། དེ་ལས་རྒྱལ་སྤྱི་གི་མི་ཚུ་ལུ་ལགས། ད་ཨ་ནི་འབདཝ་ད་ལུ་ད་ལྟོ་རྒྱལ་སྤྱི་གི་ཏེ་ད་ལྟ་བཤལ་པ་ཚུ་ལུ་ལུང་ཕྱོགས་འདི་དང་འདྲ་མཉམ་བཟོ་ཡི་ལགས། ང་བཅས་ཀྱིས་ལགས་གཞུང་གིས་ཏེ་འཐུས་སྤྲོད་དེ་གིས་སྦེ་ད་དཔེ་འབད་བ་ཅིན་ཏེ་ད་ལུང་ཕྱོགས་ཀྱི་མི་ཚུ་གིས་ཏེ་ད་ད་ལྟོ་ཕར་ང་བཅས་ཀྱི་མཁའ་འགྲུལ་གྱི་འཐུས་འདི་ཏི་རུ་100་ཅིག་སྤྲོད་དོ་བ་ཅིན་ཁོང་རྒྱལ་སྤྱི་ཚུ་གིས་160་དེ་ཅིག་སྤྲོད་དོ་ལགས། ལགས། ད་ཨ་ནི་60་འདི་གཞུང་གིས་སྦེ་མཁའ་འགྲུལ་ཚུ་ལུ་སྤྲོད་ཞིནམ་ལས་རྒྱལ་སྤྱི་ཚུ་ལུ་ཏེ་100་ཅིག་སྦེ་ཕུལ་བའི་གི་ཏེ་མ་པ་བཅུད་བསྡུ་བ་ཅིན་ཨ་ནེམ་ཅིག་ལགས་པས། ལགས། ཨ་ནི་འབད་འབད་ནི་འདི་གིས་ད་རེས་དབྱིན་ཟླ་12་དང་གཉིས་པ་ནང་ལུ་ང་བཅས་ཀྱི་ཡོདཔ་ཅིག་དབྱིན་ཟླ་12་བཟུམ་ཅིག་ནང་འབད་བ་ཅིན་ལྟ་བཤལ་པ་1630་དེ་ཅིག་ལུ། དབྱིན་ཟླ་དང་པ་ནང་བཟུམ་ཅིག་འབད་བ་ཅིན་ལྟ་བཤལ་པ་དོ་རུང་1300་ཏེ་ད་བརྒྱད་དེ་ཅིག་མས། ཏེ་ད་དབྱིན་ཟླ་གཉིས་པའི་གི་ནང་བཟུམ་ཅིག་འབད་བ་ཅིན་དོ་རུང་དེ་ནང་ལུ་ཡང་ལྟ་བཤལ་པ་1200་དེ་ཅིག་ལུ། ད་ཨ་ནི་ཚུ་ལུ་རྒྱལ་སྤྱིའི་ལྟ་བཤལ། རྒྱལ་སྤྱི་གི་ལྟ་བཤལ་ཅིག་ལུང་ཕྱོགས་ཀྱི་མེན་ལགས། ཏེ་ཨ་ནི་འབདཝ་ད་ལུ་ཁོང་ལུ་ཏེ་འཐུས་མར་ཕབ་སྟེ་གིས་སྤྲོད་ནུག་ཟེར། ད་ཨ་ནཱ་ལུ་དོ་རུང་གོ་བ་ལེན་དགོཔ་ཅིག་ལགས། ག་ཅི་སྨོ་ཟེར་བ་ཅིན་ང་བཅས་གཞུང་གིས་ཨ་ནི་ཞབས་ཏོག་འདི་འགོ་བཙུགས་འབདཝ་ད་ལུ་ཏེ་ད་སྐྱོན་བརྗོད་བརྗོད་མི་རེ་ཐོན་ཡི་ལགས། ད་གཞུང་གིས་ཏེ་ག་ཅི་སྦེ་ཏེ་ད་སབ་སི་ཌའིཛ་འབད་དགོཔ་སྨོ་ཟེར། གཞུང་གིས་སྤྲོད་དགོཔ་ར་མེད་ཟེར། དེ་ནང་ལུ་རྒྱུས་ཡོད་ཟེར། ད་དེ་རྒྱུས་རྩ་ལས་ར་མེད་ཟེར་ཞུ་ནི། དེ་ཏེ་ད་རྩིས་རྐྱབ་རྐྱབ་པའི་གི་ཚོང་མ་རྐྱབ་རྩིས་རྐྱབ་ཟེར་མི་འདི་མས། རྩིས་རྐྱབ་རྐྱབ་བཟུམ་ཅིག་ར་ཨིན་ལགས། ད་ལྟ་བཤལ་པ་ཅིག་ཨ་ནི་ང་བཅས་ཀྱི་སབ་སི་ཌི་འདི་ལགས། ཨ་ནི་ཊི་ཀེཊ་རེ་རེ་གུ་མི་ངོམ་རེ་རེ་གི་དབང་དུ་བཏང་སྟེ་ལགས། སྔོན་མ་ལས་ང་བཅས་ཀྱིས་ཕར་མཁའ་འགྲུལ་ཚུ་ལུ་ཁོང་ར་ལུ་ཏི་རུ་སྔོན་མ་ལས་སྤྲོད་ནི་མེད་ལགས། མི་འོངམ་ད་འོངམ་ད་སྦེ། ད་དཔེ་མ་ཤེས་པ་ཅིན་ལྟ་བཤལ་ཅིག་འོང་པ་ཅིན་ཁོ་གིས་ཉུང་མཐའ་ར་རུང་ཞག་གསུམ་དང་བཞི་ལྔ་སྡོད་པས་ལགས། ཏེ་མཁའ་འགྲུལ་གྱི་གོང་འདི་ཚར་གཅིག་བརྒལ་སྤྲོད་མི་དགོ། ཨ་ནི་ལུ་གཞུང་གི་ཁ་ཐུག་ལས་ཏེ་ཚར་གཅིག་འབད་མི་ཅིག་དེ་མར་སབ་སི་ཌའིཛ་འབད་དེ་རོགས་ནང་ལུ་ཉིན་ལྟར་བཞིན་དུ་ཡུ་ཨེསི་ཌོ་ལར་100་རེ་སྤྲོད་དོ། ཏེ་ཡོདཔ་ཅིག་ལྟ་བཤལ་པ་གཅིག་གིས་ར་ཡུན་བརྟན་འཐུས་ནང་ར་ཌོ་ལར་500་དང་600་སྤྲོད་སྦེ་འགྱོ་ཡི། ང་བཅས་ཀྱིས་ཕར་ལུ་གནམ་གྲུ་མཁའ་འགྲུལ་གྱི་དུམ་གྲ་ཅིག་མར་ཕབ་མི་འདི་ཏེ་ཌོ་ལར་ཡོདཔ་ཅིག་100་ལྷག་ལྷག་ཙམ་ཅིག་ཨ་ནི་བཟུམ་སྦེ་འོང་། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་དེ་གིས་ཏེ་ཕན་སྦོམ་སྦེ་ར་ཐོགས་ཡི་ཟེར་ཞུ་ནི། ན་ཧིང་གི་དབྱིན་ཟླ་12་དང་གཉིས་པ་དང་དུས་ཅི་གི་དབྱིན་ཟླ་12་དང་གཉིས་པ་གི་ནང་ལུ་ལྟ་བཤལ་འོང་མི་གི་ཁྱད་པར་ག་དེ་ཅིག་གིས་ཡར་ཕར་འགྱོ་ནུག་ཟེར་བ་ཅིན་ཏེ་ལེགས་ཤོམ་སྦེ་ར་ཏེ་འགྱོ་བའི་གི་རྟགས་མཚན་ཚུ་ཡོད། གྱངས་ཁ་འབུམ་གསུམ་གུ་མ་ལྷོད་ཚུན་ཚོད་ར་ཨ་ནི་ཕབ་ཆ་འདི་གནང་འོང་ག་ཡང་ཅིན་མེན་ཡོདཔ་ཅིག་ལོ་གཅིག་གཉིས་དེ་ཅིག་གི་ནང་འཁོད་ནང་ར་འདི་མཇུག་བསྡུ་སྦེ་བཞག་འོང་ག་ཟེར་མི་ཅིག། ལགས། ཏེ་ད་ལྟོ་ད་ཕབ་ཆ་ཟེརཝ་ད་ལུ་ཏེ་ང་བཅས་ར་འབྲུག་གཞུང་གི་ཏེ་ད་མ་དངུལ་ལས་སྦེ་ར་ཨིན་ལགས། ཨ་ནི་སྦེ་འབདཝ་ད་ལུ་དེ་ཚུ་འདི་ད་ང་བཅས་ར་ག་ར་སྲིད་བྱུས་ཀྱི་ཐབས་ལམ་ཐབས་ཇུས་བཟུམ་ཅིག་སྦེ་ར་ཨིན་ལགས། ལགས། དེ་ཚུ་འདི་ད་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་བཏོན་ཏེ་ར་འདུག་ཟེར་ཞུ་ནི། ད་ནཱ་གིས་གསུངས་དོ་བཟུམ་སྦེ་ད་གནམ་མེད་ས་མེད་ང་བཅས་རའི་ནང་ལུ་ལྟ་བཤལ་འོང་ནི་འགོ་བཙུགས་རུང་མཁའ་འགྲུལ་གྱི་ཞབས་ཏོག་ཚུ་ཡང་མ་བཏུབ་བཏུབ་སྦེ་ཕྱིས་ཏེ་ཡོདཔ་ཅིག་འབུམ་གསུམ་ཏེ་ད་སང་ཕོད་དེ་ཅིག་ལས་ལྷོད། ཏེ་དེ་ལས་ཡོདཔ་ཅིག་ལས་ང་བཅས་ཀྱི་ཚད་གཞི་ཡང་དེ་ཅིག་ལས་ལྷག་སྟེ་འདི་ང་བཅས་འབག་མི་ཐེག་ཟེར་བ་ཅིན་ལགས། དེ་ཚུ་ང་བཅས་ཀྱིས་འབད་དགོཔ་ར་མེད་ལགས། ད་ལྟོ་འབད་དགོ་མི་འདི་ང་བཅས་ར་གི་ནང་ལུ་ཏེ་ད་དགོ་པའི་གི་ལྟ་བཤལ་གྱི་གྱངས་ཁ་འདི་མ་ཐོབ་ཚུན་ཚོད་ཏེ་ད་ཐབས་ཇུས་ཏེ་ད་རྣམ་པ་སྣ་ཚོགས་སྦེ་ར་བཏོན་དགོ། ཏེ་ཨ་ནི་ལགས་སོ། དེ་གི་གྲས་ལས་གཅིག་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གྲུབ་འབྲས་མིན་འདུག་ཟེར་བ་ཅིན་ལྟ་བཤལ་པ་སྟོང་ཕྲག་ལས་བཅད་དེ་གིས་སྦེ་ཕན་ཐོགས་ཐོགས་ཕན་ཐོགས་ཅི་ཟེར་མི་ཅིག་གིས་འདི་གསུངས་ཨིན་པས། འདི་ཨེམ་ཅིག་སྦེ་བཞག་སྦེ་ཅིག་འདི་ད་ད་རིས་སྐབས་ཅིག་ལོ་རྒྱུས་ཅིག་ག་ཅི་ཐོནམ་སྨོ་ཟེར་བ་ཅིན་དེ་ཚེ་གཅིག་ཁར་ང་ར་ཟ་ཁང་ཚོགས་པའི་གི་འཐུས་མི་དང་ཁྲི་འཛིན་ཚུ་ནཱ་བཞུགས་སྦེ་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་ཅི་ཟེར། ད་གྱངས་ཁ་ལས་བཅད་སོང་པ་ཅིན་ཟ་ཁང་གི་འགྱོ་ད་53་དེ་ཅིག་ཨིན་པས་ཟེར། ད་ཏི་རུ་ཡོངས་བསྡོམས་ལས་བཅད་སོང་པ་ཅིན་ཐེར་འབུམ་བཅུ་གསུམ་ཕྱེད་དང་14་དེ་ཅིག་གི་རྩིས་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ཁོང་ལུ་སྐྱིན་འགྲུལ་ཕར་འགྱངས་ཐོབ་མི་གི་ཏི་རུ་འདི་གི་ཞག་དུས་ཅིག་ཨིན་པ་ཞག་དུས་འདི་ཨིན་པ་ཅིན་དུས་ཅི་སྤྱི་ཟླ་དྲུག་པའི་ནང་ལུ་ཚངམ་ཨིན་པས་ཟེར། ཨ་ནི་འབདཝ་ད་ལུ་ ཏེ་ད་རུང་སྐྱིན་འགྲུལ་ཕར་འགྱངས་གནང་པ་ཅིན་ཟེར་གནམ་མེད་ས་མེད་རེ་བ་རེ་ཆེ་བསྐྱེདཔ་ཨིན་པས་ལགས། ཏེ་རེ་བ་རེ་ཆེ་འདི་གཅིག་གཞུང་ལས་ར་བསྐྱེདཔ་ཨིན་པས། གཞུང་གིས་བར་འཛུལ་གྱི་ཐབས་ལམ་ཅིག་གནང་སྟེ་གིས་སྦེ་ཁོང་ལུ་རྒྱབ་སྐྱོར་ཅིག་གནང་པ་ཅིན་ཟེར་གཞུང་ལུ་ཞུ་བ་ཡང་ཕུལ་ནུག་ལགས། ཨིན་རུང་ཡང་དེ་ལུ་གཞུང་གིས་བར་འཛུལ་གྱི་ཐབས་ལམ་ཅིག་གནང་སྟེ་གིས་སྦེ་ཕར་འགྱངས་འབད་ཚུགས་པའི་གི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ཨིནམ་ད་ལུ་ཁོང་གི་ཁ་ཐུག་ལས་ཕར་འགྱངས་འབད་ནི་འདི་ཁོང་ལུ་ཐབས་ལམ་དྲག་ཤོས་ཅིག་མེན་ཟེར་མི་འདི་ཤེས་པས་ལགས། ག་ཅི་སྨོ་ཟེར་བ་ཅིན་སྐྱེད་འདི་སེལ་ཅི་སེལ་ཅི་ད་མ་ངོ་ལས་སྐྱེད་མངམ་སྦེ་འགྱོ་ཡི་གི་ས་གོ་འདུག། ཨིན་རུང་ཡང་ཁོང་ལོང་མ་ཚུགསཔ་ཅིག་གི་ནང་འཁོད་ནང་ཅིག་གཞུང་གིས་བར་འཛུལ་གནང་སྟེ་གིས་སྦེ་ཕར་འགྱངས་འབད་ཚུགས་པའི་གི་རེ་བ་རེ་ཆེ་ཅིག་བསྐྱེདཔ་ཨིན་པས། འདི་གཞུང་གིས་ག་དེ་སྦེ་གཟིགས་དོ་ག་ཟེར། ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཚ་གྱང་ལས་ཆེ་ཤོས་ཅིག་ང་བཅས་ར་གི་ལྟ་བཤལ་གྱི་ལས་སྡེ་ནང་ལུ་ད་ནི་ད་ལྟོ་ཚུན་ཚོད་སྐྱིན་འགྲུལ་ཕར་འགྱངས་འབད་དེ་ཡོད་མི་འདི་ནཱ་གིས་གསུངས་དོ་བཟུམ་སྦེ་རྩིས་ངེས་ཏིག་འབད་བ་ཅིན་ཡོདཔ་ཅིག་500་ཏེ་ད་དྲུག་གསུམ་དང་དྲུག་གི་བར་ན་འདུག། ཆོག་ཐམ་ཆ་མི་ཟེར་རུང་ད་དེ་ནང་ལུ་ཟ་ཁང་ཏེ་ད་དབྱེ་ཁག་མ་འདྲཝ་མ་འདྲཝ་སྦེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཁོང་ཨ་ནེམ་ཅིག་ལུ་ཏེ་ད་ཐེར་འབུམ་ཡོདཔ་ཅིག་ད་ལྟོ་བར་ཡང་13.8་དེ་ཅིག་ཕར་འགྱངས་འབད་དེ་ར་འདུག། ད་ཁོང་གི་རེ་བ་འདི་ད་དབྱིན་ཟླ་དྲུག་པའི་གི་དབྱིན་ཚེས་30་ལས་དེ་མཇུག་བསྡུ་བའི་ངང་ལས་གཞུང་གིས་དོ་རུང་ཕར་འགྱངས་ཅིག་ཡང་ག་ཅི་ཅིག་གི་རེ་བ་བསྐྱེདཔ་ཨིན་མས། མ་གཞི་ཨ་ནི་ཕར་འགྱངས་འདི་གི་སྐོར་ལས་ཏེ་ད་ཞུ་བ་ཅིན་ག་ར་གིས་མཁྱེན། འདི་ནང་ལུ་འབྲེལ་བ་ཡོད་མི་ག་ར་གིས་མཁྱེན་ལགས། ན་ཧིང་དབྱིན་ཟླ་བདུན་པ་དབྱིན་ཟླ་དྲུག་པ་ལས་70་ཚུན་ཚོད་ཕར་འགྱངས་ཐོབ་མི་འདི་ག་དང་ག་ཐོབ་ཐོབཔ་ཨིན་ན་ཁོང་ར་གིས་ཧིང་སངས་ས་སྦེ་མཁྱེན། ན་ཧིང་སྔོན་མ་ད་འདི་ནད་ཡམས་ཐོན་མི་ངང་ལས་འགོ་བཙུགས་ཏེ་མི་དབང་མངའ་བདག་རིན་པོ་ཆེ་གི་འོག་ལས་སྐྱིད་སྡུག་གི་ཏེ་ད་རུང་ཐབས་བྱུས་ལེགས་ཤོམ་ཅིག་བཏོན་ཏེ་གིས་རྒྱལ་གཞུང་དངུལ་ལས་དབང་འཛིན་གྱིས་སྦེ་ཁོང་ར་དངུལ་ཁང་ཚུ་དང་ཁ་སླབ་ཞིནམ་ལས་ན་ཧིང་ཚུན་ཚོད་འདི་ཏེ་ག་ར་ལུ་ཕར་འགྱངས་ཏེ་ད་སྐྱེད་ཏེ་ད་དགོངས་ཡངས་ཚར་གཅིག་སྦེ་ཡོད། ད་ན་ཧིང་ལས་འགོ་བཙུགས་པའི་ངང་ལས་ད་ཕར་འགྱངས་འདི་ད་རྒྱལ་གཞུང་དངུལ་ལས་དབང་འཛིན་ཨིན་རུང་གཞུང་གིས་སྦེ་ཏེ་ད་སྤྱིར་བཏང་གི་སྦེ་ཡང་ད་ལྟ་བཤལ་གྱི་ལས་སྡེ་ཨ་ནེམ་ཅིག་ལུ་ཕར་འགྱངས་ཡོད་ཟེར་ད་དེ་སྦེ་འབད་དེ་ཏེ་ཡུན་བརྟན་མེན་མས། དཔལ་འབྱོར་ལུ་ཡང་ཏེ་དེ་གིས་བྱེམ་ཏེ་ད་ཕན་པ་ལས་ལྷག་སྟེ་གིས་གནོད་པ་འདུག་ཟེར་རུང་ག་ར་ཁོང་ར་གིས་ཏེ་ད་ཕར་ལུ་སྒྲིག་གཞི་ཅིག་བཟོ་ཞིནམ་ལས་ད་དངུལ་ཁང་ཚུ་གིས་ཏེ་ཕར་གནས་སྟངས་དང་འཁྲིལ་ཅིག་འཁྲིལ་ཅིག་ཚོང་ལས་ག་དང་ག་ལུ་འོས་འབབ་འདུག་ག་བལྟ་ཡི་བལྟ་ཡི་སྦེ་བྱིན་ནི་འགོ་བཙུགས་པའི་ངང་ལས་ན་ཧིང་ཡོདཔ་ཅིག་1000་ལྷག་ཙམ་ཅིག་ལས་503་དེ་ཅིག་གུ་ཕོག་མི་འདི་ཨ་ནི་ལགས། ད་ན་ཧིང་ལས་70་ཚུན་ཚོད་འབད་མི་ཚུ་ཁོང་གིས་སྐྱེད་འདི་བསགས་ཏེ་སྡོད་ཡོདཔ་ལགས། ད་70་ལས་ག་དེ་འབད་ནུག་སྨོ། ཁོང་ར་ཡང་ཅིན་སྐྱེད་བསགས་མི་འདི་སྟབས་གཅིག་གུ་བཏབ། དེ་ལས་ཏེ་ཁོང་ར་ཟླ་རིམ་བཞིན་དུ་གིས་བཏབ་ནི་འགོ་བཙུགས་ནི་ན། ཡང་ཅིན་སྐྱེད་བསགས་མི་འདི་ཕར་ངོ་གུ་བརྡབ་ཞིནམ་ལས་ཟླ་རིམ་བཞིན་དུ་བཏབ་ནི་འགོ་བཙུགས་ནི་ན། ད་ཨ་ནི་ཚུ་གནམ་མེད་ས་མེད་ཀྱི་མ་པ་ཏེ་ད་ང་བཅས་ར་ལུ་ཚ་གྱང་ཆེ་དྲགས་ཅིག་ལགས། ད་ད་རེས་ང་བཅས་ཀྱིས་དང་ཅ་ལས་ར་ད་དུས་ཚོད་མ་རནམ་ལས་ང་བཅས་ཀྱིས་ཐབས་ཤེས་ཅིག་སྟོན་དགོ་ཟེར་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ང་བཅས་ར་ང་བཅས་རའི་ལྷན་ཁག་དང་གཅིག་ཁར་ཁ་སླབ་སྦེ་ད་ཐབས་ཤེས་སྟོན་དོ་ལགས། ང་བཅས་ར་གིས་ད་ཨ་ནི་ཁོང་ར་ད་ཡོདཔ་ཅིག་ཡང་500་ལྷག་ཙམ་ཅིག་ཡོད་ས་ལས་ད་བྱེམ་མང་ཤོས་ཅིག་ང་བཅས་ནི་ཐི་རི་སི་ཊར་ཧོ་ཊེལ་ཚུ་ཡོདཔ་ཅིག་184་དེ་ཅིག་འདུག། དེ་བཟུམ་སྦེ་ད་ཊུ་སི་ཊར་ཝན་སི་ཊར་མ་བ་ཇེཊ་ཧོ་ཊེལ་ཟེར་དབྱེ་ཁག་སོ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 ་སྦེ་ཡོད་ལགས། ཨ་ནི་འབདཝ་ད་ལུ་ད་ཁོང་གི་གྲས་ལས་ང་བཅས་ཀྱིས་དབྱེ་ཁག་གསུམ་སྦེ་ཏེ་ད་བཟོ་དགོ་པས་ཟེར་མནོ་སྟེ་ཡོད་ལགས། ད་ལྟོ་བསྟུན་གྲོས་ཨ་ནི་སྦེ་རྐྱབ་དོ། ད་ཚོང་ལས་ཟ་ཁང་འབད་རུང་འབད་ཨ་ནི་འོས་འབབ་ཡོད་པའི་གི་དོ་རུང་དེ་ནང་ལུ་དུམ་གྲ་ཅིག་རྒྱབ་སྐྱོར་འབད་བ་ཅིན་ཁོང་ར་གིས་ཏེ་ད་ལོག་སྟེ་ར་ཏེ་འོང་འབབ་སྦོམ་སྦེ་བཟོ་སྟེ་སྒྲིང་སྒྲིང་སྦེ་འགྱོ་ནི་གི་ཏེ་ཝའི་ཨེ་བཱལ་ཡོད་མི་འོས་འབབ་ཡོད་མི་ལགས། དེ་ལས་དེ་བཟུམ་སྦེ་ད་མ་པ་ལས་ར་ད་ཨ་ནི་ཏེ་འོས་འབབ་ལེགས་ཤོམ་སྦེ་ཡོད་མི་ཅིག་དོ་རུང་ད་སོ་སོ་དབྱེ་ཁག་གཉིས་པ་འདི་ནང་ལུ་དུམ་གྲ་ཅིག་ཏེ་ད་སྐྱེད་ཀྱི་ཕོབ་ཆ་ཅིག་འབད་རུང་དེ་བཟུམ་སྦེ་ནཱ་ལས་ཕར་སྐྱིན་འགྲུལ་གྱི་ཏེ་ད་ཐབས་ཤེས་ལེགས་ཤོམ་ཅིག་སྟོན་པ་ཅིན་ཁོང་གིས་རི་བའིབ་འབད་ཚུགས་ནི་མས་ཟེར། ཁོང་གིས་ལོག་སྟེ་ར་ཏེ་ད་ཨ་རྟག་ཧ་ལུགས་སྦེ་བཟོ་ཚུགས་ནི་མས་ཟེར། གཉིས་པ་འདི། ཏེ་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་མ་པ་ལས་ར་འོས་འབབ་མེད་མི་གི། ད་འོས་འབབ་མེད་མི་གི་དབྱེ་ཁག་ནང་ཚུད་པ་ཅིན་ཡང་ཟ་ཁང་སྦེ་བཞག་ནི་མེན་མས། ད་ཁོང་ར་ཚོང་འབྲེལ་ར་བསྒྱུར་བཅོས་འབད་དགོ་པས། ཨ་ནི་བཟུམ་སྦེ་ཏེ་ད་དབྱེ་ཁག་གསུམ་འབད་ཞིནམ་ལས་ཏེ་ད་བཅུད་བསྡུ་བ་ཅིན་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ཕར་འཕུལ་རྐྱབ་ནི་འདི་ཏེ་ཐབས་ཤེས་ལེགས་ཤོམ་ཅིག་ཨིན་ར་མེན་ལགས། སང་ཕོད་ལས་འགོ་བཙུགས་བཞི་སྦེ་འབད་སྒང་ལས་ཡོདཔ་ཅིག་ལས་ངོ་བོ་འདི་ཨ་ནི་ཨེ་ཀུ་རེཊ་ཨིན་ཊ་རེསཊ་སྐྱེད་བསགས་བསགསཔ་འདི་ཕྱིས་ཏེ་གིས་སྦེ་ད་ཕར་མ་སོང་བག་མ་ཐལ་བའི་གི་ཁུར་ཆ་ལུ་འགྱུར་དོ་བཟུམ་སྦེ་འདུག། ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ད་ཡང་ཅིན་ཏེ་ད་ད་རེས་ང་བཅས་ཀྱི་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལུ་སྐྱེད་མར་ཕབ་ཀྱི་ཨ་ནི་ཁོང་ཚོང་འབྲེལ་ཚོང་ལས་དང་བཟོ་སྐྲུན་ཁང་འདི་ཚུ་ཁོང་ར་ལོག་སྟེ་ར་བི་ཛི་ནེསི་རི་ཨིན་ཝི་གོ་རེ་ཤཱན་ཕཱནཌ་ཟེར་ལོག་སྟེ་ར་ཏེ་ད་ཨ་རྟག་ཧ་ལུགས་སྦེ་ཏེ་འགྱོ་ཚུགས་ནི་ལུ་ཏེ་ད་ཨིན་ཊ་རེསཊ་སབ་སི་ཌི་ཁོང་གི་སྐྱིན་འགྲུལ་གྱི་སྐྱེད་འདི་དུམ་གྲ་ཅིག་ཕབ་ཆ་ཅིག་གཞུང་གིས་བྱིན་དོ་བ་ལགས། ད་ཨ་ནི་བཟུམ་མའི་གི་ཐབས་ཤེས་ཅིག་བཙུགས་གནང་ཟེར་ལགས། དེ་མེན་པར་ཏེ་ད་ཨ་ནི་ཚུ་དང་པ་ར་ད་ཕྱི་སེལ་ནང་སེལ་ཅིག་རྐྱབ་དགོ་པས་ཟེར། ཨ་ནི་ཚུ་དབྱེ་ཁག་གསུམ་ནང་བཙུགས། དེ་ལས་ཁོང་ར་དང་ཆ་ཁ་སླབ་རུང་དངུལ་འབྲེལ་ཁོང་ར་གི་སྐྱིན་འགྲུལ་སྤྲོད་མི་འདི་ཚུ་གིས་ད་ཁོང་ར་གིས་ཉེན་ཁ་འབག་དགོ་པས་ལགས། ད་མཇུག་མཐའ་མཇུག་འདི་ཏེ་ད་འདི་ནང་ལུ་ཏེ་ད་ག་ར་ཉེན་ཁ་ཟེར་རུང་ཁོང་ར་གི་ཏེ་ད་འགན་འདི་ཏེ་ཁོང་ར་གཅིག་ཁར་སྦེ་ར་ཏེ་འབག་དགོ་ཟེར་ལགས། ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ཅིག་ཞུ་དགོ་ནི་མས་ཟེར་མི་ཅིག། མ་གཞི་དཀའ་ངལ་དང་སྟབས་མ་བདེཝ་ག་ཅི་ཡོད་ག་གཞུང་གིས་ཧིང་སངས་ས་སྦེ་ར་མཁྱེན་པས་ཟེར། དེ་ལས་ག་ནི་བ་ཁག་ཆེཝ་ཅིག་འདི་དབྱེ་ཞིབ་ཡང་མཛད་དོ་འོང་དེ་མས། ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གིས་སྦེ་ག་ཅི་འབདཝ་དྲག་ག་ཡང་ཏེ་གཞུང་གིས་གཟིགས་ཏེ་གིས་སྦེ་འདུག་ཟེར། ཨིནམ་ད་ལུ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་འདི་ཐུགས་ཐག་བཅད་བཅདཔ་ཅིག་འདི་ག་ནི་ཡང་མེད་ག་ལགས། ཁོང་ལུ་ངེས་ཏིག་ཨ་ནེམ་ཅིག་འབད་བ་ཅིན་དྲག་ནི་མས་ཟེར་མི་ཅིག་གསུང་གྲོས་ཅིག་ག་ནི་ཡང་མ་བྱུང་ག་ཟེར། ད་ལྟོ་འདི་མེད་ལགས། ད་ལྟོ་འདི་ད་ཐབས་ཤེས་ཡོདཔ་ཅིག་གསུམ་བཞི་དེ་ཅིག་ཏེ་ཨ་ནེ་སྦེ་བཀྲམ་བཞག་དོ་བཟུམ་ཅིག་ལགས་མ་པ། ད་ཨ་ནི་ཚུ་ག་ར་གྲོས་བསྟུན་འབད་དགོ་པས་ལགས། ཁོང་ར་དངུལ་ཁང་ཚུ་དང་གཅིག་ཁར་གྲོས་བསྟུན་འབད། དེ་བཟུམ་སྦེ་ཁོང་ར་ཕར་ངེས་ཏིག་ཏེ་ཉམས་རྒུད་ཕོག་མི་ཚུ་དེ་ནང་ལུ་ཚ་གྱང་ཕོག་སྟེ་ཡོད་མི་ཚུ་དང་ཁོང་ར་དང་བསྟུན་གྲོས་རྐྱབ་དགོ་པས། དེ་ལས་ང་བཅས་རའི་ཁ་ཐུག་ལས་ད་མ་པ་སྤྱིར་བཏང་གི་ཨ་ནི་ཚུ་ཐབས་ཤེས་རྣམ་པ་སྣ་ཚོགས་ཡོདཔ་ད་ལུ་ང་བཅས་གཞུང་གི་ཁ་ཐུག་ལས་ཀྱི་ད་མནོ་ས་འདི་ག་ཅི་སྨོ་ཟེར་བ་ཅིན་ལྟ་བཤལ་གྱི་ལས་སྡེ་ནཱ་ལས་ཕར་ལུ་ཟླ་ངོ་གཅིག་བ་གཅིག་དྲག་ལོ་གཅིག་བ་གཅིག་དྲག་སྟེ་འགྱོ་ནི་མ་གཏོགས་གཅིག་པོ་ལུ་ལོ་ཉམས་རྒུད་ཕོག་དགོཔ་རྩ་ལས་ར་མེད། མར་ཉམས་དགོཔ་རྩ་ལས་ར་མེད། གྱངས་ཁ་གི་ཐད་ཁར་ད་ཅི་ཞུ་དོ་བཟུམ་སྦེ་མགྱོནམ་མ་ལང་མི་གི་གྱངས་ཁ་མེད་ལགས། ད་ག་ར་ལེགས་ཤོམ་འགྱོ་བའི་གི་དབང་དུ་བཏང་ཞིནམ་ལས་ཏེ་ད་བློ་ཁོག་ཅིག་ད་ལས་ཐོབ་པས་པ་ལགས། ཨ་ནི་འབད་ནི་དེ་གིས་ད་ཁྱོད་ར་ཡང་ཅིན་ཏེ་ད་དུམ་གྲ་རེ་ཏེ་ད་འབག་ཐལ་བའི་གི་ཅིག་དོ་རུང་ཐབས་ཤེས་ཅིག་ཨ་ནི་ལགས། ཨིན་ཅི་མིན་ཅི་ངོ་ཨ་ནེམ་ཅིག་ལུ་སྐྱེད་ཨ་ནེམ་ཅིག་བཀལཝ་ད་ཁྱོད་ཀྱི་EMI ཟེར་ཟླ་རིམ་བཞིན་དུ་གི་བཏབ་ནི་འདི་ད་ཏེ་ཡོདཔ་ཅིག་སྟོང་ཕྲག་50་འབད་བ་ཅིན་ཨིན་ཅི་མིན་ཅི་50་སྤྲོད་དགོ་ཟེརཝ་མེན། མ་གཞི་ནཱ་ཁོང་ར་གིས་དོ་རུང་ཡང་ན་10་ཐེངས་10་ཐེངས་ར་དེ་རེ་ལས་སྤྲོད་ནི་འགོ་བཙུགས། 15་ཐེངས་ཨ་ནི་བཟུམ་མའི་གི་ད་རུང་ཁོང་ར་དངུལ་འབྲེལ་གྱི་ཐད་ཁར་ལས་འབད་རུང་ལེ་ཤ་ཡོད་ལགས། དེ་ཚུ་ག་ར་ཞུ་བ་ཅིན་མ་པ་གནམ་མེད་ས་མེད་ནང་འགྱོ། ཨིན་རུང་བཅུད་བསྡུ་བ་ཅིན་ཨ་ནི་སྦེ་ལགས། དེ་ཚུ་ད་ཐབས་ཤེས་ག་ར་ལེགས་ཤོམ་སྦེ་བཏོན་ཞིནམ་ལས་ཏེ་ད་ག་ར་ལུ་ཕན་མི་གི་ཏེ་ད་ཕུན་ཚོགས་ཀྱི་སྒོ་ལས་སྦེ་ར་ང་བཅས་ཀྱིས་ཐབས་ཤེས་ཅིག་འདི་བཏོན་ར་བཏོན་ཚུགས་ཟེར་ཞུ་ནི། ལགས། གཅིག་འདི་ན་ཧིང་དབྱིན་ཟླ་དྲུག་པའི་ནང་ལུ་ཕར་འགྱངས་སྐྱིན་འགྲུལ་ཕར་འགྱངས་འབདཝ་ད་ལུ་ཕྱི་སེལ་ནང་སེལ་རྐྱབ་སྟེ་གིས་སྦེ་ཡོདཔ་ཅིག་སྟོང་ཕྲག་དགུ་ལས་ཕབ་500་དེ་ཅིག་གུ་བཀལ་ད་ནུག་པ་སྨོ་ལགས། དུས་ཅི་འབད་རུང་ད་ཅི་མི་ཅིག་གིས་ནཱ་ལས་གསུངམ་ཨིན་པས་ལགས། ཐི་རི་སི་ཊར་འདི་དུམ་གྲ་ཅིག་ལཱ་ཁག་བཏང་དོ་ཟེར། ཁོང་གིས་དེ་ཚེ་གཅིག་ཁར་འདི་ར་གསུངམ་ཨིན་པས་ལགས། ཨ་ནི་འབདཝ་ད་ལུ་དུས་ཅི་བཟུམ་ཅིག་འབད་རུང་ཡོད་ཚད་ཅིག་ཕར་ལུ་ཡོད་དཀའ་ངལ་ཡོད་མི་འདི་ཏེ་དུམ་གྲ་ཅིག་ཕྱི་སེལ་ནང་སེལ་ཅིག་རྐྱབ་སྦེ་སྦེ་ཁོང་མ་པ་ལས་འབད་མ་ཚུགས་མི་རེ་རེ་གཉིས་གཉིས་ཡོདཔ་སྦེ་ང་ར་གིས་ཏེ་ཨ་ནི་སྦེ་མཇལ་ཡི་ལགས། ཨ་ནི་ཚུ་ལུ་འདི་དམིགས་བསལ་གྱིས་ར་རྒྱབ་སྐྱོར་ཅིག་བྱིན་སྦེ་ན་ཧིང་ཕར་ཕུད་རྐྱབ་དོ་བཟུམ་སྦེ་ར་ཕར་ཕུད་ཧྲིལ་བུམ་སྦེ་རྐྱབ་ཚུགས་པའི་གི་ས་གོ་རེ་ཡོདཔ་སྦེ་གཟིགསཔ་མས་ག་ཟེར་མི་ཅིག། ལགས། ཏེ་ལ་ལུ་ཅིག་ནང་ལུ་འདི་དེ་སྦེ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ད་ཡོདཔ་ཅིག་ད་ཐི་རི་སི་ཊར་རྐྱངམ་ཅིག་འབད་ནི་184་དེ་ཅིག་འདུག་ལགས། དེ་བཟུམ་སྦེ་དོ་རུང་སྤྱིར་བཏང་གི་ཟ་ཁང་འབད་ནི་ཡོདཔ་ཅིག་97་དེ་ཅིག་མས་ལགས། དེ་བཟུམ་སྦེ་ད་ང་བཅས་ཀྱི་ཨ་ནི་བཟུམ་སྦེ་མགྲོན་སྐྱོང་གི་གེསཊ་ཧའུསི་ལུ་དེ་ཚུ་ཡང་14་དེ་ཅིག་འདུག། ད་ཕའིབ་སི་ཊར་ནང་ལུ་ཡོད་མི་ཡོད་ལགས། ད་ཡོདཔ་ཅིག་མར་ཕའིབ་སི་ཊར་ནང་ཡོད་མི་11་དེ་ཅིག་འདུག་ལགས། ཟ་ཁང་སྐྱིན་འགྲུལ་ཡོད་མི། དེ་བཟུམ་སྦེ་ཕོར་སི་ཊར་ནང་ཡོད་མི་10་དེ་ཅིག་ད་ལེ་ཤ་ཡོད་ལགས། དེ་ཚུ་གི་ཐོ་འདི། ད་ཨ་ནི་འབདཝ་ད་ལུ་ས་གོ་གི་ཅིག་བལྟ་དགོ་པས་ལགས། ད་དཔེ་མ་ཤེས་པ་ཅིན་ཐིམ་ཕུག་དང་སྤ་རོ་བཟུམ་ཅིག་ལུ་འབད་བ་ཅིན་ཐི་རི་སི་ཊར་གྱི་ལོ་རྒྱུས་སླབ་པ་ཅིན་ད་ཐིམ་ཕུག་ལུ་འབད་བ་ཅིན་ཡོདཔ་ཅིག་60་70་དེ་ཅིག་འདུག་ལགས། སྤ་རོ་ལས་ཕར་བཟུམ་ཅིག་འབད་ནི་དོ་རུང་ཕི་ནང་ལུ་ཡང་60་70་དེ་ཅིག་འདུག། ད་ཁོང་ར་ར་གྱངས་ཁ་མང་སུ་འདི་ཡོདཔ་ཅིག་ལས་ཏེ་མགྱོནམ་མེད་དེ་ད་ལང་མི་ཚུགས་པས། དེ་ལས་གོང་གནམ་མེད་ས་མེད་ཕབ་རྐྱབ་མས་ལགས། གཅིག་གཅིག་འགྲན་བསྡུར་འབད་དོ་བཟུམ་སྦེ། ད་ཕར་ཡོད་དེ་དེ་མེན་པར་ད་མ་པ་དབང་འདུས་སྤུ་ན་ཁ་ཡང་གནམ་མེད་ས་མེད། དེ་འབདཝ་ད་དབང་འདུས་སྤུ་ན་ཁ་འབད་བ་ཅིན་སྤུ་ན་ཁ་བཟུམ་ཅིག་འབད་ནི་ཐི་རི་སི་ཊར་ཡོདཔ་ཅིག་15་དེ་ཅིག་ར་མས། ཕར་ལུ་འདི་རུང་གོ་སྐབས་འདུག་ལགས། ད་ཨ་ནི་ཚུ་ཡང་ང་བཅས་ཀྱིས་བལྟ་དོ་ལགས། ཚོང་འབྲེལ་གྱི་ཡུན་བརྟན་སྦེ་ཁོང་གིས་ག་དེ་སྦེ་སྐྱིན་འགྲུལ་གྱི་ཕབ་ཆ་ཅིག་བྱིན་རུང་ར་ཕར་འགྱངས་འབད་རུང་ར་དོ་རུང་ལོ་གསུམ་པའི་བཞི་པའི་དེ་ཅིག་ལས་ཁོང་ར་ལུ་དོ་རུང་ཉམས་རྒུད་ཁ་སྐོང་མ་ཕོག་པར་ལོ་འདི་ར་བཏབ་ཚུགས་ནི་གི་ལྕོགས་གྲུབ་དང་འོས་འབབ་མཐོངམ་མས་ག་ཟེརཝ་ད་ད་ཨ་ནི་ཚུ་འདི་ཚོང་འབྲེལ་གྱི་ཁ་ཐུག་ལས་སྦེ་ར་བལྟ་དགོ་ལགས། ད་ལྟོ་ས་གོ་འདི་ནང་ལུ་གྱངས་ཁ་ག་དེ་སྦེ་འདུག་ག། ལགས། དེ་ཚུ་ལགས། ཨ་ནི་ཚུ་ག་ར་ང་བཅས་ཀྱིས་སྐྱིན་འགྲུལ་ད་ནཱ་ལས་ཕར་དཔལ་འབྱོར་ལྷན་ཐབས་མ་དངུལ་གྱི་འོག་ལས་ཁོང་ལུ་སྐྱིན་འགྲུལ་དགོ་པས་ཟེར་བའི་གི་ཞུ་ཚིག་ཚུ་ཡང་ཐོན་དོ། མ་པ་ང་བཅས་དེ་ཚུ་ཡང་ག་ར་དབྱེ་ཞིབ་འབད་དོ། མཐའ་མཇུག་ཁ་ལུ་ག་ཅི་འབད་རུང་ས་གོ་དེ་ནང་ལུ་ད་ལྟོ་གནས་སྟངས་ག་དེ་སྦེ་འདུག་ག། ཨ་ནི་ཚུ་ག་ར་བལྟ་ཞིནམ་ལས་ཏེ་ད་བཅུད་འདི་ཏེ་ཚོང་ལམ་འདི་ར་ཨིན་ལགས། ཚོང་ལམ་ལེགས་ཤོམ་སྦེ་མཐོང་པ་ཅིན་ཏེ་ང་བཅས་ཀྱིས་དེ་ཚུ་འདི་ཏེ་ད་རུང་སྐྱིན་འགྲུལ་མེན་སྨོ་ལགས། བཏབ་ཚུགས་ལགས། ཚོང་ལམ་ར་ལེགས་ཤོམ་ཅིག་ཡོད་ན་ལས། མི་རྗེ་གིས་དུམ་གྲ་ཅིག་ཁ་གསལ་རྐྱབ་སྟེ་གིས་སྦེ་ད་ཅི་གསུངས་ཏེ་མ་པ་ནི་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་འདི་གུ་ལས་བདེ་སྡོད་ཅིག་འབད་ཚུགས་པ་ཅིན་ཟེར་ས་གོ་ཅིག་ཨ་ནི་བལྟ་དོ་ཟེར། དེ་ཟེར་ཏེ་གཞུང་ལུ་དཀའ་ངལ་རྐྱངམ་ཅིག་བཤད་ནི་མེན་པར་གཞུང་གིས་མཛད་ཚུགས་པའི་གི་ཐབས་ཤེས་ཅིག་ག་ཅི་ཡོདཔ་སྦེ་མཐོང་ཡི་ཟེརཝ་ད་ཁོང་གིས་ཨ་ནི་ESP་གི་ལོན་འདི་ང་བཅས་ལུ་ཡང་ཐོབ་ཐབས་ཡོདཔ་ཅིག་འབད་བ་ཅིན་ཟེར། དེ་གིས་ང་བཅས་ཀྱིས་ང་བཅས་ལུ་མེད་མི་འདི་ཏི་རུ་འབདཝ་ད་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ལྷན་ཐབས་འཆམ་འཆམ་རེ་སྦེ་བདེ་སྡོད་སྒྲིག་སྟེ་གིས་སྦེ་སྐྱིན་འགྲུལ་བཏབ་ནི་གི་ལྕོགས་གྲུབ་ཅིག་བལྟ་ཚུགས་ནི་མས་ཟེར་གྱི་རེ་བ་འདུག་ལགས། ཨ་ནི་ནང་ལུ་འོས་འབབ་ཅིག་ཐད་ཀྱི་ཉེས་སྐྱེལ་སྦེ་ག་ཅི་གཟིགསཔ་མས་ཟེར་མི་ཅིག། དོ་རུང་དེ་ནང་ལུ་ཡང་ད་ལེ་ཤ་འགྲེལ་བཤད་རྐྱབ་དགོཔ་མེད། བཅུད་བསྡུ་བ་ཅིན་ཨ་ནི་ལགས། ས་གོ་འདི་ནང་གི་གྱངས་ཁ་ག་དེ་ཅིག་འདུག་ག། ད་ལྟོ་ཐི་རི་སི་ཊར་འབད་ན་ཐི་རི་སི་ཊར་ཟ་ཁང་ག་དེ་ཅིག་འདུག་ག། ད་ཨ་ནི་ཞུཝ་ད་ལུ་དཔལ་འབྱོར་ལྷན་ཐབས་ཀྱི་མ་དངུལ་འོག་ལས་འོས་འབབ་འདི་ག་ལུ་ཡོད་ཟེར་ད་ཕྲང་ནང་ཞུ་བ་ཅིན་ཤར་ཕྱོགས་ཁ་ཐུག་ལུ་ལྷོ་ཕྱོགས་ཁ་ཐུག་ལས་ཕར་ཟེར་བ་ཅིན་ལྟ་བཤལ་ད་འོང་ནི་འགོ་བཙུགས་ད་ཡི་ལགས། ཕར་ཤར་ཕྱོགས་ཁ་ཐུག་འབད་རུང་བསམ་གྲུབ་ལྗོངས་མཁར་ལས་རྒྱལ་སྤྱི་གི་རྒྱལ་སྲུང་འདི་ཕར་ད་རང་ག་ལས་འགོ་བཙུགས་ཏེ་གིས་ད་ཡོདཔ་ཅིག་ཡར་ལྟ་བཤལ་པ་200་300་སྦེ་རྒྱལ་སྤྱི་གི་ལྟ་བཤལ་པ་ཕར་ལས་སྦེ་འོང་དོ་ལགས། ཏེ་བསམ་གྲུབ་ལྗོངས་མཁར་བཟུམ་ཅིག་བལྟ་བ་ཅིན་ཐི་རི་སི་ཊར་གྱི་ཟ་ཁང་ལེགས་ཤོམ་ཅིག་མིན་ནུག། ད་ལྟོ་དགོ་པས་ལགས། ཕི་ནང་ལུ་མོང་སྒར་བཀྲ་ཤིས་སྒང་ལས་ཕར་མར་བསམ་རྩེ་ལས་ཕར་ལྷོ་ཕྱོགས་བདའ་སྟེ་བལྟ་བ་ཅིན་ཨ་ནི་ཚུ་ནང་ལས་ཕར་འདི་ཏེ་བྱིན་དགོ་པའི་གི་འོས་འབབ་སྦོམ་སྦེ་ར་འདུག། དེ་བཟུམ་སྦེ་དོ་རུང་ས་གོ་གཞན་ཁར་ལས་ཕར་མེད་པ་ཅིན་ད་ཐོན་སྐྱེད་གཞུང་གིས་བཙུགས་དགོ་པས་པ་ལགས། ཨ་ནི་ཚུ་ནང་ལུ་འདི་ད་ཐབས་ཤེས་ཨ་ནི་ཚུ་ལས་ཨིན་རུང་བཏོན་དགོ་པས། ཏེ་ད་གནམ་མེད་ས་མེད་ཡོད་ས་གི་ས་གོ་ནང་ལས་ཕར་འདི་ད་ཟ་ཁང་རྐྱབ་ཟེར་བྱིན་ཏེ་འདི་ཏེ་ད་བཅོམ་ཚུགས་དོ་བཟུམ་ཅིག་ཨིན་མས་ལགས། ཁོང་ར་འབད་རུང་ཏེ་དེ་བཟུམ་མའི་གི་གྲོས་འབུལ་འདི་འོས་འབབ་ར་མེད། ད་གཞུང་གིས་མ་འབད་མ་ཤེས་འབད་བ་ཅིན་འདི་ད་ཚོང་ལམ་གྱི་འོས་འབབ་ཁོང་ར་ལུ་ཡང་ཏེ་ད་དེ་གིས་སྦེ་ཏེ་ད་ལེགས་ཤོམ་སྦེ་འོང་འབབ་བཟོ་ཚུགས་པའི་གི་ས་གོ་དང་འཁྲིལ་ཏེ་གིས་སྐྱིན་འགྲུལ་འབད་རུང་སྟོངམ་འབདན་མེད་ལགས། སྐྱེད་བརྒྱ་ཆ་ལས་བཞི་དེ་འདི་ཡོད། ཏེ་ལྟ་མ་བཞི་དེ་བཏབ་མ་ཚུགས་པའི་གི་ཏེ་ད་ཚོང་ལམ་མ་ཐོབ་པ་ཅིན་བྱིན་ཏེ་ཁོང་ར་མེད་ལགས། ཨ་ནི་སྦེ་འབད་ནི་དེ་གིས་ད་ལྟོ་ཐབས་ཤེས་འདི་མ་རྫོགས་མ་པ་ལགས། དུས་ཚོད་མ་རྫོགས། ད་ལྟོ་བར་ན་ཡོད། ཏེ་ག་ར་ལྟ་རྟོག་འབད་དོ། ཏེ་ད་གནས་སྟངས་དང་འཁྲིལ་ཅིག་འཁྲིལ་ཅིག་ར་འབད་ང་ཡོད་ཟེར་ཞུ་འོང་ཟེར། ལགས་སོ། བཀའ་དྲིན་ཆེ་ལགས། མི་རྗེ་བཀའ་དྲིན་ཆེ་ཟེར། ད་ཨི་ཨེསི་པི་གི་ཐད་ཁར་ལྷོདཔ་ད་བདེ་སྡོད་ཁ་པར་ཧྲིལ་བུ་འདི་ལཱ་ཁག་བཏང་འོང་ཟེར། ཏེ་མེད་ས་གི་ས་གོ་ནང་ལས་ཕར་ཡང་རྒྱབ་སྐྱོར་འབད་དགོཔ་ལེ་ཤ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། མི་རྗེ། ད་ལྟོ་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་སྦེ་སྦེ་ཞུ་དགོཔ་བཅར་དགོ་པའི་གི་རིམ་པ་ཚུ་དུམ་གྲ་ཅིག་མཇུག་བསྡུ་མ་ཚུགས། ལགས། ད་འཕྲོ་མཐུད་དེ་གི་སྦེ་ཞུ་གནང་ཟེར། ད་ལྟོ་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་བཞི་པའི་ཚེས་15སྤྱི་ཟླ་དྲུག་པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསགས་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་གི་ཞབས་ཏོག་ཡོད་ཟེར་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུ་ཡི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེ་ཡི་ས་ཡི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་དྲུག་པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གིས་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་དོན་ལུ་གའུན་ལེན་གནང་ཟེར་ཨིན་མས། གའུན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300དེ་གའུན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ལྕང་གླིང་མའི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱསི་གི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལཱ་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལཱ་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལཱ་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་གཅོད་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་གཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་གཅོད་མི་དེ་ཚུ་ལུ་ལཱ་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་གསལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་འཁོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2322167དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་Emergency Lane Keeping Assist གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚད་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧ་ལོ། ཧ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འགྲོ་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་ད་ཅི་ག་ཟེར་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་ རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་རྩིག་པ་ནང་གི་མང་ར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུག་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་སྲུང་ཨེ་ཀ་ཛ་ཏི་ཚོགས་འབུམ་གསར་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བོརོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་དེ་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བཀལ་ཏེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ནང་ལས་སྒོ་ཕྱེ་ནི་ཨིན་མས། རྒྱལ་ཡོངས་དང་ལེན་འཆར་གཞི་གིས་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཁ་ཙ་ཟླ་གི་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ནང་ལས་སྒོ་ཕྱེ་ནི་སྦེ་ཡོད་ཟེར་ཨིན་མས། དེ་བཞིན་སློབ་གྲྭ་འདི་དུས་ཅི་ལོ་འགོ་བཙུགས་ཁམས་ལུ་སྒོ་ཕྱེ་ནི་སྦེ་ཡོད་རུང་དེ་ཁར་ལུ་གཞི་རྟེན་མཁོ་ཆས་ཚུ་སྒྲུབ་མ་ཚུགསཔ་ལས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་དམིགས་བསལ་གྱི་སློབ་གྲྭ་འདི་རྒྱལ་ཁབ་ནང་ལུ་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་ཞིནམ་ལས་ཏེ་ལོག་སྟེ་དྲག་དོ་ཡོད་མི་སློབ་ཕྲུག་ཚུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་པའི་གི་ཤུལ་ཁར་ལུ་ལམ་སྟོན་དང་འཁྲིལ་བའི་སྨན་བཅོས་ཚུ་འབད་ཚུགས་ནི་གི་དོན་ལུ་བཟོ་བཀོད་འབད་ཡོད་པའི་གི་སློབ་གྲྭ་དང་པ་ཅིག་ཨིན་མས། ད་རེས་སློབ་གྲྭའི་སྒྲིང་ཁྱིམ་དང་བཟའ་སྤྱོད་ཁང་ཚུ་ལོག་སྟེ་བཟོ་བཀོད་འབད་དེ་བཅོ་ཁ་རྐྱབ་ཚར་དོ་ཡོདཔ་ད་ཉལ་ཁྱིམ་ཚུ་བཅོ་ཁ་རྐྱབ་པའི་སྒང་ཨིན་མས། དེ་དང་གཅིག་ཁར་རའུ་བགོ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་པའི་སྒང་ཨིན་མས། སློབ་གྲྭ་ཉམས་བཅོས་ཀྱི་ལཱ་ཚུ་ཡང་བཟོ་རིག་13དཔེ་ཁང་རྩིས་ཏེ་འཕྲུལ་རིག་སྦྱོང་བརྡར་དཔེ་ཁང་ཚུ་ལས་སློབ་སྦྱོང་འབད་མི་155གིས་འབད་དོ་ཡོདཔ་ཨིན་མས། ཏེ་ལཱ་འདི་ཚུ་ཡང་དངུལ་ཀྲམ་ས་ཡ་134འགྲོ་སོང་བཏང་སྟེ་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་བཙུགས་ནུག། སློབ་ཕྲུག་ག་དང་ག་ཕར་ལུ་བཙུགས་གནང་ཟེར་བ་ཅིན་ཨ་ནི་ད་ལྟོ་ཤེས་རིག་ལྷན་ཁག་འབྲུག་གི་འགག་སྡེ་ཨིན་མས། ཏེ་དེ་ལས་ནཱ་ང་བཅས་ར་གི་མི་དབང་རྒྱལ་བཙུན་གྱི་སྐྱབས་མགོན་གྱི་འོག་ལུ་སྦེ་ད་པདྨ་ཨ་ནི་ལྟེ་བ་ཅིག་ཡོད། ཨ་ནི་ཚུ་ཏེ་ད་ཕར་ག་ར་ད་ལྟོ་ལོ་རྒྱུས་སླབ། ཨ་ཕི་ནང་ལུ་ཏེ་སློབ་ཕྲུག་ཚུ་བཙུགསཔ་ད་ལུ་ག་དང་ག་ཨིན་ན་དེ་ཚུ་ལམ་སྟོན་ལེགས་ཤོམ་སྦེ་འབད་དགོ་པས་ལགས། སློབ་ཕྲུག་ཚུ་གིས་མནོ་བསམ་ག་དེ་སྦེ་བཏང་འོང་ག། ཕམ་ཚུ་གིས་ག་དེ་སྦེ་མནོ་འོང་ག། དེ་ཚུ་ཡང་ག་ར་ལེགས་ཤོམ་སྦེ་ཏེ་ཞིབ་འཚོལ་འབད། ཏེ་ད་འབྲེལ་བ་འཐབ་སྟེ་གིས་ར་ག་ར་གྲ་སྒྲིག་ཚུ་ཚུད་པའི་སྒང་ར་འདུག་ཟེར་ཞུ་ནི་ལགས། སློབ་གྲྭ་འདི་ནང་སློབ་སྟོན་ཚུ་རྒྱལ་ཡོངས་ཀྱི་རྩ་གཞུང་ལག་ལེན་འཐབ་ནི་ཨིནམ་ད་ཀུན་སྤྱོད་ལེགས་སྒྱུར་གྱི་ཐབས་ལམ་དང་རིག་རྩལ་གྱི་སྦྱོང་བརྡར་དང་འཕྲོད་བསྟེན་དང་ལུས་སྦྱོང་གི་ལས་རིམ་དེ་ལས་བསླབ་སྟོན་གྱི་ཞབས་ཏོག་ཚུ་འོང་ནི་ཨིན་མས། ཏེ་སློབ་ཕྲུག་ཚུ་ལུ་ཆ་རོགས་འབད་ནི་གི་དོན་ལུ་སློབ་དཔོན་ཚུ་ཡང་འབྲུག་དང་རྒྱ་གར་ཐའི་ལེནཌ་ལུ་སྦྱོང་བརྡར་འབད་ནུག། སློབ་གྲྭ་འདི་ལེགས་སྒྱུར་གྱི་རྒྱབ་སྐྱོར་ལྟེ་བ་ཅིག་སྦེ་ལཱ་འབད་ནི་ཨིནམ་ད་དེ་ཡང་སློབ་ཕྲུག་ཚུ་གི་རྗེས་ལུ་གྲུབ་འབྲས་ལེགས་ཤོམ་ཐོན་པའི་སྒང་ལས་དུས་རྒྱུན་གྱི་སློབ་གྲྭ་ཚུ་ནང་བཏང་ནི་ཨིན་མས། ཨིན་རུང་སྨན་བཅོས་ཀྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ཨིན་པ་ཅིན་པདྨ་ལྟེ་བའི་ཀུན་སྤྱོད་ལེགས་སྒྱུར་ལྟེ་བ་ནང་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་ལག་ལེན་གྱི་གནས་ཚད་འདི་ད་ལྟོ་འགོ་བཙུགས་པའི་སྒང་ཨིན་རུང་གྲུབ་འབྲས་ཚུ་ལེགས་ཤོམ་ཐོན་དོ་ཟེར་ཨིན་མས། ཁ་ཙ་ཟླ་བརྒྱད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་དཔལ་འབྱོར་ལྷན་ཐབས་ལས་རིམ་འདི་གིས་སོ་ནམ་དང་སྒོ་ནོར་བཟོ་གྲྭ་གསར་གཏོད་དང་ལཱ་གཡོག་གི་གོ་སྐབས་དེ་ལས་ན་གཞོན་རིག་རྩལ་གོང་འཕེལ་ཚུ་བརྩིས་ཏེ་ལས་དོན་ཁག་ཚུ་ནང་ལུ་གྲུབ་འབྲས་ཡིད་ཆེས་ཏོག་ཏོ་སྦེ་ཐོན་ཏེ་ཡོད་ཟེར་ཨིན་མས། དུས་ཅི་སྤྱི་ཟླ་ལྔ་པ་ཚུན་ཚོད་འབྲུག་གོང་འཕེལ་དངུལ་ཁང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་ཞུ་ཡིག་བཙུགས་མི་1300ལྷགཔ་ཅིག་ལུ་དངུལ་ཀྲམ་ས་ཡ་970དེ་ཅིག་བྱིན་ནུག། ཏེ་མ་དངུལ་རྒྱབ་སྐྱོར་འདི་གིས་ཚོང་ལཱ་གོང་འཕེལ་དང་ནང་འཁོད་ཀྱི་ཐོན་ཤུགས་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ལས་རིམ་འདི་གིས་སོ་ནམ་དང་སྒོ་ནོར་གྱི་ལས་དོན་ནང་ཚོང་ལཱ་1160ལྷགཔ་ཅིག་གཞི་བཙུགས་འབད་ནི་དང་ནང་བཟོ་དང་བཟོ་གྲྭ་ཆུང་བ་170དེ་ཅིག་དང་བཟོ་གྲྭ་བར་མ་19གསརཔ་བཙུགས་ནི་ལུ་རྒྱབ་སྐྱོར་འབད་ནུག། དེ་ལས་ང་བཅས་ལཱ་གཡོག་གི་ཁ་ཐུག་ལུ་སླབ་མས། ན་གཞོན་ 10900 དེ་ཅིག་ང་བཅས་ཀྱི་Youth Engagement and Livelihood Program ཟེར་ཡོད་ང་བཅས་ཀྱི་ནང་ལུ་ལགས། ན་གཞོན་གོམས་འདྲིས་དང་འཚོ་རྟེན་གྱི་ལས་རིམ་ཨ་ནཱ་ལུ་ན་གཞོན་ཏེ་ད་11000 ལང་མ་ལ་ཅིག་ང་བཅས་ཀྱིས་ཉམས་མྱོང་ཁོང་ལུ་ཁྱད་རིག་དེ་ཚུ་བྱིན་ཚུགས་ནུག། དེ་བཟུམ་སྦེ་ང་བཅས་ར་བདེ་སྲུང་ལས་འགུལ་གྱི་འོག་ལུ་བདེ་སྲུང་སི་ཀི་ལིང་གི་འོག་ལུ་དེ་བཟུམ་སྦེ་ང་བཅས་ར་ཨོ་གོབ་རྒེད་འོག་གཅིག་ལས་ཐོན་ཁུངས་གཅིག་ཟེར་OGOP ཨ་ནཱ་ལུ་བདེ་སྲུང་ནང་ལུ་ན་གཞོན་8860 8860 youths བདེ་སྲུང་སི་ཀི་ལིང་གི་སྦེ་ཨོ་གོབ་ནང་ལུ་ཏེ་ན་གཞོན་70 ལང་མ་ལ་ཅིག། ད་རུང་བློན་པོ་གིས་གསུངས་མི་ནང་རྫོང་ཁག་བདུན་ནང་ཁྱིམ་གུང་པ་160 ལུ་ཕག་ཤ་དང་བྱ་ཤ་གི་ཐོན་ཤུགས་ཡར་སེང་འབད་དགོ་པའི་རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། དེ་གུ་རས་དང་ཀ་གེ་ཛ་དང་ཨ་ཞེ་ཧེ་ཆུམ་གྱི་ལཱ་ཚུ་འབད་དེ་རྫོང་ཁག་12 ནང་གི་ཁྱིམ་གུང་པ་1800 ལྷགཔ་ཅིག་གི་སོ་ནམ་གྱི་ཐོན་ཤུགས་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ལས་རིམ་འདི་གིས་བཟོ་གྲྭ་གསར་གཏོད་ཀྱི་ལས་སྡེ་ཡང་ཡར་དྲག་བཏང་སྟེ་ལྟ་བཤལ་ལས་སྡེ་ཡར་རྒྱས་གཏང་ནི་ལུ་ལྷན་ཐབས་འབད་དེ་ཡོད་ཟེར་ཨིན་མས། ང་བཅས་ཀྱི་ཀི་རི་ཨེ་ཊིབ་ཨིན་ཌསི་ཊི་རི་ནང་ལུ་ས་ཡ་21 ལང་མ་ལ་ཅིག about 20 million བཏང་ནུག། ད་ཀི་རི་ཨེ་ཊིབ་ཨིན་ཌསི་ཊི་རི་ནང་ལུ་61 main artists, 305 related artists, co-production ཨ་ནཱ་ལུ་engagement, 156 contents ཏེ་ཨ་ནེམ་ཅིག་བཟོ་ཚུགས་ནུག་ང་བཅས་ཀྱིས་ལགས། ཡོདཔ་ཅིག་we have spent 19.62 million. ད་ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་ཌོ་ཀུ་མེན་ཊ་རི་དུས་ཐུང་གི་ད་ང་བཅས་ཀྱི་10 documentaries programs ང་བཅས་ཀྱི་culture and community, on gastronomy, traditional knowledge and cultural expressions ཨ་ནི་འདི་ང་བཅས་ཀྱིས་ས་ཡ་གསུམ་ལྷགཔ་ཅིག་རྐྱངམ་ཅིག་མས། 3.9 million. ཨ་ནི་ཞུ་དགོ་མི་འདི་ཨ་ནི་ཚུ་ང་བཅས་ཀྱི་ལྟ་བཤལ་གྱི་ནང་ལུ་ཊུ་རི་ཛམ་གྱི་ནང་ལུ་གནམ་མེད་ས་མེད་ཁག་ཆེ་ལགས། དེ་གིས་མ་ཚད་ལས་རིམ་འདི་གིས་འགྲན་བསྡུར་ལས་རིམ་དང་ལྟ་བཤལ་དང་འཕྲོད་བསྟེན་དང་འབྲེལ་བའི་ལས་རིམ་དེ་བཟུམ་སྦེ་བཟོ་གྲྭ་གསར་གཏོད་ལས་སྡེ་ནང་གི་མི་ཚེ་ལྕོགས་གྲུབ་གོང་འཕེལ་གྱི་དོན་ལུ་རྒྱབ་སྐྱོར་ཚུ་འབད་ནུག། བློན་པོ་གིས་གསུངས་མི་ནང་ནང་དོན་བཟོ་ནི་གི་དོན་ལུ་མ་རྩ་བཙུགས་མི་དེ་གིས་ད་ལྟོ་ཚུན་ཚོད་མི་སྡེ་བརྡ་བརྒྱུད་ཡུ་ཊུབ་དང་ཊིཀ་ཊོཀ་ཚུ་ནང་ལས་འོང་འབབ་བཟོ་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་དངུལ་ཀྲམ་ཐེར་འབུམ་15 འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་13 དེ་ཅིག་ད་རེས་དང་ཤུལ་མའི་རྩིས་ལོ་གི་དོན་ལས་འབྲུག་གོང་འཕེལ་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་བགོ་བཀྲམ་འབད་ནུག། བློན་པོ་གིས་གསུངས་མི་ནང་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནིའི་དོན་ལས་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ད་རེས་ཡོད་མི་དངུལ་འབྲེལ་གྱི་ལམ་ལུགས་དང་སྒྲིག་གཞི་ཚུའི་འོག་ལུ་དམ་དམ་སྦེ་རྒྱུན་སྐྱོང་འཐབ་དོ་ཟེར་ཨིན་མས། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་བྱེད་ཚོགས་ཆུང་གིས་མ་དངུལ་ལྷག་ལུས་འདི་མ་རྩ་ཁག་ཆེ་བའི་ལས་དོན་ཚུ་ནང་བཏང་ནིའི་དོན་ལུ་འོས་འབབ་ཚུ་བསྐྱར་ཞིབ་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་སྟེ་བཏབ་ནི་གི་དོན་ལུ་རྒྱབ་སྐྱོར་གྱི་ཐབས་ལམ་གསརཔ་ཚུ་སྒྲིག་སྟེ་ཡོད་མི་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེའི་ཧོངས་ལས་དགའ་ཚོར་བསྐྱེད་དེ་ཡོདཔ་ཨིན། ཏེ་ཚོང་ལཱ་གི་ཇོ་བདག་ལེ་ཤ་ཅིག་གིས་སླབ་མི་ནང་ལུ་སྐྱིན་འགྲུལ་ཕར་འཕུལ་འབད་མི་བ་འདི་ཐབས་ལམ་གསརཔ་འདི་ཚུ་དྲག་པས་ཟེར་བཤད་ཅི། ཧེ་མ་གི་ཌི་ཕར་མེནཊ་འདི་གིས་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་བཏབ་ནིའི་དོན་ལུ་ཐབས་ལམ་བདུན་གསལ་བསྒྲགས་འབད་བའི་ཤུལ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐབས་ལམ་གསརཔ་ཚུ་གི་སྐོར་ལས་གོ་བ་ཤེས་ཏེ་བྱིན་ཐབས་ལུ་ཚོང་པའི་ངོ་ཚབ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ཡོདཔ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་སླབ་མི་ནང་ཐབས་ལམ་འདི་ཚུ་དུས་ཚོད་ཁར་ཨིནམ་མ་ཚད་དེ་གིས་སྐྱིན་འགྲུལ་ལོག་བཏབ་ནི་འདི་ཡངས་སུ་བཟོ་འོང་ཟེར་ཨིན་མས། ད་ནི་ཐབས་ལམ་གནས་སྐབས་བདུན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཏེ་ང་བཅས་ར་གི་ནང་ན་འཛུལ་ཏེ་སྦེ་བལྟ་ཡི་ལགས། ད་ནི་འབདཝ་ད་ད་རིས་ཀྱི་ང་བཅས་ར་མི་དང་ཚོང་པ་འབད་བ་ཅིན་ཚོང་པ་ཏེ་རིམས་ནད་ཨ་ནི་སྦེ་མགུ་ཏོ་ན་ཡི་ལོ་ཕོཝ་ན་ཡི་ལོ་ཟེར་སྡོད་མི་འདི་ཚུ་ཏེ་ད་སྨན་ངེས་ཏིག་སྦེ་ཕོཝ་ན་ཡི་ཕོཝ་གི་སྨན་མགུ་ཏོ་ན་ཡི་མགུ་ཏོ་གི་སྨན་འདི་ཏེ་རོགས་བེངཀ་འདི་ཚུ་གིས་བྱིན་འོང་ཟེར། ཐབས་ལམ་ཏེ་རྣམ་པ་བདུན་བཏོན་ཏེ་གི་སྦེ་ཏེ་སྒེར་སྡེ་ལུ་ཏེ་དངུལ་གྱི་བུ་ལོན་འདི་ཕར་འགྱངས་འབད་ནི་གི་ཐབས་ལམ་སྟོན་མི་འདི་ལུ་ཏེ་ང་བཅས་སྒེར་སྡེ་དང་ཏེ་མི་སེར་ག་ར་ལུ་ཕན་ཐོགས་ནི་ཨིན་པས་ཟེར། འདི་གིས་མ་དོ་བར་ཏེ་ང་བཅས་དཔལ་འབྱོར་ལུ་ཏེ་ད་ལྟོ་དཔལ་འབྱོར་ལྷན་ཐབས་ལུ་སྦེ་གནམ་མེད་ས་མེད་ཞབས་ཏོག་སྦོམ་འོང་ནི་མས་ཟེར། ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཚོང་པ་དམངས་དང་ཏེ་ང་བཅས་ག་ར་འབད་རུང་ཚོང་རྐྱབ་མི་འབད་རུང་དེ་ལས་ཏེ་ཧོ་ཊེལ་འབད་རུང་དེ་ལས་ཏེ་ད་བསྟུན་བསྟུན་མི་གི་ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། སྐྱིན་འགྲུལ་ཕར་འཕུལ་གྱི་ཞག་དུས་འདི་ད་རེས་ཀྱི་ཟླཝ་ལས་མཚམས་ཨིན་མས། ཏེ་ཚོང་ལཱ་གི་ཇོ་བདག་དང་སྒེར་སྡེ་ཚུ་གིས་དངུལ་ཁང་ཚུ་དང་འབྲེལ་བ་འཐབ་སྟེ་ཐབས་ལམ་ག་དེ་དྲག་ག་བལྟ་ནི་གི་དུས་ཚོད་འདི་སྤྱི་ཟླ་བདུན་པ་ལས་དགུ་པ་ཚུན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་དེ་སྒེར་སྡེ་ལུ་རྩིས་སྤྲོད་ནི་གི་དཔའ་བཅམ་ཡོད་རུང་ད་རེས་ཞབས་ཏོག་དེ་གཞུང་གིས་ར་བྱིན་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཚོགས་འདུའི་དུས་བཀག་ལས་རིམ་ནང་ལུ་མོང་སྒར་དགྲ་མེད་རྩེ་སྔགས་ཚང་གི་འཐུས་མི་གིས་ཁྲོམ་སྡེ་འགྲུལ་འཁོར་ཞབས་ཏོག་གི་ཡུན་བརྟན་དང་གཞུང་གི་ཧོངས་ལས་ཐབས་ལམ་ཚུ་ག་ཅི་ར་བཏོན་དོ་ག་གི་དྲི་བ་ཞུ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ཞབས་ཏོག་དེ་སྤྱི་ལོ་2012ལུ་སྒེར་སྡེ་ལུ་རྩིས་སྤྲོད་དེ་ཡོད་རུང་གླ་གི་ཚད་གཞི་ཉུང་མི་དང་ཉམས་བཅོས་ཀྱི་འགྲོ་སོང་ལྕི་མི་ལུ་བརྟེན་ཡུན་བརྟན་སྦེ་གནས་མ་ཚུགས་པས་ཟེར་ཨིན་མས། འཐུས་མི་གིས་འབད་བ་ཅིན་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་འགྲུལ་འཁོར་ལངམ་སྦེ་མེད་མི་དང་ཞབས་ཏོག་ཚུ་དུས་རྒྱུན་དུ་མེད་མི་དེ་ལས་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་འགྲུལ་འཁོར་གྱི་ཞབས་ཏོག་འདི་གཞུང་དང་སྒེར་སྡེ་མཉམ་འབྲེལ་གྱི་ཞབས་ཏོག་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ང་བཅས་ར་གི་འདི་མི་མང་གི་ཞབས་ཏོག་བཟུམ་སྦེ་ཡར་སོང་འདུག་ལགས། མི་མང་སྐྱེལ་འདྲེན་འབད་ནི་དེ་གིས་ད་ང་བཅས་ར་གི་ཕར་ཕེར་འདི་འཐུས་འདི་ཆུང་ཀུ་སྦེ་བཀལ་དགོཔ་སྦེ། དེ་ནང་ལུ་དེ་ལས་ད་ཁོ་ར་འཛིན་སྐྱོང་འཐབ་ད་ལུ་གནམ་མེད་ས་མེད་འབད་མ་ཚུགས། ད་འོང་འབབ་སྦེ་གནམ་མེད་ས་མེད་ཟག་ལི་འགྱོ་སྟེ་གིས་སྦེ་ལགས། ད་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འདི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་སྒེར་སྡེ་ཧོངས་ལས་འགྲུལ་འཁོར་གྱི་ཞབས་ཏོག་བྱིན་ནི་ནང་དང་འདོད་དང་ལྕོགས་གྲུབ་ར་ཡོད་པ་ཅིན་གཞུང་གི་ཁ་ཐུག་ལས་མཉམ་འབྲེལ་འབད་ཆོག་ཆོག་སྦེ་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཁྲོམ་སྡེ་འགྲུལ་འཁོར་55ཡོད་རུང་ཁྲོམ་གྱི་ས་གོ་ནང་མི་རློབས་ཡར་སེང་འགྱོ་མི་དང་བསྟུན་དགོས་མཁོ་སྒྲུབ་མ་ཚུགས་པར་འདུག། ཨིན་རུང་བློན་པོ་གིས་འབད་བ་ཅིན་འགྲུལ་འཁོར་ཞབས་ཏོག་དེ་གིས་ཉིནམ་ཨ་རྟག་ར་མི་20000དེ་རེ་ལུ་ཞབས་ཏོག་ཚུ་བྱིན་ཏེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་མཐུན་པའི་གི་ལས་འགུལ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་མི་དང་གནམ་གཤིས་དང་ལེན་གྱི་ལཱ་ཚུ་ལུ་བརྩོན་ཤུགས་བསྐྱེད་མི་དང་བསྟུན་ཏེ་རྒྱལ་ཡོངས་དང་ལེན་འཆར་གཞི་དེ་ཡང་གྲུབ་འབྲས་ཐོན་དོ་ཡོདཔ་ཨིན་མས། ཏེ་འཆར་གཞི་དེ་འགོ་བཙུགས་པའི་གི་ནམ་དུས་ལུ་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་ལུ་གནམ་གཤིས་འགྱུར་བའི་གནོད་པ་མར་ཕབ་འབད་ནིའི་དམིགས་ཡུལ་བསྐྱེད་དེ་རྒྱལ་ཡོངས་དང་ལེན་གྱི་འཆར་གཞི་དེ་གཞེས་ཧིང་སྒོ་འབྱེད་འབད་ཡོདཔ་ཨིན། འཆར་གཞི་འདི་ནང་གནམ་གཤིས་འགྱུར་བ་ལས་བརྟེན་གནོད་པ་མང་སུ་ཕོག་ནིའི་ཉེན་ཁ་ཡོད་མི་ཆུ་དང་སོ་ནམ་དང་སྒོ་ནོར་ནགས་ཚལ་དང་སྐྱེ་ལྡན་རིགས་སྣ་དེ་བཟུམ་སྦེ་གསོ་བ་དང་ནུས་ཤུགས་དེ་ལས་གཞན་དག་པ་ཅིག་ར་ངོས་འཛིན་འབད་དེ་འདུག། ཏེ་དབྱེ་ཞིབ་ཅིག་འབད་བའི་སྐབས་འཆར་གཞི་གི་ལཱ་འདི་ཆུ་ལུ་གཙོ་རིམ་བཟུང་དགོཔ་སྦེ་ཐོན་ནུག། གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་ད་རེས་ཆུ་གི་ལས་འགུལ་ཚུ་གཙོ་རིམ་བཟུང་སྟེ་ལཱ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལོ་ལྔའི་ནང་འཁོད་ལས་འགུལ་འདི་གིས་མགར་ས་དང་སྤུ་ན་ཁ་ལུ་གནམ་གཤིས་འགྱུར་བ་གིས་གནོད་མ་ཚུགས་པའི་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་རྩི་རང་ལུ་ཞིང་ཆུ་དང་འཐུང་ཆུ་གཅིག་ཁར་སྦེ་བཏོན་ནི་རྩིས་རྐྱབ་ཨིན་མས། ལས་འགུལ་འདི་མཇུག་བསྡུ་བའི་སྒང་ལས་མི་337་ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། གནམ་གཤིས་འགྱུར་འགྲོས་ཀྱི་སྟབས་མ་བདེཝ་ལེ་ཤ་ཡོད། ཨ་ནི་འབད་ནི་འདི་གིས་འདི་གདོང་ལེན་དཔེར་ན་འབད་བ་ཅིན་འདི་ཆུ་དང་འབྲེལ་བའི་གི་ཆུ་རྐ་སྲུང་སྐྱོབ་འབད་ནི་ལས་ཆུ་བཀྲམ་སྤེལ་འབད་ནི་ཚུན་ཚོད་ལུ་ཨ་ནི་བཟུམ་སྦེ་ལས་འགུལ་གྱིས་སྦེ་ཏེ་འབད་བ་ཅིན་ཏེ་ཕན་པ་ཏེ་ང་བཅས་ཀྱི་ནཱ་ས་གནས་ཀྱི་མི་ལུ་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ཏེ་ཆུ་མ་དགོ་མི་ག་ཡང་མེད་སྨོ། ཆུ་དང་འབྲེལ་བའི་གི་ད་རུང་ནུས་ཤུགས་འདི་གིས་གློག་མེ་ག་ར་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ཁོ་གིས་སླབ་མིའི་ནང་ད་རུང་སོ་ནམ་དང་གསོ་བ་དེ་ལས་ནུས་ཤུགས་ལས་སྡེ་ཚུ་གི་དོན་ལུ་ཡང་འཆར་གཞི་ཚུ་བརྩམ་པའི་བསྒང་ར་ཡོད་ཟེར་ཨིན་མས། ཏེ་ཤུལ་མའི་ལོ་15གི་ནང་འཁོད་རྒྱལ་ཡོངས་དང་ལེན་འཆར་གཞི་གི་ལཱ་ཚུ་འབད་ནིའི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་14གནས་ནི་ཨིནམ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཡུན་བརྟན་ཕྱགས་སྙིགས་འཛིན་སྐྱོང་ལུ་བརྩོན་ཤུགས་བསྐྱེད་མི་དང་བསྟུན་ཏེ་ཁ་ཙ་ཁ་ཉིནམ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཕྱགས་སྙིགས་བསྐྱར་བཟོ་གི་འཕྲུལ་ཆས་ཅིག་བཙུགས་ཡོདཔ་ཨིན་མས། ཏེ་ལས་རིམ་འདི་ཡང་མི་དབང་རྒྱལ་བཙུན་མཆོག་གིས་སྤྱི་ལོ་2030གི་ནང་འཁོད་ལུ་འབྲུག་རྒྱལ་ཁབ་འདི་ཕྱགས་སྙིགས་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་ཐུགས་བཞེད་གནང་མི་དང་མཐུནམ་སྦེ་ཨིན་མས། འཕྲུལ་ཆས་འདི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གི་སྦོ་ལོགས་ཁར་བཙུགས་ཡོདཔ་ད་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་དང་ཧ་ཡང་གི་ལྕགས་སྲེག་དེ་ལས་ཤེལ་གྱི་དམ་སྦྱིས་ཚུ་བཙུགས་བཏུབ་ཨིན་མས། འགྱིབ་ཀྱི་དམ་སྦྱིས་ངོས་ལེན་འབད། ཏེ་འཕྲུལ་ཆས་འདི་གིས་ཅ་ཆས་འདི་ཚུ་བསྐྱར་བཟོ་འབདཝ་ཨིན་མས། དེ་འབདཝ་ལས་ཕྱགས་སྙིགས་བཀོ་སའི་ས་གནས་ནང་ཕྱགས་སྙིགས་མར་ཕབ་འབད་བའི་ཁར་ཕྱགས་སྙིགས་འཛིན་སྐྱོང་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ཁྲོམ་སྡེའི་འགོ་དཔོན་ཚུ་དང་འཁྲིལཝ་ད་ཕུན་ཚོགས་གླིང་འདི་ཚོང་འབྲེལ་གྱི་ལྟེ་བ་ཅིག་འབདཝ་ལས་ཕྱགས་སྙིགས་འཛིན་སྐྱོང་གི་དོན་ལུ་ལས་རིམ་ལེ་ཤ་འགོ་བཙུགས་ཏེ་འབད་རུང་ཁྲོམ་འདི་ཧིང་སངས་ས་སྦེ་བཞག་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཨིན་མས། མཱསི་ཀི་ལི་ནིང་ཀེམ་པེན་འདི་ཚུ་ར་འབད་ནི་འདུག། འདི་རྐྱངམ་ཅིག་མ་གཏོགས་དོ་རུང་ཛི་རོ་ཝེསཊ་གི་ར་ང་བཅས་ཀྱིས་ཨ་རྟག་ར་ཟླཝ་གསུམ་ཅིག་ཌེ་ཊུ་ནང་ལུ་ང་བཅས་ཀྱིས་ལག་ལེན་འཐབ། འདི་ཨིན་དེ་ར་འབད་རུང་གནམ་མེད་ས་མེད་ཕྱགས་སྙིགས་འདི་ཚུ་ང་བཅས་ཧིང་སངས་ས་འདི་འགྱོ་མ་ཚུགས་པས་ལགས། ཨ་ནི་གི་གདོང་ལེན་འདི་ལེ་ཤ་ར་ཨིན་པས། ཨ་ནི་འབདཝ་ད་དོ་རུང་ཅིག་ཨ་ནི་ང་བཅས་འཕྲུལ་ཆས་འདི་ད་ལྟོ་རི་བརསི་བེན་ཌིང་མེ་ཤིན་འདི་བཙུགས་ད་པ་ཅིན་འདི་ཨ་ནི་གིས་འདི་མི་སེར་ལུ་སྤྲོ་བ་ཧེང་སྐལ་ཐེབས་བསྐྱེད་ཚུགས་ནི་མས་པ་ལགས། འབདཝ་ད་ལུ་འདི་རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་ཚུགས་མས། བདག་འཛིན་འཐབ་ནི་རྐྱངམ་ཅིག་མེན་པར་ཨ་ནཱ་བཙུགས་ད་པ་ཅིན་འདི་མ་དངུལ་ལས་བཟོ་ཚུགས་ནི་མས་པ་ལགས། དེ་བཟུམ་མའི་འཕྲུལ་ཆས་ཚུ་ཚོད་བསྲེ་ཁྲོམ་དང་སྨན་ཁང་དེ་ལས་སྣུམ་འཁོར་བཞག་སའི་སྒྲིང་ཁྱིམ་དང་གླིང་གའི་ས་གོ་ཚུ་ནང་ཡང་བཙུགས་ནི་ཨིན་མས། ལས་རིམ་འདི་ཡང་ཕུན་ཚོགས་གླིང་ཁྲོམ་སྡེ་གིས་སྒེར་སྡེ་ཅིག་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་ཁྲོམ་སྡེའི་ཧོངས་ལས་ས་གོ་ངོས་འཛིན་གྱི་ལཱ་ཚུ་འབད་ཡོདཔ་ད་སྒེར་གྱི་ལས་སྡེ་འདི་གིས་འཕྲུལ་ཆས་ཚུ་བཙུགས་ནི་དང་རྒྱུན་སྐྱོང་འཐབ་ནིའི་ལཱ་ཚུ་འབདཝ་ཨིན་མས། དུས་ཅི་ལོ་འགོ་བཙུགས་ཁམས་ལུ་དགེ་ལེགས་ཕུག་ལུ་ཡང་དེ་བཟུམ་མའི་འཕྲུལ་ཆས་ཚུ་བཙུགས་ཏེ་ཡོད་མི་འདི་གིས་གྲུབ་འབྲས་ལེགས་ཤོམ་ཐོན་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ལས་སྒོ་ཕྱེ་ནི་ཨིན་མས། རྒྱལ་ཡོངས་དང་ལེན་འཆར་གཞི་གིས་ཞིང་ཆུ་དང་འཐུང་ཆུའི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་བཟུམ་ཅིག་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་གི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཨ་ལུའི་བཙས་སྟོན་འབད་ནི་ཏེ་བ་དན་ཡོདཔ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཏེ་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་ཏེ་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་འདི་ཚུ་ཕུལ་འོང་ཟེར་ན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རུ་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་6པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་དེ་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིན་མ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུ་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་རྒྱུགས་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་4པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་དགོན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀར་མཛད་དེ་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་ལི་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚང་ལ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱི་ཚེས་འབྲུག་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱི་ཚེས་འབྲུག་མི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་European Broadcasting Union གིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་འབྲེལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་མཉེན་ཆས་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཕྱག་ཕུལ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཕྱག་ཕུལ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ནཱ་མི་རྗེ་བློན་པོ་གིས་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ལགས། ད་ལྟ་བཤལ་གྱི་དེ་སྐྱིན་འགྲུལ་ཕར་འགྱངས་ཀྱི་ལོ་རྒྱུས་ཚུ་དེམ་ཅིག་སྦེ་བཞག་འབད་ཞིནམ་ད་ཅིག་སྒེར་སྡེ་གི་ལོ་རྒྱུས་ཅིག། ད་ན་ཧིང་གཞེས་ཧིང་ཅིག་ཁ་ལས་ར་སྒེར་སྡེ་དང་སྒེར་སྡེ་ནང་ལུ་ཕྱག་ལཱ་གནང་མི་ཚུ་དང་བསྟུན་གྲོས་རེ་རྐྱབ་དྲི་ལན་འབད་ནི་གི་གོ་སྐབས་རེ་ཞུ་འབདཝ་ད་སྟབས་མ་བདེཝ་ཅིག་ག་ཅི་ཡོད་ཟེརཝ་ད་ར་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཁོང་གིས་མནོ་དོ་བཟུམ་སྦེ་འགྱོ་མི་བཏུབ་པས་ཟེར་དེ་ར་མཇལ་ཁ་ཞུ་ནི་ཡོད་ལགས། ཨིན་རུང་གཞུང་གིས་ཉིནམ་དང་པའི་ནང་ལས་ར་ཏེ་ཚོང་ལཱ་འབད་འོང་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་འཛིན་སྐྱོང་གི་བཀའ་རྒྱ་ཅིག་གནང་སྦེ་སྦེ་ཁྲིམས་དང་ལམ་ལུགས་ཚུ་བསྐྱར་ཞིབ་འབད་དེ་གིས་སྦེ་དེ་ཚུ་བདེ་སྒྲིག་འབད་ནི་གི་ཏེ་ཕྱག་ལཱ་ཅིག་འགོ་བཙུགས་ཡི་ཟེར། ཨིནམ་ད་ལུ་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་ལམ་ལུགས་ག་ཅི་བཟུམ་ར་བསྐྱར་ཞིབ་གནང་ཡི་ག་ཟེར་མི་ཅིག་ཨ་ནི་ཅིག་དང་པ་ར་མི་ཅིག། ལགས་བཀའ་དྲིན་ཆེ་ལགས། ད་ནཱ་གིས་གསུང་དོ་བཟུམ་སྦེ་ལགས་སྒེར་སྡེ་གོང་འཕེལ་འདི་ཏེ་ད་ཅི་ཞུ་དོ་བཟུམ་གནམ་མེད་ས་མེད་ཁག་ཆེ་ལགས། ང་བཅས་ར་གིས་ད་རེས་གཞུང་གི་གནས་ཡུན་འགོ་བཙུགསཔ་ཅིག་ཏེ་ཉིནམ་དང་པ་གི་བདུན་ཕྲག་དང་པ་གི་ནང་ལུ་ཏེ་འཛིན་སྐྱོང་བཀའ་རྒྱ་མ་ཧེ་དེབ་ཅིག་གནང་མི་གི་གྲས་ལས་ཅིག་ང་བཅས་ར་གི་ནང་ལུ་ཚོང་ལམ་ལཱ་འབད་ཆོག་མ་ཆོག་དེ་ཚུ་གི་སྐོར་ལས་མཐིལ་ཕྱིན་སྦེ་བསྐྱར་ཞིབ་ཅིག་འབད་ཞིནམ་ལས་ཏེ་དེ་གི་གྲོས་འབུལ་ཅིག་ལག་ལེན་འཐབ་བདེ་ཏོག་ཏོ་སྦེ་འཐབ་དགོ་བདེ་ཏོག་ཏོ་སྦེ་ཏེ་ད་སྟབས་མ་བདེཝ་ཚུ་སེལ་ནི་གི་དོན་ལས་མཐིལ་ཕྱིན་སྦེ་བསྐྱར་ཞིབ་ཅིག་འབད་དགོ་པའི་གི་ཏེ་འཛིན་སྐྱོང་བཀའ་རྒྱ་འདི་གནང་། དེ་ལག་ལེན་འཐབ་སྟེ་གི་ཏེ་ད་གྲུབ་འབྲས་སྦོམ་སྦེ་ར་ཐོན་ཡི་ཟེར་ཞུ་ནི་ལགས། དེ་འཛིན་སྐྱོང་བཀའ་རྒྱ་བཏང་ཞིནམ་ལས་སྒེར་སྡེ་འདི་ང་བཅས་ཀྱིས་གཙོ་བོ་སྟོན་དགོ་མི་འདི་ད་རེས་ང་བཅས་ར་རྒྱལ་ཁབ་ཀྱི་ད་མདོར་བསྡུས་སྦེ་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ཇི་ཌི་པི་ནང་ལུ་ང་བཅས་སྒེར་སྡེ་གིས་ཏེ་དེ་ནང་ལུ་ག་དེ་ཅིག་གི་ཏེ་དེ་ནང་ལུ་ཐོན་ཤུགས་ཐོན་སྐྱེད་འདི་ཚུ་ག་དེ་ཅིག་གི་རྩིས་རྐྱབ་དགོ་པ་ཅིན་ཏེ་ད་ཁོང་གི་ཁ་ཐུག་ལས་འབད་དོ་ཟེར་བ་ཅིན་བརྒྱ་ཆ་ལས་40དེ་ཅིག་ཙམ་ཅིག་ལགས། 60ལྷགཔ་ཅིག་འདི་ག་ར་གཞུང་རྒྱལ་ཁམས་ཀྱི་གཞུང་གི་དབང་བའི་གི་ལས་འཛིན་ཚུ་གི་ཏེ་ད་བཟོ་སྐྲུན་དང་ཞབས་ཏོག་འདི་ཚུ་གིས་བཟོ་བའི་གི་ཏེ་འོང་འབབ་ཙམ་ཅིག་ལགས། ད་ང་བཅས་ཀྱི་ད་རེས་ཀྱི་འཆར་གཞི་13ནང་ལུ་གཞུང་གི་གཙོ་རིམ་དམིགས་གཏད་ཅིག་སྔོན་མ་ལས་ཏེ་ད་ཁས་བླངས་ནང་ལུ་ཡོད་དོ་བཟུམ་སྦེ་ཨ་ནི་བརྒྱ་ཆ་40ལས་50 དང་60གུ་བཀལ་ནི་གི་དེ་ཨིན་ལགས། GDP contribution by private sector འདི་ལགས། ཨ་ནི་བཀལ་དགོ་པ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་སྔོན་མ་ལས་ང་བཅས་ར་གི་འཆར་གཞི་གི་འཆར་གཞི་དང་པ་གཉིས་པ་ལས་འགོ་བཙུགས་ཏེ་གི་སྒེར་སྡེ་འདི་གོང་འཕེལ་གྱི་ཨམ་ཨིན་ཟེར་ཨ་ནི་ཡར་དྲག་གཏང་དགོ་ཟེར་ཏེ་ལོ་རྒྱུས་འདི་སྲིད་བྱུས་ལོ་རྒྱུས་འདི་དེ་སྦེ་ར་སླབ། ཏེ་མར་ལག་ལེན་ནང་ལུ་འདི་ཏེ་ད་དེ་ཅིག་འགྱོ་མ་ཚུགས་པས། ཨིན་རུང་རྒྱལ་ཁབ་ཡར་རྒྱས་འགྱོ་བའི་སྒང་ཨིན་མས། རོགས་གཞན་མི་གིས་རྒྱལ་སྤྱི་གི་ལྟ་སྟངས་འདི་འབད་རུང་ཏེ་ད་ལྟོ་འདི་ཏེ་ང་བཅས་ར་གྲུབ་འབྲས་སྟོན་ཏེ་ལེགས་ཤོམ་ཡོད་པའི་གི་ཏེ་ད་དབང་དུ་ར་བཏང་དོ་ཟེར་ཞུ་ནི། ཨ་ནི་ང་བཅས་ཀྱིས་མཐིལ་ཕྱིན་སྦེ་བསྐྱར་ཞིབ་འབདཝ་ད་ལུ་ང་བཅས་ར་གི་སྒེར་སྡེ་ནང་ལས་ཕར་ཡོད་མི་བཟོ་སྐྲུན་གྱི་ཞབས་ཏོག་གི་ལས་སྡེ་ག་ར་ཁོང་ར་མ་བཏུབ་བཏུབ་སྦེ་ང་བཅས་ཀྱིས་གཅིག་ཁར་སྡོད་དེ་ཏེ་བསྐྱར་ཞིབ་འབད་འབདཝ་ད་ལུ་ཆོག་ཡོདཔ་ཅིག་ང་བཅས་ལྷན་ཁག་དགུ་དེ་བཟུམ་སྦེ་གཞུང་གི་ས་ཆ་ལྷན་ཚོགས་ལས་འགོ་བཙུགས་ཏེ་རྒྱལ་གཞུང་དངུལ་ལས་དབང་འཛིན་ལས་འགག་སྡེ་ལས་འགོ་བཙུགས་ཏེ་གི་ཞབས་ཏོག་ཕུལ་མི་གཞུང་གི་དབང་བའི་གི་ལས་འཛིན་ཡོད་ཟེར་མི་ཚུ་ཡོདཔ་ཅིག་ཁག་བཅུ་དང་18དེ་ཅིག་འདུག། ལྷན་ཁག་དགུ་གུ་ལུ་དེ་ཚུ་བཀལཝ་ད་ལུ་དེ་ལས་སྒེར་སྡེ་གི་ནང་ལུ་གཅིག་ཁར་སྡོདཔ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་གི་ཏེ་ད་ངེས་ཏིག་སྦེ་སྟབས་བདེཝ་མ་བདེཝ་ཡོདཔ་ཅིག་214དེ་ཅིག་ཏེ་ད་ངོས་འཛིན་འབད་ཡི་ལགས། ཨ་ནི་214དེ་ངོས་འཛིན་འབད་ཞིནམ་ལས་ང་བཅས་ཀྱིས་དང་ཞག་དབྱིན་ཟླ་12པ་དེ་ཅིག་ཚུན་ཚོད་ན་ཧིང་གི་ལོ་མཇུག་མ་བསྡུ་ལས་ང་བཅས་ཀྱིས་བསྐྱར་ཞིབ་འབདཝ་ད་ལུ་ཡོདཔ་ཅིག་100ལྷགཔ་ཅིག་ཏེ་ད་100ལྷགཔ་ཅིག་ང་བཅས་ཀྱིས་དེ་ལུ་ག་ར་བསལ་ཚར་ཡི་ལགས། ལགས། ཏེ་100ལྷགཔ་ཅིག་བསལ། ད་རུང་དེ་ལས་ཡོདཔ་ཅིག་86དེ་ཅིག་ད་ལྟོ་ཏེ་གཞུང་གི་ལྷན་ཁག་ལས་ཁུངས་དེ་ལས་ཏེ་དེ་བཟུམ་སྦེ་ལས་འཛིན་ཚུ་གིས་ད་ལྟོ་དེ་ཚུ་ལྟ་རྟོག་འབད་དེ་གིས་དཀའ་ངལ་ཚུ་སེལ་བའི་སྒང་ར་ཡོད་ལགས། ཨ་ནི་བཟུམ་སྦེ་འབད་ཞིནམ་ལས་ད་དེ་ལས་དོ་རུང་འགོ་བཙུགསཔ་ད་འདི་ང་བཅས་ཀྱི་དམིགས་གཏད་འདི་ཨེམ་ཅིག་ར་ཨིན་ལགས། ཚར་གཅིག་ཡོངས་རྫོགས་སྦེ་བསྐྱར་ཞིབ་འབད་ཞིནམ་ལས་སྟབས་བདེཝ་མ་བདེཝ་ཚུ་སེལ་གེ་ཟེར། དེ་ལས་ད་དུས་ཅི་གི་དབྱིན་ཟླ་དང་པ་འགོ་བཙུགསཔ་ཅིག་ད་ང་བཅས་ཀྱི་ལོ་ངོ་གཉིས་པ་ནང་ལྷོདཔ་ཅིག་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་མི་རྗེ་བློན་ཆེན་གྱིས་བཀའ་གནང་སྦེ་ག་ཅི་ཐག་བཅད་ཟེར་བ་ཅིན་ ད་འདི་དཀའ་ངལ་ཡོདཔ་ཅིག་200ལྷགཔ་ཅིག་ངོས་འཛིན་ཚུགས་པ་ཅིན་ཨ་ནི་དཀའ་ངལ་འདི་ཐོན་དགོ་པའི་གི་གཞི་ཅིག་ཡོད་ཟེར། ཨ་ནི་གཞི་འདི་ག་ཅི་ཨིན་ན་ང་བཅས་ཀྱིས་བལྟ་དགོ་ཟེརཝ་ད་ལུ་ང་བཅས་རའི་ནང་ལུ་བཅའ་ཁྲིམས་བཅའ་ཡིག་སྒྲིག་གཞི་ལམ་ལུགས་གཞུང་གི་ལྷན་ཁག་ལས་འཛིན་རང་བཞིན་གནས་སྟངས་ཀྱི་ཁ་ཐུག་ལུ་ས་ཆ་དང་འབྲེལ་བའི་གི་དེ་ལས་ཆོག་ཐམ་ལེནམ་ད་ལུ་མར་ས་གནས་གཞུང་ནང་ལས་ཕར་ཡོད་པའི་གི་སྒྲིག་གཞི་ལམ་ལུགས་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཡར་སོ་ནུག་ལགས། ད་ལྟོ་ཚུན་ཚོད་ཆུང་ཀུ་ཅིག་ལས་འགོ་བཙུགས་ཏེ་ཆོག་མ་ཆོག་པའི་གི་སྒྲིག་གཞི་ལམ་ལུགས་ཅིག་བཟོ་ཡོདཔ་ཅིག་ལས་སྒྲིག་གཞི་ལམ་ལུགས་མང་ར་མང་མི་ནང་ལས་ང་བཅས་ར་གི་ཚོང་ལཱ་འབད་མི་ཨིན་རུང་ཨིན། ད་ནཱ་རོགས་སྒེར་སྡེ་འདི་ཕར་བཞག་ལགས། གཞུང་གི་ལྷན་ཁག་ལས་ཁུངས་ཚུ་ཁོང་ར་གི་འགན་ཁུར་ཏེ་ཉིན་ལྟར་བཞིན་དུ་གི་ནང་ལུ་གཞུང་གི་ལས་ཁུངས་གཅིག་གི་ལཱ་འབད་བ་ཅིན་སོ་སོ་འདི་ནང་ལུ་ཧམ་འཛུལཝ་མས་ཟེར་ཧམ་འཛུལ་འབདཝ་མས་ཟེར། དེ་ལས་འདི་ནང་ལུ་ཡང་ཏེ་འགྲིག་མ་འགྲིག་པའི་གི་ཨ་ནི་ཚུ་སྦེ་འདི་ཚུ་ཡང་ག་ར་ལེགས་ཤོམ་སྦེ་ང་བཅས་ཀྱིས་ཏེ་འདི་འགྲིག་འབད་ཚུགས་དོ་ལགས། ཨ་ནི་སྦེ་འབད་འབདཝ་ད་ལུ་ད་དུས་ཅི་ལས་ང་བཅས་ཀྱིས་ག་ཅི་འགོ་བཙུགས་ཡི་ཟེར་བ་ཅིན་ཡར་ལྷན་རྒྱས་གཞུང་ཚོགས་ནང་ལུ་ནཱ་ཅིག་ལས་ལྷན་ཁག་ལས་ཁུངས་ཚུ་གི་སྒྲིག་གཞི་ལམ་ལུགས་ཀྱི་གྱངས་ཁ་དང་ཐོ་ཅིག་སྤྲོད་ནི་འགོ་བཙུགས་ཡི་ལགས། ཡོདཔ་ཅིག་ང་བཅས་ཀྱིས་ད་ཨ་ནི་ཚུ་ག་ར་བསྡུ་སྒྲིག་འབད་དེ་གིས་ད་ཨ་ནི་ཚུ་རེ་རེ་བཞིན་དུ་སྒྲིག་གཞི་ལམ་ལུགས་ཚུ་དགོ་པ་ཅིན་ཁུངས་བཀལ་དགོ་ཟེར་ལགས། ར་སེ་ཁུངས་སེ་སྦེ་ར་དེ་རྒྱབ་ཁུངས་དགོ། རྒྱབ་ཁུངས་སྒྲིང་སྒྲིང་མེད་པ་ཅིན་དེ་གི་ཕན་ཐོགས་འདི་མེད་པ་ཅིན་ང་བཅས་འདི་ལྟོ་བཀོ་ནི་ཟེར་ལགས། རྩ་མེད་བཏང་ནི་ཟེར་བའི་གི་ལྟ་བ་གུ་ལུ་གཞི་བཞག་སྟེ་གིས་སྦེ་ད་འདི་ཚུ་ད་གནམ་མེད་ས་མེད་ང་བཅས་ཀྱིས་ད་ལེགས་ཤོམ་སྦེ་འགྱོ་དོ་ལགས། ཨ་ནི་འབད་ཞིནམ་ལས་ཏེ་ད་སྒེར་སྡེ་གོང་འཕེལ་གྱི་དོན་ལས་ཁོང་ར་གིས་ད་ལྟོ་ཚུན་ཚོད་དམ་ཅིག་ཚོང་ལཱ་གསརཔ་འགོ་བཙུགས་ནི་འབད་རུང་ད་འཇམ་ཏོང་ཏོ་སྦེ་འགོ་བཙུགས་ཚུགས་ལགས། ད་ནཱ་ང་གིས་དཔེ་ཅིག་སྦེ་ཞུ་གེ་ལགས། ན་ཧིང་གི་ལོ་དང་དུས་ཅི་གི་བར་ན་ལུ་ང་བཅས་ཀྱིས་ཚད་གཞི་གུ་བཀལ་ཏེ་གིས་རྩིས་ཁྲ་ཕབ་བལྟཝ་ད་ལུ་ཚོང་ལཱ་གསརཔ་ཅིག་འགོ་བཙུགས་ནི་གི་དོན་ལས་ཆོག་ཐམ་གནང་བ་ལས་འགོ་བཙུགས་ཏེ་ཉིན་གྲངས་10འགོརཝ་མས་ལགས། ཊརན་ཨ་རའུནཌ་ཊའིམ། ད་དུས་ཅི་འབད་ནང་ལས་ཉིན་གྲངས་བདུན་གུ་བབས་སོ་ཡི་ལགས། ད་ཨ་ནི་དཔེ་ཅིག་རྐྱངམ་ཅིག་སྦེ་ཞུ་ཡི་ལགས། ད་ཨ་ནི་བཟུམ་སྦེ་འབད་དེ་ལས་བཟུམ་སྦེ་ད་ཁོང་ར་གི་ཀོསཊ་ཨོཕ་ཀམ་པ་ལའིནས་ད་ཨ་ནི་སྦེ་ད་ཕར་ཆོགཔ་མ་ཆོགཔ་གི་སྒྲིག་གཞི་ལམ་ལུགས་འབད་ནང་ལས་གནམ་མེད་ས་མེད་དེ་ནང་ལུ་ཟད་འགྲོ་འདུག་ལགས། སྔོན་མ་ར་ང་བཅས་རའི་རྒྱལ་ཁབ་འདི་འགོ་བཙུགས་པའི་གི་རྒྱལ་ཁབ། ག་ཅི་ནང་ལུ་འབད་རུང་ཚོང་གི་ནང་ལུ་ཏེ་ད་གདོང་ལེན་ཆེ་དྲགས་ཅིག་ཨིན་ས། སྐྱེལ་འདྲེན་གྱི་ཐད་ལས་འབད་རུང་འགོ་བཙུགས་པའི་རྒྱལ་ཁབ་འབད་ནང་ལས་ག་ཅི་ར་འབད་རུང་རང་གི་རྒྱལ་ཁབ་ནང་ལྷོད་ལྷོད་གནམ་མེད་ས་མེད་དགོངས་ཡི་སྨོ་ལགས། ཨ་ནི་གི་རང་བཞིན་གྱིས་ར་ཨ་ནི་བཟུམ་མའི་གི་ཏེ་ད་ནཱ་ལུ་སྟབས་བདེ་མ་བདེ་ཡོད་ས་ཆོགཔ་མ་ཆོགཔ་གི་ལམ་ལུགས་སྒྲིག་གཞི་མངམ་ད་ལུ་དེ་རྩ་ལས་ར་མི་བཏུབ་པས་ཟེར་སླབ། དེ་ཚུ་ག་ར་བསལ་ཞིནམ་ད་ང་བཅས་ཀྱི་སྲིད་བྱུས་ལམ་ལུགས་ནང་ལུ་དྭངས་གསལ་ཡོདཔ་སྦེ་ད་ལཱ་འབད་དགོ་བདེ་ཏོག་ཏོ་སྦེ་བཟོ། དེ་ལས་ང་བཅས་ར་གིས་ཏེ་ཨ་ནི་སྦེ་འབད་ནང་ལས་བཟོ་སྐྲུན་གྱི་ཞབས་ཏོག་གི་ག་ཅི་ར་འབད་རུང་ཏེ་ད་ཐོན་སྐྱེད་ཚུ་ཡར་དྲག་བཏང་ཚུགསཔ་སྦེ་ཏེ་གོང་ཚད་ཚུ་འགྲན་བསྡུར་རུང་རྒྱལ་སྤྱི་གི་ནང་ལུ་འབད་ཚུགསཔ་སྦེ་ཏེ་ད་ཨ་ནི་སྦེ་འབད་ཞིནམ་ལས་ཏེ་སྒེར་སྡེ་འདི་ང་བཅས་ཀྱིས་གོང་འཕེལ་བཏང་ནི་ནང་ལུ་གཙོ་བོ་བཟུང་དོ་ཟེར་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་བདེ་སྒྲིག་འབད་མ་ཚུགས་པའི་གི་གནད་དོན་འབད་བ་ཅིན་214དེ་ཅིག་ངོས་འཛིན་འབད་ཡི་ཟེར། དེ་ནང་ལས་100ལྷགཔ་ཅིག་ཏེ་དེ་ཚུ་བདེ་སྒྲིག་འབད་ཚར་ཏེ་གིས་སྦེ་ཡོད་ཟེར། དབྱིན་ཟླ་12པའི་གི་ནང་འཁོད་མས་ན་ཧིང་། ཨ་ནི་འབདཝ་ད་ལུ་བདེ་སྒྲིག་ཨ་ནེམ་ཅིག་འབད་མི་ལས་བརྟེན་ཏེ་གིས་སྦེ་མ་པ་ཧམ་ཆ་ཅིག་འདི་མི་ཅིག་གིས་གསུངས་དེ་ལས་གྲུབ་འབྲས་ཨ་ནི་ཚུ་ཐོན་དོ་ཟེར། ཨིན་རུང་ད་ལམ་ལུགས་བདེ་སྒྲིག་ཨ་ནེམ་ཅིག་འབདཝ་ལས་བརྟེན་ཏེ་གིས་སྦེ་མ་པ་རིམ་པ་ག་ར་འདི་མཇུག་མ་བསྡུ་བས། ད་ལྟོ་ཡང་བསྐྱར་ཞིབ་གནང་སྟེ་གིས་སྦེ་འབད་བའི་སྒང་ར་ཨིན་པས་ལགས། ཨིན་རུང་100ལྷགཔ་ཅིག་འབད་ཚར་བ་ཅིན་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་རྡོག་རྡོག་རིལ་རིལ་ཅིག་ཐོན་དགོ་པས་ལགས། ཨ་ནི་འབདཝ་ད་ང་བཅས་ཀྱིས་བསྐྱར་ཞིབ་འབད་བདེ་སྒྲིག་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གྲུབ་འབྲས་ཨ་ནི་བཟུམ་ཅིག་ཐོན་ཡི་ཟེར་མི་ཅིག་ག་ཅི་ཡོད་ལགས། ལགས། ད་གྲུབ་འབྲས་འདི་ང་ད་ཅི་དཔེ་འདི་ཨ་ནི་ད་ཚོང་ལཱ་འབདཝ་ད་ལུ་ཉིན་གྲངས་ཀྱིས་མར་ཕོག་མི་དེ་ཅིག། ད་ཐོ་རོ་གྲུབ་འབྲས་འདི་དཔེ་ཅིག་ཞུ་བ་ཅིན་ད་ང་བཅས་ར་གི་ལྷན་ཁག་ནང་ལུ་ག་ཅི་སླབ་ཅི་ཟེར་བ་ཅིན་ད་བསྟན་རྒྱས་ལྷན་ཁག་གི་འོག་ལུ་དཔེ་འབད་བ་ཅིན་ད་རྒྱལ་ཁབ་ནང་ལུ་དཔལ་འབྱོར་གོང་འཕེལ་བཟོ་གྲྭ་ཚོང་འབྲེལ་དེ་བཟུམ་སྦེ་ལཱ་གཡོག་ལས་མི་བརྡ་བརྒྱུད་ག་ཅི་ནང་འབད་རུང་གནམ་མེད་ས་མེད་ཀྱི་ཁྱབ་ཆེ་སུ་གི་ལས་ཁུངས་ཡོད་པའི་གི་ཏེ་ད་ལྷན་ཁག་ཅིག་ཨིན་ལགས། ད་དཔེ་རང་ལས་འགོ་བཙུགས་དགོ་ཟེར་དཔེ་འབད་བ་ཅིན་ང་བཅས་བསྟན་རྒྱས་ལྷན་ཁག་གི་འོག་ལུ་ར་སྟབས་བདེཝ་མ་བདེཝ་ཡོདཔ་ཅིག་73དེ་ཅིག་ངོས་འཛིན་འབད་ནུག་ལགས། ད་རུང་ལྷན་ཁག་གཞན་མི་ཚུ་ལུ་སླབ་དགོ་པ་ཅིན་དཔེ་ང་བཅས་ར་གིས་སྟོན་གེ་ཟེར། ཨ་ནི་གུ་ལུ་སྦེ་གཞི་བཞག་སྟེ་ང་བཅས་ཀྱིས་ཏེ་ད་གྲུབ་འབྲས་ཚུ་སྟོན་འབདཝ་ད་ལུ་ད་དོ་རུང་དཔེ་སོ་སོ་ཅིག་ཞུ་བ་ཅིན་ད་མི་སྤྱིར་བཏང་ཅིག་ལུ་ད་མེ་ལོང་འཇའ་ཟེར་ཅིག་ལེན་པ་ཅིན་ལགས། སྔོན་མ་གི་ནང་ལུ་མེ་ལོང་འཇའ་ཟེར་ཅིག་ལེན་ནི་དོན་ལུ་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་མར་སྤྲོད་དགོ་པས། དེ་བཟུམ་སྦེ་ཕར་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕར་སྙན་ཞུ་ཕར་ཞུ་ཚིག་ཅིག་ཕར་བཙུགས་དགོ་པས། ད་དཔེ་སྦེ་ཞུ་ཡི། ཨ་ནི་ཚུ་ངོས་འཛིན་འདྲ་པར་ཨ་ནི་ངོ་སྤྲོད་ལག་ཁྱེར་དགོཔ་འདུག་ག་ཟེར། ད་རེས་ནངས་པ་ང་བཅས་ར་ཨང་ཅན་གྱི་དཔལ་འབྱོར་གྱི་དུས་འགོ་མས། ཌི་ཇི་ཊལ་ཨི་ཀོ་ནོ་མི་ནང་འགྱོ། ག་ཅི་ར་འབད་རུང་གཞུང་གི་ཡོངས་འབྲེལ་གྱི་ཐད་ལས་འབད་ནང་ལས་ཕར་ལུ་ཨང་གྲངས་འདི་བཙུགས་པའི་ནང་ལས་དེ་རིང་ལུགས་ནང་ལུ་གཅིག་གཅིག་བསྡུ་སྒྲིག་འབད་དེ་གིས་འགྱོ་དགོཔ་ཅིག་ཨིན་ཟེར། ཐ་ན་ཨ་ནི་ཚུ་ཏེ་ངོ་སྤྲོད་ལག་ཁྱེར་གྱི་འདྲ་པར་མ་དགོ་པའི་ཆ་མེད་དང་། དེ་ལས་ང་བཅས་ཀྱིས་ཨ་ནི་ཆོག་ཐམ་ཚུ་བསྐྱར་བཟོ་འབད་ནི་གསརཔ་བཟོཝ་ད་ལུ་ཨིན་ཊི་གེ་རེ་ཊེཌ་ཨ་ནི་བིཛ་ནེསི་ལའི་སེན་སིང་སིསི་ཊེམ་ཟེར་ཨ་ནི་ཚུ་ཡང་ཡོངས་འབྲེལ་གྱི་ཐོག་ལས་བཟོ་བའི་ནང་ལས་གནམ་མེད་ས་མེད་དུས་ཡུན་ཐུང་ཀུ་གྲུབ་འབྲས་གནམ་མེད་ས་མེད་ང་བཅས་ཀྱིས་ག་ཅི་ར་འབད་རུང་གྲུབ་འབྲས་སྟོན་ཚུགསཔ་སྦེ་ཏེ་ད་ཨ་ནི་ཨེ་ཕི་ཤེན་སི་གནམ་མེད་ས་མེད་ང་བཅས་ཀྱིས་གྲུབ་འབྲས་སྦོམ་སྦེ་ར་སྟོན་ཏེ་ཡོད་ཟེར་ལགས། མི་མང་ཞབས་ཏོག་ནང་ཨིན་ལགས། མཇུག་ལུ་གཞུང་ལས་མི་སེར་ལུ་ཞབས་ཏོག་ཟེར་རུང་ང་བཅས་ཀྱིས་ད་རེས་ནངས་པ་ད་ཕར་འགྲོ་འགྲུལ་གྱི་ཆོག་ཐམ་པཱསི་པོརཊ་ཅིག་ལས་འགོ་བཙུགས་ཏེ་འབད་རུང་ག་ཅི་ད་ཕར་ཤིང་ཆ་གི་གནང་བ་ཅིག་ལས་འགོ་བཙུགས་ཏེ་འབད་རུང་སྨོ་ལགས། ད་ག་ར་ཡོངས་འབྲེལ་ནང་ལུ་འགྱོ་དོ་བ་ལགས། ཨ་ནི་ཚུ་འབད་འབདཝ་ད་ལུ་དེ་ཚུ་ནང་ལུ་ད་ཆོག་མ་ཆོག་པའི་གི་ཡིག་ཆ་བཙུགས་དགོཔ་མངམ་ད་ལུ་དོ་ དོ་རུང་དེ་ནང་ལུ་དུས་ཡུན་འགོརཝ་མས། ད་ཨ་ནི་ཚུ་ག་ར་འབད་ཞིནམ་ལས་ང་བཅས་ཀྱིས་ལེགས་ཤོམ་སྦེ་ར་བལྟ་དོ་ལགས། ད་ན་ཧིང་གི་འདི་གྲུབ་འབྲས་ཨ་ནེམ་ཅིག་ཐོན་ཅི་ཟེར། དུས་ཅི་གི་འདི་ད་ང་ད་ཅི་ཞུ་དོ་བཟུམ་སྦེ་ད་ཡར་ལྷན་རྒྱས་གཞུང་ཚོགས་ཀྱིས་ཏེ་བཀའ་གནང་སྟེ་གིས་སྦེ་ང་བཅས་ཀྱིས་འགོ་བཙུགས་པའི་སྒང་ལས་ནངས་པ་གནངས་ཚེ་དེ་ཅིག་ལས་འདི་ཧ་ལམ་ཅིག་སྒྲིག་གཞི་ལམ་ལུགས་ཚུ་མར་ཕབ་འགྱོ་འོང་ཟེར་ལགས། ད་ཨ་ནི་སྦེ་ཞུཝ་ད་ལུ་ད་དཔེ་བཟུམ་ཅིག་སྦེ་ཞུ་བ་ཅིན་རུང་རྒྱལ་ཁབ་ཡར་རྒྱས་འགྱོ་ས་ས་བོ་དེ་རེ་དཔལ་འབྱོར་ག་ཅི་འབད་རུང་ང་བཅས་ཀྱིས་དཔེ་ལྟ་ཚུགསཔ། ད་ཕར་ལུ་ད་མར་ཨོསི་ཊྲེ་ལི་ཡ་ལ་ཕར་ཀེ་ན་ཌ་ནིའུ་ཛི་ལེནཌ་ཟེར་མི་ཚུ་འདུག། མར་སིང་ག་པོར་ཁོང་ཚུ་ལུ་བལྟ་བ་ཅིན་སྒྲིག་གཞི་ལམ་ལུགས་ད་ཁོང་ར་ཡར་རྒྱས་ཡར་སོང་བའི་སྒང་ལས་གནམ་མེད་ས་མེད་ཉུང་དྲགས་སྦེ་འདུག་ལགས། ད་ང་བཅས་ནང་ལུ་མར་ད་ལྟ་བ་ཅིན་ག་ཅི་འདུག་ཟེར་བ་ཅིན་ཁོང་ཕར་ལུ་སྒྲིག་གཞི་ལམ་ལུགས་གསརཔ་ཅིག་བཟོ་དགོ་པ་ཅིན་སྔོན་མ་ཡོད་པའི་གི་ནང་ལས་རྙིང་དེ་ཅིག་ཕྱིར་བཏོན་འབད་དགོ་པའི་གི་ལྟ་བ། ཨ་ནི་ཚུ་ང་བཅས་ནང་འགོ་བཙུགས་ནི་ལགས། ད་བསྡུ་སྒྲིག་འབད་ཞིནམ་ད་མཐུན་སྒྲིག་འབད་དེ་ལས་མར་ཕབ་རྐྱབ་ནི། མར་ཕབ་རྐྱབ་ནི་ལགས། ཨ་ནི་ཚུ་སྤྱིར་བཏང་མི་སེར་ཨིན་རུང་འདྲ་ཚོང་པ་ཨིན་རུང་འདྲ་རུང་གཞུང་གི་སྲིད་བྱུས་ལམ་ལུགས་དགོཔ་ཅིག་ཨ་ནི་ཟེར་དྭངས་གསལ་སྦེ་ཧ་གོ་དགོཔ་ཅིག་འདུག་པ་ལགས། ད་ལྟོ་ང་བཅས་ནང་ལུ་འབད་བ་ཅིན་ཏེ་ད་ག་ར་ངོ་ཤེས་འདྲིས་ཤེས་གུ་བཀལ། ཆོགཔ་ཏེ་འབད་ཚུགསཔ་མ་ཚུགསཔ་ཏེ་ཨ་ནི་འབད་སྒང་ལས་རུང་སྤྱིར་བཏང་གི་རང་གི་ནང་ལུ་ཡར་ལུ་གྲོས་འབུལ་ཕུལ་ཚར་ཞིནམ་ལས་ཏེ་ག་དེ་ཅིག་ཁར་ཐོན་ག་ནམ་ཐོན་ག་ཟེར་མི་འདི་དཔག་ཚད་ཀྱིས་མ་ཚུགསཔ་དྭངས་གསལ་མེདཔ་བཟུམ་ཏེ་ག་ར་ཨ་ནི་བཟུམ་གུ་འགྱོ་དེས་པ་ལགས། ཏེ་མ་པ་ད་ལེ་ཤ་སྔོན་མ་དང་ཕྱད་དེ་ད་ག་ར་ལེགས་ཤོམ་སྦེ་ར་འགྱོ་དོ། ཏེ་ནཱ་ལས་ཕར་ང་བཅས་ལྟ་བ་འདི་ཨ་ནི་སྦེ་ཨིན་ལགས། མི་རྗེ་གིས་ནཱ་ལས་ཕར་ཡང་རིམ་པ་འདི་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་འདི་ཚུ་མཇུག་བསྡུ་སྟེ་ལོག་དྲི་ལན་གྱི་གོ་སྐབས་ཅིག་ཞུ་དགོ་ནི་མས་ཟེར། ད་ལྟོ་སྒེར་སྡེ་ནང་ལུ་ལེགས་བཅོས་ཀྱི་ལོ་རྒྱུས་དང་འགྱུར་བ་གི་ལོ་རྒྱུས་འདི་དེམ་ཅིག་སྦེ་བཞག་འབད་ཞིནམ་ད་ཅིག་ཕྱི་མ་རྩ་གཞི་བཙུགས་ཀྱི་ལོ་རྒྱུས་ཅིག། ཕྱི་མ་རྩ་གཞི་བཙུགས་འདི་ཐེར་འབུམ་43ལས་500གུ་བཀལ་ནི་ཟེར་ད་རེས་གཞུང་གི་ཁས་བླངས་ཡང་ཨིན་ལགས། ཨ་ནི་འབདཝ་ད་ད་རེས་ལོ་གཅིག་གི་རྒྱབ་ཁ་ལས་འདི་ཐད་ཡོདཔ་ཅིག་ཕྱི་མ་རྩ་གཞི་བཙུགས་ཏེ་འབད་བ་ཅིན་ག་དེ་ཅིག་འོང་སྟེ་ཡོད་ག་ཟེར་མི་ཅིག་ཏེ་མི་མང་གིས་མཁྱེན་འདོད་ཡོདཔ་འོང་ཟེར། ལགས་ལགས། བཀའ་དྲིན་ཆེ། དེ་གཙོ་རིམ་གནམ་མེད་ས་མེད་ཁག་ཆེ་དྲགས། ང་བཅས་ར་གི་དཔལ་འབྱོར་འདི་ཏེ་ད་གོམ་པ་མདུན་དུ་སྤོ། དེ་རེ་འདི་ད་དང་ཅ་དབྱིན་ཟླ་གཉིས་པ་ལས་འགོ་བཙུགས་ཏེ་ང་བཅས་ཀྱི་དུས་རབས་21པའི་གི་དཔལ་འབྱོར་གྱི་མདུན་ལམ་འདི་ཏེ་ད་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་སྟོན་དང་འབྲེལ་ཏེ་མི་མང་ལུ་གསལ་བསྒྲགས་འབད་གཙོ་རིམ་ཚུ་ག་ར་སྒྲིག་གྲུབ་འབྲས་སྟོན་དགོ་པའི་ཚུ་ནཱ་ལས་ཕར་མདུན་ལམ་སྦེ་ར་ཁ་གསལ་སྦེ་ཏེ་ད་ག་ར་སྲབ་ཁྲ་ཏེ་བཟོ་སྟེ་གི་ཡོད། ང་བཅས་ཀྱིས་ན་ཧིང་ལས་འགོ་བཙུགས་ཏེ་ནཱ་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་ཁག་ཆེ་ཤོས་འདི་མ་རྩ་འདི་ཨིན་མས་ལགས། ནང་འཁོད་ལས་ཐོན་མི་གི་མ་རྩ་འདི་ཚད་ཅིག་ར་ཨིན། འབྲུག་རྒྱལ་ཁབ་འདི་ཡར་དྲག་འགྱོ་ཕྱི་རྒྱལ་སྤྱི་གི་ནང་ལུ་དོ་འགྲན་འབད་ཚུགས་པ་ཅིན་ད་བཟོ་སྐྲུན་ཨིན་རུང་ཞབས་ཏོག་གི་ནང་ཨིན་རུང་རྒྱལ་སྤྱི་ནང་ལས་ཕར་ཞབས་ཏོག་ཕུལ་དགོ་པས། བཟོ་སྐྲུན་ཚུ་བཀྲམ་དགོ་པས། ཕྱིར་ཚོང་འབད་དགོ་པས། ཨ་ནི་དོན་ལས་མ་རྩ་ཁག་ཆེ། ང་བཅས་ཀྱི་དམིགས་གཏད་འདི་ཐེར་འབུམ་500གུ་བཀལ་ནི་འདི་ཨིན་ལགས། 500གུ་བཀལ་ནི་འདི་གནམ་མེད་ས་མེད་དམིགས་པ་མཐོ་དྲགས་ཅིག་ཨིན་ལགས་མ་པ། དེ་ད་འབད་ཚུགས་མི་ཚུགས་ག་ཟེརཝ་ད་ལུ་འབད་ཚུགས་པའི་གི་བློ་ཁ་ཅིག་ཡོད་ལགས། དེ་ནང་ལུ་ད་ན་ཧིང་འགོ་བཙུགསཔ་ད་གི་ད་མ་བེསི་ལའིན་ད་ང་བཅས་ཀྱིས་ག་ཅི་གུ་འདུག་ཟེར་བ་ཅིན་ཐེར་འབུམ་43དེ་ཅིག་གུ་འདུག། ད་ན་ཧིང་གི་ལོ་གཅིག་ནང་ལུ་ང་བཅས་ཀྱིས་ཏེ་ད་ཐེར་འབུམ་15དང་ཚག་དགུ་དེ་ཅིག་གི་ཏེ་ཕྱི་མ་རྩ་གཞི་བཙུགས་ནང་ལུ་ཐོབ་ཅི་ལགས། ང་བཅས་འབྲུག་རྒྱལ་ཁབ་ནང་ལུ། ཨ་ནི་འབད་ནི་དེ་གིས་ད་རེས་ཀྱི་གནས་ཚད་ཁར་ལུ་ཐེར་འབུམ་61དང་ཏེ་ཚག་གཉིས་དེ་ཅིག་ལྷོད་ཅི། ང་བཅས་གཞུང་གི་གནས་ཡུན་འགོ་མ་བཙུགསཔ་ཅིག་ཁར་རོགས་ཕར་ལྷན་ཁག་གི་ནང་ལུ་ཁོང་ར་ཞི་གཡོགཔ་ཚུ་གིས་རོགས་དཔག་ཚད་བཀལ་ག་ར་རྩིས་ཁྲ་རྐྱབ་ད་ལུ་ད་རེས་ལོ་ལྔ་གི་རིང་ལུ་2029གི་ནང་ལུ་ཐེར་འབུམ་100གུ་བཀལ་ཚུགས་པ་ཅིན་གནམ་མེད་ས་མེད་ཀྱི་གྲུབ་འབྲས་ཨིན་མི་གི་དབང་དུ་བཏང་སྟེ་གི་རོགས་ཨ་ནི་སྦེ་འདུག་ལགས། ཐེར་འབུམ་100། 100གུ་བཀལ་ཚུགས་པ་ཅིན་ཟེར། ཏེ་ཨིན་རུང་ང་བཅས་གཞུང་འབད་སྒང་ལས་ད་ཐེར་འབུམ་100གིས་འདི་མི་བཏུབ། ཏེ་དམིགས་པ་འདི་བཀལ་དགོ། ད་དེ་ནང་ལུ་ཕྱི་མ་རྩ་ཟེརཝ་ད་ལུ་དེ་ནང་ལུ་ང་བཅས་ཀྱི་གློག་མེ་གི་ནང་ལུ་ཧའི་ཌྲོ་པ་ཝར་ནང་ལུ་ཕྱི་མ་རྩ་ལེ་ཤ་འོང་དོ་ལགས། ཨ་ནི་ཚུ་དེ་ནང་ཨིན། དེ་ལས་ད་རེས་ཀྱི་འཆར་གཞི་13པའི་གི་ད་ལོ་ངོ་བཞི་ཡོད། ལོ་ངོ་བཞི་ནང་ལུ་དགེ་ལེགས་ཕུག་རང་བྱུང་ལུང་ཕྱོགས་ནང་ལུ་ཡང་མར་དགེ་ལེགས་ཕུག་ཏེ་ལས་འགུལ་འདི་གིས་འབད་བ་ཅིན་ཏེ་ཕྱི་མ་རྩ་ལེ་ཤ་ཐོན་འོང་ལགས། ཨ་ནི་ཚུ་ག་ར་ང་བཅས་དང་པ་ནཱ་འབྲུག་རྒྱལ་ཁབ་ནང་ནཱ་ལས་སྦེ་ཁོང་ལུ་མར་ཏེ་བཙུགས་པའི་སྒང་ལས་དེ་ཚུ་ག་ར་བསྡོམས་ད་ལུ་ང་བཅས་ར་གིས་འདི་ད་སྒྲུབ་ར་སྒྲུབ་ཚུགས་ཟེར་ཏེ་ད་མནོ་བའི་གི་ཏེ་ད་ཡིད་ཆེས་ཡོད། ཏེ་ད་བློ་སྟོབས་བསྐྱེད་དེ་ར་ཡོད་ཟེར། དགེ་ལེགས་ཕུག་གི་འཆར་གཞི་ནང་ཡང་བཙུགས་པ་ཅིན་སྒྲུབ་ཚུགས་ཟེར། འགོ་དང་འགོ་ཐོག་གི་ལགས། ཏེ་མཇུག་ལས་འདི་ཏེ་ད་མ་གི་འདི་རུང་གནམ་མེད་ས་མེད་འདྲ་ཅིག་ཨིན་རུང་ང་བཅས་ཀྱིས་ད་ལྟོ་ལོ་བཞི་གི་ནང་ལུ་སྒྲུབ་དགོ་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་རའི་ནང་ལུ་སྤྱིར་བཏང་གི་བཟོ་སྐྲུན་དང་ཞབས་ཏོག་རྒྱལ་ཁབ་ནང་ལུ་བཙུགས་མི་འདི་ནང་ལུ་ཡང་ཏེ་ད་གློག་མེ་གི་ལས་འགུལ་ཚུ་ཡང་བརྡབ། དེ་བཟུམ་སྦེ་མར་དགེ་ལེགས་ཕུག་རང་བྱུང་ལུང་ཕྱོགས་ནང་ལུ་འགོ་ཐོག་འོང་མི་འདི་ཚུ་ལགས། འབྲུག་རྒྱལ་ཁབ་ལས་བརྒྱུད་དེ་གིས་སྦེ་མར་འགྱོ་མི་ཚུ་རྩིས་ཕབ་པ་ཅིན་ཐེར་འབུམ་500འདི་ང་བཅས་ར་གིས་ད་སྒྲུབ་ར་སྒྲུབ་ཚུགས་པས་ལགས། དེ་དམིགས་གཏད་ལགས། གཞུང་འབད་ཞིནམ་ལས་བློ་ཁོག་གི་ཉེན་ཁ་ཅིག་འབག་སྦེ་དམིགས་གཏད་བསྐྱེད་མ་ཚུགས་པ་ཅིན་ཏེ་ད་འགོ་བཙུགས་པའི་སྒང་ལས་ར་ཆུང་ཀུ་སྦེ་བཞག་པ་ཡང་མི་བཏུབ་པས་ལགས། ལགས། ད་དམིགས་གཏད་རྐྱངམ་ཅིག་བསྐྱེད་པ་ཡང་མི་བཏུབ་པས། དམིགས་གཏད་དང་འཁྲིལ་འཁྲིལ་གྱི་བསྒྱུར་བཅོས་ལེགས་བཅོས་ཚུ་ཡང་ལེ་ཤ་གནང་དགོ་པས་ཟེར། ད་བསྒྱུར་བཅོས་དང་ལེགས་བཅོས་ཀྱི་ལོ་རྒྱུས་སླབ་འབདཝ་ད་ལུ་གཅིག་འདི་དཔལ་འབྱོར་གོང་འཕེལ་བཀོད་ཚོགས་EDBའགོ་བཙུགས་ཏེ་གིས་སྦེ་ཞལ་འཛོམས་མི་གཏོགས་པ་ཡོདཔ་ཅིག་ཁག་10དེ་ཅིག་ཚོགས་ཏེ་ཡོད་པའི་གི་ལོ་རྒྱུས་མས་ལགས། ཨ་ནི་འབདཝ་ད་འདི་བཀོད་ཚོགས་ཅིག་བཟོ་དགོ་མི་གི་དམིགས་ཡུལ་གཙོ་བོ་འདི་ར་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ཚུ་ལེགས་བཅོས་གནང་ནི་སྦེ་ཏེ་དེ་སྦེ་གསལ་བསྒྲགས་གནང་ཡི་པ་ལགས། ཨ་ནི་འབདཝ་ད་ལུ་བསྐྱར་ཞིབ་སྲིད་བྱུས་ག་ཅི་བཟུམ་ར་བསྐྱར་ཞིབ་གནང་ཡི་ག་ཟེར། ད་ཞལ་འཛོམས་ཁག་10དེ་རེ་ཚོགས་འབདཝ་ད་ཡོད་ཚད་ཅིག་འདི་ཏེ་ད་རེས་ནཱ་དུས་ཚོད་ཀྱིས་མི་ལང་འོང་ལགས། ཨིན་རུང་ཡང་ཐད་ཀར་དུ་སྟབས་མ་བདེཝ་འདི་ཨ་ནི་འདི་སྲིད་བྱུས་ཨ་ནི་འདི་ང་བཅས་ཀྱིས་ལེགས་བཅོས་འབད་དེ་གིས་སྦེ་བསྒྱུར་བཅོས་འབད་ཡི་ཟེར་མི་ཅིག་ག་ཅི་ཡོད་ག་ཟེར་མི་ཅིག། ད་ དཔལ་འབྱོར་གོང་འཕེལ་བཀོད་ཚོགས་འདི་ཏེ་མི་རྗེ་བློན་ཆེན་གྱི་དབུ་ཁྲིད་ཀྱི་འོག་ལུ་ཨིན། ཏེ་དེ་ནང་ལུ་ནཱ་གིས་གསུང་དོ་བཟུམ་སྦེ་ར་དམིགས་གཏད་འདི་ཁག་ཆེ་ཤོས་འདི་ར་ཕྱིའི་མ་རྩ་འདི་ཡར་སེང་འབད་ནི་ནང་ལུ་མ་རྩ་གཞི་བཙུགས་འབད་མི་འདི་ཏེ་ད་གྱངས་ཁ་འདི་རང་གིས་རེ་བ་བསྐྱེད་དོ་བཟུམ་སྦེ་ལེན་ནི་འདི་ཨིན། ན་ཧིང་གི་ལོ་གཅིག་ནང་ལུ་ར་ག་ཅི་ར་འབད་རུང་དཔལ་འབྱོར་ཏེ་ད་གོང་འཕེལ་བཀོད་ཚོགས་འདི་གི་ཏེ་ད་སྲིད་བྱུས་ལམ་སྟོན་འོག་ལུ་ང་བཅས་ཀྱི་ནང་ལུ་ཕྱིའི་མ་རྩ་གཞི་བཙུགས་ཀྱི་ཡོདཔ་ཅིག་ལས་འགུལ་ཏེ་ད་ཡོདཔ་ཅིག་ལས་འགུལ་དབྱེ་ཁག་འབད་བ་ལས་འགུལ་ཁག་17དེ་ཅིག་ད་ཅི་ང་ཞུ་དོ་བཟུམ་སྦེ་ཡོངས་བསྡོམས་ཐེར་འབུམ་15.9 དེ་ཅིག་གི་མ་རྩ་གཞི་བཙུགས་གནང་འབདཝ་ཨིན། དེ་ལས་དོ་རུང་གོང་འཕེལ་ཨ་ནི་ད་བཀོད་ཚོགས་འདི་གི་འོག་ལུ་ར་ང་བཅས་ཀྱིས་ད་ལྟོ་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་ལགས་ཉིས་སྟོང་ཏེ་ད་19ཅན་མ་ཅིག་ཡོད་པ་ལགས། ད་ཨ་ནི་ང་བཅས་ཀྱིས་མཐིལ་ཕྱིན་སྦེ་བསྐྱར་ཞིབ་འབད་ཞིནམ་ལས་ཏེ་ད་མ་གཞི་ན་ཧིང་ཨིན་ད་ན་ཧིང་ལོ་མཇུག་བསྡུ་ཁམས་ཅིག་ལས་ང་བཅས་ཀྱིས་ཆ་འཇོག་གྲུབ་དགོཔ་སྦེ་ཨིན། ཨིན་རུང་དེ་ནང་ལུ་ཏེ་ད་མཐའ་དཔྱད་ཀྱི་ཏེ་ད་མཐུན་འགྲིག་འབད་དགོཔ་ཏེ་དུམ་གྲ་ཅིག་ཁག་ཆེ་བའི་གི་སྲིད་བྱུས་ཏེ་ད་ང་བཅས་ར་གི་ས་ཆ་དང་འབྲེལ་བའི་གི་འདི་ཚུ་ནང་ལུ་ཏེ་ད་རྒྱལ་ཁབ་ཀྱི་དོན་ལས་ད་ལྟོ་འཕྲལ་ཕུགས་ཅིག་གི་མནོ་བསམ་བཏང་མི་བཏུབ་པས་ལགས། ཡུན་བརྟན་གྱི་སྒོ་ལས་སྦེ་མནོ་བསམ་ལེགས་ཤོམ་སྦེ་བཏང་དེ་ནང་ལུ་ཏེ་ད་དབྱེ་བ་ཕྱེ་དགོཔ་འདུག། ཨ་ནི་གི་དུམ་གྲ་ཅིག་དུས་ཚོད་ལེན་དོ། ཨིན་རུང་དེ་ཚུ་ང་བཅས་ཀྱིས་ཏེ་ད་དགོ་པའི་གི་དུས་ཚོད་ཨིན་ལགས། ལེན་ར་ལེན་དགོ། ཨ་ནི་འབདཝ་ད་ལུ་བཀོད་ཚོགས་ཀྱི་འོག་ལུ་ང་བཅས་ཀྱིས་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་འདི་བསྐྱར་བཟོ་འབད་བའི་སྒང་ལས་དང་པ་ཅིག་ཕྱིའི་མ་རྩ་འདི་རུང་ནཱ་གཞི་བཙུགས་འབདཝ་ད་ལུ་ཁོང་གིས་རོགས་ལུ་ནཱ་ལས་ཁེབ་ས་བཟོ་ཞིནམ་ལས་ཕྱི་ཁ་ལུ་ཏེ་ཏི་རུ་འདི་རི་པེ་ཊི་རི་ཨེ་ཤཱན་ཕར་ལུ་ཕྱི་ཁར་འབགཔ་ད་ལུ་རོགས་དེ་ཚུ་ད་རུང་ཌོ་ལར་ནང་ལུ་ར་འབག་ཐག་ཆོད་པའི་གི་ཚད་གཞི་སྔོན་མ་འབདན་ཚད་བཟུང་དོ། དེ་ཚུ་རུང་ཚད་མེདཔ་སྦེ་དེ་བཟུམ་སྦེ་ཕྱིའི་ལས་མི་ལེ་བར་གྱི་ཁ་ཐུག་ལུ་ཕྱིའི་ལས་མི་ནཱ་འབག་འོངམ་ད་ལུ་སྟབས་བདེ་ཏོག་ཏོ་སྦེ་ཕྱོགས་ཐམས་ཅད་ལས་འགོ་བཙུགས་ཏེ་ནཱ་སྡོད་པའི་གི་རུང་སྣང་བ་འདི་ཚུ་བདེ་ཏོག་ཏོ་སྦེ་སྤྲོད་དགོཔ་པས་ལགས། དེ་བཟུམ་སྦེ་ད་ས་ཆ་ཨིན་མས། ས་ཆ་འདི་ཚུ་ཁོང་གིས་ག་དེ་སྦེ་དབང་ཚུགས་ག་ག་དེ་སྦེ་སྤྱོད་ཚུགས་ག་དེ་ཚུ་ནང་ལུ་དེ་ལས་ཁོང་ལུ་དོ་རུང་ཏེ་ད་ང་བཅས་ཁྲལ་གྱི་སྒོ་ལས་ཁོང་ལུ་ཐོབ་ཐང་འདི་ཚུ་ཏེ་ལེགས་ཤོམ་སྦེ་སྤྲོད་དགོ་པས་པ་ལགས། ཨ་ནི་སྤྲོད་པ་ཅིན་ད་རུང་མ་རྩ་གཞི་བཙུགས་འབད་མི་ལེ་ཤ་ཅིག་ར་ནཱ་འོང་ནི་མས། ཨ་ནི་བཟུམ་སྦེ་འབདཝ་ད་ལུ་དེ་ལས་ཏེ་དེ་ཚུ་ལེགས་ཤོམ་སྦེ་ཏེ་ད་ང་བཅས་ཀྱིས་བསྐྱར་ཞིབ་ལེགས་ཤོམ་འབད་བའི་ཁར་ལུ་ཐད་ཀར་དུ་ང་བཅས་ཀྱི་བཀོད་ཚོགས་འདི་གི་འོག་ལུ་ར་ཕར་ཐའི་ལེནཌ་ལས་ཕར་ང་བཅས་ཀྱིས་མ་རྩ་གཞི་བཙུགས་ཀྱི་དོན་ལས་ཏེ་ད་ཚོང་འབྲེལ་གྱི་ཏེ་ད་གསལ་སྟོན་བཟུམ་ཅིག་ཨིན་མས། མར་ཀེ་ཊིང་དེ་ཚུ་ཐའི་ལེནཌ་ལས་ཕར་མར་རྒྱ་གར་ལུ་མུམ་བའི་ལས་ཕར་ལྡི་ལི་ལས་ཕར་བེང་ག་ལུར་ལས་ཕར་ང་བཅས་ཀྱིས་དེ་ལས་ད་ཅི་མི་རྗེ་བློན་ཆེན་མར་ཨོསི་ཊ੍ރེ་ལི་ཡ་བཟུམ་ཅིག་བྱོན་རུང་ར་མར་གནམ་གཤིས་འགྱུར་འགྲོས་ཀྱི་ཏེ་མི་ནང་ལུ་མ་རྩ་གཞི་བཙུགས་ཀྱི་ནང་འབདཝ་ད་ལུ་ང་བཅས་ཀྱིས་ད་གནམ་མེད་ས་མེད་ང་བཅས་ཀྱི་ནང་ལུ་ལེགས་ཤོམ་སྦེ་འོང་དོ་ལགས། ཏེ་ད་ཐད་ཀར་དུ་ཐའི་ལེནཌ་ལས་ང་བཅས་ཀྱི་ནང་ལུ་ད་རེས་མ་རྩ་གཞི་བཙུགས་ཀྱི་དོན་ལས་ཁོང་རའི་ཕར་གྱི་ཚོང་འབྲེལ་པ་ཏེ་གནམ་མེད་ས་མེད་ཡོངས་གྲགས་ཡོད་མི་ཚུ་ཏེ་ད་རེས་འདི་མ་པ་ད་ཐའི་ལེནཌ་དང་འབྲུག་གི་བར་ན་ལུ་ཕར་གྱི་རོགས་མི་དབང་མངའ་བདག་རིན་པོ་ཆེ་རྒྱལ་པོའི་ནང་བྱོན་ནི་གི་ཡོད་པའི་འདི་གིས་གནམ་མེད་ས་མེད་སྤྲོ་བ་དང་དང་འདོད་བསྐྱེད་དོ། ད་རེས་ང་བཅས་ཀྱི་ནང་དོ་རུང་ཕྲན་བྱོན་སྦེ་ར་ཕར་ཐའི་ལེནཌ་ལས་ཁོང་གི་ད་ཚོང་འབྲེལ་གྱི་ཏེ་སྡེ་ཚན་སྦོམ་ཅིག་ཏེ་ནཱ་འོང་དོ་ལགས། ཨ་ནི་ཚུ་ད་གནམ་མེད་ས་མེད་ཀྱི་གྲུབ་འབྲས་ལེགས་ཤོམ་སྦེ་ཐོན་ལགས་ཟེར་ཞུ། བཀའ་དྲིན་ཆེ་ལགས་མི་རྗེ། ད་ན་ཧིང་ལོ་གཅིག་གི་ཨིན་པ་ཅིན་ཐེར་འབུམ་15་16དེ་ཅིག་འོང་སྟེ་ཡོད་ཟེར། ད་ད་རེས་ཀྱི་གནས་ཚད་འབད་བ་ཅིན་ཐེར་འབུམ་60ལྷགཔ་སྦེ་ཨ་ནི་གུ་ལུ་ཟད་དོ་ཟེར་མི་རྗེ་གིས་དེ་གསུངས་གནང་མི་གནས་ཚུལ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། དེ་འབདཝ་ད་ང་ར་གི་དྲི་བ་འདི་ད་ལྟོ་ཚུན་ཚོད་ཕྱིའི་མ་རྩ་གཞི་བཙུགས་འོང་མི་ཚུ་ལས་སྡེ་ག་ཅི་བཟུམ་ནང་ལུ་གཞི་བཙུགས་འབད་ཡི་ག་ཟེར་མི་ཅིག་ལགས། གཅིག་འདི་ད་ཅི་མི་རྗེ་གིས་གློག་མེ་ལས་འགུལ་ཚུ་ཐེམ་ཐད་ཁར་ལས་ཕར་འོངམ་ད་མ་རྩ་གཞི་བཙུགས་ཅི། དེ་ནང་འོངམ་འདི་དེ་གིས་ར་ཧ་གོ་ཡི་ལགས། གློག་མེ་ལས་འགུལ་མ་ཡིན་པའི་གི་ལས་སྡེ་ག་ཅི་བཟུམ་ནང་ལས་ཕར་གཙོ་རིམ་བཟུང་སྟེ་གིས་སྦེ་ལག་ལེན་འཐབ་གནང་འོང་ག་ཟེར་མི་ཅིག། ཨིན་ལགས། ད་ནཱ་ལུ་ཕྱིའི་མ་རྩ་གཞི་བཙུགས་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་ཏེ་ད་གནས་སྟངས་འདི་ད་དེ་ལས་ནཱ་ལས་ཕར་ལུ་མ་འོངས་པའི་གི་གོ་སྐབས་འདི་ད་རུང་མ་རྩ་གཞི་བཙུགས་པའི་སྒང་ལས་དེ་ཚུ་གི་མ་འོངས་པའི་གོ་སྐབས་འདི་ར་བལྟ་འོང་ལགས། ད་ལྟོ་འཕྲལ་ག་དེ་སྦེ་འདུག་ག་མ་འོངས་པ་ལུ་ག་དེ་སྦེ་འདུག་ག། ཨ་ནི་འབདཝ་ད་ལུ་ང་བཅས་ནཱ་ལུ་འོས་འབབ་འདི་མ་པ་ཆེ་ཤོས་འདི་ར་ཏེ་ལྟ་བཤལ་དང་འབྲེལ་བའི་གི་ཏེ་ཞབས་ཏོག་གི་ཏེ་ལས་སྡེ་ཚུ་ནང་ལུ་སར་བིསི་སེཀ་ཊར་ད་ཨ་ནི་ཚུ་ནང་ར་ཨིན་ལགས། དེ་བཟུམ་སྦེ་དོ་རུང་ང་བཅས་ཀྱི་སོ་ནམ་གྱི་ནང་ལུ་ཡོད་ལགས། ཨེག་རོ་བེསི་སོ་ནམ་དང་འབྲེལ་བའི་གི་ནང་ལུ་ཡོད། དོ་རུང་མཐུན་རྐྱེན་འདི་ཚུ་གི་ནང་ལུ་ཡོད། དེ་བཟུམ་སྦེ་ད་ང་བཅས་ཀྱི་ད་ཞབས་ཏོག་ཟེརཝ་ད་དེ་ནང་ལུ་གསོ་བ་ཡང་ཚུད་པས་ཤེས་རིག་ཡང་ཚུད་པས་ལགས། དེ་ཚུ་ནང་ཡང་གནམ་མེད་ས་མེད་ཀྱི་རྒྱལ་སྤྱི་གི་རུང་ཏེ་ད་རུང་གཙུག་སྡེ་འདི་ཚུ་ནཱ་ཆགས་ཤེས་རིག་གི་སྒོ་ལས་སྤུས་ཚད་དང་བཅསཔ་སྦེ་ཏེ་ད་བྱིན་ཚུགས་པའི་གི་ཡོད་ལགས། ཏེ་གསོ་བའི་གི་ཁ་ཐུག་བལྟ་བ་ཅིན་ང་བཅས་ར་ནང་པའི་གི་གསོ་བ་རིག་པའི་གི་ཏེ་ད་དོ་རུང་ཏེ་ཕྱི་རྒྱལ་གྱི་དེ་གཉིས་ཀྱི་ཐབས་ཤེས་འདི་ཚུ་ཟུང་འབྲེལ་གྱི་སྒོ་ལས་སྦེ་ཏེ་ད་གསོ་བའི་གི་ཞབས་ཏོག་ཚུ་རྒྱལ་སྤྱི་ནང་ལུ་གནམ་མེད་ས་མེད་ཏེ་ད་རིན་ཐང་ཆེཝ་སྦེ་བཟོ་ཚུགས་ནི་གི་འོས་འབབ་སྦོམ་སྦེ་ར་འདུག་ལགས་ང་བཅས་ནང་ལུ། དེ་བཟུམ་སྦེ་ད་ནཱ་ཡོངས་འབྲེལ་གྱི་ཁ་ཐུག་ལས་ཌི་ཇི་ཊལ་ཨི་ཀོ་ནོ་མི་ནང་ལུ་ང་བཅས་ར་གི་ནང་ལུ་ད་རུང་ཕྱི་ཁ་གི་ད་ག་ར་ཌེ་ཊ་སེན་ཊར་ཟེར་སླབ་མི་དེ་བཟུམ་སྦེ་ནཱ་ལུ་ཞབས་ཏོག་གི་ལྟེ་བ་འདི་ཚུ་ནཱ་ལུ་ཆགས་ཚུགས་པས་པ་ལགས། ང་བཅས་རའི་ནང་ལུ་གློག་མེ་གི་གློག་མེ་འདི་ཏེ་ད་སླར་འབྱུང་སྦེ་རི་ནིའུ་ཨེ་བཱལ་ཨེ་ནར་ཇི་ཨ་ནི་ཚུ་ཐོན་མི་སྒང་ལས་གནམ་མེད་ས་མེད་ཀྱི་བཙོག་རླུང་འདི་ཚུ་མར་ཕབ་ཨིན་མས། རང་བཞིན་གནས་སྟངས་ལུ་གནོདཔ་མིན་ནུག་ཟེར་སྒང་ལས་ཕྱི་གི་རུང་ལས་འགུལ་ཚུ་ནཱ་འོང་ཚུགས་པས་ལགས། ཨ་ནི་སྦེ་ད་དེ་གུ་དོ་རུང་དེ་བ་འདི་ཁག་ཆེ་ཤོས་ཅིག་ད་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཏེ་ད་ལོ་རྒྱུས་འདི་ག་ཅི་ཕྱི་ལས་ཕར་ཕྱི་དེ་ལུ་བློ་གཏད་ཡིད་ཆེས་བསྐྱེད་འབདཝ་ད་ལུ་འདི་ ད་ང་བཅས་རའི་ནང་ལུ་འདི་ད་ཧེང་སྐལ་ར་འདི་གིས་ད་མདུན་ལམ་བཟང་སྟེ་གིས་གོ་སྐབས་ཚུ་སྤེལ་ཏེ་འོངམ་མས་ཟེར་ཞུ་ནི་ལགས། ད་ཅི་གྲུབ་འབྲས་ཀྱི་དབང་དུ་བཏང་སྦེ་ང་བཅས་ནི་ཁྲལ་རྐྱངམ་ཅིག་མནོ་བསམ་བཏང་རུང་ལགས། ན་ཧིང་ང་བཅས་ནི་ཕྱི་མ་རྩ་གཞི་བཙུགས་དང་འབྲེལ་བའི་གི་ཊེགསི་ཀོན་ཊི་བིའུ་ཤཱན་འདི་ང་བཅས་ཁྲལ་འདི་བལྟ་བ་ཅིན་ཡོདཔ་ཅིག་ག་དེ་ཅིག་གིས་ཡར་འཕར་འགྱོ་ནུག་ཟེར་བ་ཅིན་བརྒྱ་ཆ་ལས་37་དེ་ཅིག་ལགས། 37.38% ཨ་ནི་ཅིག་ང་བཅས་ཀྱི་2024་གི་ལོ་ནང་ལུ་2023་དང་ཕྱད་པ་ཅིན་ཡར་འཕར་འགྱོ་ནུག་ལགས། རྩིས་ཁྲ་གུ་ཕབ་པ་ཅིན་ཐེར་འབུམ་གཉིས་དང་ཚག་བདུན་དེ་ཅིག་ལགས། ཐེར་འབུམ་གཉིས་དང་ཚག་བདུན་དེ་ཅིག་ཏེ་ད་ཁྲལ་ཐེབས་ཐོབ་ནུག་ལགས། 2024་གི་ལོ་ལུ་ཕྱི་མ་རྩ་གཞི་བཙུགས་ཀྱི་ལས་འགུལ་ཚུ་ལས་བརྟེན་ཏེ་གིས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ནང་ལུ་ད་ག་ར་ཏེ་ད་བསམ་པ་ཚུ་སེམས་དགའ་སྦེ་སྦེ་ཏེ་ད་བློ་སྟོབས་དང་བཅས་པའི་ཏེ་ད་མདུན་སར་འགྱོ་དགོ་པའི་གི་དུས་ཚོད་ཁར་ར་ཨིན་ཟེར་ཞུ་ནི་ལགས། ད་ཕྱི་མ་རྩ་གཞི་བཙུགས་དང་རིགས་བསྒྲེས་ཏེ་གིས་སྦེ་ཅིག་ཨ་ནི་ཞུ་དགོ་ནི་མས་ཟེར། སྤྱི་ཟླ་གཉིས་པའི་གི་སྤྱི་ཚེས་21་ལུ་གསུང་བཤད་གནང་མི་མི་རྗེ་ཁྱོད་ར་ཨིན་ལགས། དུས་རབས་21་པའི་དཔལ་འབྱོར་གྱི་མདུན་ལམ་གྱི་དེ་དང་རིགས་བསྒྲེས་ཏེ་གིས་སྦེ་ཚོང་ལཱ་འགོ་བཙུགས་མི་ཚུ་གི་དོན་ལུ་ཡུ་ཨེསི་ཌི་ས་ཡ་100་གི་ལས་རིམ་ཅིག་འགོ་བཙུགས་ནི་སྦེ་མི་རྗེ་གིས་གསལ་བསྒྲགས་གནང་ཡི་ཟེར། ད་ང་ར་གི་དྲི་བ་འདི་ག་ར་གཅིག་ཁར་སྦེ་ཞུ་དགོ་ནི་མས་ཟེར། ལས་རིམ་འདི་ནམ་འགོ་བཙུགས་ནི་ཨིན་ན་ཟེར། ཏེ་འགོ་བཙུགསཔ་ད་ཚོང་ལཱ་ག་ཅི་བཟུམ་གུ་ར་སྲོག་རིམ་བཟུང་སྟེ་གིས་སྦེ་ལག་ལེན་འཐབ་གནང་འོང་ག་ཟེར་མི་ཅིག། ལགས། ཏེ་ཐུགས་བདེན་ལགས། ང་བཅས་ཀྱི་དུས་རབས་21་པའི་གི་དཔལ་འབྱོར་གྱི་མདུན་ལམ་ཟེར་ད་དེ་ནང་ལུ་ང་བཅས་ཀྱིས་གཙོ་རིམ་ག་ཅི་གུ་བཟུངམ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཔལ་འབྱོར་གྱི་ནང་ལུ་ཁྱད་པར་བཟོ་ཚུགས་པའི་གི་འོང་འབབ་བཟོ་ཚུགས་པའི་གི་ལཱ་གཡོག་གོ་སྐབས་བཟོ་ཚུགས་པའི་གི་ཏེ་ད་དབྱེ་ཁག་འདི་ཚུ་ཕྱེ་སྦེ་འབདཝ་ད་ལུ་ད་དེ་ནང་ལུ་ང་བཅས་ཀྱི་ནང་ལུ་ད་ཞུ་དོ་བཟུམ་སྦེ་ལྟ་བཤལ་གྱི་ཡོད། སོ་ནམ་ཡོད། གློག་མེ་ཡོད། དེ་ལས་ཡོངས་འབྲེལ་གྱི་ཏེ་ཐོག་ལས་སྦེ་ཞབས་ཏོག་ཌི་ཇི་ཊལ་ཨི་ཀོ་ནོ་མི་འདི་ཚུ་ད་ག་ར་དབྱེ་ཁག་ཕྱེ་སྟེ་འདི་ད་སྔོན་མ་ལས་ག་ར་གིས་ཤེས་མི་ད་འདི་ཚུ་དབྱེ་ཁག་ཨ་ནེ་སྦེ་ཡོད་འབདཝ་ད་ལུ་ད་ཨ་ནཱ་ལུ་ག་ཅི་ཁག་ཆེ་ཟེར་ལེགས་ཤོམ་སྦེ་མནོ་བསམ་བཏང་པ་ཅིན་ཨ་ནི་ཚོང་ལཱ་གསརཔ་རྒྱལ་སྤྱི་གི་ནང་ལུ་དོ་འགྲན་འབད་ཚུགསཔ་ཨ་ནི་ཨེན་ཊར་པི་རི་ནར་ཤིབ་ཨི་ནོ་ཝེ་ཊིབ་ཨ་ནི་ཚུ་ང་བཅས་ཀྱི་ནང་ལུ་ད་ང་བཅས་ར་གི་ན་གཞོན་ཚུ་ལུ་ང་བཅས་ར་གི་སྒེར་སྡེ་ཚུ་ལུ་སེམས་ཤུགས་བསྐྱེད་བཅུག་དགོ་པས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་ད་ར་ཡང་ང་རའི་ལྷན་ཁག་གི་འོག་ལུ་བཟུམ་ཅིག་འབད་རུང་ལོ་ལྟར་བཞིན་དུ་ཏེ་དེ་ནང་ལུ་ཁོང་གིས་ད་ཕར་ཚོང་ལཱ་གསརཔ་འགོ་བཙུགས་ནི་གི་དོན་ལས་སྦྱོང་བརྡར་ཚུ་བྱིན། ཐབས་ཤེས་གནས་སྐབས་ཚུ་བྱིན། མར་སི་ཊཱརཊ་ཨཔ་སེན་ཊར་ཟེར་ས་གོ་འདི་ཚུ་གཞུང་གིས་ངོས་འཛིན་འབད་བྱིན། དེ་ནང་ལུ་ཕྱི་ལས་ཁྱད་ཆོས་འབག་འོང་ཚོང་གི་གནས་སྐབས་ཅིག་ཡོད་པ་ཅིན་དེ་ལུ་ཏེ་རུབ་སྟེ་གིས་ད་དེ་ག་དེ་སྦེ་ཡར་དྲག་བཏང་ནི་ཨིན་ན་བཟོ་སྐྲུན་དང་ཞབས་ཏོག་ཚུ་ག་དེ་སྦེ་འབད་ན་དེ་ཚུ་འབད་དེ་ར་ཨིན་རུང་དེ་ཚུ་ད་དུམ་གྲ་རེ་དུམ་གྲ་རེ་སྦེ་འབད་དེ་ར་སྡོད་ནུག། ད་ལྟོ་ཚུན་ཚོད་ད་ཐེངས་མ་གཅིག་གུ་བློ་ཁོག་སྦོམ་གྱི་སྒོ་ལས་སྦེ་ཏེ་ཐབས་ཤེས་ལེགས་ཤོམ་ཅིག་བཏོན་ཏེ་གིས་ཏེ་འབདཝ་མིན་ནུག། ད་ལྟོ་ཡོད་པའི་གི་ཚོང་ལཱ་ཚུ་བལྟ་རུང་ཡང་ག་ར་མ་རྩ་འདི་ར་ཨིན་མས་ལགས། སྐྱོན་བྲལ་འདི་ཨེག་སེསི་ཊུ་ཕའི་ནེནསི་ཟེར་སླབ་མས། ད་དངུལ་འབྲེལ་གྱི་ཞབས་ཏོག་འདི་མ་ཐོབ་པར་ཨིན་མས། ང་བཅས་ར་གིས་མནོ་བསམ་བཏང་ཚུགསཔ་ཟེར་རུང་འབྲུག་རྒྱལ་ཁབ་ད་ལྟོ་ཡར་རྒྱས་འགྱོ་ཡི་ང་འབད་ནི་འདི་གིས་སྐྱིན་འགྲུལ་གྱི་ཞབས་ཏོག་ཟེར་བ་ཅིན་དངུལ་ཁང་བརྒྱུད་དེ་གིས་སྐྱིན་འགྲུལ་འདི་རྐྱངམ་ཅིག་མནོ་བསམ་བཏང་ཚུགས་པས་པ་ལགས། ད་རྒྱལ་སྤྱི་གི་གནས་སྟངས་ནང་ལུ་དེ་སྦེ་མེན་མས། དེ་བཟུམ་སྦེ་ད་རུང་ཐབས་ཤེས་ལེ་ཤ་འདུག། ད་ང་བཅས་ཀྱིས་ཨ་ནི་ཡུ་ཨེསི་ཌོ་ལར་ས་ཡ་100་ང་བཅས་ར་གི་ཏི་རུ་ནང་འབད་བ་ཅིན་ཐེར་འབུམ་བརྒྱད་དང་ཚག་ལྔ་དེ་ཅིག་ཨིན་པས། ཨ་ནི་གི་ཐོག་ལས་སྦེ་དེ་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་མ་རྩ་གཞི་བཙུགས་འབདཝ་བཟུམ་ཅིག་ལགས། ད་ཨ་ནི་ནང་ལུ་ཕར་ཝེན་ཅར་ཀེ་པི་ཊལ་ཟེར་སླབ་མས། ད་རུང་ཕར་འདི་ད་ལྟོ་འདི་ང་གིས་ནང་ལུ་ག་དང་གཅིག་ཁར་ཨིན་ན་འདི་ད་མི་ཞུ་དགོཔ་ཅིག་མིན་འདུག། ཨིན་རུང་རྒྱལ་སྤྱི་གི་ནང་ལུ་ཡོངས་འབྲེལ་ཡོད་པའི་གི་ཝེན་ཅར་ཀེ་པི་ཊལ་ཕརམ་ཅིག་ཕར་ལུ་མ་རྩ་གཞི་བཙུགས་འབད་བའི་གི་ཡོངས་གྲགས་ཡོད་པའི་གི་ཏེ་ད་ལས་སྡེ་ཅིག་ཡོད་ལགས། ཁོ་དང་འབྲུག་གཞུང་གི་བར་ན་ལུ་ད་ཆིངས་ཡིག་འདི་ད་ལྟོ་ཁ་སླབ་པའི་ངང་ཡོད་ལགས། ཨ་ནི་ཆིངས་ཡིག་འདི་མཐར་འཁྱོལ་འགྱོ་བའི་ངང་ལས་ང་བཅས་འབྲུག་རྒྱལ་ཁབ་འབྲུག་གཞུང་གིས་ཌོ་ལར་ས་ཡ་50་སྟོང་ཕྲག་50། ཁོང་གིས་སྟོང་ཕྲག་50་བཙུགས་ཏེ་གིས་100་བཟོ་ཞིནམ་ལས་ཨ་ནཱ་ལས་བཏོན་ཏེ་གིས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཚོང་ལཱ་གསརཔ་འབད་མི་ཚུ་ལུ་མ་རྩ་ད་ཨ་ནི་གིས་སྦེ་ཏེ་ད་མ་རྩ་འདི་ཁོང་ལུ་གཞི་བཙུགས་འབད་ནི་ལགས། ཁོང་གིས་ལས་འགུལ་ཅིག་འགོ་བཙུགས་ནི་དེ་ལུ་མ་རྩ་དགོ་པ་ཅིན་མ་རྩ་ར་གཞི་བཙུགས་འབད་བྱིན། དེ་ལས་ཁོང་ལུ་སྦྱོང་བརྡར་དགོ་པ་ཅིན་སྦྱོང་བརྡར་ར་བྱིན། དེ་བ་དེ་ཁག་ཆེ་ཤོས་ཅིག་ལགས། ཨ་ནི་གི་ད་མ་རྩ་འདི་ལག་ལེན་འཐབ་ད་ལུ་ནཱ་གིས་གསུངས་དོ་བཟུམ་སྦེ་ག་དེ་སྦེ་འབད་འོང་ག་ག་དང་ག་གིས་ཐོབ་ག་ཟེར་བ་ཅིན་ཡོདཔ་ཅིག་ས་ཡ་100་དེ་ལས་ཅིག་ཡོདཔ་ཅིག་དཔྱད་སྒོ་རྐྱབ་པ་ཅིན་ཡོདཔ་ཅིག་བརྒྱ་ཆ་ལས་60་དེ་ཅིག་འབྲུག་རྒྱལ་ཁབ་ནང་འཁོད་ཀྱི་འབྲུག་མི་གིས་ཏེ་རྐྱབ་པའི་གི་ཚོང་ལས་འདི་ཚུ་ལུ་རྒྱབ་སྐྱོར་དང་ལེན་འབད་ནི། བརྒྱ་ཆ་40་དེ་ཅིག་འདི་རུང་རྒྱལ་སྤྱི་གི་ནང་ལུ་ཡོད་པའི་གི་ཡོངས་གྲགས་ཡོད་པའི་གི་ཏེ་ད་ཚོང་ལས་འདི་ཚུ་ལུ་ཨ་ནཱ་ལས་ཞབས་ཏོག་བྱིན་པ་ཅིན་ཁོང་གིས་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཞབས་ཏོག་གི་སར་བི་སེས་ཨིན་རུང་ཨིན། མེ་ནུ་ཕེཀ་ཅ་རིང་ཁོང་བཟོ་སྐྲུན་ལས་འབད་བའི་གི་མཐུན་རྐྱེན་ཚུ་ཨིན་རུང་ཨིན། ཨ་ནི་ཚུ་རྒྱལ་སྤྱི་གི་གནས་ཚད་ཁར་ལུ་ཁོང་གིས་སྦེ་ཏེ་ད་ལག་པར་བཟུང་འཁྱིད་དོ་བཟུམ་སྦེ་ཏེ་ད་འཁྱིད་ཞིནམ་ལས་ཡར་དྲག་བཏང་ཚུགས་པའི་གི་འོས་འབབ་ཡོད་མི་ཚུ་ལུ་བྱིན། ད་ཡོདཔ་ཅིག་ནངས་པ་གནངས་ཚེ་ ད་ང་བཅས་ཀྱིས་ད་རེས་དབྱིན་ཟླ་ལྔ་པ་དེ་ཅིག་ལས་འདི་ད་བཞི་པ་ཡར་སོ་ཡི་ལགས། ད་ལྟོ་ད་འདི་ནང་ལུ་གན་ཡིག་ཅིག་འབད་ནི་འདི་གིས་ལེགས་ཤོམ་སྦེ་ར་ལེགས་ཤོམ་སྦེ་ཏེ་ང་བཅས་ཀྱིས་ལྟ་རྟོག་འབད་ཞིན་ན་འབད་དགོཔ་འདུག། འདི་ནང་ལུ་རོགས་ང་བཅས་ར་གི་ནང་ལུ་འབྲུག་རྒྱལ་ཁབ་ནང་ལུ་ད་ལྟོ་སྒྲིག་གཞི་ལམ་ལུགས་ཚུ་ད་ཝེན་ཅར་ཀེ་པི་ཊལ་དེ་བཟུམ་སྦེ་ཕྱིའི་མ་རྩ་དང་འབྲེལ་བའི་གི་འབད་ནི་ལས་ད་ལྟོ་འབད་འབདཝ་མེད་ནི་འདི་གིས་ཏེ་ལ་ལུ་ཅིག་གིས་སླབ་མས། ཏེ་གནམ་མེད་ས་མེད་ཉེན་ཁ་ཡོད་ཟེར། ཉེན་ཁ་འདི་ཡོད་ཟེར་སླབ་ཨིན་ལགས། ག་ཅི་ཟེར་བ་ཅིན་གྲུབ་འབྲས་སྦོམ་སྦེ་སྟོན་དགོ་པ་ཅིན་ལགས། ཏེ་སྔོན་མ་མ་འབད་བའི་གི་གྲུབ་འབྲས་འབག་འོང་དགོ་པ་ཅིན་ཏེ་ད་བློ་ཁོག་ཅིག་བསྐྱེད་དགོ་པས། ཏེ་ཉེན་ཁ་འདི་ཡོད་ལགས། ས་ཡ་འབྲུག་རྒྱལ་ཁབ་འབྲུག་གཞུང་གིས་ས་ཡ་50000བཙུགསཔ་ད་ལུ་དེ་གིས་བྱེ་བ་དུང་ཕྱུར་སྦེ་འགྱོ་ནི་གི་གོ་སྐབས་ཡང་ཡོད། དེ་ཏེ་ཅིག་ཡང་མེད་པར་བཟོ་ནི་གི་ཉེན་ཁ་ཡང་ཡོད། ཨིན་རུང་དེ་ཅིག་འདི་ད་གནས་སྟངས་དང་འཁྲིལཝ་ད་ལུ་ཉེན་ཁ་འབག་དགོ་ཟེར་ལགས། ཨ་ནི་བཟུམ་མའི་གི་ཏེ་སྒོ་ལས་སྦེ་ང་བཅས་ཀྱིས་ད་ནཱ་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཚོང་ལཱ་གསརཔ་འགོ་བཙུགས་མི་གི་ད་ལྟོ་འདི་རྒྱལ་ཁབ་ནང་འཁོད་ནང་རྐྱངམ་ཅིག་ཨིན་མས་ལགས། སྒེར་སྡེ་གི་དབང་ལུ་བལྟ་བ་ཅིན་ད་ལྟོ་ཚུན་ཚོད་ག་ར་འབད་རུང་བཟའ་ཚང་རང་གི་བཟའ་ཚང་གཅིག་གི་སྒེར་སྡེ་དབང་བའི་གི་ལས་འཛིན་རང་མི་ངོམ་གཅིག་གིས་ཆགས་མི་སོལ་པོརོ་པི་རའི་ཊར་ཤིབ་སྒེར་སྡེ་ཚུ་ག་ར་ཨ་ནི་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་རྒྱལ་སྤྱིའི་ལུང་ཕྱོགས་ནང་ལུ་དོ་འགྲན་འབད་ཚུགས་པའི་གི་ཏེ་ད་ཚོང་ལས་ཀྱི་གནས་སྐབས་དེ་ཚུ་ཡང་མ་ཐོན་མས་ཟེར། ད་ཨ་ནི་ཚུ་ག་ར་ཏེ་ད་ང་བཅས་ར་གིས་ཏེ་ལེགས་ཤོམ་སྦེ་བཟོ་ཚུགས་ནི་གི་དོན་ཨིན། ཏེ་གུ་ར་ཞུ་དགོ་པས་ཟེར། ད་ལྟོ་ཆིངས་ཡིག་གུ་ར་མཚན་རྟགས་མ་བཀོད་པས་ཟེར། ལས་རིམ་འདི་ཏན་ཏན་ར་འགོ་བཙུགས་ཚུགསཔ་ཅིག་ཨིན་ན་ཟེར་མི་ཅིག་ལགས། ལགས་ལགས། འགོ་བཙུགས་ཚུགསཔ་ཅིག་འབད་བ་ཅིན་གྲུབ་འབྲས་སྦོམ་སྦེ་ཐོན་འོང་། ཉེན་ཁ་ཡང་སྦོམ་སྦེ་ར་ཡོདཔ་སྦེ་གསུངས་གནང་དེས་ཟེར། གྲུབ་འབྲས་སྦོམ་སྦེ་ཐོན་འོང་ཟེརཝ་ད་གྲུབ་འབྲས་ག་ཅི་བཟུམ་ར་ཐོན་འོང་ག་ཟེར་མི་ཅིག། ལགས། ཏན་ཏན་ར་འགོ་བཙུགས་ཚུགསཔ་ག་གྲུབ་འབྲས་ག་ཅི་བཟུམ་ར་ཐོན་འོང་ག་ཟེར། དེ་འདི་ད་ཏན་ཏན་ར་འགོ་བཙུགས་ར་བཙུགས་ཚུགསཔ་ལགས། ཏེ་ད་བཙུགས་ནི་སྦེ་ཏེ་གསལ་བསྒྲགས་འབད་དེ་ག་ར་འབད་དེ་ལགས། ད་ལྟོ་དུམ་གྲ་ཅིག་དུས་ཚོད་འགོར་མི་འདི་ནཱ་གིས་ད་ཅི་ཞུ་དོ་བཟུམ་སྦེ་ད་མ་དངུལ་འདི་ག་དེ་སྦེ་གཞི་བཙུགས་འབད་ནི་ན་ག་དང་ག་གི་ཐོག་ཁར་ནཱ་ལས་ཕར་ཡུན་བརྟན་ག་དེ་སྦེ་ཡོད་ཟེར་བ་ཅིན་དེ་ཚུ་ནང་ལུ་ག་ར་རྩིས་ཞིབ་ད་ཨོ་ཌི་ཊིང་ཨིན་མས། ང་བཅས་ཀྱིས་ཨ་ནི་མ་དངུལ་འདི་ད་ང་བཅས་རའི་ནཱ་གི་རྒྱལ་ཁབ་ཀྱི་གཙུག་སྡེ་ཚུ་གིས་ར་ཨོ་ཌི་ཊིང་འབད་དགོ་ལགས། ད་རུང་རྒྱལ་གཞུང་དངུལ་ལས་དབང་འཛིན་གྱི་བཟུམ་ཅིག་འབད་རུང་ནཱ་གི་དངུལ་འབྲེལ་དང་འབྲེལ་བའི་གི་སྲིད་བྱུས་ལམ་སྟོན་དང་འཁྲིལ་ཏེ་འཁྲིལ་མ་འཁྲིལ་ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ལྟ་རྟོག་འབད་དགོ་པས་ལགས། མི་མང་གི་ཏེ་ད་མ་རྩ་ཨིན་མས། ཏི་རུ་ཨིན་མས། དེ་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ལག་ལེན་འཐབ་དགོ་ལགས། དེ་འབདཝ་ད་ལུ་བློ་ཁོག་ཅིག་ཐོབ་མི་འདི་རུང་རྒྱལ་སྤྱི་གི་ཏེ་ད་ཝེན་ཅར་ཀེ་པི་ཊལ་ཕརམ་རྒྱལ་སྤྱི་གི་མ་རྩ་གཞི་བཙུགས་འབད་མི་གི་གཙུག་སྡེ་ཅིག་གིས་འབྲུག་རྒྱལ་ཁབ་ཀྱི་དོན་ལས་ས་ཡ་50000ཐམ་པ་བཙུགས་ཚུགསཔ་ཟེར་བའི་བློ་ཁོག་འདི་ག་ཏེ་ལས་འོང་ཡི་ག་ཟེར་མནོ་བསམ་བཏང་པ་ཅིན་བཏུབ་ལགས། འབྲུག་རྒྱལ་ཁབ་འདི་ལུ་འོས་འབབ་འདུག། འབྲུག་རྒྱལ་ཁབ་ལུ་ལྕོགས་གྲུབ་འདུག། འབྲུག་རྒྱལ་ཁབ་ཀྱི་ད་མ་དྲན་ཤེས་ཁྲོམ་གྱི་ཏེ་ད་ལོ་རྒྱུས་བཟུམ་ཅིག་ཨིན་རུང་ཨིན་མས། ག་ཅི་གི་ཐད་ལས་འབད་རུང་འབྲུག་རྒྱལ་ཁབ་ནང་ལུ་ལྕོགས་གྲུབ་འདུག། འགོ་བཙུགས་ནི་ཟེར་མི་འདི་ ཡོངས་གྲགས་འདུག་ཟེར་འོང་ལགས། ཨ་ནི་ལས་བརྟེན་ཏེ་རུང་ཁོང་གིས་ཉེན་ཁ་འདི་འབག་སྟེ་ང་བཅས་ཀྱི་དོན་ལུ་ཏི་རུ་གཞི་བཙུགས་འབདཝ་ཨིན་པས་ལགས། ཨ་ནི་འབད་ནི་དེ་གིས་ད་དེ་ནང་ལུ་གྲུབ་འབྲས་མ་ཐོན་མི་གིས་དཔེ་མི་སྲིད་ཟེར་ཞུ་ནི་ལགས། ག་ཅི་འབད་རུང་ད་དེ་ནང་ལུ་འདི་གྲུབ་འབྲས་ཐོན་ར་ཐོན་ཚུགས་ཟེར་ལགས། གྲུབ་འབྲས་ཐོན་འགོ་ཡང་བཙུགསཔ་ཐག་ཆོད་ར་ཨིན་ཟེར། བཅུད་འདི་ཨ་ནི་ཨིན་པས་སྨོ། བཀའ་དྲིན་ཆེ་མི་རྗེ། ང་ར་གི་ཁ་ཐུག་ལས་ཞུ་དགོཔ་བཅའ་དགོཔ་ལེ་ཤ་ཐོན་ནི་མས་ལགས། ཨིན་རུང་ཡང་ད་རེས་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ཏེ་ཨ་ནེམ་ཅིག་སྦེ་མཚམས་འཇོག་འབད་སྦེ་ལོག་ནཱ་ལས་ཕར་ཡང་མི་རྗེ་འཕྲལ་འཕྲལ་ར་གོ་སྐབས་ཞུ་སྟེ་གིས་སྦེ་ཨ་ནི་བཟུམ་ལུ་གོ་བརྡ་སྤྲོད་འབད་རུང་མི་མང་ལུ་དོགས་སེལ་འབད་རུང་གནམ་མེད་ས་མེད་ཁག་ཆེ་ཟེར། མི་རྗེ་གིས་ལོག་སྟེ་ཡང་བྱོན་གནང་བའི་གི་རེ་བ་ཡོད་ལགས། ད་རེས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་ལས་རིམ་འདི་ལས་བརྟེན་ཏེ་གིས་སྦེ་ད་གཞུང་གི་འཆར་གཞི་དང་སྲིད་བྱུས་ལས་རིམ་དང་ཐབས་བྱུས་ཚུ་ག་དེ་སྦེ་ར་འགྱོ་དོ་ག། གྲུབ་འབྲས་ག་དེ་སྦེ་ཐོན་དོ་ག། ཐང་ཐིག་ག་ཏེ་ཤོར་དོ་ག་ཚུ་ཧ་གོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། ནཱ་ལས་ཕར་ཡང་ང་བཅས་ཀྱི་བློན་པོ་ལྷན་རྒྱས་ཚུ་ཞུ་སྟེ་གིས་སྦེ་དེ་བཟུམ་མའི་གི་ལས་རིམ་ཚུ་འཕྲོ་མཐུད་དེ་ར་ཕུལ་འོང་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་15སྤྱི་ཟླ་6པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་ཀྱི་ཞབས་ཏོག་ཡོད་ཟེར་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུའི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོང་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉི་མ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གི་སེམས་རྟོགས་ཁར་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་དོན་ལུ་གའུན་ལེན་གནང་ཟེར་ཨིན་མས། གའུན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300དེ་གའུན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལག་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལག་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལག་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལག་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་མཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་གསལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་འཁོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2322167དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་གཅིག་ཁར་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ནང་ལས་སྒོ་ཕྱེ་ནི་ཨིན་མས། འབབ་ཁུངས་ཁྲལ་གྱི་དཔྱད་ཡིག་2025ཅན་མའི་ནང་ལུ་འཕྲུལ་དེབ་བཀོལ་མི་དང་འཁྲིལཝ་ད་གཏན་འཇགས་གསོག་འཇོག་གུ་ལས་སྐྱེད་ཐོབ་མི་འདི་གུ་ཡང་ཁྲལ་བརྒྱ་ཆ་10ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་དང་ལེན་འཆར་གཞི་གིས་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ཁ་ཙ་ཟླ་རྒྱུས་ཚུ་དང་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་ལུ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ནང་ལུ་སྒོ་ཕྱེ་ནི་སྦེ་ཡོད་ཟེར་ཨིན་མས། དེ་བཞིན་སློབ་གྲྭ་འདི་དུས་ཅི་ལོ་འགོ་བཙུགས་ཁམ་ཅིག་ལུ་སྒོ་ཕྱེ་ནི་སྦེ་ཡོད་རུང་དེ་ཁར་ལུ་གཞི་རྟེན་མཁོ་ཆས་ཚུ་སྒྲུབ་མ་ཚུགསཔ་ལས་ཕར་འཕུལ་རྐྱབ་དགོཔ་ཐོན་ནུག། ཏེ་དམིགས་བསལ་གྱི་སློབ་གྲྭ་འདི་རྒྱལ་ཁབ་ནང་ལུ་སྨྱོ་རྫས་ལོག་སྤྱོད་ལུ་ཤུགས་ཐལ་བའི་གི་ཤུལ་ལོག་སྟེ་དྲག་དོ་ཡོད་མི་སློབ་ཕྲུག་ཚུ་ཁོང་ར་གི་ཤེས་ཡོན་འཕྲོ་མཐུད་དེ་སྦྱང་པའི་ཞོར་ཁར་ལུ་ལམ་སྟོན་དང་འཁྲིལ་བའི་སྨན་བཅོས་ཚུ་འབད་ཚུགས་ནི་གི་དོན་ལུ་བཟོ་བཀོད་འབད་ཡོད་པའི་གི་སློབ་གྲྭ་དང་པ་ཅིག་ཨིན་མས། ད་རེས་སློབ་གྲྭའི་སྒྲིང་ཁྱིམ་དང་བཟའ་སྤྱོད་ཁང་ཚུ་ལོག་སྟེ་བཟོ་བཀོད་འབད་དེ་བཅོ་ཁ་རྐྱབ་ཚར་དོ་ཡོདཔ་ད་ཉལ་ཁྱིམ་ཚུ་བཅོ་ཁ་རྐྱབ་པའི་བསྒང་ཨིན་མས། དེ་དང་གཅིག་ཁར་རའུ་བགོ་ནི་དང་རྩེད་རིགས་ཀྱི་མཐུན་རྐྱེན་ཚུ་རྐྱབ་པའི་བསྒང་ཨིན་མས། སློབ་གྲྭ་ཉམས་བཅོས་ཀྱི་ལཱ་ཚུ་ཡང་བཟོ་རིག་13དཔེ་ཁང་རྩིས་ཏེ་འཕྲུལ་རིག་སྦྱོང་བརྡར་དཔེ་ཁང་ཚུ་ལས་སློབ་སྦྱོང་འབད་མི་155གིས་འབད་དོ་ཡོདཔ་ཨིན་མས། ཏེ་ལཱ་འདི་ཚུ་ཡང་དངུལ་ཀྲམ་ས་ཡ་134འགྲོ་སོང་བཏང་སྟེ་ན་ཧིང་སྤྱི་ཟླ་དགུ་པའི་ནང་ལས་འགོ་བཙུགས་ནུག། སློབ་ཕྲུག་ག་དང་ག་ཕར་ལུ་བཙུགས་གནང་ཟེར་བ་ཅིན་ཨ་ནི་ད་ལྟོ་ཤེས་རིག་ལྷན་ཁག་འབྲུག་གི་འགག་སྡེ་ཨིན་མས། ཏེ་དེ་ལས་ནཱ་ང་བཅས་ར་གི་མི་དབང་རྒྱལ་བཙུན་གྱི་སྐྱབས་མགོན་གྱི་འོག་ལུ་སྦེ་ད་པདྨ་ཨ་ནི་ལྟེ་བ་ཅིག་ཡོད། ཨ་ནི་ཚུ་ཏེ་ད་ཕར་ག་ར་ད་ལྟོ་ལོ་རྒྱུས་སླབ། ཨ་ཕི་ནང་ལུ་ཏེ་སློབ་ཕྲུག་ཚུ་བཙུགསཔ་ད་ལུ་ག་དང་ག་ཨིན་ན་དེ་ཚུ་ལམ་སྟོན་ལེགས་ཤོམ་སྦེ་འབད་དགོ་པས་ལགས། སློབ་ཕྲུག་ཚུ་གིས་མནོ་བསམ་ག་དེ་སྦེ་བཏང་འོང་ག། ཕམ་ཚུ་གིས་ག་དེ་སྦེ་མནོ་འོང་ག། དེ་ཚུ་ཡང་ག་ར་ལེགས་ཤོམ་སྦེ་ཏེ་ཞིབ་འཚོལ་འབད། ཏེ་ད་འབྲེལ་བ་འཐབ་སྟེ་གིས་ར་ག་ར་གྲ་སྒྲིག་ཚུ་ཚུད་པའི་བསྒང་ར་འདུག་ཟེར་ཞུ་ནི་ལགས། སློབ་གྲྭ་འདི་ནང་སློབ་སྟོན་ཚུ་རྒྱལ་ཡོངས་ཀྱི་རྩ་གཞུང་ལག་ལེན་འཐབ་ནི་ཨིནམ་ད་ཀུན་སྤྱོད་ལེགས་སྒྱུར་གྱི་ཐབས་ལམ་དང་རིག་རྩལ་གྱི་སྦྱོང་བརྡར་དང་འཕྲོད་བསྟེན་དང་ལུས་སྦྱོང་གི་ལས་རིམ་དེ་ལས་བསླབ་སྟོན་གྱི་ཞབས་ཏོག་ཚུ་འོང་ནི་ཨིན་མས། ཏེ་སློབ་ཕྲུག་ཚུ་ལུ་ཆ་རོགས་འབད་ནི་གི་དོན་ལུ་སློབ་དཔོན་ཚུ་ཡང་འབྲུག་དང་རྒྱ་གར་ཐའི་ལེནཌ་ལུ་སྦྱོང་བརྡར་འབད་ནུག། སློབ་གྲྭ་འདི་ལེགས་བསྒྱུར་གྱི་རྒྱབ་སྐྱོར་ལྟེ་བ་ཅིག་སྦེ་ལཱ་འབད་ནི་ཨིནམ་ད་དེ་ཡང་སློབ་ཕྲུག་ཚུ་གི་རྗེས་ལུ་གྲུབ་འབྲས་ལེགས་ཤོམ་ཐོན་པའི་སྒང་ལས་དུས་རྒྱུན་གྱི་སློབ་གྲྭ་ཚུ་ནང་བཏང་ནི་ཨིན་མས། ཨིན་རུང་སྨན་བཅོས་ཀྱི་རྒྱབ་སྐྱོར་དགོ་མི་སློབ་ཕྲུག་ཚུ་ཨིན་པ་ཅིན་པདྨ་ལྟེ་བའི་ཀུན་སྤྱོད་ལེགས་བསྒྱུར་ལྟེ་བ་ནང་བཏང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུང་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་ལག་ལེན་གྱི་གནས་ཚད་འདི་ད་ལྟོ་འགོ་བཙུགས་པའི་སྒང་ཨིན་རུང་ཏེ་གྲུབ་འབྲས་ཚུ་ལེགས་ཤོམ་ཐོན་དོ་ཟེར་ཨིན་མས། ཁ་ཙ་བརྡ་བརྒྱུད་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་པོ་རྣམ་རྒྱལ་རྡོ་རྗེ་གིས་གསུང་མི་ནང་ལུ་དཔལ་འབྱོར་ལྷན་ཐབས་ལས་རིམ་འདི་གིས་སོ་ནམ་དང་སྒོ་ནོར་བཟོ་གྲྭ་གསར་གཏོད་དང་ལཱ་གཡོག་གི་གོ་སྐབས་དེ་ལས་ན་གཞོན་རིག་རྩལ་གོང་འཕེལ་ཚུ་བརྩིས་ཏེ་ལས་དོན་ཁག་ཚུ་ནང་ལུ་གྲུབ་འབྲས་ཡིད་ཆེས་ཏོག་ཏོ་སྦེ་ཐོན་ཏེ་ཡོད་ཟེར་ཨིན་མས། དུས་ཅི་སྤྱི་ཟླ་ལྔ་པ་ཚུན་ཚོད་འབྲུག་གོང་འཕེལ་དངུལ་ཁང་གིས་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་ཞུ་ཡིག་བཙུགས་མི་1300་ལྷགཔ་ཅིག་ལུ་དངུལ་ཀྲམ་ས་ཡ་970་དེ་ཅིག་བྱིན་ནུག། ཏེ་མ་དངུལ་རྒྱབ་སྐྱོར་དེ་གིས་ཚོང་ལཱ་གོང་འཕེལ་དང་ནང་འཁོད་ཀྱི་ཐོན་ཤུགས་ཡར་སེང་འབད་ཚུགས་ཏེ་ཡོདཔ་ཨིན་མས། ལས་རིམ་དེ་གིས་སོ་ནམ་དང་སྒོ་ནོར་གྱི་ལས་དོན་ནང་ཚོང་ལཱ་1160་ལྷགཔ་ཅིག་གཞི་བཙུགས་འབད་ནི་དང་ནང་བཟོ་དང་བཟོ་གྲྭ་ཆུང་བ་170་དེ་ཅིག་དང་བཟོ་གྲྭ་བར་མ་19་གསརཔ་བཙུགས་ནི་ལུ་རྒྱབ་སྐྱོར་འབད་ནུག། དེ་ལས་ང་བཅས་ལཱ་གཡོག་གི་ཁ་ཐུག་ལུ་སླབ་མས། ན་གཞོན་10900་དེ་ཅིག་ང་བཅས་ཀྱི་Youth Engagement and Livelihood Program ཟེར་ཡོད་ང་བཅས་ཀྱི་ནང་ལུ་ལགས། ན་གཞོན་གོམས་འདྲིས་དང་འཚོ་རྟེན་གྱི་ལས་རིམ་ཨ་ནཱ་ལུ་ན་གཞོན་ཏེ་ད་10000་ལང་མ་ལ་ཅིག་ང་བཅས་ཀྱིས་ཉམས་མྱོང་ཁོང་ལུ་ཁྱད་རིག་དེ་ཚུ་བྱིན་ཚུགས་ནུག། དེ་བཟུམ་སྦེ་ང་བཅས་ར་བདེ་སྲུང་ལས་འགུལ་གྱི་འོག་ལུ་བདེ་སྲུང་སི་ཀི་ལིང་གི་འོག་ལུ་དེ་བཟུམ་སྦེ་ང་བཅས་ར་ཨོ་གོབ་རྒེད་འོག་གཅིག་ལས་ཐོན་ཁུངས་གཅིག་ཟེར་OGOP ཨ་ནཱ་ལུ་བདེ་སྲུང་ནང་ལུ་ན་གཞོན་8860 8860་youths བདེ་སྲུང་སི་ཀི་ལིང་གི་སྦེ་ཨོ་གོབ་ནང་ལུ་ཏེ་ན་གཞོན་70་ལང་མ་ལ་ཅིག། ད་རུང་བློན་པོ་གིས་གསུངས་མི་ནང་རྫོང་ཁག་བདུན་ནང་ཁྱིམ་གུང་པ་160་ལུ་ཕག་ཤ་དང་བྱ་ཤ་གི་ཐོན་ཤུགས་ཡར་སེང་འབད་དགོ་པའི་རྒྱབ་སྐྱོར་འབད་དེ་ཡོད་ཟེར་ཨིན་མས། དེ་གུ་རས་དང་ཀ་གེ་ཛ་དང་ཨ་ཞེ་ཧེ་ཆུམ་གྱི་ལཱ་ཚུ་འབད་དེ་རྫོང་ཁག་12་ནང་གི་ཁྱིམ་གུང་པ་1800་ལྷགཔ་ཅིག་གི་སོ་ནམ་གྱི་ཐོན་ཤུགས་ལུ་ཕན་ཐོགས་ཏེ་ཡོད་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ལས་རིམ་དེ་གིས་བཟོ་གྲྭ་གསར་གཏོད་ཀྱི་ལས་སྡེ་ཡང་ཡར་དྲག་བཏང་སྟེ་ལྟ་བཤལ་ལས་སྡེ་ཡར་རྒྱས་བཏང་ནི་ལུ་ལྷན་ཐབས་འབད་དེ་ཡོད་ཟེར་ཨིན་མས། ང་བཅས་ཀྱི་ཀྲི་ཨེ་ཊིབ་ཨིན་ཌསི་ཊི་ནང་ལུ་ས་ཡ་20་ལང་མ་ལ་ཅིག about 20 million བཏང་ནུག། ད་ཀྲི་ཨེ་ཊིབ་ཨིན་ཌསི་ཊི་ནང་ལུ་61 main artists, 305 related artists, co-production ཨ་ནཱ་ལུ་engagement, 156 contents ཏེ་ཨ་ནེམ་ཅིག་བཟོ་ཚུགས་ནུག་ང་བཅས་ཀྱིས་ལགས། ཡོདཔ་ཅིག་we have spent 19.62 million. ད་ཨ་ནི་འབདཝ་ད་ལུ་ང་བཅས་ཀྱི་ནང་ལུ་ཌོ་ཀུ་མེན་ཊ་རི་དུས་ཐུང་གི་ད་ང་བཅས་ཀྱི་10་documentaries programs ང་བཅས་ཀྱི་culture and community, on gastronomy, traditional knowledge and cultural expressions ཨ་ནི་འདི་ང་བཅས་ཀྱིས་ས་ཡ་གསུམ་ལྷགཔ་ཅིག་རྐྱངམ་ཅིག་མས། 3.9 million. ཨ་ནི་ཞུ་དགོ་མི་འདི་ཨ་ནི་ཚུ་ང་བཅས་ཀྱི་ལྟ་བཤལ་གྱི་ནང་ལུ་ཊུ་རི་ཛམ་གྱི་ནང་ལུ་གནམ་མེད་ས་མེད་ཁག་ཆེ་ལགས། དེ་གིས་མ་ཚད་ལས་རིམ་དེ་གིས་འགྲན་བསྡུར་ལས་རིམ་དང་ལྟ་བཤལ་དང་འཕྲོད་བསྟེན་དང་འབྲེལ་བའི་ལས་རིམ་དེ་བཟུམ་སྦེ་བཟོ་གྲྭ་གསར་གཏོད་ལས་སྡེ་ནང་གི་མི་ཚེ་ལྕོགས་གྲུབ་གོང་འཕེལ་གྱི་དོན་ལུ་རྒྱབ་སྐྱོར་ཚུ་འབད་ནུག། བློན་པོ་གིས་གསུངས་མི་ནང་ནང་དོན་བཟོ་ནི་གི་དོན་ལུ་མ་རྩ་བཙུགས་མི་དེ་གིས་ད་ལྟོ་ཚུན་ཚོད་མི་སྡེ་བརྡ་བརྒྱུད་ཡུ་ཊུབ་དང་ཊིཀ་ཊོཀ་ཚུ་ནང་ལས་འོང་འབབ་བཟོ་ནི་འགོ་བཙུགས་ཏེ་ཡོད་ཟེར་ཨིན་མས། ཏེ་དཔལ་འབྱོར་ལྷན་ཐབས་ལས་རིམ་འདི་དངུལ་ཀྲམ་ཐེར་འབུམ་15་འབད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་13་དེ་ཅིག་ད་རེས་དང་ཤུལ་མའི་རྩིས་ལོ་གི་དོན་ལས་འབྲུག་གོང་འཕེལ་དངུལ་ཁང་དང་རྒྱལ་གཞུང་དངུལ་ལས་དབང་འཛིན་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་བགོ་བཀྲམ་འབད་ནུག། བློན་པོ་གིས་གསུངས་མི་ནང་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནིའི་དོན་ལས་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་འདི་ད་རེས་ཡོད་མི་དངུལ་འབྲེལ་གྱི་ལམ་ལུགས་དང་སྒྲིག་གཞི་ཚུའི་འོག་ལུ་དམ་དམ་སྦེ་རྒྱུན་སྐྱོང་འཐབ་དོ་ཟེར་ཨིན་མས། ད་རེས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་བྱེད་ཚོགས་ཆུང་གིས་མ་དངུལ་ལྷག་ལུས་འདི་མ་རྩ་ཁག་ཆེ་བའི་ལས་དོན་ཚུ་ནང་བཏང་ནིའི་དོན་ལུ་འོས་འབབ་ཚུ་བསྐྱར་ཞིབ་འབད་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་སྟེ་བཏབ་ནི་གི་དོན་ལུ་རྒྱབ་སྐྱོར་གྱི་ཐབས་ལམ་གསརཔ་ཚུ་སྒྲིག་སྟེ་ཡོད་མི་ལུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཧོངས་ལས་དགའ་ཚོར་བསྐྱེད་དེ་ཡོདཔ་ཨིན། ཏེ་ཚོང་ལཱ་གི་ཇོ་བདག་ལེ་ཤ་ཅིག་གིས་སླབ་མི་ནང་ལུ་སྐྱིན་འགྲུལ་ཕར་འཕུལ་འབད་མི་བ་ཐབས་ལམ་གསརཔ་འདི་ཚུ་དྲག་པའི་གསལ་བཤད་ཅིག། ཧེ་མ་གི་ཌི་ཕར་མེནཊ་འདི་གིས་ རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་ཕར་འཕུལ་རྐྱབ་སྟེ་ཡོད་མི་ཚུ་ལོག་བཏབ་ནིའི་དོན་ལུ་ཐབས་ལམ་བདུན་གསལ་བསྒྲགས་འབད་བའི་ཤུལ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཐབས་ལམ་གསརཔ་ཚུ་གི་སྐོར་ལས་གོ་བ་བཤད་དེ་བྱིན་ཐབས་ལུ་ཚོང་པའི་ངོ་ཚབ་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་ཡོདཔ་ཨིན། འབྲུག་ཚོང་དང་བཟོ་གྲྭ་ཚོགས་སྡེའི་འཐུས་མི་ཚུ་གིས་སླབ་མི་ནང་ཐབས་ལམ་འདི་ཚུ་དུས་ཚོད་ཁར་ཨིནམ་མ་ཚད་དེ་གིས་སྐྱིན་འགྲུལ་ལོག་བཏབ་ནི་འདི་ཡངས་སུ་སོང་ཟེར་ཨིན་མས། ད་ནི་ཐབས་ལམ་གནས་སྐབས་བདུན་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཏེ་ང་བཅས་ར་གིས་ནང་ན་འཛུལ་ཏེ་སྦེ་བལྟ་ཡི་ལགས། ད་ནི་འབདཝ་ད་ད་རིས་ཀྱི་ང་བཅས་ར་མི་དང་ཚོང་པ་འབད་བ་ཅིན་ཚོང་པ་ཏེ་རིམས་ནད་ཨ་ནི་སྦེ་མགུ་ཏོ་ན་ཡི་ལོ་ཕོཝ་ན་ཡི་ལོ་ཟེར་སྡོད་མི་འདི་ཚུ་ཏེ་ད་སྨན་ངེས་ཏིག་སྦེ་ཕོཝ་ན་ཡི་ཕོཝ་གི་སྨན་མགུ་ཏོ་ན་ཡི་མགུ་ཏོ་གི་སྨན་འདི་ཏེ་རོགས་བེངཀ་འདི་ཚུ་གིས་བྱིན་འོང་ཟེར། ཐབས་ལམ་ཏེ་རྣམ་པ་བདུན་བཏོན་ཏེ་གིས་སྦེ་ཏེ་སྒེར་སྡེ་ལུ་ཏེ་དངུལ་གྱི་བུ་ལོན་འདི་ཕར་འགྱངས་འབད་ནི་གི་ཐབས་ལམ་སྟོན་མི་འདི་ལུ་ཏེ་ང་བཅས་སྒེར་སྡེ་དང་ཏེ་མི་སེར་ག་ར་ལུ་ཕན་ཐོགས་ནི་ཨིན་པས་ཟེར། འདི་གིས་མ་དོ་བར་ཏེ་ང་བཅས་དཔལ་འབྱོར་ལུ་ཏེ་ད་ལྟོ་དཔལ་འབྱོར་ལྷན་ཐབས་ལུ་སྦེ་གནམ་མེད་ས་མེད་ཞབས་ཏོག་སྦོམ་འོང་ནི་མས་ཟེར། ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ཚོང་པ་དམངས་དང་ཏེ་ང་བཅས་ག་ར་འབད་རུང་ཚོང་རྐྱབ་མི་འབད་རུང་དེ་ལས་ཏེ་ཧོ་ཊེལ་འབད་རུང་དེ་ལས་ཏེ་ད་བསྟུན་བསྟུན་མི་གི་ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། སྐྱིན་འགྲུལ་ཕར་འཕུལ་གྱི་ཞག་དུས་འདི་ད་རེས་ཀྱི་ཟླཝ་ལས་མཚམས་ཨིན་མས། ཏེ་ཚོང་ལཱ་གི་ཇོ་བདག་དང་སྒེར་སྡེ་ཚུ་གིས་དངུལ་ཁང་ཚུ་དང་འབྲེལ་བ་འཐབ་སྟེ་ཐབས་ལམ་ག་དེ་དྲག་ག་བལྟ་ནི་གི་དུས་ཚོད་འདི་སྤྱི་ཟླ་བདུན་པ་ལས་དགུ་པ་ཚུན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབབ་ཁུངས་ཁྲལ་གྱི་དཔྱད་ཡིག་2025ཅན་མའི་ནང་ལུ་འཕྲུལ་དེབ་བཀོད་མི་དང་འཁྲིལཝ་ད་གཏན་འཇགས་གསོག་འཇོག་གུ་ལས་སྐྱེད་ཐོབ་མི་འདི་གུ་ཡང་ཁྲལ་བརྒྱ་ཆ་10ཕོག་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་གཞུང་གིས་འབད་བ་ཅིན་དྲང་བདེན་ཡོདཔ་སྦེ་བཟོ་ནི་དང་ཁྲལ་གྱི་ལམ་ལུགས་ཚུ་འཇམ་ཏོང་ཏོ་བཟོ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དཔྱད་ཡིག་དེ་ནང་ལུ་སྐྱེད་ཀྱི་འོང་འབབ་འདི་གུ་ཕོག་མི་ཁྲལ་འདི་སྐྱེད་འདི་མ་རྩ་བཙུགས་མི་གི་རྩིས་ཁྲ་ནང་ལུ་མ་ཚུད་པའི་གི་ཧེ་མ་ལས་དངུལ་ཁང་ཚུ་གིས་བཏོག་བཞག་དགོཔ་ཨིན་མས། དེ་འབདཝ་ལས་ཁྲལ་བཏབ་མི་ཚུ་གི་འོང་འབབ་འདི་གུ་ལུ་ཁྲལ་ཐེབས་བཏབ་མི་དགོ་ནི་ཨིན་མས། ད་གནས་ཚུལ་གཟིགས་མི་ཚུ་གིས་ཧ་གོ་ཚུགས་ནིའི་དོན་ལུ་དཔེ་སྦེ་ཞུ་བ་ཅིན་ཁྱོད་ཀྱིས་དངུལ་ཀྲམ་འབུམ་གཅིག་འབྲུག་གི་དངུལ་ཁང་ནང་ལོ་གསུམ་གྱི་དོན་ལུ་བཙུགས་པ་ཅིན་ད་འདི་ལུ་ལོ་ལྟར་བཞིན་དུ་སྐྱེད་བརྒྱ་ཆ་7་འདི་ཐོབ་པས། དེ་འབདཝ་ལས་ད་ཁྱོད་ལུ་ལོ་རེ་ནང་སྐྱེད་དངུལ་ཀྲམ་སྟོང་ཕྲག་བདུན་འདི་ཐོབ་ནི་ཨིན་མས། ད་འབྲི་དེབ་བཀོད་དེ་ཡོད་མི་ཁྲལ་གྱི་ལམ་ལུགས་འདི་ནང་དངུལ་ཁང་གིས་སྐྱེད་འདི་གུ་ལུ་བརྒྱ་ཆ་10འབྱུང་རྩ་བཏོག་པའི་ཁྲལ་སྦེ་བཏོག་ནི་ཨིནམ་ལས་དངུལ་ཁང་གིས་དངུལ་ཀྲམ་700ཁྲལ་སྦེ་བཞག་ནི་ཨིན་མས། དེ་གི་ཤུལ་ལས་དངུལ་བཙུགས་མི་ཁྱོད་ར་ལུ་ལོ་གཅིག་ནང་སྐྱེད་དངུལ་ཀྲམ་6300ཐོབ་ནི་ཨིན་མས། ཏེ་ཁྲལ་གྱི་ཚད་གཞི་འདི་གཅིག་ར་ཨིན་རུང་ཏི་རུ་གི་མང་ཉུང་འདི་ཁྱོད་རའི་མ་རྩ་བཙུགས་མི་ལུ་ར་རག་ལས་ནི་ཨིན་མས། དེ་ཡང་མ་རྩ་མང་སུ་ཡོད་པ་ཅིན་ཁྲལ་ཡང་མང་སུ་སྦེ་བཏོག་ནི་ཨིན་མས། གཞུང་གི་མགྲིན་ཚབ་བློན་པོ་རྣམ་རྒྱལ་རྡོ་རྗེ་གིས་གཏན་འཇགས་ཀྱི་གསོག་འཇོག་གུ་ལས་སྐྱེད་ཐོབ་མི་མང་ཤོས་ཅིག་ར་དངུལ་འབྲེལ་གྱི་ཐབས་ཇུས་ལག་ལེན་འཐབ་ཤེས་མི་ཚུ་ཨིན་ཟེར་གསུངས་ཡི། ཏེ་སྐྱེད་འདི་གུ་ཁྲལ་བཀལ་ཞིནམ་ལས་གཞུང་གིས་མི་ཕྱུགཔོ་དང་ཉམ་ཆུང་གི་བར་ན་ཁྱད་པར་ཉུང་སུ་བཟོ་ཚུགས་པའི་རྩིས་ཨིནམ་མ་ཚད་མི་ཚུ་ལུ་ཁོང་རའི་ཏི་རུ་ཚུ་དངུལ་ཁང་ནང་མ་བཞག་པར་ཚོང་ལཱ་དང་གཞན་མི་དཔལ་འབྱོར་གྱི་ལས་རིམ་ཚུ་ནང་མ་རྩ་བཙུགས་བཅུག་ནིའི་དོན་ལུ་ཨིན་མས། མཐའ་དཔྱད་ཀྱི་ཏེ་ད་ཡར་ལས་གྲོས་ཆོད་འདི་ག་དེ་སྦེ་ཐོན་འོང་ག་ཟེར་བ་ཅིན་ཏེ་ཨ་ནི་ག་ར་ཨ་ནི་བཟུམ་མའི་གི་གྲོས་བསྡུར་ཚུ་གུ་ཏེ་རག་ལས་ནི་མས་ཟེར་ཞུ་ནི། གཞུང་གི་ཁ་ཐུག་ལས་འདི་ད་ལྟོ་ཡང་གྲོས་འབུལ་སྦེ་ that's what we have proposed ལགས། ཐབས་ལམ་གསརཔ་འདི་ཡང་ཁྲལ་བསྐྱར་ཞིབ་འབད་ནི་གི་གྲངས་སུ་ཨིནམ་ད་དེ་ནང་ལུ་དངུལ་ཕོགས་ཐོབ་མི་ཚུ་ལུ་ཁྲལ་བརྒྱ་ཆ་5མར་ཕབ་དང་ཚོང་འབྲེལ་གྱི་འོང་འབབ་ཁྲལ་འདི་རང་སོའི་འབབ་ཁུངས་ཁྲལ་གྱི་འོག་ལུ་བརྡབ་ནི་གི་གྲོས་འདེབས་བཀོད་དེ་ཡོདཔ་ཨིན་མས། དཔྱད་ཡིག་འདི་སྤྱི་ཚོགས་ནང་ངོ་སྤྲོད་ཕུལ་ཚར་ཏེ་ཡོདཔ་ལས་དེ་གུ་གསུང་གྲོས་ཚུ་མགྱོགས་པ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་འདི་སྒེར་སྡེ་ལུ་རྩིས་སྤྲོད་ནི་གི་དཔའ་བཅམ་ཡོད་རུང་ད་རེས་ཞབས་ཏོག་འདི་གཞུང་གིས་ར་བྱིན་དོ་ཡོདཔ་ཨིན་མས། དེ་གིས་སྦེ་རྒྱལ་ཡོངས་ཚོགས་འདུའི་དྲི་བཀོད་ལས་རིམ་ནང་ལུ་མོང་སྒར་དགྲ་མེད་རྩེ་སྔགས་ཚང་གི་འཐུས་མི་གིས་ཁྲོམ་སྡེའི་འགྲུལ་འཁོར་ཞབས་ཏོག་གི་ཡུན་བརྟན་དང་གཞུང་གི་ཧོངས་ལས་ཐབས་ལམ་ཚུ་ག་ཅི་ར་བཏོན་དོ་ག་གི་དྲི་བ་ཞུ་ནུག། དེ་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་མི་ནང་ཞབས་ཏོག་འདི་སྤྱི་ལོ་2012ལུ་སྒེར་སྡེ་ལུ་རྩིས་སྤྲོད་དེ་ཡོད་རུང་གླ་གི་ཚད་གཞི་ཉུང་མི་དང་ཉམས་བཅོས་ཀྱི་འགྲོ་སོང་ལྕི་མི་ལུ་བརྟེན་ཏེ་ཡུན་བརྟན་སྦེ་གནས་མ་ཚུགས་པས་ཟེར་ཨིན་མས། འཐུས་མི་གིས་འབད་བ་ཅིན་ཁྲོམ་སྡེ་དུས་འཁོར་གྱི་ཞབས་ཏོག་ནང་དུས་འཁོར་ལངམ་སྦེ་མེད་མི་དང་ཞབས་ཏོག་ཚུ་དུས་རྒྱུན་དུ་མེད་མི་དེ་ལས་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་མི་ལུ་བརྟེན་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། དེ་གིས་སྦེ་དུས་འཁོར་གྱི་ཞབས་ཏོག་འདི་གཞུང་དང་སྒེར་སྡེ་མཉམ་འབྲེལ་གྱི་ཞབས་ཏོག་ཅིག་སྦེ་བཟོ་དགོཔ་འདུག་ཟེར་ཨིན་མས། ང་བཅས་ར་གི་འདི་མི་མང་གི་ཞབས་ཏོག་བཟུམ་སྦེ་ཡར་སོང་འདུག་ལགས། མི་མང་སྐྱེལ་འདྲེན་འབད་ནི་དེ་གིས་ད་ང་བཅས་ར་གི་ཕེར་འདི་འཐུས་འདི་ཆུང་ཀུ་སྦེ་བཀལ་དགོཔ་སྦེ། དེ་ནང་ལུ་དེ་ལས་ད་ཁོ་ར་འཛིན་སྐྱོང་འཐབ་ད་ལུ་གནམ་མེད་ས་མེད་འབད་མ་ཚུགས། ད་འོང་འབབ་སྦེ་གནམ་མེད་ས་མེད་ཟག་ལུས་འགྱོ་སྟེ་གིས་སྦེ་ལགས། ད་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འདི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་སྒེར་སྡེ་ཧོངས་ལས་དུས་འཁོར་གྱི་ཞབས་ཏོག་བྱིན་ནི་ནང་དང་འདོད་དང་ལྕོགས་གྲུབ་ར་ཡོད་པ་ཅིན་གཞུང་གི་ཁ་ཐུག་ལས་མཉམ་འབྲེལ་འབད་ཆོག་ཆོག་སྦེ་ཡོད་ཟེར་ཨིན་མས། ད་རེས་རྒྱལ་ཁབ་ནང་ཁྲོམ་སྡེ་དུས་འཁོར་55ཡོད་རུང་ཁྲོམ་གྱི་ས་གོ་ནང་མི་རློབས་ཡར་སེང་འགྱོ་མི་དང་བསྟུན་དགོས་མཁོ་སྒྲུབ་མ་ཚུགས་པར་འདུག། ཨིན་རུང་བློན་པོ་གིས་འབད་བ་ཅིན་དུས་འཁོར་ཞབས་ཏོག་འདི་གིས་ཉིནམ་ཨ་རྟག་ར་མི་20000དེ་རེ་ལུ་ཞབས་ཏོག་ཚུ་བྱིན་ཏེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནམ་གཤིས་འགྱུར་བ་དང་མཐུན་པའི་གི་ལས་འགུལ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོད་མི་དང་གནམ་གཤིས་དང་ལེན་གྱི་ལཱ་ཚུ་ལུ་བརྩོན་ཤུགས་བསྐྱེད་མི་དང་བསྟུན་ཏེ་རྒྱལ་ཡོངས་དང་ལེན་འཆར་གཞི་འདི་ཡང་གྲུབ་འབྲས་ཐོན་དོ་ཡོདཔ་ཨིན་མས། ཏེ་འཆར་གཞི་འདི་འགོ་བཙུགས་པའི་གི་ནམ་དུས་ལུ་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འབྲུག་ལུ་གནམ་གཤིས་འགྱུར་བའི་གནོད་པ་མར་ཕབ་འབད་ནིའི་དམིགས་ཡུལ་བསྐྱེད་དེ་རྒྱལ་ཡོངས་དང་ལེན་གྱི་འཆར་གཞི་འདི་གཞེས་ཧིང་སྒོ་འབྱེད་འབད་ཡོདཔ་ཨིན། འཆར་གཞི་འདི་ནང་གནམ་གཤིས་འགྱུར་བ་ལས་བརྟེན་གནོད་པ་མང་སུ་ཕོག་ནིའི་ཉེན་ཁ་ཡོད་མི་ཆུ་དང་སོ་ནམ་དང་སྒོ་ནོར་ནགས་ཚལ་དང་སྐྱེ་ལྡན་རིགས་སྣ་དེ་བཟུམ་སྦེ་གསོ་བ་དང་ནུས་ཤུགས་དེ་ལས་གཞན་དག་པ་ཅིག་ར་ངོས་འཛིན་འབད་དེ་འདུག། ཏེ་དབྱེ་ཞིབ་ཅིག་འབད་བའི་སྐབས་འཆར་གཞི་གི་ལཱ་འདི་ཆུ་ལུ་གཙོ་རིམ་བཟུང་དགོཔ་སྦེ་ཐོན་ནུག། གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ཀྱིས་ད་རེས་ཆུ་གི་ལས་འགུལ་ཚུ་གཙོ་རིམ་བཟུང་སྟེ་ལཱ་འབད་བའི་བསྒང་ར་ཡོདཔ་ཨིན་མས། ཏེ་ལོ་ལྔའི་ནང་འཁོད་ལས་འགུལ་འདི་གིས་མགར་ས་དང་སྤུ་ན་ཁ་ལུ་གནམ་གཤིས་འགྱུར་བ་གིས་གནོད་མ་ཚུགས་པའི་འཐུང་ཆུ་བརྟན་ཏོག་ཏོ་སྦེ་བཟོ་ནི་དང་རྩི་རང་ལུ་ཞིང་ཆུ་དང་འཐུང་ཆུ་གཅིག་ཁར་སྦེ་བཏོན་ནི་རྩིས་རྐྱབ་ཨིན་མས། ལས་འགུལ་འདི་མཇུག་བསྡུ་བའི་སྒང་ལས་མི་337ལྷགཔ་ཅིག་ལུ་ཕན་ཐོགས་ནི་ཨིན་མས། གནམ་གཤིས་འགྱུར་འགྲོས་ཀྱི་སྟབས་མ་བདེཝ་ལེ་ཤ་ཡོད། ཨ་ནི་འབད་ནི་དེ་གིས་འདི་གདོང་ལེན་དཔེར་ན་འབད་བ་ཅིན་འདི་ཆུ་དང་འབྲེལ་བའི་གི་ཆུ་རྐ་སྲུང་སྐྱོབ་འབད་ནི་ལས་ཆུ་བཀྲམ་སྤེལ་འབད་ནི་ཚུན་ཚོད་ལུ་ཨ་ནི་བཟུམ་སྦེ་ལས་འགུལ་གྱིས་སྦེ་ཏེ་འབད་བ་ཅིན་འདི་ཕན་པ་ཏེ་ང་བཅས་ཀྱི་ནཱ་ས་གནས་ཀྱི་མི་ལུ་རྐྱངམ་ཅིག་མེན་པར་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ཏེ་ཆུ་མ་དགོ་མི་ག་ཡང་མེད་སྨོ། ཆུ་དང་འབྲེལ་བའི་གི་ད་རུང་ནུས་ཤུགས་འདི་གིས་གློག་མེ་ག་ར་ལུ་ཕན་པ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། ཁོ་གིས་སླབ་མི་ནང་ད་རུང་སོ་ནམ་དང་གསོ་བ་དེ་ལས་ནུས་ཤུགས་ལས་སྡེ་ཚུ་གི་དོན་ལུ་ཡང་འཆར་གཞི་ཚུ་བརྩམ་པའི་བསྒང་ར་ཡོད་ཟེར་ཨིན་མས། ཏེ་ཤུལ་མའི་ལོ་15གི་ནང་འཁོད་རྒྱལ་ཡོངས་དང་ལེན་འཆར་གཞི་གི་ལཱ་ཚུ་འབད་ནིའི་དོན་ལུ་ཟད་འགྲོ་ཡུ་ཨེསི་ཌོ་ལར་ཐེར་འབུམ་14གནས་ནི་ཨིནམ་སྦེ་ཕོ་ཚོད་དཔགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཡུན་བརྟན་ཕྱགས་སྙིགས་འཛིན་སྐྱོང་ལུ་བརྩོན་ཤུགས་བསྐྱེད་མི་དང་བསྟུན་ཏེ་ཁ་ཙ་ཁ་ཉིནམ་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་ཕྱགས་སྙིགས་བསྐྱར་བཟོ་གི་འཕྲུལ་ཆས་ཅིག་བཙུགས་ཡོདཔ་ཨིན་མས། ཏེ་ལས་རིམ་འདི་ཡང་མི་དབང་རྒྱལ་བཙུན་མཆོག་གིས་སྤྱི་ལོ་2030གི་ནང་འཁོད་ལུ་འབྲུག་རྒྱལ་ཁབ་འདི་ཕྱགས་སྙིགས་མེད་པའི་གི་མི་སྡེ་ཅིག་སྦེ་བཟོ་ནི་གི་ཐུགས་བཞེད་གནང་མི་དང་མཐུནམ་སྦེ་ཨིན་མས། འཕྲུལ་ཆས་འདི་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་གི་སྦོ་ལོགས་ཁར་བཙུགས་ཡོདཔ་ད་འཕྲུལ་ཆས་འདི་ནང་འགྱིབ་ཀྱི་དམ་སྦྱིས་དང་ཧ་ཡང་གི་ལྕགས་སྲེག་དེ་ལས་ཤེལ་གྱི་དམ་སྦྱིས་ཚུ་བཙུགས་བཏུབ་ཨིན་མས། འགྱིབ་ཀྱི་དམ་སྦྱིས་ངོས་ལེན་འབད། ཏེ་འཕྲུལ་ཆས་འདི་གིས་ཅ་ཆས་འདི་ཚུ་བསྐྱར་བཟོ་འབདཝ་ཨིན་མས། དེ་འབདཝ་ལས་ཕྱགས་སྙིགས་བཀོ་སའི་ས་གནས་ནང་ཕྱགས་སྙིགས་མར་ཕབ་འབད་བའི་ཁར་ཕྱགས་སྙིགས་འཛིན་སྐྱོང་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ཁྲོམ་སྡེའི་འགོ་དཔོན་ཚུ་དང་འཁྲིལཝ་ད་ཕུན་ཚོགས་གླིང་འདི་ཚོང་འབྲེལ་གྱི་ལྟེ་བ་ཅིག་འབདཝ་ལས་ཕྱགས་སྙིགས་འཛིན་སྐྱོང་གི་དོན་ལུ་ལས་རིམ་ལེ་ཤ་འགོ་བཙུགས་ཏེ་འབད་རུང་ཁྲོམ་འདི་ཧིང་སངས་ས་སྦེ་བཞག་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་མས་ཟེར་ཨིན་མས། མཱསི་ཀི་ལི་ནིང་ཀེམ་པེན་འདི་ཚུ་ར་འབད་ནི་འདི་འདི་ཙམ་ཅིག་མ་གཏོགས་དོ་རུང་ཛི་རོ་ཝེསཊ་གི་ར་ང་བཅས་ཀྱིས་ཨ་རྟག་ར་ཟླཝ་གསུམ་ཅིག་ཌེ་ཊུ་ནང་ལུ་ང་བཅས་ཀྱིས་ལག་ལེན་འཐབ། འདི་ཨིན་དེ་ར་འབད་རུང་གནམ་མེད་ས་མེད་ཕྱགས་སྙིགས་འདི་ཚུ་ང་བཅས་ཧིང་སངས་ས་འདི་འགྱོ་མ་ཚུགས་པས་ལགས། ཨ་ནི་གི་གདོང་ལེན་འདི་ལེ་ཤ་ར་ཨིན་པས། ཨ་ནི་འབདཝ་ད་དོ་རུང་ཅིག་ཨ་ནི་ང་བཅས་འཕྲུལ་ཆས་འདི་ད་ལྟོ་རི་བརསི་བེན་ཌིང་མེ་ཤིན་འདི་བཙུགས་ད་པ་ཅིན་འདི་ཨ་ནི་གིས་འདི་མི་སེར་ལུ་སྤྲོ་བ་ཧེང་སྐལ་ཐེབས་བསྐྱེད་ཚུགས་ནི་མས་པ་ལགས། འབདཝ་ད་ལུ་འདི་རང་གི་ཕྱགས་སྙིགས་འདི་རང་གིས་བདག་འཛིན་འཐབ་ཚུགས་ནི་མས། བདག་འཛིན་འཐབ་ནི་ཙམ་ཅིག་མེན་པར་ཨ་ནཱ་བཙུགས་ད་པ་ཅིན་འདི་མ་དངུལ་ལུ་འགྱོ་ཚུགས་ནི་མས་པ་ལགས། དེ་བཟུམ་མའི་འཕྲུལ་ཆས་ཚུ་ཚོད་བསྲེ་ཁྲོམ་དང་སྨན་ཁང་དེ་ལས་སྣུམ་འཁོར་བཞག་སའི་སྒྲིང་ཁྱིམ་དང་གླིང་གའི་ས་གོ་ཚུ་ནང་ཡང་བཙུགས་ནི་ཨིན་མས། ལས་རིམ་འདི་ཡང་ཕུན་ཚོགས་གླིང་ཁྲོམ་སྡེ་གིས་སྒེར་སྡེ་ཅིག་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་ཁྲོམ་སྡེའི་ཧོངས་ལས་ས་གོ་ངོས་འཛིན་གྱི་ལཱ་ཚུ་འབད་ཡོདཔ་ད་སྒེར་གྱི་ལས་སྡེ་འདི་གིས་འཕྲུལ་ཆས་ཚུ་བཙུགས་ནི་དང་རྒྱུན་སྐྱོང་འཐབ་ནིའི་ལཱ་ཚུ་འབདཝ་ཨིན་མས། དུས་ཅི་ལོ་འགོ་བཙུགས་ཁམས་ལུ་དགེ་ལེགས་ཕུག་ལུ་ཡང་དེ་བཟུམ་མའི་འཕྲུལ་ཆས་ཚུ་བཙུགས་ཏེ་ཡོད་མི་འདི་གིས་གྲུབ་འབྲས་ལེགས་ཤོམ་ཐོན་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། བཀྲ་ཤིས་སྒང་ཡོན་ཕུ་ལ་ལུ་ཡོད་པའི་དམིགས་བསལ་གྱི་སློབ་གྲྭ་འདི་ཤུལ་མ་གི་ཟླཝ་ལས་སྒོ་ཕྱེ་ནི་ཨིན་མས། འབབ་ཁུངས་ཁྲལ་གྱི་དཔྱད་ཡིག་2025ཅན་མའི་ནང་ལུ་གྲོས་འདེབས་བཀོད་མི་དང་འཁྲིལཝ་ད་གཏན་འཇགས་གསོག་འཇོག་གུ་ལས་སྐྱེད་ཐོབ་མི་འདི་གུ་ཡང་ཁྲལ་བརྒྱ་ཆ་10ཕོག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཡོངས་དང་ལེན་འཆར་གཞི་གིས་ཞིང་ཆུ་དང་འཐུང་ཆུ་གི་མཐུན་རྐྱེན་ཚུ་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཟོ་ནི་གི་གཙོ་བོ་བཏོན་དོ་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་རྟེན་འབྲེལ་འབད་ནི་དང་ཨ་ལུའི་རྩེད་སྟོན་འབད་ནི་ཏེ་བ་དན་ཡོདཔ་ལས་དར་འཕྱར་ནི་གི་རིགས་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་གི་རྟེན་འབྲེལ་འབད་ནི་ཚུ་ལེགས་ཤོམ་འདུག། ཨིན་རུང་ས་ཐག་རིང་སར་ལམ་འགྲུལ་འབད་ནི་དང་དམག་དཔོན་གསརཔ་བསྐོ་ནི་ཏེ་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཏེ་དྲོ་པ་ཆུ་ཚོད་6དང་སྐར་མ་49ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། གཞུང་གྲྭ་ཚང་དགེ་འདུན་ལས་ཀྱི་འདུ་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ཟླ་4པའི་ཚེས་15སྤྱི་ཟླ་6པའི་སྤྱི་ཚེས་11ལུ་རྒྱལ་བའི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཀུན་གསལ་ཕོ་བྲང་ལུ་རྒྱལ་ཡོངས་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གིས་མི་མང་ལུ་གུ་རུ་ཐོད་ཕྲེང་རིགས་ལྔའི་བཀའ་དབང་གནང་སྟེ་བཛྲ་གུ་རུ་དུང་ཕྱུར་དང་ཕྱག་དུང་ཕྱུར་བསག་ནི་སྒོ་འབྱེད་མཛད་གནང་ནི་ཟེར་མས། དེ་གི་སྐབས་ལུ་དྲོ་པ་ཆུ་ཚོད་5ལས་7ཚུན་ལྕང་གླིང་མའི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས7ཚུན་ཀུན་གསལ་ཕོ་བྲང་ལས་ཁྲོམ་སྡེ་འགྲུལ་འཁོར་བཱསི་ཀྱི་ཞབས་ཏོག་ཡོད་ཟེར་མས། མང་སྡེ་ཆུ་གློག་མེ་ལས་འགུལ་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་ལུ་མང་སྡེ་ཆུ་གློག་མེ་ལས་འགུལ་ནང་ལུ་དུས་དང་དུས་སུ་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་མང་སྡེ་ཆུའི་མཐའམ་དང་རང་དང་རང་གི་སྒོ་ནོར་སེམས་ཅན་ཚུ་བཏང་ནི་ལས་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་དེ་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་མང་སྡེ་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་བོན་སྡེའི་སའི་ཇོ་བདག་ཚུ་གིས་ས་གནས་ས་ཁོངས་འཆར་གཞིའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་སྤྱི་ཟླ་6པའི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12དང་སྐར་མ་30ཚུན་ལུགས་གཉིས་རྒེད་འོག་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཐོ་བཀོད་འདི་དྲོ་པ་ཆུ་ཚོད་9ལས་འགོ་བཙུགས་འོང་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ཐོ་བཀོད་འབད་མི་མཐོ་རིམ་ཤེས་ཚད་མཐར་འཁྱོལ་མི་སློབ་ཕྲུག་ཚུ་གི་སེམས་རྟོགས་ཁར་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་12ལུ་བརྩི་སྲུང་ཞུ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་སྤྱི་ཟླ་དྲུག་པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལས་གཙུག་ལག་གཙོ་འཛིན་གྱི་ཡིག་ཚང་ནང་ལས་དུས་སྟོན་གྱི་དོན་ལུ་གའུན་ལེན་གནང་ཟེར་ཨིན་མས། གའུན་ལེན་པའི་སྐབས་དངུལ་ཀྲམ་1500སྤྲོད་དགོཔ་ཨིན་རུང་དངུལ་ཀྲམ་300དེ་གའུན་ལག་ལེན་འཐབ་པའི་འཐུས་སྦེ་བཞག་སྟེ་ལོག་དངུལ་ཀྲམ་1200ཐོབ་ཟེར་ཨིན་མས། དེ་བཟུམ་སྦེ་སྤྱི་ཚེས་11དྲོ་པ་ཆུ་ཚོད་9ལས་ངེས་པར་དུ་སྦྱང་བ་འབད་བར་འོང་དགོ་ཟེར་ཨིནམ་ད་འབྲེལ་ཡོད་ཡིག་ཚང་ཚུ་གིས་དུས་སྟོན་དེ་གི་དོན་ལུ་དགོས་མཁོའི་ངལ་གསོ་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་རང་ཟླ་བཞི་པའི་ས་ག་ཟླཝ་སྤྱི་ཟླ་དྲུག་པའི་སྤྱི་ཚེས་11ལས་18ཚུན་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབུ་བཞུགས་མཛད་དེ་འགོ་བཙུགས་གནང་ནི་ཨིནམ་ལས་ལྷན་ཁག་དང་ལྷན་ཚོགས་ལས་སྡེ་དང་ལས་ཁུངས་ཁྲོམ་སྡེ་དང་རྒེད་འོག་བརྒྱད་ཀྱི་མི་སེར་ཚུ་དང་གཞན་ཡང་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེའི་སྐབས་དྲོ་པ་ཆུ་ཚོད་5ལས་7ཚུན་བྱང་གླིང་མི་ཐང་ལས་ཀུན་གསལ་ཕོ་བྲང་ཚུན་དང་ཕྱི་རུ་ཆུ་ཚོད་5ལས་7ཚུན་ཀུན་གསལ་ཕོ་བྲང་ལས་བྱང་གླིང་མི་ཐང་ཚུན་ཁྲོམ་སྡེའི་འགྲུལ་འཁོར་བཱས་ཀྱི་ཞབས་ཏོག་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཞུང་གྲྭ་ཚང་དང་གཅིག་ཁར་17987833དང་ཐིམ་ཕུག་རྫོང་ཁག་དང་གཅིག་ཁར་17714979ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ལས་མི་ལས་ཁུངས་ཀྱིས་མི་མང་ལུ་གསལ་བསྒྲགས་འབད་མི་འདི་ཡང་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་མི་འདི་ཡང་རྒྱལ་ཁབ་ནང་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་དང་འཁྲིལ་ཏེ་ཨིནམ་ད་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེད་པ་ཅིན་ལས་མི་ལས་ཁུངས་ཀྱིས་ཕྱིའི་ལས་མི་ཆ་འཇོག་འབད་ནི་མེདཔ་ཨིན། འདི་ཡང་རྒྱལ་ཁབ་ནང་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་འདི་གིས་དགོས་མཁོ་མེད་པའི་ལག་གཡོག་གི་ཁྱབ་བསྒྲགས་འབད་མི་འདི་གི་ཚབ་སྦེ་ཨིནམ་ད་གསལ་བསྒྲགས་འདི་གིས་ཕྱིའི་ལས་མི་ཆུ་དུང་དང་གློག་མེ་བཅོ་ནི་གི་རིག་རྩལ་གྱི་དོན་ལུ་ལས་ཁུངས་ཀྱིས་ཆ་འཇོག་འབད་ནི་མེདཔ་ཨིན། ཨིན་རུང་ཆུ་དུང་དང་གློག་མེ་བཅོ་མིའི་རིག་རྩལ་འདི་ཕྱིའི་ལས་མི་ཆ་འཇོག་འབད་ནི་གི་དོན་ལུ་གལ་ཆེ་བའི་རིག་རྩལ་མ་ལང་པའི་ཐོ་བཀོད་ནང་ཚུད་དེ་མེདཔ་ཨིན་རུང་ངོ་སྦྱོར་འབད་ཡོད་པའི་ཆུ་དུང་དང་གློག་མེ་བཅོ་མི་འདི་ཚུ་ཁྱད་འཕགས་ཀྱི་རིག་རྩལ་མེདཔ་ལས་བརྟེན་ཕྱི་ལས་ཆ་འཇོག་གི་ཞུ་ཡིག་འདི་རྒྱུ་མཚན་བཀོད་དེ་བཙུགས་ཆོག་ནི་ཨིན། དེ་འབདཝ་ལས་ལས་མི་བདག་སྐྱོང་གཙོ་འཛིན་ལས་གནང་བ་མེད་པར་ཕྱིའི་ལས་མི་རྒྱལ་ཁབ་ནང་ལུ་འབག་འོང་ནི་དང་དེ་ལས་ལག་གཡོག་བྱིན་མི་གཅིག་གིས་གཅིག་ལུ་སྤོ་ནི་དང་ལཱ་འབད་སའི་ས་གོ་ནང་ཆ་འཇོག་འབད་ཡོད་པའི་ལཱ་འགན་དང་འཁྲིལ་ཏེ་ལཱ་མ་འབད་བ་ཅིན་འབྲུག་གི་ལས་མི་དང་ལག་གཡོག་བཅའ་ཁྲིམས་2007ཅན་མའི་དོན་ཚན་219ལས་221ཚུན་དང་འཁྲིལཝ་ད་དབྱེ་རིམ་བཞི་པའི་ཉེས་ཆད་སྨིན་དགོཔ་ཨིན། དེ་འབད་ནི་དེ་གིས་ལས་ཁུངས་ཀྱིས་ཆུ་དུང་དང་གློག་མེ་བཅོ་ནིའི་ལཱ་འགན་ཡོད་པ་ཅིན་མི་སྡེའི་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་དམིགས་ཏེ་འབྲུག་པའི་རིག་རྩལ་ཅན་གྱི་ཆུ་དུང་དང་གློག་མེ་བཅོ་མི་དེ་ཚུ་ལུ་ལག་གཡོག་ལེན་ནི་ལུ་སེམས་ཤུགས་བསྐྱེད་བཅུགཔ་ཨིནམ་ད་ལེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.c4sw.com དང་ཡང་ན་17686587གྱི་ནང་ལུ་འབྲེལ་བ་མཛད་གནང་། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ས་རི་དང་ས་གཏེར་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་བསམ་རྩེ་རྟ་སྡིང་དང་ཕུན་ཚོགས་དཔལ་རི་ལུ་སྦེ་ས་ཐོ་བསྡུ་ལེན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་21དྲོ་པ་ཆུ་ཚོད་9ལས་ཉིན་མ་ཆུ་ཚོད་1གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.moenr.gov.bt དང་www.dgm.gov.bt ཡང་ན་17721165དང་17874221གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་དེད་གཡོགཔ་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་སྤྱི་ཚེས་16ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་འགན་ལེན་དང་ཕྱིར་གསལ་འབྲུག་མི་གི་མིང་ཐོ་ཚུ་www.bdfl.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232217དང་17656997གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་བདེ་ཆེན་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་བླ་མ་ཞང་གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་གཡོག་བཀོལ་བའི་ཤུལ་མ་རྒྱལ་ཁབ་ནང་འཁོད་ལུ་གློག་ཤུགས་བཙོང་སྟེ་དངུལ་ཀྲམ་ས་ཡ་821བཟོ་ཡོད་མི་འདི་དངུལ་རྩིས་ལྷན་ཁག་ལུ་རྩིས་སྤྲོད་ནུག། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་བདུན་ཕྲག་ནང་ཐིམ་ཕུག་ལུ་སྦེ་འགོ་འདྲེན་འཐབ་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་གཟའ་པ་སངས་ཀྱི་ཚེ་ཐིམ་ཕུག་བཀྲ་ཤིས་ཆོས་རྫོང་ནང་བླམ་ཞང་གི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན། ཏེ་ཡོངས་གྲགས་ལུ་བླ་མ་ཞང་གཡུ་བྲག་པ་བརྩོན་འགྲུས་གྲགས་པ་ཟེར་ཞུ་མི་བླ་མ་ཞང་འདི་བོད་ཀྱི་བླམ་རྩ་ཅན་དང་ཡོངས་གྲགས་ཅན་ཅིག་ཨིན་མས། བླ་མ་ཞང་འདི་དུས་རབས་12པའི་ནང་བོད་ལས་འབྲུག་ལུ་བྱོན་ཡོདཔ་ད་གཞལམ་སྒང་རྫོང་འདི་བླ་མ་ཞང་གིས་གདན་ས་བཅགས་གནང་ཡོད་པའི་ཡིད་ཆེས་བསྐྱེདཔ་ཨིན་མས། སྐྱབས་རྗེ་རིན་པོ་ཆེ་གིས་མཐོང་གྲོལ་འདི་ཡང་ད་རིས་དྲོ་པ་བཀྲ་ཤིས་རབ་གནས་མཛད་གནང་ཡོདཔ་ད་དེ་ནང་ཞལ་འདེབས་ཕུལ་མི་དང་དད་ཅན་གྱི་མི་སེར་ཚུ་འཛོམས་ནུག། མཐོ་ཚད་ཕིཊ་41དང་རྒྱ་ཚད་ཕིཊ་60འབད་མི་མཐོང་གྲོལ་འདི་ཡང་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་ཕྱེད་ཀ་ལྷགཔ་ཅིག་འོང་ནི་ཨིན་མས། ཏེ་མཐོང་གྲོལ་འདི་བཞེངས་ནི་གི་དོན་ལས་གཞལམ་སྒང་གི་མི་སེར་དང་གཞན་མི་སྦྱིན་བདག་ཚུ་གིས་དངུལ་ཀྲམ་ས་ཡ་གསུམ་དང་འབུམ་གསུམ་ལྷགཔ་ཅིག་ཞལ་འདེབས་ཕུལ་ནུག། ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ད་ང་བཅས་འབྲུག་རྒྱལ་ཁབ་ལུ་འགྲོ་མགོན་ཞང་དང་པ་ནཱ་སེམས་རྟོགས་ཁ་བྱོན། དེ་ལས་སྤ་རོ་ཕར་དབང་འདུས་སྤང་ཤུད་དགོན་པ་འདི་བཟུམ་སྦེ་ཐར་པ་གླིང་། དེ་ལས་དེ་ནང་ལས་སྦེ་རིམ་པ་བཞིན་ང་བཅས་མར་ཁེངས་ཁ་ཐུག་ལུ་བྱོན་ཏེ་གི་སྦེ་ཏེ་ད་ལྟོ་ང་བཅས་གཞལམ་སྒང་ཟེར་མི་གི་འདི་ནང་ལུ་དེ་ལས་ཏེ་གདན་ས་བཟུང་སྟེ་གི་སྦེ་དེ་ལས་ཏེ་འདི་ནང་ལུ་ཐུགས་སྨོན་གནང་། དེ་ནང་ལས་ཡར་བོད་ལུ་བྱོན་སོ་ནུག་ཟེར་ཞུ་ནི། ཏེ་མཐོང་གྲོལ་འདི་གཟའ་ཕུརཔ་གི་ཚེ་གཞལམ་སྒང་གི་མི་སེར་ཚུ་ལུ་མཇལ་ཁ་གནང་བའི་ཤུལ་མ་གཞལམ་སྒང་བདེ་ཆེན་གཡང་རྩེ་རྫོང་ནང་གདན་འདྲེན་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་ནང་འཐུས་མི་ཚུ་གིས་རྒྱལ་ཁབ་ནང་ཁྱད་དོ་ལཱ་འབད་མ་བཏུབ་མི་ཚུ་ལུ་ཁྲག་སེལ་རྐྱབ་ནི་གི་ཞབས་ཏོག་ཚུ་ཚེས་གཅིག་ལས་མེད་མི་གི་ཐད་ཁར་ཚ་གྱང་ཡོད་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ལུ་གསོ་བའི་བློན་པོ་གིས་ཞུ་མི་ནང་ཁྲག་སེལ་རྐྱབ་ནི་གི་ཞབས་ཏོག་འདི་ཡར་དྲག་གཏང་ནི་གི་འཆར་གཞི་ཡོད་ཟེར་ཨིན་མས། རྒྱལ་ཁབ་ནང་ཁྱད་དོ་དང་འབྲེལ་བའི་ནད་གཞི་འདི་ཁྱབ་ཆེཝ་སྦེ་ར་ཡོད་རུང་རྒྱལ་ཁབ་ནང་འཁོད་ལུ་ཁྲག་སེལ་རྐྱབ་ས་ཐིམ་ཕུག་དང་དགེ་ལེགས་ཕུག་སྤ་རོ་དང་དབང་འདུས་ཕོ་བྲང་དེ་ལས་བསམ་རྩེ་དང་ཕུན་ཚོགས་གླིང་དེ་བཟུམ་སྦེ་མོང་སྒར་རྩིས་ཏེ་ལྟེ་བ་བདུན་ནང་ལས་བརྒལ་མེདཔ་ཨིན་མས། ཏེ་གསོ་བའི་བློན་པོ་གིས་ཞུ་མི་ནང་ད་རེས་རྒྱལ་ཁབ་ནང་ཁྱད་དོ་གི་ནདཔ་420ལྷགཔ་ཅིག་ཁྲག་སེལ་རྐྱབ་ནི་གི་ཞབས་ཏོག་བྱིན་དོ་ཡོདཔ་ཨིནམ་ད་དེ་ནང་ལས་ནདཔ་220དེ་ཅིག་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ནདཔ་ཕྱེད་ཀ་དེ་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ལས་ཡོདཔ་ལས་པདྨ་དགའ་ཚལ་ནང་ནོང་ཤུ་མར་གྱི་འཐུས་མི་གིས་ནདཔ་ཚུ་སྨན་བཅོས་འབད་བར་ལམ་ཐག་རིང་སར་འགྱོ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་ཐོནམ་མས་ཟེར་ཞུ་ཡི། ལ་ལུ་གནས་སྟངས་ག་དེ་སྦེ་འཁོད་དེ་འདུག་ཟེར་བ་ཅིན་ཕར་ཁྱིམ་ཡང་རང་གི་ཁྱིམ་ཡང་སྒོ་བསྡམས་ཏེ་གི་སྦེ་ཏེ་གཞན་ལྟེ་བ་ནང་སྡོད་དགོ་པའི་གི་གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། དེ་ལུ་གསོ་བའི་བློན་པོ་གིས་དཀའ་ངལ་ཚུ་སེལ་ནི་གི་དོན་ལས་བཀྲ་ཤིས་སྒང་ལུ་ཁྲག་སེལ་རྐྱབ་སའི་ལྟེ་བ་ཅིག་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ་བཀྲ་ཤིས་གཡང་རྩེ་པདྨ་དགའ་ཚལ་བསམ་གྲུབ་ལྗོངས་མཁར་བཀྲ་ཤིས་སྒང་གི་དོན་ལས་སྦེ་ཏེ་བཀྲ་ཤིས་སྒང་སྨན་ཁང་ནང་ལུ་དུས་ཅི་གི་ལོ་འཆར་ལོ་ནང་ར་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འདི་ད་བཀྲ་ཤིས་སྒང་སྨན་ཁང་འདི་མི་རློབས་འདི་མང་རབས་ཅིག་ཕར་སྦེ་ཕར་སྨན་ཁང་འདི་ས་གོ་ཆུང་སུ་ཏེ་རྒྱ་སྐྱེད་འབད་མ་ཚུགས་པར་ཏེ་མ་དངུལ་འབད་རུང་ས་ཡ་350དེ་ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི་ཨིན་ལགས། ད་རུང་གསོ་བའི་ལྷན་ཁག་གིས་དམིགས་བསལ་གྱིས་གྲོང་གསེབ་ནང་སྡོད་མི་ནདཔ་ཚུ་གི་དོན་ལུ་ཁྱིམ་ནང་སྦེ་སྨན་བཅོས་འབད་ནི་གི་གདམ་ཁ་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས་ཏེ་ཚར་གཅིག་གཤག་བཅོས་ཆུང་ཀུ་ཅིག་འབད་དགོ་པས། ད་ཨ་ནི་ཕོཝ་ནང་ལུ་ཅིག་བཏོག་ཞིནམ་དེ་ལས་ཏེ་ཆུ་འདི་གསོ་ཡི་གསོ་ཡི་སྦེ། ད་ཨ་ནི་མི་གྲོང་གསེབ་ནང་ལུ་ཕར་སྡོད་མི་མཐའ་ཟུར་གྱི་མི་སེར་འདི་ཚུ་ལུ་ཏེ་གནམ་མེད་ས་མེད་ཕན་ཐོགས། ཨིན་རུང་གསར་སྤང་རྫོང་ཁག་ཤོམ་སྤང་ཁ་གི་འཐུས་མི་གིས་ཁྱིམ་ནང་སྦེ་སྨན་བཅོས་འབདཝ་ད་དེ་དང་འབྲེལ་བའི་ཉེན་ཁ་ཡོད་མི་ལུ་ཚ་གྱང་ཡོདཔ་སྦེ་ཞུ་ཡི། མཐའ་ཟུར་གྱི་ཡུལ་ཁག་གི་མི་འདི་ཚུ་གིས་ཡང་ན་བདག་འཛིན་ལེགས་ཤོམ་འབད་མ་ཚུགས་ཏེ་གིས་སྦེ་ སེབ་ཊིཀ་ཐོན། དེ་ལས་ཅིག་ད་རུང་ཅིག་འབད་ནི་ཁོ་ར་གི་ཊིའུབ་འདི་ཚུ་བོལོཀ་འགྱོ་སྦེ་ལག་ལེན་འཐབ་ད་ལེགས་ཤོམ་སྦེ་མ་འགྱོ། ཨ་ནི་འབད་ནི་འདི་གིས་ད་ལྟོ་ད་རུང་འགོ་བཙུགས་ནི་གི་ཨ་ནཱ་ད་ལྟོ་སྲིད་བྱུས་འབད་ནི་གི་ད་ལྟོ་ཨ་ནཱ་ཡོད་པས། དེ་འབདཝ་ད་ནཱ་གི་འདི་ཚུ་གིས་ལེགས་ཤོམ་སྦེ་སྲིད་བྱུས་འབད་དེ་གིས་སྦེ་ཏེ་སྲིད་བྱུས་འབད་གནང་ཟེར་དེ་སྦེ་ཞུ་ནི། དེ་ལུ་གསོ་བའི་བློན་པོ་གིས་འབུ་གཉན་ཅན་གྱི་ནད་གཞི་ཚུ་ཐོབ་ནི་གི་ཉེན་ཁ་ཡོདཔ་ལས་དེ་ཚུ་ལུ་སྨན་བཅོས་ཀྱི་ཞབས་ཏོག་ཚུ་བྱིན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་གྲོང་གསེབ་ཚེ་སྲོག་ཉེན་བཅོལ་གྱི་ལམ་ལུགས་ནང་འཐུས་བཏབ་ནི་གི་ཚད་གཞི་ཕབ་ཆག་ཡོདཔ་སྦེ་བཟོ་སྟེ་གྲལ་ཚུགས་དང་ལྡནམ་སྦེ་བཟོ་ནི་གི་གྲོས་འདེབས་དེ་ཆ་འཇོག་གནང་ཡོདཔ་ཨིན། ཏེ་ལམ་ལུགས་དེ་གི་འོག་ལུ་ཁྲོམ་ཁར་སྡོད་མི་འཐུས་བཏབ་ནི་གི་ལྕོགས་གྲུབ་དང་ཐོན་ཁུངས་ཡོད་མི་ཚུ་ལུ་འཐུས་ཀྱི་ཕབ་ཆག་ཉུང་སུ་ཅིག་དང་གྲོང་གསེབ་ས་གནས་ནང་ཐོན་ཁུངས་གངམ་མེད་མི་ཉམ་ཆུང་ཚུ་ལུ་འཐུས་ཕབ་ཆག་མང་སུ་སྦེ་ཐོབ་ནི་ཨིན་མས། ད་རེས་ལམ་ལུགས་དེ་ནང་གྲོང་གསེབ་དང་ཁྲོམ་ཁ་ལུ་འོང་འབབ་ཀྱི་དབྱེ་བ་མེད་པར་ཁྱད་ཚད་ལྡན་མི་ཆ་མཉམ་ལུ་འཐུས་ཀྱི་ཕབ་ཆག་ཚུ་བྱིན་དོ་ཡོདཔ་ཨིན། ཚོགས་ཁང་ནང་གསུང་གྲོས་གནང་བའི་སྐབས་འཐུས་མི་ལེ་ཤ་ཅིག་གིས་གྲོས་འདེབས་དེ་བཏོན་གཏང་དགོ་པའི་ཞུ་ཡི། དེ་ཡང་འཐུས་མི་ཚུ་གིས་འབད་བ་ཅིན་གྲོས་འདེབས་དེ་ལས་བརྟེན་ཞབས་ཏོག་བྱིན་མི་ཚུ་མགུ་འཐོམ་ནི་ཨིནམ་མ་ཚད་བདག་སྐྱོང་དང་འབྲེལ་བའི་ལཱ་མང་སུ་ཐོན་ཏེ་ལམ་ལུགས་ལག་ལེན་འཐབ་པའི་སྐབས་འདྲ་མཉམ་མེད་མི་དང་ངན་ལྷད་ཚུ་ཡང་ཐོན་ནི་མས་ཟེར་ཨིན་མས། ཉེན་བཅོལ་གྱི་ལས་འཛིན་གྱིས་ཁོང་ར་RSV ཨིན་རུང་འདྲ་BL ཨིན་རུང་འདྲ་ཤུལ་ལས་ཁོང་ལས་སྟབས་མ་བདེཝ་ལེ་ཤ་འདི་འོང་ལགས། ད་རིས་མི་ངོམ་ཅིག་སླབ་འོང་ལགས། ང་ད་རིས་ཁྲོམ་ཁར་སྡོད་ཡི། ད་ནངས་པ་ལས་ཕར་ང་བཅས་གྲོང་གསེབ་ནང་ཨིན་ཟེར། ད་ཨ་ནི་འབདཝ་ད་ཨ་ནི་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ནོར་འདི་ཚུ་ག་ར་བདེན་ཏོག་ཏོ་སྦེ་ཡོད་ག་ཟེར་བ་ཅིན་འདི་ཡང་མི་བདེན་ལགས། ཨར་བཱན་པུ་ཨར་ཟེར་མི་ཡོད་ལགས། ཏེ་དེ་ལས་ད་གྲོང་གསེབ་ནང་ལས་ཕར་གཡུས་ཁ་ལས་ཕར་གྱི་མི་འདི་ཚུ་འབད་བ་ཅིན་ད་རུང་ར་ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ང་བཅས་ཁྲོམ་ཁ་ལས་ཕར་སྡོད་མི་གི་མི་འདི་ཚུ་བ་ལྷག་སྟེ་ད་རྒྱུ་ནོར་གྱི་ཐད་ཁ་ལས་འབད་རུང་ར་ག་ཅི་གི་ཐད་ཁ་ལས་འབད་རུང་ར་ཁོང་འདི་ཚུ་དྲག་མི་ཡོད་ཟེར་ཞུ་ནི་སྦེ་ལགས། གནས་སྟངས་ཨ་ནི་བཟུམ་ཅིག་ཡོདཔ་ད་ལུ་ཏེ་ཨ་ནི་ནི་ཏེ་གྲོང་གསེབ་དང་ཁྲོམ་གྱི་བར་ན་དབྱེ་བ་འདི་ག་དེ་སྦེ་ཕྱེ་ན་ཟེར་གྱི་ཐེ་ཚོམ་དང་པ་ཨ་ནི་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ཏེ་ད་སྡོད་པའི་ཁར་ལུ་ཏེ་ད་གནས་སྐབས་ཀྱི་སྦེ་ཏེ་ཚོང་ལཱ་རེ་འབད་འབད་སྡོད་མི་ཡོད། ད་ཨ་ནི་འབདཝ་ད་ཁྲོམ་ཁར་སྡོད་མི་ཚུ་གི་ཁ་ཐུག་ལས་འབད་དེ་འབད་རུང་པི་རི་མི་ཡམ་བཏབ་ཚུགས་མི་འོང་བཏབ་མ་ཚུགས་མི་འོང་ལགས། ད་ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་འབད་བ་ཅིན་གྲོས་འདེབས་དེ་གིས་མཐར་ཐུག་མི་སེར་ཚུ་ལུ་ཕན་ཐོགས་ཟེར་ཨིནམ་ད་དེ་ཡང་བཟའ་ཚང་ནང་གི་མི་གཙོ་ཅན་དེ་སྤྱིར་བཏང་ལུ་གཡུས་ཁར་སྡོད་མི་ཅིག་འབདཝ་ལས་ཁྱིམ་དེ་ནང་གི་བཟའ་ཚང་ཆ་མཉམ་གྱི་དོན་ལུ་འཐུས་དེ་ནང་མི་གཙོ་ཅན་དེ་གིས་བཏབ་དགོ་པས་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་གྲོས་འདེབས་དེ་མི་སེར་ཁོང་ར་ལས་ཕུལ་ཕུལཝ་ཨིན་ཟེར་ཞུ་ཡི། ནང་མི་གཙོ་ཅན་ནང་ལུ་བཟའ་ཚང་འདི་ནང་ལུ་མི་30 40སྦེ་ཡོདཔ་སྦེ་འབད་བ་ཅིན་དེ་ཚུ་ལུ་འདི་གནམ་མེད་ས་མེད་ཏེ་ད་སྤྲོད་མ་ཚུགས་པའི་གི་དབང་ལུ་བཏང་སྟེ་འདུག་ཟེར་ཞུ་དོ་ལགས། ཁོང་གིས་ཕར་ལས་གསུངམ་མས་ལགས། རོགས་ང་བཅས་ཀྱིས་མར་གྲོས་བསྟུན་གྱི་ཞལ་འཛོམས་འབད་བའི་སྐབས་དེ་ལུ་ད་ང་བཅས་གཞུང་གཡོགཔ་ཡོད་ཟེར་ཏེ་གཞུང་གཡོགཔ་དེ་ཚུ་གིས་ཏེ་ད་ང་བཅས་ར་གི་གྲོང་གསེབ་ཚེ་སྲོག་ཉེན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། ཚོགས་ཆུང་གིས་དབྱེ་ཁག་བཟོ་ནི་གི་ཐད་ཁར་ལུ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་འབག་ནི་ཨིནམ་ལས་ཞབས་ཏོག་བྱིན་མི་ཚུ་མགུ་འཐོམ་དགོཔ་མི་ཐོན་ཟེར་ཨིན་མས། དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ་མི་སེར་འདི་ཚུ་གི་ཧོངས་ལས་འབད་དེ་འབད་རུང་ཡང་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་པར་སྦེ་གཞུང་ལས་རང་གིས་འབད་ཚུགསཔ་ཅིག་ཕར་ལུ་ཕུལ་ནི་གི་ཏེ་མནོ་བསམ་བཏང་དགོཔ་འདི་ཧེ་མ་ལས་ར་དེ་སྦེ་ར་ཡོད། ང་བཅས་ཀྱིས་འབད་དེ་འབད་རུང་དེ་སྦེ་ར་མནོ་བསམ་བཏང་སྟེ་གིས་སྦེ་ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། གྲོང་གསེབ་ཚེ་སྲོག་ཉེན་བཅོལ་གྱི་བསྐྱར་ཞིབ་སྙན་ཞུ་དང་དེ་གི་མཐའ་དཔྱད་ཀྱི་གྲོས་འདེབས་ཚུ་ཤུལ་མའི་བདུན་ཕྲག་ནང་ཆ་འཇོག་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མི་དབང་རྒྱལ་བཙུན་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་འབྲུག་གི་དུས་རབས་21པའི་རྒྱལ་ཡོངས་དཔལ་འབྱོར་འཆར་སྣང་དེ་གཞུང་འབྲེལ་དུ་སྒོ་འབྱེད་གནང་ཡོདཔ་ཨིན། ཏེ་འཆར་སྣང་དེ་གིས་སྤྱི་ལོ་2050གི་ནང་འཁོད་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་དེ་ཚེག་10གི་རྩིས་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། སྤྱི་ལོ་2023ལུ་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་དེ་དངུལ་ཀྲམ་ཐེར་འབུམ་185ཨིན་མས། ཏེ་རྒྱལ་ཡོངས་དཔལ་འབྱོར་འཆར་སྣང་གི་སྤྱི་ལོ་2050གི་ནང་འཁོད་ཚད་གཞི་དེ་དངུལ་ཀྲམ་ཐེར་འབུམ་1850ལུ་ཡར་སེང་འབད་ནི་རྩིས་ཨིན་མས། འཆར་སྣང་དེ་ནང་སྤྱི་ལོ་2034གི་ནང་འཁོད་འབྲུག་མི་སེར་རྒྱུ་ནོར་གཞི་བཟུང་དང་སྒེར་སྡེ་ཚུ་གིས་འགོ་ཁྲིད་འབད་དེ་ལཱ་གཡོག་བརྒྱ་ཆ་ལས་100དང་དཔལ་འབྱོར་སྣ་ཚོགས་ཀྱི་རྒྱལ་ཁབ་ཅིག་སྦེ་བཟོ་ཐབས་ལུ་རྒྱལ་ཡོངས་ཀྱི་དམིགས་ཡུལ་དང་འཆར་གཞི་ཚུ་བཀོད་དེ་ཡོདཔ་ཨིན་མས། ལུ་ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི་རིས་ལེ་ཤ་ཅིག་ཚུ་ ཨའི་ཊི་གི་འབད་རུང་འདྲ་ཊེཀ་ནོ་ལོ་ཇི་གཞོན་ནམ་ཚུ་འབད་རུང་འདྲ་ཌེ་ཊ་སེན་ཊར་འབད་རུང་འདྲ་ཨེ་ཨའི་འབད་རུང་འདྲ་བོལོཀ་ཅེན་གྱི་འབད་རུང་འདྲ་དེ་ལས་ICT industries in general འབད་རུང་འདྲ་ང་བཅས་ཀྱིས་འདི་ཚུ་གོ་སྐབས་འདི་ལེན་ཏེ་གིས་སྦེ་ཏེ་ང་བཅས་ཀྱི་ད་དཔལ་འབྱོར་ལུ་ཕན་ཐོགས་ཚུགསཔ་ཅིག་སྦེ་ང་བཅས་ར་གི་ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། ངོས་འཛིན་འབད་དེ་བཟོ་གྲྭའི་ལས་སྡེ་གཙོ་བོ་ཚུ་ཡང་གློག་མེའི་ལས་འགུལ་དང་སོ་ནམ་དེ་ལས་ལྟ་བཤལ་ཚུ་ཨིན་མས། ཏེ་འཆར་གཞི་དང་འཁྲིལཝ་ད་ཉིན་དྲོད་དང་རླུང་མ་གི་གློག་ཤུགས་དང་གཞན་མི་སླར་འབྱུང་ནུས་ཤུགས་ཚུ་རྒྱ་སྐྱེད་བཏང་སྟེ་སྤྱི་ལོ་2050གི་ནང་འཁོད་གློག་མེའི་ནུས་ཚད་དེ་གློག་ཤུགས་མེ་ག་ཝཊ་25000ལུ་ཡར་སེང་འབད་ནི་སྦེ་ཨིན་མས། དེ་ལས་རང་བཞིན་སོ་ནམ་དང་ཚོང་ལམ་གྱི་འོས་འབབ་དང་བསྟུན་པའི་ཐོན་སྐྱེད་ཚུ་ཕྱིར་ཚོང་འཐབ་ནི་དང་ལྟ་བཤལ་གྱི་ལས་རིམ་ཡར་དྲག་དང་རྒྱ་སྐྱེད་བཏང་ནི་ཚུ་ཨིན་མས། དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་སྟེ་གིས་སྦེ་གྲུབ་འབྲས་བཏོན་གནངམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡང་ང་བཅས་ཆ་ཁྱབ་ཀྱིས་ལཱ་རྩ་འགེངས་ཏེ་འབད་དེ་གིས་སྦེ་Enlightened Entrepreneurship Mindset འདི་ཧ་གོ་སྟེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་ང་བཅས་ལཱ་འབད་བ་ཅིན་ཕྱག་ཞུ་བ་ཅིན་དེ་ལས་འབདན་Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། འབྲུག་གི་དུས་རབས་21པའི་དཔལ་འབྱོར་འཆར་སྣང་དང་འཁྲིལཝ་ད་དམིགས་ཡུལ་ཚུ་འགྲུབ་ནིའི་དོན་ལུ་ལས་སྡེ་གཙོ་བོ་ལྔ་ངོས་འཛིན་འབད་དེ་ཡོད་ཟེར་ཨིནམ་ད་དེ་ཚུ་ཡང་ཨང་ཅན་དཔལ་འབྱོར་དང་ཞི་བདེ་དང་ཤེས་རིག་གི་ཞབས་ཏོག་དང་བཟོ་གྲྭ་དེ་ལས་ཡུན་བརྟན་ས་གཏེར་ཚུ་ཨིན་མས། ཏེ་ལམ་ལུགས་དེ་ཚུ་གསལ་ཏོག་ཏོ་དང་དྭངས་གསལ་ཡོདཔ་སྦེ་བཟོ་ནིའི་དོན་ལུ་ཁྲིམས་ལུགས་ཚུ་ཡང་དུས་མཐུན་འབད་ནི་ཨིན་མས། དེ་དང་ནང་འཁོད་དང་ཕྱིའི་མ་རྩ་བཙུགས་མི་ཚུ་འོང་བཅུག་ནིའི་དོན་ལས་ཚོང་ལཱ་འབད་སྒོ་བདེ་ཏོག་ཏོ་བཟོ་ནི་དང་རིག་རྩལ་ཡར་དྲག་གི་ལས་རིམ་ཚུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་སྐྱེལ་འདྲེན་ཡར་དྲག་དང་ནུས་ཤུགས་དང་ཨང་ཅན་གྱི་རྒྱུན་ལམ་ཚུ་ཡང་གཞི་བཀོད་ནང་ཚུད་དེ་ཡོདཔ་ཨིན་མས། ཏེ་འཆར་སྣང་འདི་གིས་ལཱ་ཚུ་འགོ་འདྲེན་འཐབ་ནི་དང་ལཱ་ཚུ་ལྟ་རྟོག་དེ་ལས་ལས་སྡེ་ཁག་གི་བར་ན་མཉམ་འབྲེལ་འབད་ནིའི་དོན་ལུ་ལྷན་རྒྱས་གཞུང་ཚོགས་ལས་དོན་དང་གཞི་བཀོད་མཉམ་འབྲེལ་ཡིག་ཚང་ནང་སྡེ་ཚན་ཅིག་གཞི་བཙུགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་དེ་ན་ཧིང་སྤྱི་ཟླ་12པའི་ནང་ལས་གཡོག་བཀོལ་ནི་འགོ་བཙུགས་པའི་ཤུལ་མ་རྒྱལ་ཁབ་ནང་འཁོད་གློག་ཤུགས་བཙོང་སྟེ་དངུལ་ཀྲམ་ས་ཡ་820བཟོ་ཚུགས་ཏེ་འདུག། ཏེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་མ་དངུལ་དེ་དངུལ་རྩིས་ལྷན་ཁག་ལུ་རྩིས་སྤྲོད་ཡོདཔ་ཨིན། ད་རེས་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་འཕྲུལ་ཡམ་དྲུག་ཡོད་ས་ལས་བཞི་གཡོག་བཀོལ་ནི་འགོ་བཙུགས་ཡོདཔ་མ་ཚད་གཞན་མི་གཉིས་དེ་ཡང་ཤུལ་མའི་ཟླཝ་ལས་གཡོག་བཀོལ་ཚུགས་པའི་རེ་བ་འདུག། རྒྱལ་ཁབ་ནང་ད་ལྟོ་ཚུན་ཚོད་རྩོད་བསྡུར་མང་རབས་ཅིག་བྱུང་ཡོད་མི་གཏེར་ཁ་དང་ས་གཏེར་གྱི་དཔྱད་ཡིག་དེ་གནམ་དགུན་གྱི་སྤྱི་ཚོགས་ནང་ཕུལ་ནི་གི་ལཱ་འགོ་ཡོདཔ་ཨིན་མས། ཏེ་ཧེ་མ་སྤྱི་ལོ་2021ལུ་དཔྱད་ཡིག་དེ་སྤྱི་ཚོགས་ནང་ལས་ཕྱིར་བཏོན་འབད་ཡོདཔ་ཨིན། དེ་ཡང་གནད་དོན་གཙོ་བོ་ར་རིན་གོང་ཆེ་བའི་ས་གཏེར་དེ་འབདཝ་ལས་ད་རེས་ས་རིས་དང་ས་གཏེར་ལས་ཁུངས་ཀྱིས་དཔྱད་ཡིག་དེ་ནང་རིན་གོང་ཆེ་བའི་ས་གཏེར་གྱི་དོན་དེ་གསལ་ཏོག་ཏོ་སྦེ་བཟོ་བའི་བསྒང་འདུག། ལས་ཁུངས་ཀྱིས་བཀོད་མི་ནང་བསྐྱར་ཞིབ་འབད་དེ་ཡོད་པའི་དཔྱད་ཡིག་དེ་ནང་རིན་གོང་ཆེ་བའི་གཏེར་ཟེར་མི་དེ་ཐོ་དང་བཅསཔ་སྦེ་གསལ་ཏོག་ཏོ་སྦེ་འགྲེལ་བཤད་རྐྱབ་སྟེ་འོང་ཟེར་ཨིན་མས། དེ་མ་ཚད་ས་གཏེར་དེ་ཚུ་གཞུང་གི་དབང་བའི་ལས་འཛིན་དང་སྒེར་སྡེ་ག་གིས་ས་གཏེར་ག་དེ་བཏོན་ཆོགཔ་ཨིན་ན་ཚུ་ཡང་བཀོད་དེ་འོང་ཟེར་བཤད་ཅི། ས་རིས་དང་ས་གཏེར་ལས་ཁུངས་ཀྱི་མདོ་ཆེན་གྱིས་སླབ་མི་ནང་ས་གཏེར་བཏོན་ནི་ཚུ་ཡུན་བརྟན་དང་འགན་འཁྲི་ཅན་སྦེ་བཞག་ཐབས་ལུ་བཅའ་ཁྲིམས་འདི་འཕྲི་སྣོན་འབད་དགོཔ་འདུག་ཟེར་ཨིན་མས། ཏེ་དཔྱད་ཡིག་ནང་དོན་ཚན་ཚུ་གསལ་ཏོག་ཏོ་བཟོ་ཐབས་ལུ་ལས་ཁུངས་ཀྱིས་ཁ་ཙ་ཁ་ཉིནམ་ཅིག་ཁར་ས་གནས་གཞུང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་གྲོས་བསྟུན་ཞལ་འཛོམས་ཅིག་འགོ་འདྲེན་འཐབ་ནུག། རེསི་པོན་སི་བཱལ་མའི་ནིང་ཟེར་སླབ་མས་ལགས། མའི་ནིང་འདི་ཡང་ཏེ་རེསི་པོན་སི་བཱལ་སྦེ་འབད་དགོ་པ་ཅིན་གཞུང་གིས་རྐྱངམ་ཅིག་ལྟ་མི་ལྟ་རྟོག་འབད་མི་འདི་ཚུ་གིས་རེ་གུ་ལེ་ཊརསི་རྐྱངམ་ཅིག་གི་རེསི་པོན་སི་བི་ལི་ཊི་མེན་པར་ཤེརཌ་ཨེ་ཀའུན་ཊེ་བི་ལི་ཊི་ཟེར་ཨ་ནི་བཟུམ་གྱི་མནོ་བསམ་བཏང་ཐངས་ག་དེ་སྦེ་ཨིན་ན་ཨ་ནི་ཚུ་ཡང་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་ཏེ་རོགས་དྲི་བ་བཀོད་མི་ལེ་ཤ་ར་འོང་ཡི། ཏེ་ང་བཅས་ཀྱི་མནོ་བསམ་བཏང་ཐངས་ཨ་ནི་སྦེ་ཨིན། ཏེ་ད་ལྟོ་ང་བཅས་ཀྱིས་ཨ་ནི་ཁྲིམས་འདི་བརྩམ་ད་ལུ་ཡང་ཨ་ནི་སྦེ་བརྩམ་ཡི་ཟེར་ཨ་ནི་སྦེ་བཞེངས་ཏེ་ཡི་ཟེར། སྤྱི་ལོ་2021ལུ་གཏེར་ཁ་དང་ས་གཏེར་གྱི་འཕྲི་སྣོན་དཔྱད་ཡིག་2021མའི་གུ་བཞེས་འཆམ་མ་ཚུགསཔ་ཨིན། དེ་ཡང་རྒྱལ་ཡོངས་ཚོགས་འདུ་གི་ཧོངས་ལས་ས་གཏེར་བཏོན་ནིའི་དབང་ཆ་དེ་རྒྱལ་ཁམས་དང་སྒེར་སྡེ་དེ་ལས་མི་སྡེ་ཚུ་ལུ་བདག་དབང་གུ་ཡངས་ཀྱི་ཐོག་ལས་བྱིན་དགོ་པའི་གྲོས་འདེབས་ཨིན་རུང་རྒྱལ་ཡོངས་ཚོགས་སྡེ་གིས་འབད་བ་ཅིན་རྒྱུ་དངོས་ཚུ་སྒེར་སྡེ་མི་ངོམ་དག་པ་ཅིག་གི་ལག་པར་ཚུད་མ་བཅུག་ནིའི་དོན་ལུ་གཏེར་ཁ་དང་ས་གཏེར་གྱི་ལཱ་ཚུ་ག་ར་གཞུང་དབང་ལས་འཛིན་ཚུ་གིས་འབད་དགོཔ་ཨིན་མས། ཏེ་ས་རིག་དང་ས་གཏེར་ལས་ཁུངས་ཀྱིས་བཀོད་མི་ནང་ཐབས་ཇུས་ཅན་གྱི་ས་གཏེར་ཟེར་མི་གི་གོ་དོན་གསལ་ཏོག་ཏོ་ཅིག་ཡོད་པ་ཅིན་སྟབས་མ་བདེཝ་འདི་སེལ་ཚུགས་ནི་མས་ཟེར་ཨིན་མས། སི་ཊེ་ཊི་ཇིཀ་མི་ནེ་རལ་ཟེར་མི་འདི་ཁག་ཆེ་བའི་གི་གཏེར་ཁ་འདི་ཚུ་ ཏེ་ག་ཅི་ག་ཅི་ཨིན་ན་ཏན་ཏན་ཅིག་བཟོ་དགོ་པས་ཟེར། ཏེ་ཨ་ནི་ར་ཏན་ཏན་བཟོ་ཚུགས་པ་ཅིན་འདི་ལཱ་ག་འདི་གཞུང་གིས་སྦེ་མཛད་ནི་ན་དེ་ལས་ལཱ་ག་འདི་ཏེ་མར་པྲའི་ཝེཊ་གིས་སྦེ་མཛད་ནི་ན་ཨ་ནི་ཅིག་ཏེ་ཧིང་སངས་ས་འཐོན་ནི་མས་ཟེར། ཨ་ནི་སི་ཊེ་ཊི་ཇིཀ་མི་ནེ་རལསི་ཚུ་གི་ཡང་ང་བཅས་ཀྱིས་བཙུགས་ཏེ་ཡོད་ཟེར། ཏེ་ད་རིས་འབད་འབདཝ་ད་འདི་ཡར་པར་ལི་མེནཊ་ནང་རོགས་མཁྱེན་འཆམ་ནི་གི་གཞི་ཅིག་འདུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། སྤྱི་ཚོགས་ཀྱིས་གཏེར་ཁ་དང་ས་གཏེར་གྱི་དཔྱད་ཡིག་འདི་ཆ་འཇོག་གནང་ད་པ་ཅིན་ལོ་30འགྱོ་ཡོད་མི་གཏེར་ཁ་དང་ས་གཏེར་གྱི་བཅའ་ཁྲིམས་1995ཅན་མ་འདི་ཆ་མེད་འགྱོ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཡུ་ཨེསི་རྒྱལ་ཁབ་ཀྱིས་ཕྱི་མི་ནང་འཛུལ་གྱི་ཁྲིམས་ལུགས་དང་རྒྱལ་ཡོངས་ས་མཚམས་ཉེན་སྲུང་གི་ལམ་ལུགས་ཚུ་དམ་དམ་དང་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། དེ་གིས་སྦེ་ནིའུ་ཡོག་ལུ་ཡོད་པའི་འབྲུག་པའི་དོན་གཅོད་ཡོངས་ཁྱབ་ཀྱིས་འཕྲལ་ཁམས་ཅིག་ཁར་མི་མང་དྲན་སྐུལ་གྱི་ཁྱབ་བསྒྲགས་ཅིག་བཏང་སྟེ་ཡོདཔ་ཨིན། དེ་ཡང་ད་ལས་ཕར་ཡུ་ཨེསི་ལུ་སྡོད་མི་དང་འགྲོ་འགྲུལ་འབད་མི་འབྲུག་པའི་མི་ཁུངས་ཚུ་གིས་ཡུ་ཨེསི་གི་ཕྱི་མི་ནང་འཛུལ་གྱི་ཁྲིམས་ལུགས་ཚུ་ཧ་གོ་སྟེ་དམ་དམ་སྦེ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྱབ་བསྒྲགས་འདི་ནང་ཁག་ཆེ་བའི་གི་གནད་དོན་ཁག་ལྔ་ཚུད་དེ་འདུག། དེ་ཡང་གནད་དོན་དང་པ་ར་ཕྱི་རྒྱལ་གྱི་མི་ཚུ་ཚུལ་མཐུན་གྱི་གནང་བ་མེད་པར་ཡུ་ཨེསི་ལུ་འཛུལ་བ་ཅིན་ཁྲིམས་ལུགས་དང་འཁྲིལ་ཏེ་རྩོད་བཤེར་འབད་འོང་ཟེར་ཨིན་མས། དེ་ལས་གཉིས་པའི་ནང་འབད་བ་ཅིན་ཡུ་ཨེསི་ལུ་སྤྱོད་ཐམ་གྱི་གནས་ཡུན་ལས་བརྒལ་ཏེ་སྡོད་མི་དང་ཡང་ཅིན་ཁྲིམས་ལུགས་ལས་འགལ་མི་ཚུ་འཛིན་བཟུང་འབད་ནི་དང་ཉེས་བྱ་སྦོམ་སྦེ་བཀལ་ནི་དེ་ལས་བཙོན་ཁྲིམས་བཀལ་ནི་དང་རྒྱལ་ཁབ་འདི་ནང་ལས་བདའ་བཏང་སྟེ་ཚེ་ཐེངས་གཅིག་གི་རིང་ལོག་རྒྱལ་ཁབ་འདི་ནང་འཛུལ་མི་བཅུག་ཟེར་ཨིན་མས། དེ་བཟུམ་སྦེ་དོན་ཚན་གསུམ་པའི་ནང་ཨིན་པ་ཅིན་ད་རེས་ཡུ་ཨེསི་ལུ་ཁྲིམས་ལུགས་དང་མ་འཁྲིལ་བར་སྡོད་མི་ཚུ་དེ་འཕྲོ་ལས་ར་རྒྱལ་ཁབ་འདི་ནང་ལས་ཐོན་འགྱོ་དགོཔ་ཨིན་མས། དེ་གི་དོན་ལུ་ཡུ་ཨེསི་གཞུང་གིས་དངུལ་འབྲེལ་གྱི་མཐུན་རྐྱེན་ཚུ་བརྩིས་ཏེ་ཁས་བླངས་ཀྱི་སྒོ་ལས་ཐོན་འགྱོ་ནི་གི་གདམ་ཁ་བྱིན་དོ་ཡོདཔ་ཨིན་མས། དེ་འབདཝ་ལས་གོ་སྐབས་ལེན་ནི་གི་དང་འདོད་ཡོད་མི་ཚུ་གིས་Department of Homeland Security ཟེར་མི་ཉེན་སྲུང་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་བརྒྱུད་དེ་ཐོ་བཀོད་འབད་དགོ་ནི་ཨིན་མས། ད་རུང་ཡུ་ཨེསི་གཞུང་གིས་རྒྱལ་ཁབ་འདི་ནང་ཁྲིམས་ལུགས་དང་མ་འཁྲིལ་བར་མི་ལེ་ཤ་སྦེ་འཛུལ་བཅུག་ནི་ནང་རྒྱབ་སྐྱོར་དང་ལྷན་ཐབས་འབད་མི་ཚུ་ལུ་ཡང་བཟོད་གསོལ་མ་པ་ལས་ར་མེདཔ་ཨིན་མས། དེ་གིས་སྦེ་ཕྱི་རྒྱལ་གྱི་གཞུང་གི་འགོ་དཔོན་དང་མི་ངོ་རྐྱང་ཚུ་གི་དོན་ལུ་སྤྱོད་ཐམ་གྱི་བཀག་ཆ་ལམ་ལུགས་གསརཔ་ཚུ་འགོ་བཙུགས་ཏེ་འདུག། དེ་མ་ཚད་རྒྱལ་ཁབ་ཀྱི་གཞུང་ཚུ་གིས་རང་སོའི་མི་ཁུངས་ཚུ་ཡུ་ཨེསི་ལས་བཏོན་འབག་ནི་ནང་རྒྱབ་སྐྱོར་དང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་གཟུང་ཕྱོགས་མཐུན་ལམ་དང་འབྲེལ་བའི་སྟབས་མ་བདེཝ་ཚུ་ཐོན་འོང་ཟེར་ཨིན་མས། དེ་ནང་མཉམ་འབྲེལ་མ་འབད་བ་ཅིན་རྒྱལ་ཁབ་ཀྱི་མི་ཁུངས་ཚུ་ཡུ་ཨེསི་ལུ་འཛུལ་ནི་གི་དོན་ལས་སྤྱོད་ཐམ་མི་བྱིན་ནི་ཨིན་མས། དེ་གིས་སྦེ་དོན་གཅོད་ཡོངས་ཁྱབ་ཀྱིས་འབྲུག་མི་ག་ར་ལུ་འཛིན་བཟུང་དང་རྩོད་བཤེར་དེ་ལས་བཏོན་བཏང་ནི་དང་བཙོན་ཁྲིམས་དེ་བཟུམ་སྦེ་ཉེས་བྱ་དང་འབྲེལ་བའི་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་ཡུ་ཨེསི་གི་ཕྱི་མི་ནང་འཁོད་ཁྲིམས་ལུགས་ལུ་གནས་དགོ་པའི་ཞུ་བ་འབདཝ་ཨིན་མས། ཏེ་རྒྱབ་སྐྱོར་དགོ་མི་འབྲུག་མི་ཚུ་གིས་ནིའུ་ཡོག་ལུ་ཡོད་པའི་དོན་གཅོད་ཡོངས་ཁྱབ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པ་འདི་ཤུལ་མའི་བདུན་ཕྲག་ནང་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་ས་གོ་ནང་སྦེ་འགོ་འདྲེན་འཐབ་ནི་ཨིནམ་ལས་གྲ་སྒྲིག་ཚུད་དེ་འདུག། ཏེ་འབྲུག་ལུ་འགྲན་བསྡུར་འདི་ལོ་14གི་རྒྱབ་ལས་འགོ་འདྲེན་འཐབ་ཨིནམ་ད་དེ་ནང་ལྷོ་ཨེ་ཤི་ཡ་ལས་ལུས་རྩལཔ་ཚུ་གིས་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་སྤྱི་ཟླ་འདི་གི་སྤྱི་ཚེས་11ལས་14ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་འབྲུག་དང་རྒྱ་གར་བལ་པོ་དང་ཤྲི་ལང་ཀ་མཱལ་དིབསི་དང་ཨབ་གྷ་ནི་སི་ཐན་དེ་ལས་པ་ཀི་སི་ཐན་ལས་ལུས་རྩལཔ་67གིས་གྲལ་ཁར་གཏོགས་ནི་ཨིན་མས། ཏེ་ཁོང་ཆ་ཁྱབ་ཀྱིས་གཟུགས་ཀྱི་རིང་ཚད་དང་ལྗིད་ཚད་གུ་གཞི་བཞག་སྟེ་དབྱེ་ཁག་20ནང་དོ་འགྲན་འབད་ནི་ཨིནམ་ད་དབྱེ་ཁག་འདི་ཚུ་ལས་སྤྱིར་བཏང་གི་དྲག་ཤོས་ཐོན་མི་འདི་ལུ་སྤྱི་ལོ་2025ལོའི་མིསི་ཊར་སའུཐ་ཨེ་ཤི་ཡ་ཟེར་བའི་མིང་གཏམ་ཐོབ་ནི་ཨིན་མས། འབྲུག་ལས་ལུས་རྩལཔ་22ཀྱིས་གྲལ་ཁར་གཏོགས་ནི་ཨིན་མི་ཚུ་ལས་གཅིག་དབུས་རྩི་རང་ལས་སྐྱེས་ལོ་35ལང་མི་མ་ཧ་ལཱལ་རའི་ཨིན་མས། ཁོ་གིས་ཕོ་སྐྱེས་ཀྱི་གཟུགས་གཞི་གི་དབྱེ་ཁག་ནང་དོ་འགྲན་འབད་ནི་ཨིན་མས། ཏེ་མ་ཧ་ལཱལ་གྱིས་ན་ཧིང་མཱལ་དིབསི་ལུ་སྦེ་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ནང་གྲལ་ཁར་གཏོགས་ཡོདཔ་ལས་ད་རེས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་མི་འདི་ཐེངས་གཉིས་པ་ཨིན་མས། ཁོ་གིས་ན་ཧིང་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ལས་ཨང་གཉིས་པ་ཐོབ་ནུག། ཚང་མ་བཏོན་ནི་གི་དོན་ལུ་གྲ་སྒྲིག་འདི་ད་འོ་བཞེས་ཏེ་ཅིག་ཡར་སོ་ལགས། ང་བཅས་ང་རའི་གི་ས་གནས་ཀྱི་ཐད་ཁར་རུང་ལུས་སྦྱོང་གི་ཐད་ཁར་འབད་རུང་ག་ར་ལེགས་ཤོམ་སྦེ་འབད་དོ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་བཅས་འབྲུག་མི་ཡོངས་ལུ་ག་ར་སེམས་དགའ་ཚོར་ནི་དང་དཔའ་ཉམས་བསྐྱེད་ནི་གི་དོན་ལུ་ད་གསེར་གྱི་རྟགས་མ་ཅིག་ལག་པ་ལུ་ལེན་ནི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ཐིམ་ཕུག་ལས་སྐྱེས་ལོ་32ལང་མི་ཀུན་བཟང་བདེ་སྐྱིད་ཀྱིས་ཨམ་སྲུའི་སུའིམ་སུཊ་ཨོ་པཱན་དང་ཨམ་སྲུའི་གཟུགས་གཞི་གི་དབྱེ་ཁག་ཚུ་ནང་དོ་འགྲན་འབད་ནི་ཨིན་མས། མོ་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཐེངས་དང་པ་ཨིན་མས། ཨིན་རུང་མོ་གིས་རྒྱལ་ཡོངས་གཟུགས་སྟོབས་འགྲན་བསྡུར་ནང་ཚར་བཞི་གྲལ་ཁར་གཏོགས་ཡོདཔ་ད་ན་ཧིང་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལས་དྲག་ཤོས་ཐོན་ནུག། ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། ཨ་ནཱ་འདི་ད་ལྟོ་འདི་ད་སོ་སོ་གི་ཐད་ཁར་འདི་ག་ཅི་ཨ་ནི་པོརོབ་ལེམ་ཕེསི་མི་འབད། ཏེ་ད་ལྟོ་གི་ནང་འདི་ཇསཊ་ང་བཅས་ཀྱིས་ཨ་ནི་ཀ་ཊིང་འབད་བའི་གི་ཊའིམ་ནང་མས་ལགས། ཨ་ནཱ་ལུ་ང་བཅས་ཀྱིས་ཨ་ནི་བཟུམ་ད་ཨ་ནི་བཟའ་ད་ཆོད་མི་ཆོད་ཟེར་ཡོད་པ་ལགས། ཨ་ནཱ་ལུ་ཨ་ཙི་ཙི་ཨ་ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས་ཨ་ནི་ཅིག། འབྲུག་པའི་ལུས་རྩལཔ་21རྒྱལ་སྤྱིའི་གནས་ཚད་ཁར་འགོ་དང་པ་དོ་འགྲན་འབདཝ་ཨིན་མས། དིས་ཊའིམ་ངེ་གི་འདི་ལུ་ཕརསཊ་ཊའིམ་ཨིན། ཏེ་ང་ཅིག་སྦེ་གནམ་མེད་ས་མེད་སི་ཊྲ་གཱལ་འདུག། ཅེ་ལེནཇ་འདུག། དེ་འབདཝ་ད་ཌིསི་པི་ལིན་ཅིག་ཡོད་པ་ཅིན་པར་སི་ཝི་རེནསི་ཅིག་ཡོད་པ་ཅིན་འབད་ཚུགས་ཟེར་ཞུ་གེ་ལགས། ད་འབད་ཚུགས་པས། ད་ང་གནམ་མེད་ས་མེད་ཨེག་སའི་ཊེཌ་རྩ་ལངས་ཏེ་ཡོད་ཟེར་ཞུ་གེ་ལགས། བཟའ་ནི་གི་ཐོག་ཐད་ཁར་ཡོདཔ་ད་ཡང་གནམ་མེད་ས་མེད་ཀོན་ཊོལ་འབད། དེ་ལས་ང་བཅས་ཕར་དང་ཕྱི་ཁ་གི་རག་རོག་འདི་ཚུ་མང་མ་བཟའ། གནམ་མེད་ས་མེད་ཨ་ནི་ཌའིཊ་ར་ང་བཅས་ཌིསི་པི་ལིན་ནང་འབད་དེ་སྦེ་བཟའ། དེ་ལས་ང་བཅས་ཇིམ་ནང་འབད་རུང་ཨ་ནི་ཊེ་ནིང་འདི་ཚུ་འབདཝ་ད་གནམ་མེད་ས་མེད་ཌི་ཊར་མིནཌ་སྦེ་ཕོ་ཀཱསི་སྦེ་འབད་འབདཝ་ད་འདི་ང་བཅས་བོ་ཌི་རང་དགོཔ་བཟུམ་སྦེ་ར་བོ་ཌི་ཐོནམ་མས་པ། འགྲན་བསྡུར་འདི་མ་རནམ་པའི་ཧེ་མ་འབྲུག་གཟུགས་སྟོབས་ཚོགས་པ་གིས་ལུས་རྩལཔ་ཚུ་དང་ཆ་ཁྱབ་ཕྱེ་སྟེ་ཡོདཔ་ཨིན། མི་ཚུ་གི་རྒྱབ་སྐྱོར་རེ་ལཱསཊ་ཡར་ང་བཅས་བོ་ཌི་བིལ་ཌིང་གི་ཀོམ་པི་ཊི་ཤཱན་ནང་ཨིན་ལགས། ད་དེ་བཟུམ་སྦེ་ར་ད་ང་བཅས་ཀྱིས་ད་ལོག་ཅི་ལོག་ཅི་ད་ད་ལྟོ་གི་སའུཐ་ཨེ་ཤི་ཡན་བོ་ཌི་བིལ་ཌིང་གི་ཅེམ་པི་ཡན་ཤིབ་ནང་ཡར་སེང་འགྱོཝ་མས་ཟེར་ཞུ་དོ་ལགས། ད་ལྟོ་གི་འབད་བ་ཅིན་ད་ང་བཅས་ཀྱི་པར་ཊི་སི་པེནཊསི་ང་བཅས་ཀྱི་ཨེཐ་ལིཊསི་འདི་30བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། འགྲན་བསྡུར་འདི་ལྷོ་ཨེ་ཤི་ཡན་གཟུགས་སྟོབས་དང་གཟུགས་གཞི་ཚོགས་པ་གིས་འགོ་ཁྲིད་དང་འབྲུག་ཨོ་ལིམ་པིག་ཚོགས་པ་གིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་བཀྲ་ཤིས་སྒང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ཁེ་རི་དང་ཡ་དི་གི་འཁོར་ལམ་གྱི་བར་ན་རོ་ལོང་ཟམ་གྱི་ལཱ་འབད་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་8ལས་30ཚུན་དུས་ཚོད་དང་བསྟུན་རྒྱུན་འགྲུལ་འབད་གནང་ཟེར་ཞུ་བ་འབདཝ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སིབ་སུ་འབྲུག་བརྒྱུད་འཕྲིན་གྱི་ས་གོ་ནང་ལུ་ལྕགས་ཀྱི་རཝ་བགོ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་17ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་ཡང་ན་343434ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་ཚོ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་ཚོ་མི་ཚོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནཱ་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ ཨའིསི་ཀིརིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོན་དག་ཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལོ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལོ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་ནང་འབུབ་ཉོ་མི་སྦེ་བཅའ་མར་གཏོགས་ཏེ་ཡོད་མི་ངོ་རྐྱང་ཚུ་གིས་སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་30གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། ཐོ་བཀོད་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.moal.gov.bt དང་www.damc.gov.bt ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལས་ཁུངས་དང་གཅིག་ཁར་77678959དང་77321957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་བཞི་པའི་ཚེས་11ཤུལ་མམ་ལས་ཚེས་15ཚུན་སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་གེ་སར་ཆོས་སྒྲོན་དབང་ཕྱུག་མཆོག་དང་སྐྱབས་རྗེ་རྗེ་མཁན་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་ནི་དང་ཐུགས་འདུན་ཡིད་བཞིན་དུ་འགྲུབ། མི་སེར་ཚུ་བདེ་སྐྱིད་ཀྱི་ངང་ལུ་གནས་ཐབས་ལུ་སྐྱབས་རྗེ་རྡོ་ཁ་ཆུ་དགོན་པ་རྒྱུན་འཛིན་གྲྭ་ཚང་ནང་ལུ་བསམ་པའི་རེ་བ་ཡིད་བཞིན་དུ་འགྲུབ་ནུས་པའི་ངག་གསུང་ཨེ་ཀ་ཛ་ཏི་ཚོགས་འབུམ་བསགས་གནང་ནི་དང་ནང་རྟེན་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་བསྟན་པའི་སྦྱིན་བདག་རྣམས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ལེ་བི་ས་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་རྫོང་ཁ་འཁོར་ལམ་ལས་སྤུ་ན་ཁ་གླིང་མུ་ཁ་ཚུན་འཁོར་ལམ་རྩི་ནག་བཏང་མི་ལུ་བརྟེན་གཤམ་འཁོད་ཀྱི་དུས་ཚོད་དང་བསྟུན་རྐྱངམ་ཅིག་རྒྱུན་འགྲུལ་འཐབ་བཅུག་འོང་ཟེར་ཨིན་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་འབྲེལ་ཡོད་ཡོངས་ཀྱིས་དུས་ཚོད་དང་འཁྲིལ་རྒྱུན་འགྲུལ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོའི་ཚོང་ལཱ་གནས་ཚུལ་ཞུན་དག་པའི་དོན་ལུ་མངགས་ཐོ་ཆོས་རྒྱུགས་འདི་ཡིག་ཚང་ལྟེ་བའི་ནང་ལུ་སྦེ་སྤྱི་ཟླ་དྲུག་པའི་སྤྱི་ཚེས་16ལུ་འགོ་འདྲེན་འཐབ་ནི་ཟེར་ཞུ་ནི། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་དང་སྦྲགས་དྲོ་པ་ཆུ་ཚོད་9དང་སྐར་མ་30ལུ་འོང་དགོ་ཟེར་ཞུ་ནི་དང་ཕྱིར་བསལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་གི་ནང་ལུ་བྱིན་ཏེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་སྙན་ཆ་དང་གླུ་དབྱངས་ཀྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། སྤྱི་ལོ་1956ལུ་ཡུ་རོ་པི་ཡཱན་བྲོཌ་ཀཱསི་ཊིང་ཡུ་ནི་ཡཱན་གྱིས་འཛམ་གླིང་དམག་ཐེངས་གཉིས་པའི་ཤུལ་ལས་རྒྱལ་ཁབ་ཚུ་སྙན་ཆ་དང་གླུ་དབྱངས་ཀྱི་ཐོག་ལས་གཅིག་སྒྲིལ་དང་མཐུན་ལམ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡོདཔ་ད་ད་རེས་འགོ་དང་པ་ཨེ་ཤི་ཡ་ལུང་ཕྱོགས་ནང་ལུ་འགོ་འདྲེན་འཐབ་ནི་ཨིན་མས། དུས་ཅི་ཡུ་རོ་བི་ཞཱན་སྙན་ཆ་དང་གླུ་དབྱངས་ཀྱི་མཐའ་དཔྱད་འགྲན་བསྡུར་འདི་ཡང་ཐའི་ལེནཌ་གྱི་རྒྱལ་ས་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་འདི་ནང་ལུ་ཨེ་ཤི་ཡ་ལས་རྒྱལ་ཁབ་18ཀྱི་ནང་ལས་གདམ་འཐུ་གྲུབ་ཡོད་པའི་དོ་འགྲན་པ་དྲག་ཤོས་ཚུ་གིས་བཅའ་མར་གཏོགས་ནི་ཨིན་མས། དེ་བཟུམ་གྱི་འགྲན་བསྡུར་ནང་ལུ་ང་བཅས་རའི་འབྲུག་རྒྱལ་ཁབ་ཡང་གྲལ་གཏོགས་འབད་ནིའི་གོ་སྐབས་ཐོབ་ཡོདཔ་ལས་འབྲུག་རྒྱང་བསྒྲགས་ལས་འཛིན་གྱིས་དྭངས་གསལ་དང་དྲང་བདེན་གྱི་ཐོག་ལས་སྐད་འཐེན་ནི་དང་སྙན་ཆའི་ནང་ལུ་རིག་རྩལ་ཅན་དང་འཇོན་ཐང་ཅན་ཅིག་ངོས་འཛིན་འབད་ཐབས་ལུ་དངོས་མཐོང་རྒྱང་བསྒྲགས་ཐོག་ལས་རྒྱལ་ཡོངས་ཀྱི་གདམ་ཁ་རྐྱབ་ནིའི་ལས་རིམ་འགོ་འདྲེན་འཐབ་ནི་ཨིན། ག་ནི་བ་གོ་སྐབས་བཟང་པོ་འཛམ་གླིང་གི་གནས་ཚད་ཁར་ང་བཅས་ར་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་བཅའ་མར་གཏོགས་ཚུགས་ནིའི་དོན་ལུ་འབྲུག་པའི་སྐད་འཐེན་མི་རྒྱལ་ཁབ་ཀྱི་གནས་ཚད་ཁར་ཡོངས་གྲགས་ཐོན་ཡོད་མི་དང་མིང་གཏམ་ཅན་དེ་ལས་སྤྲོ་བ་ཡོད་མི་ཚུ་གིས་འབྲུག་རྒྱང་བསྒྲགས་ལས་འཛིན་དང་གཅིག་ཁར་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་ཐོ་བཀོད་འབད་གནང་ཟེར་ཞུ་ནི་ཨིན། ཐོ་བཀོད་འབད་ནིའི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་ སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, welcome to the English news segment of the BBS. I'm Pupkem, and our main stories tonight. Yonphula Specialized Rehabilitation School for Youth Recovering from Substance Abuse to open next month. Income Tax Bill 2025 proposes 10% tax on interest from fixed deposit. And National Adaptation Plan prioritizes climate resilient irrigation and drinking water systems. The Yonphula Specialized Rehabilitation School is set to open next month. The Industry, Commerce and Employment Minister announced it yesterday during the Meet the Press session. The school was initially scheduled to open earlier this year. However, delays in infrastructure redevelopment have pushed back the opening date. The school is the first of its kind in the country, designed to support students recovering from substance abuse to continue their education while undergoing guided recovery. As of now, renovation and remodeling of the main structures, such as the academic block and dining hall, are almost complete, while hostel renovation is in full swing. Campus development works, including fencing and construction of sports facilities, are still underway. 155 trainees from the technical training institutes, including Zori Chusum, are actively engaged in the renovation work. The renovation, which began in September last year, is being carried out spending 134 million ngultrum. སློབ་ཕྲུག་ག་དང་ག་ཕར་ལུ་བཙུགས་གནང་ཟེར་བ་ཅིན་ཨ་ནི་ད་ལྟོ་ཤེས་རིག་ལྷན་ཁག་འབྲུག་གི་འགག་སྡེ་ཨིན་མས། The student screening and admission process is being jointly undertaken by the PEMA, the Royal Bhutan Police, and the ministry to ensure appropriate placement and support. The ministry acknowledges that in some cases there may be denial or resistance from parents and guardians. However, the ministry wishes to assure the public that this initiative is being carried out with the utmost care, sensitivity, and in the best interests of the children, with the shared goal of helping them reintegrate successfully into society. ཏེ་ད་འབྲེལ་བ་འཐབ་སྟེ་གིས་ར་ག་ར་གྲ་སྒྲིག་ཚུ་ཚུད་པའི་སྒང་ར་འདུག་ཟེར་ཞུ་ནི་ལགས། The school will follow the national curriculum, and its recovery-focused approach will include skills training, structured health and fitness programs, and counseling services. Teachers have undergone training in Bhutan, India, and Thailand to better assist students in recovery. The school will serve as a transitional support center. Once students show regular progress in their recovery journey, they will be reintegrated in regular schools. However, those requiring medical detoxification and intensive clinical care will be referred to the Pema Rehabilitation Center. The initiative, which integrates care, education, and purpose, offers recovering youth a second chance to rebuild their lives meaningfully. For Sonam Dargay in Trashigang, this is Sangi Chizom for BBS News. The implementation of the Economic Stimulus Program, ESP, although in its early phase, is showing promising progress. According to the Minister for Industry, Commerce and Employment, this is an encouraging sign. The minister, during the Meet the Press session, stated that the ESP has made notable headway in agriculture and livestock, the creative industry, job creation, and youth skill development, among other areas. As of May this year, the Bhutan Development Bank Limited, BDBL, has disbursed nearly 970 million ngultrum to more than 1,300 applicants. This financial assistance has spurred business growth and boosted domestic production. It has supported the establishment over 1,160 ventures in agriculture and livestock, about 170 new cottage and small industries, and 19 new medium industries. ང་བཅས་ལཱ་གཡོག་གི་ཁ་ཐུག་ལུ་སླབ་མས། ན་གཞོན་109,000་དེ་ཅིག་ང་བཅས་ཀྱི་Youth Engagement and Livelihood Program ཟེར་ཡོད་ང་བཅས་ཀྱི་ནང་ལུ་ལགས། We have engaged close to 10,900 youths across various initiatives such as Youth Engagement and Livelihood Program, where they are given skills and experience. Through the Desuung Skilling Program, 8,860 youths were engaged, and 70 youths through One Gewog One Product, contributing to job creation and skills development. བདེ་སྲུང་ནང་ལུ་ན་གཞོན་8,860, 8,860 youths བདེ་སྲུང་སི་ཀིལ་ལིང་གི་སྦེ་ཨོ་གོབ་ནང་ལུ་ཏེ་ན་གཞོན་70་ལང་མ་ལ་ཅིག། The minister also highlighted that over 160 farming households in seven districts are being supported to increase pork and chicken production. Additionally, over 1,800 farming households from 12 districts are benefiting from the cultivation of staple crops such as rice, wheat, maize, and quinoa. The program has also significantly boosted the creative industry, contributing to the promotion of the tourism sector. ང་བཅས་ཀྱི་ཀ꯭རི་ཨེ་ཊིབ་ཨིན་ཌསི་ཊི་ནང་ལུ་ས་ཡ་20་ལང་མ་ལ་ཅིག about 20 million བཏང་ནུག། ཨ་ནི་བཏངམ་ད་ལུ་ We have disbursed a total of 2,000 million ngultrum to the creative industry. This has evolved 61 lead artists, 305 supporting artists, and the production of 156 content pieces. So far, 19.62 million ngultrum has been utilized. 10 documentaries focusing on culture, communities, gastronomy, traditional knowledge, and cultural expression were produced, worth 3.9 million ngultrum. These are vital for the tourism industry. ཨ་ནི་འདི་ང་བཅས་ཀྱིས་ས་ཡ་3་ལྷགཔ་ཅིག་རྐྱངམ་ཅིག་མས། 3.9 million. ཨ་ནི་ཞུ་དགོ་མི་འདི་ཨ་ནི་ཚུ་ང་བཅས་ཀྱི་ལྟ་བཤལ་གྱི་ནང་ལུ་ཊུ་རི་ཛམ་གྱི་ནང་ལུ་གནམ་མེད་ས་མེད་ཁག་ཆེ་ལགས། Moreover, the program also supported talk shows, vlogs on tourism and lifestyle content, as well as capacity development of artists in the creative industry. The minister added that investments in content creation are already yielding economic returns through viewer-generated revenue on platforms like YouTube and TikTok. Out of the 15 billion ngultrum ESP fund, around 12.5 billion ngultrum has been already allocated to the BDBL, RMA, and other relevant agencies for the current and upcoming financial years. The minister said that the release of ESP funds is strictly governed by existing financial rules and regulations to ensure proper use. The ESP steering committee is currently reviewing the possibility to reallocate the remaining funds in high demand investment areas. This is Sonam Yuden for BBS News. The Bhutan Chamber of Commerce and Industry, BCCI, welcomed the central bank's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ These measures will benefit all business owners. We thank the RMA, BCCI and banks for this initiative. ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. Under the proposed Income Tax Bill 2025, interest from fixed deposit could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers need not file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, you as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. During the question hour session in the National Assembly yesterday, the Dametse Ngasang MP raised concerns about the long-term viability and sustainability of the government-run city bus service. He questioned whether the government should continue operating the service amid persistent challenges. In response, the Infrastructure and Transport Minister said past privatization attempts failed due to low fares and high maintenance costs. The Drametsing Natsang MP highlighted issues such as bus shortages, irregular service, and limited infrastructure that continue to frustrate commuters. He called for a shift toward public-private partnerships. In response, the minister said that an attempt at privatizing the city bus service was made in 2012 but failed. ང་བཅས་ར་གི་འདི་མི་མང་གི་ཞབས་ཏོག་བཟུམ་སྦེ་ཡར་སོ་འདུག་ལགས། མི་མང་སྐྱེལ་འདྲེན་འབད་ནི་དེ་གིས་ད་ང་བཅས་ Because the service is public in nature, fares are kept deliberately low, maintenance costs are high, and the private individuals who attempted to run the service could not sustain it. ད་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འདི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། The minister said the government is open to future partnerships and willing to hand over operations if the private sector shows interest and capability. The current fleet of 55 city buses continues to fall short of meeting growing urban demand. Despite this, the minister defended the public transport initiative and said it helps transport around 20,000 people every day. Samten Dolkar, BBS News. With several projects underway and climate adaptation efforts gaining momentum, Bhutan's first national adaptation plan is beginning to take shape. In its initial phase, the plan prioritizes the development of climate-resilient irrigation and drinking water systems. Bhutan launched its first National Adaptation Plan in 2023 as a roadmap to strengthen the country's resilience to climate change. The plan identifies climate risks across seven vulnerable sectors: water, agriculture and livestock, forests and biodiversity, human settlements and climate-smart cities, health, energy and climate services, and disaster risk reduction. Following its assessments, the water sector emerged as the top priority. The Department of Infrastructure Development is currently rolling out the Advancing Climate Resilience of the Water Sector ACRIWAS project. Over 5 years, the project aims to build climate-proof drinking water systems in Gasa and Punakha and an integrated irrigation and drinking water system in Tsirang. Once complete, the project will benefit more than 37,000 people. Meanwhile, the Department of Water, in partnership with the Bhutan Trust Fund for Environmental Conservation, is supporting similar projects in Paro, Dagana and Tsirang. The projects are expected to benefit 36,000 people. Doing a climate action, be it adaptation and mitigation, definitely will bring immense benefit to the countries like Bhutan, because Bhutan is geographically situated in a mountainous country, which is very fragile to the climate change. For the ACRIWAS project for the water sector, it will help in building resilience of the water sector, from the water sources to the supplying of the water, including all the infrastructure, how to really build up the climate resilient infrastructure. He says works are underway to develop adaptation plans for other vulnerable sectors such as agriculture, health and energy. The implementation of the National Adaptation Plan over the next 15 years is estimated to cost 14 billion US dollars. This is Sonam Yuden for BBS News. In an effort towards ensuring sustainable waste management, Phuentsholing Thromde has installed a reverse vending machine launched in celebration of Her Majesty the Gyaltsuen's birthday recently. The initiative aligns with Her Majesty's vision of achieving a zero-waste Bhutan by 2030. This is the town's first reverse vending machine installed near the office of Bhutan Construction and Transport Authority. ཇིབ་ཀྱི་དུམ་གྱི་ངོས་ལེན་འབད། The machine will accept waste items like PET bottles, aluminum cans, and glass bottles with no market value for recycling. It turns trash into treasure, transforming discarded bottles and cans into real financial gain. This is expected to reduce waste going to the landfill and enhance waste management. It's not just recycling, but a bold step towards a cleaner country and a smarter economy. According to the Thromde officials, being a commercial hub, keeping Phuentsholing clean is a big challenge despite many initiatives taken for the cause. Mass cleaning campaign འདི་ཚུ་ར་འབད་ནི་འདུག། འདི་ཙམ་ཅིག་མ་གཏོགས་ད་རུང་ཛི་རོ་ཝེསཊ་གི་ར་ང་བཅས་ཀྱིས་ཨ་རྟག་Waste management and keeping the town clean has been challenging even after carrying out frequent cleaning campaigns, awareness and observation of Zero Waste Hour. Now with the machine, I feel people will have interest to make use of it. It will allow people to take care of their waste. Also, it will give them an opportunity to earn. ཐབས་ཚུ་མེད། བདག་འཛིན་འཐབ་ནི་ཙམ་ཅིག་མེད་པར་ཨ་ནཱ་བཙུགས་ད་པ་ཅིན་མ་དངུལ་ལས་བཟོ་ཚུགས་ནི་མས་ལགས། A total of five machines will be installed at various places like the vegetable market, hospital, multi-level car parking and Central Park. The Phuentsholing Thromde took the initiative in collaboration with a private firm. While Thromde worked with the provision of locations, the private company, aside from the installation, will also look after the operations and maintenance of the machines. Similar reverse vending machines installed in Gelephu earlier this year reportedly proved successful. For Kinley Dem in Phuentsholing, Sonam Yuden for BBS News. A recap of our main stories. Yonphula Specialized Rehabilitation School for youth recovering from substance abuse to open next month. Income Tax Bill 2025 proposes 10% tax on interest from fixed deposit. And National Adaptation Plan prioritizes climate resilient irrigation and drinking water systems. In the weather forecast, partly to mostly cloudy weather is expected over the country with isolated light rainfall towards evening and night hours during the next 72 hours. Thunderstorms are also likely at a few places in the country during the same period. That's all we have from the newsroom. Thank you for being with us. The Department of Tourism, Ministry of Industry, Commerce and Employment informs all tour guides that it is now mandatory to undergo drug testing to engage in guiding services. This initiative is part of our ongoing efforts to uphold the highest standards of professionalism, safety and integrity within the tourism industry. Drug test period, 9th June 2025 to 31st August 2025. Test centers are Thimphu, Lungtenzampa NDOVD, Paro Police Station, Punakha Police Station, Wangdue Phodrang Police Station, Gelephu Police Station, Samdrup Jongkhar Police Station, Chukha, Phuentsholing Police Station. It is for guides who have successfully completed the guide competency assessment. Please complete the competency assessment within August 2025 as announced in April on the social media platforms of the department. A negative test result is mandatory to be eligible for training and upskilling programs. A negative drug test result is the prerequisite for guide license renewal. All those holding a valid guide license and intending to engage in guiding services must get tested during the given testing period. All licensed guides who have completed competency assessment are advised to report to any of the designated test centers within the time period to complete the drug test and to renew guide license. For further information, please email at tyangzom@tourism.gov.bt or call 17293770. The Central Monastic Body, in collaboration with the Thimphu Moenlam Chenmo Committee and the Trungten Committee, will be organizing a special ceremony to commemorate the Buddha's parinirvana. In a deepening of spiritual significance, His Holiness has graciously consented to bestow the sacred Guru Trekten Rignam empowerment. This momentous occasion will mark the inaugural ceremony of 100 million prostration and Vajra Guru Mantra recitation. The event is set to take place at the revered Buddha Dordenma at Kuensel Phodrang and will coincide with the auspicious day of Buddha's parinirvana, Düshe 53, on 11th of June 2025. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuensel Phodrang. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the second public consultation meeting on the conceptual local area plan for Bonde on 18th of June 2025 from 9 a.m. to 12:30 p.m. at Lunyi Gewog office. The registration will start from 9 a.m. This consultation aims to present a conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. As living in the quiet whispers of your heart, where dreams bloom and beauty thrives, longing for something deeper, a desire to elevate your everyday life. Imagine rousing to the gentle warmth, enveloped in a sanctuary designed just for you. Envision skin radiating with the light of a thousand mornings, nourished from within. This is As Living, a heaven of Korean and Thai treasures with unbending quality meets true ability. Crafted with a singular purpose to uplift, nurture, and enrich your soul. More than just products, As Living offer an experience. From skincare imbued with ancient secrets to the gentle comfort of a transformed home. Located in the heart of the Shangri-La building, along the vibrant pulse of Northern Lam, As Living is where beauty meets your purpose. For your skincare dreams, Seoul Cosmetic is conveniently located near Clock Tower. We offer a wide range of Seoul Cosmetic products to suit your needs. We heartily welcome every one of you to discover the products of As Living. Visit us and let us help you craft a life filled with health, happiness, and the simple joys that truly matter. The Bhutan Duty Free Limited announces vacancies for one driver. A complete application form along with relevant documents must be submitted to the Human Resource Officer, BDFL Corporate Head Office, Thimphu, on or before June 16, 2025, before 4 p.m. For detailed terms of reference, visit www.bdfl.bt. Shortlisted candidates' names will be uploaded on website. For further information, please contact during office hours at 02322167 or 17656997. The Department of Surface Transport Regional Office in Trashigang informs the general public that they will be facilitating the hillside cutting works for the construction of the Rolung Bridge along Kheri-Yade Primary National Highway. Therefore, the road will be partially closed from Sunday, 8th till 30th of June 2025, and all are requested to cooperate and schedule your travels accordingly. ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲས་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མི་འདི་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་ར་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཝའེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའི་སི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Holiness the Je Khenpo consecrates Lama Zhang Thongde at Tashichho Dzong. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. His Holiness the Je Khenpo consecrated the Lama Zhang Thongde in Tashichho Dzong on Thursday. Lama Zhang, also known as Zhang Yudrakpa, Tsondru Drakpa, was a revered Mahasiddha, spiritual master from Tibet. The Zhemgang Dzong was founded by Lama Zhang, who came to Bhutan from Tibet in the 12th century. His Holiness the Je Khenpo consecrated the Thongdrel early this morning. A small crowd of sponsors and public gathered to witness the ceremony. Measuring 41 feet by 60 feet, the Thongdrel can easily cover more than half of a standard basketball court. People of Zhemgang and other patrons paid more than 3 million ngultrum to make the Thongdrel. ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན། Rogyen Shang is a significant figure for our country. It is because he first visited Simtokha with consequent visits to Marsho Goenpa in Wangdue Phodrang and Tharpaling in Bumthang. Following that, he came to Kheng region of Zhemgang and established his seat there. འདི་ནང་ལུ་དེ་ལས་ཏེ་གདན་ས་བཟུང་སྟེ་གི་སྦེ་དེ་ལས་ཏེ་འདི་ནང་ལུ་ཐུགས་སྨོན་གནང་སྟེ་ནཱ་ལས་ཡར་བོད་ལུ་བྱོན་སོང་འདུག་ཟེར་ཞུ་ནི། The Thongdrel will be unfurled for public in Zhemgang on Wednesday. It is then to be installed in Zhemgang Dechen Yangtse Dzong next week. For Kezang Chophel, this is Sonam Yuden for BBS News. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly last week, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsel's Nanong Shumar MP said when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ། If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ཏེ་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ། As part of the plan, we will establish dialysis services for the eastern districts of Trashiyangtse, Pema Gatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing a fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཟེར་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དྭངས་བཅུད་ལེགས་ཤོམ་འབད་མ་ཚུགས་ཏེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནཱ་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment but for the day when their healthcare journey is easier, accessible and convenient. Namgay Dem, BBS News. The National Council adopted the recommendation to make the rural life insurance scheme more inclusive by implementing differentiated subsidy approach on Wednesday. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of the income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. ཉེན་བཅོལ་གྱི་ལས་འཛིན་གྱི་ཁོངས་ར་ཨར་ཨའི་སི་བི། It will also pose challenges for the RICBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ཨ་ནི་འབདཝ་ད་ཨ་ནི་ཚུ་ལུ་གཞི་ག་ཏེ་བཞག་སྟེ་འགྱོ་ནི་ལགས། ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་རྒྱུ་ There are urban poor who struggle financially, rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. དང་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་ཐབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30 40སྦེ་ཡོད་པའི་འབད་བ། In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་ར་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National Statistics Bureau would be responsible for handling the classification. དུས་ཚོད་རིམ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 ་སྦེ་ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ། As we move forward, the importance of public contribution and shared responsibility with the government has been emphasized in the past as well. Therefore, we have decided to implement the differentiated subsidy approach. ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། The scheme's review report and its final recommendation will be adopted next week. Tashi Dekar, BBS News. Coinciding with Her Majesty the Gyaltshun's birthday, Bhutan's 21st Century Economic Roadmap, a 10X National Economic Vision, was officially launched on Wednesday. The launch marks the full-scale implementation and operationalization of this ambitious plan, which seeks to multiply the nation's GDP tenfold by 2050. Bhutan's GDP was 185 billion ngultrum in 2023. The vision aims to increase it to 1,850 billion ngultrum by 2050, with at least 10% annual growth. The vision outlines the national goals and plans to achieve a developed country status with full employment and a diversified economy by 2034, led by DHI and the private sector. ཧའི་ཌྲོ་པ་ཝར་རྐྱངམ་ཅིག་བཞག་ནི་མི་འོང་། ཧའི་ཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི། We must not rely solely on the hydropower sector. Instead, we should leverage its success to create opportunities in other areas such as technology and industry development, including IT, data centers, AI, blockchain, and ICT to benefit our economy, our youth, and our future. ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། The core industries identified are hydropower, agriculture, and tourism. The plans include increasing power capacity to 25,000 megawatt by 2050, expanding into solar, wind, and other renewables, boosting exports of organic and niche products, and upgrading tourism by focusing on wellness, adventure, and premium experiences. The Prime Minister said accelerating the country's growth is crucial to align with the GMC project. དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་། When significant progress is made in Gelephu and it proves successful, we must work hard across the country, embracing an enlightened entrepreneurial mindset so that the Diamond Strategy can be effectively implemented. Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། According to Bhutan's 21st Century Economic Roadmap, five key sectors: digital economy, wellness and education services, advanced manufacturing, and sustainable mining have been identified to drive growth. Laws will be updated to ensure a clear and transparent system. Business-friendly environment will be created to attract local and foreign investments, and upskilling programs will be carried out. Improving transport, energy, and digital networks, among others, are other strategies. A vision delivery unit will be established within the Office of the Cabinet Affairs and Strategic Coordination to drive execution, monitor progress, and coordinate across agencies. Kinzang Lhaden for BBS News. Punatsangchhu 2 hydroelectric project earned 820 million ngultrum from domestic energy sales since its commissioning in December last year. The Energy and Natural Resources Ministry handed over the amount to the Finance Ministry on Wednesday. Four of the six units are now operational, with full commissioning expected next month. The project highlights Bhutan's growing clean energy capacity and economic benefits. It also reflects the enduring Bhutan-India hydropower partnership. The much disputed Mines and Minerals Bill could once again be tabled in the Parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the Parliament in 2021. The department said the revised bill will explain strategic minerals clearly with a list to avoid confusion regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and our, more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The United States is taking a firmer and stringent stance on immigration laws and the protection of its national borders. In light of this development, the Consulate General of Bhutan in New York made a public advisory last week. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. Bhutan is all set to host the 15th South Asian Bodybuilding and Physique Sports Championships 2025 in Thimphu, which begins this Wednesday. After 14 years, the country is hosting the regional bodybuilding event with athletes from across South Asia gathering at the iconic Clock Tower Square. The championship will be held from June 11th to 14th, with 67 athletes from Bhutan, India, Nepal, Sri Lanka, the Maldives, Afghanistan, and Pakistan taking part. The athletes will be competing in 20 different height and weight categories. The overall winner will be crowned Mr. South Asia 2025. Among Bhutan's 22 athletes is 35-year-old Mahalal Rai from Tsirang. He will compete in the men's athletic physique category. This will be his second international appearance after competing in the World Bodybuilding and Physique Sports Championships in the Maldives last year. He was the first runner-up in the open category of National Bodybuilding and Fitness Championship last year and the winner of the sports physique category in 2023. གྱངས་མ་བཏོན་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོ་ལགས་ང་བཅས། I have been preparing for this competition for about 4 months. My training and diet have been going well. I'm giving my best effort and I really hope to win a gold medal and make the people of Bhutan proud and happy. འབྲུག་གི་མི་འདི་ཚུ་ག་ར་ལུ། Similarly, 32-year-old Kinzang Dickey from Thimphu will compete in the women's swimsuit open and women's model physique categories. This is her first international competition. However, she has participated in the National Bodybuilding Championship four times and won the women's model physique title last year. ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། I have been training for about 3 months for this competition. Right now, I am in the cutting phase, which means following a very strict diet. We have to be careful about what we eat and stay disciplined. It is a tough time that requires a lot of hard work and self-control. ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས། 21 Bhutanese athletes will compete internationally for the first time. This is a first experience for me. Of course, it's very challenging. You need discipline, you have to be dedicated, you have to be full of perseverance. But anyway, I'm very excited for this upcoming event, though it's very challenging. We have to really focus on our diet and our training. Coming to diet, it's very hard. Many people give up on it. Like, we have to eat lots of protein. If we don't do that, then there will be some issues in our health. Ahead of the event, the Bhutan Bodybuilding Association held a meeting with the athletes. Year after year, we see that the athletes, because they are giving so much of the time and effort behind the stage, for months they're preparing, giving the blood, sweat and tears, and when people are able to see them at such a venue like the Clock Tower, the sport has only increased la. The championship is being organized under the auspices of the South Asian Bodybuilding and Physique Sports Federation with support from the Bhutan Olympic Committee. It is also officially recognized by the World and Asian Bodybuilding and Physique Sports Federations, ensuring its international significance. For Karma Wangdi, this is Tanden Phuntsho for BBS News. That's all we have for this week. Thank you for watching. Royal University of Bhutan informs all graduates registered to attend the 16th convocation of the Royal University of Bhutan, scheduled for 12th June 2025 at the Royal Institute of Management, Simtokha, to collect their graduation gowns on 10th June 2025 from 10:30 a.m. onwards at the office of the Vice Chancellor, Royal University of Bhutan, Thimphu. A security deposit of Ngultrum 1,500 is required at the time of gown collection. Of this amount, Ngultrum 1,200 will be refunded upon return of the gown, while Ngultrum 300 will be retained as a gown usage fee. All graduates are also required to attend a mandatory dress rehearsal on 11th June 2025 at 9 a.m. at the Multipurpose Hall, Royal Institute of Management, Simtokha. They kindly request all employing agencies to grant necessary leave to graduates to facilitate their participation in the convocation ceremony. The Department of Geology and Mines, DGM, Ministry of Energy and Natural Resources notifies the general public that the department will be auctioning the rights to operate 11 surface collection and dredging sites in Samtse, Phuentsopalri and Tading Gewogs under Samtse Dzongkhag through a sealed bid auction. Therefore, all interested Bhutanese individuals, firms or companies are requested to submit the sealed bid envelope in person to DGM, MoENR, Thimphu on 20th of June 2025 before 1 p.m. and it shall be opened on the same day at 2:30 p.m. at DGM's main conference hall, Thimphu. For additional information, interested bidders may refer to the auction documents, completed IEE forms and environmental management plans, which can be downloaded from www.moenr.gov.bt or www.dgm.gov.bt. For further clarification, please contact the focal officers at 17721165 or 17874221 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kusalphodrang. For further details, please call 17987833 or 17714979. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Telecom Limited invites e-tenders from small class contractors for the construction of chain link fencing at SIPSU office compound and Purve BTL station. E-tender must be submitted online on June 17, 2025 before 12 noon, and it will be open on the same day at 2 p.m. in South Western Regional Office, Phuentsholing. For details, please visit www.tender.bt or contact 343434 during office hours. The Regional Office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to the English news segment of the BBS. I'm Pupkem, and our main stories tonight. Yonphula Specialized Rehabilitation School for Youth Recovering from Substance Abuse to open next month. Income Tax Bill 2025 proposes 10% tax on interest from fixed deposit. And National Adaptation Plan prioritizes climate-resilient irrigation and drinking water systems. The Yonphula Specialized Rehabilitation School is set to open next month. The Industry, Commerce and Employment Minister announced it yesterday during the Meet the Press session. The school was initially scheduled to open earlier this year. However, delays in infrastructure redevelopment have pushed back the opening date. The school is the first of its kind in the country, designed to support students recovering from substance abuse to continue their education while undergoing guided recovery. As of now, renovation and remodeling of the main structures, such as the academic block and dining hall, are almost complete, while hostel renovation is in full swing. Campus development works, including fencing and construction of sports facilities, are still underway. 155 trainees from the technical training institutes, including Zori Chusum, are actively engaged in the renovation work. The renovation, which began in September last year, is being carried out spending 134 million ngultrum. སློབ་ཕྲུག་ག་དང་ག་ཕར་ལུ་བཙུགས་གནང་ཟེར་བ་ཅིན་ཨ་ནི་ད་ལྟོ་ཤེས་རིག་ལྷན་ཁག་འབྲུག་གི་འགག་སྡེ་ཨིན་མས། The student screening and admission process is being jointly undertaken by the PEMA, the Royal Bhutan Police, and the ministry to ensure appropriate placement and support. The ministry acknowledges that in some cases there may be denial or resistance from parents and guardians. However, the ministry wishes to assure the public that this initiative is being carried out with the utmost care, sensitivity, and in the best interests of the children, with the shared goal of helping them reintegrate successfully into society. ཏེ་ད་འབྲེལ་བ་འཐབ་སྟེ་གིས་ར་ག་ར་གྲ་སྒྲིག་ཚུ་ཚུད་པའི་སྒང་ར་འདུག་ཟེར་ཞུ་ནི་ལགས། The school will follow the national curriculum, and its recovery-focused approach will include skills training, structured health and fitness programs, and counseling services. Teachers have undergone training in Bhutan, India, and Thailand to better assist students in recovery. The school will serve as a transitional support center. Once students show regular progress in their recovery journey, they will be reintegrated in regular schools. However, those requiring medical detoxification and intensive clinical care will be referred to the PEMA Rehabilitation Center. The initiative, which integrates care, education, and purpose, offers recovering youth a second chance to rebuild their lives meaningfully. For Sonam Dargay in Trashigang, this is Sangay Chizom for BBS News. The implementation of the Economic Stimulus Program, ESP, although in its early phase, is showing promising progress. According to the Minister for Industry, Commerce and Employment, this is an encouraging sign. The minister, during the Meet the Press session, stated that the ESP has made notable headway in agriculture and livestock, the creative industry, job creation, and youth skill development, among other areas. As of May this year, the Bhutan Development Bank Limited, BDBL, has disbursed nearly 970 million ngultrum to more than 1,300 applicants. This financial assistance has spurred business growth and boosted domestic production. It has supported the establishment over 1,160 ventures in agriculture and livestock, about 170 new cottage and small industries, and 19 new medium industries. ང་བཅས་ལཱ་གཡོག་གི་ཁ་ཐུག་ལུ་སླབ་མས། ན་གཞོན་109,000་དེ་ཅིག་ང་བཅས་ཀྱི་Youth Engagement and Livelihood Program ཟེར་ཡོད་ང་བཅས་ཀྱི་ནང་ལུ་ལགས། We have engaged close to 10,900 youths across various initiatives such as Youth Engagement and Livelihood Program, where they are given skills and experience. Through the Desuung Skilling Program, 8,860 youths were engaged, and 70 youths through One Gewog One Product, contributing to job creation and skills development. བདེ་སྲུང་ནང་ལུ་ན་གཞོན་8,860, 8,860 youths བདེ་སྲུང་སི་ཀིལ་ལིང་གི་སྦེ་ཨོ་གོབ་ནང་ལུ་ཏེ་ན་གཞོན་70་ལང་མ་ལ་ཅིག། The minister also highlighted that over 160 farming households in seven districts are being supported to increase pork and chicken production. Additionally, over 1,800 farming households from 12 districts are benefiting from the cultivation of staple crops such as rice, wheat, maize, and quinoa. The program has also significantly boosted the creative industry, contributing to the promotion of the tourism sector. ང་བཅས་ཀྱི་ཀ꯭རི་ཨེ་ཊིབ་ཨིན་ཌསི་ཊི་ནང་ལུ་ས་ཡ་21་ལང་མ་ལ་ཅིག about 20 million བཏང་ནུག། ཨ་ནི་བཏངམ་ད་ལུ་ We have disbursed a total of 2,000 million ngultrum to the creative industry. This has evolved 61 lead artists, 305 supporting artists, and the production of 156 content pieces. So far, 19.62 million ngultrum has been utilized. 10 documentaries focusing on culture, communities, gastronomy, traditional knowledge, and cultural expression were produced, worth 3.9 million ngultrum. These are vital for the tourism industry. ཨ་ནི་འདི་ང་བཅས་ཀྱིས་ས་ཡ་གསུམ་ལྷགཔ་ཅིག་ཙམ་ཅིག་མས། 3.9 million. ཨ་ནི་ཞུ་དགོ་མི་འདི་ཨ་ནི་ཚུ་ང་བཅས་ཀྱི་ལྟ་བཤལ་གྱི་ནང་ལུ་ཊུ་རི་ཛིམ་གྱི་ནང་ལུ་གནམ་མེད་ས་མེད་ཁག་ཆེ་ལགས། Moreover, the program also supported talk shows, vlogs on tourism and lifestyle content, as well as capacity development of artists in the creative industry. The minister added that investments in content creation are already yielding economic returns through viewer-generated revenue on platforms like YouTube and TikTok. Out of the 15 billion ngultrum ESP fund, around 12.5 billion ngultrum has been already allocated to the BDBL, RMA, and other relevant agencies for the current and upcoming financial years. The minister said that the release of ESP funds is strictly governed by existing financial rules and regulations to ensure proper use. The ESP steering committee is currently reviewing the possibility to reallocate the remaining funds in high-demand investment areas. This is Sonam Yuden for BBS News. The Bhutan Chamber of Commerce and Industry, BCCI, welcomed the central bank's new monetary measures to support loan repayment. Many business owners said the new measures offer a better alternative to loan deferment. Following the RMA's announcement of seven loan restructuring measures, the BCCI convened a meeting with business representatives to advocate for the new interventions. RMA's loan restructuring options are payment moratorium, interest-only payment, capitalization, extension of loan maturity term, enhancement of credit facilities with adequate collateral coverage, loan splitting, and conversion to term loan. BCCI members said the measures were timely and would ease loan repayment pressure. Those seven measures will able to revive the economy la. And those sick business, those are not being able to wake up, also will able to manage to do the business in the future. We are quite worried that how would economic of Bhutan look like after this deferment period. But however, the RMA and banks together have come up with the seven measures which would be very helpful for the private sector to grow. ད་ལྟོ་གི་ཐབས་ལམ་བདུན་འདི་གིས་འདི་ཏེ་ད་ང་བཅས་མི་སེར་དམངས་ལུ་ཕན་ཐོགས་ནི་གི་ These measures will benefit all business owners. We thank the RMA, BCCI and banks for this initiative. ཚོང་ལམ་ཚོང་ལཱ་འཐབ་མི་ག་ར་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། The loan deferment period ends this month. From July to September, business owners and private enterprises will have a 3-month window to consult financial institutions and explore suitable restructuring options. For Namgay Wangdi, this is Samten Dolkar, BBS News. Under the proposed Income Tax Bill 2025, interest from fixed deposit could face a 10% tax, a measure the government says is aimed at ensuring fairness and simplifying tax compliance. The bill proposes that interest income, considered a form of passive income, be taxed through final withholding, meaning the bank will deduct the tax before crediting the interest to the depositor's account. Taxpayers need not file additional tax returns on this income. Now, to help you understand how this would work, here is a simple example. If you deposit 100,000 ngultrum in a fixed deposit at the Bank of Bhutan for 3 years, the interest rate is 7% per annum. This means you will earn annual interest of 7,000 ngultrum. Now, under the proposed tax rule, the bank will deduct 10% of this interest as tax deducted at source, or TDS, which comes to 700 ngultrum. After tax, you as a depositor will receive 6,300 ngultrum for the year. While the tax rate is flat, the amount deducted will vary depending on the size of the fixed deposit. In short, the bigger the savings, the higher the tax. According to the government spokesperson Lyonpo Namgyal Dorji, most people who earn interest from fixed deposits are individuals with high net worth. By taxing the interest, the government hopes to reduce the gap between the rich and the poor and encourage people to invest their money in businesses or other economic activities instead of just keeping it in the bank. ཐག་བཅད་ཀྱི་ཏེ་ད་ཡར་ལས་གྲོས་ཆོད་འདི། This is just a recommendation from the government side, and this matter will be deliberated in the parliament. གཞུང་གི་ཁ་ཐུག་ལས་འདི་ད་ལྟོ་ཡར་གྲོས་འབུལ་སྦེ། That's what we have proposed ལགས། The new measure is part of a broader package of tax reforms that also propose a 5% tax cut for salaried individuals and merging business income tax under personal income tax. The bill has been introduced in the parliament and discussions are expected to take place in the coming days. Samten Dolkar, BBS News. During the question hour session in the National Assembly yesterday, the Dametse Ngasang MP raised concerns about the long-term viability and sustainability of the government-run city bus service. He questioned whether the government should continue operating the service amid persistent challenges. In response, the Infrastructure and Transport Minister said past privatization attempts failed due to low fares and high maintenance costs. The Drametse Ngasang MP highlighted issues such as bus shortages, irregular service, and limited infrastructure that continue to frustrate commuters. He called for a shift toward public-private partnerships. In response, the minister said that an attempt at privatizing the city bus service was made in 2012 but failed. ང་བཅས་ར་གི་འདི་མི་མང་གི་ཞབས་ཏོག་བཟུམ་སྦེ་ཡར་སོ་ནུག་ལགས། མི་མང་སྐྱེལ་འདྲེན་འབད་ནི་དེ་གིས་ད་ང་བཅས། Because the service is public in nature, fares are kept deliberately low, maintenance costs are high, and the private individuals who attempted to run the service could not sustain it. ད་ཨ་ནི་འབད་ནི་དེ་གིས་ད་ལྟོ་ཚུན་ཚོད་འདི་འབད་མ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། The minister said the government is open to future partnerships and willing to hand over operations if the private sector shows interest and capability. The current fleet of 55 city buses continues to fall short of meeting growing urban demand. Despite this, the minister defended the public transport initiative and said it helps transport around 20,000 people every day. Samten Dolkar, BBS News. With several projects underway and climate adaptation efforts gaining momentum, Bhutan's first national adaptation plan is beginning to take shape. In its initial phase, the plan prioritizes the development of climate-resilient irrigation and drinking water systems. Bhutan launched its first National Adaptation Plan in 2023 as a roadmap to strengthen the country's resilience to climate change. The plan identifies climate risks across seven vulnerable sectors: water, agriculture and livestock, forests and biodiversity, human settlements and climate-smart cities, health, energy and climate services, and disaster risk reduction. Following its assessments, the water sector emerged as the top priority. The Department of Infrastructure Development is currently rolling out the Advancing Climate Resilience of the Water Sector ACReWAS project. Over 5 years, the project aims to build climate-proof drinking water systems in Gasa and Punakha and an integrated irrigation and drinking water system in Tsirang. Once complete, the project will benefit more than 37,000 people. Meanwhile, the Department of Water, in partnership with the Bhutan Trust Fund for Environmental Conservation, is supporting similar projects in Paro, Dagana and Tsirang. The projects are expected to benefit 36,000 people. Doing a climate action, be it adaptation and mitigation, definitely will bring immense benefit to the countries like Bhutan, because Bhutan is geographically situated in a mountainous country, which is very fragile to the climate change. For the ACReWAS project for the water sector, it will help in building resilience of the water sector, from the water sources to the supplying of the water, including all the infrastructure, how to really build up a climate resilient infrastructure. He says works are underway to develop adaptation plans for other vulnerable sectors such as agriculture, health and energy. The implementation of the National Adaptation Plan over the next 15 years is estimated to cost 14 billion US dollars. This is Sonam Yuden for BBS News. In an effort towards ensuring sustainable waste management, Phuentsholing Thromde has installed a reverse vending machine launched in celebration of Her Majesty the Gyaltsuen's birthday recently. The initiative aligns with Her Majesty's vision of achieving a zero-waste Bhutan by 2030. This is the town's first reverse vending machine installed near the office of Bhutan Construction and Transport Authority. The machine will accept waste items like PET bottles, aluminum cans, and glass bottles with no market value for recycling. It turns trash into treasure, transforming discarded bottles and cans into real financial gain. This is expected to reduce waste going to the landfill and enhance waste management. It's not just recycling, but a bold step towards a cleaner country and a smarter economy. According to the Thromde officials, being a commercial hub, keeping Phuentsholing clean is a big challenge despite many initiatives taken for the cause. Mass cleaning campaign འདི་ཚུ་ར་འབད་ནི་འདི་འདི་ཙམ་ཅིག་མ་གཏོགས་དོ་རུང་ཛི་རོ་ཝེསཊ་གི་ར་ང་བཅས་ཀྱིས་ཨ་རྟག་ར། Waste management and keeping the town clean has been challenging even after carrying out frequent cleaning campaigns, awareness and observation of Zero Waste Hour. Now with the machine, I feel people will have interest to make use of it. It will allow people to take care of their waste. Also, it will give them an opportunity to earn. ཐབས་ཚུལ་མེད། ད་ཅིན་ཐབས་མེད་ཙམ་ཅིག་མེད་པར་ཨ་ནཱ་བཙུགས་ད་པ་ཅིན་མ་དངུལ་ལས་བཟོ་ཚུགས་མེད་པ་ལགས། A total of five machines will be installed at various places like the vegetable market, hospital, multi-level car parking and Central Park. The Phuentsholing Thromde took the initiative in collaboration with a private firm. While Thromde worked with the provision of locations, the private company, aside from the installation, will also look after the operations and maintenance of the machines. Similar reverse vending machines installed in Gelephu earlier this year reportedly proved successful. For Kinley Dem in Phuentsholing, Sonam Yuden for BBS News. A recap of our main stories. Yonphula Specialized Rehabilitation School for youth recovering from substance abuse to open next month. Income Tax Bill 2025 proposes 10% tax on interest from fixed deposit. And National Adaptation Plan prioritizes climate resilient irrigation and drinking water systems. In the weather forecast, partly to mostly cloudy weather is expected over the country with isolated light rainfall towards evening and night hours during the next 72 hours. Thunderstorms are also likely at a few places in the country during the same period. That's all we have from the newsroom. Thank you for being with us. Royal University of Bhutan informs all graduates registered to attend the 16th convocation of the Royal University of Bhutan, scheduled for 12th June 2025 at the Royal Institute of Management, Simtokha, to collect their graduation gowns on 10th June 2025 from 10:30 a.m. onwards at the office of the Vice Chancellor, Royal University of Bhutan, Thimphu. A security deposit of Ngultrum 1,500 is required at the time of gown collection. Of this amount, Ngultrum 1,200 will be refunded upon return of the gown, while Ngultrum 300 will be retained as a gown usage fee. All graduates are also required to attend a mandatory dress rehearsal on 11th June 2025 at 9 a.m. at the Multipurpose Hall, Royal Institute of Management, Simtokha. They kindly request all employing agencies to grant necessary leave to graduates to facilitate their participation in the convocation ceremony. The Department of Geology and Mines, DGM, Ministry of Energy and Natural Resources notifies the general public that the department will be auctioning the rights to operate 11 surface collection and dredging sites in Samtse, Phuentsho Pelri and Tading Gewogs under Samtse Dzongkhag through a sealed bid auction. Therefore, all interested Bhutanese individuals, firms or companies are requested to submit the sealed bid envelope in person to DGM, MoENR, Thimphu on 20th of June 2025 before 1 p.m. and it shall be opened on the same day at 2:30 p.m. at DGM's main conference hall, Thimphu. For additional information, interested bidders may refer to the auction documents, completed IEE forms and environmental management plans, which can be downloaded from www.moenr.gov.bt or www.dgm.gov.bt. For further clarification, please contact the focal officers at 17721165 or 17874221 during office hours. The Department of Labour informs the public that the department uses the Critical Occupations Shortage List, COSL, to approve foreign workers. Critical occupations are open to foreigners, while non-critical ones indicate Bhutanese workers are available. COSL has replaced the 2012 closed occupation rule, which fully restricted plumbing and electrical jobs for foreigners. Under the new COSL approach, plumbing and electrical jobs remain non-critical. However, in consideration of public needs, foreigners may be approved on a case-by-case basis only if certified Bhutanese plumbers and electricians cannot perform the work due to advanced skill requirements. Hiring foreign workers without approval or beyond the approved employer, occupation or location is a felony or misdemeanor offense under sections 219 to 221 and 230 of the Labour and Employment Act 2007. The department encourages hiring certified Bhutanese plumbers and electricians to support local employment. To hire locals, please visit www.c4sw.com or call 17686587. The Dzongkhag administration in Thimphu announces that the 8th annual Moenlam Chenmo will commence from 11th to 18th of June 2025. The Moenlam Chenmo will be presided over by His Holiness the Je Khenpo. Therefore, the Dzongkhag administration in Thimphu cordially invites all the devotees to attend the Moenlam Chenmo. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kusul Phodrang. For further details, please call 17987833 or 17714979. The Druk Green Power Corporation Limited notifies that with the onset of the monsoon season, the diversion dam gates of the Mangdechhu hydropower plant on the Mangdechhu River will be operated periodically to discharge excess water downstream. Additionally, water may also be released during shutdowns of the power generation units for routine inspection or in the event of grid failure. In light of this, the general public is strongly advised to stay away from the riverbanks downstream of the Mangdechhu Dam to prevent any accidents or mishaps involving people or domestic animals. The Mangdechhu hydropower plant shall not be held responsible for any incidents resulting from non-compliance to this notification. They request your kind cooperation to ensure safety for all. The Bhutan Telecom Limited invites e-tenders from small class contractors for the construction of chain link fencing at SIPSU office compound and Purve BTL station. E-tender must be submitted online on June 17, 2025 before 12 noon, and it will be open on the same day at 2 p.m. in Southwestern Regional Office, Phuentsholing. For details, please visit www.tender.bt or contact 343434 during office hours. The Regional Office of the Department of Surface Transport in Lobesa notifies that with ongoing blacktopping works on Dzongkhag Road to Limbukha Gewog, Punakha, the opening and closure of the road is scheduled as given below for timely completion of the work and convenience of the road users. The Ministry of Agriculture and Livestock informs all individuals holding valid trade license and interested individuals to participate as buyer in Cordyceps Auction 2025 to thereby register themselves with the Department of Agricultural Marketing and Cooperatives, Ministry of Agriculture and Livestock in Thimphu within 30th of June 2025. The registration forms can be accessed from www.moal.gov.bt and www.damc.gov.bt. For registration and clarification, please contact the department at 77678959 or 77321957 during office hours. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Holiness the Je Khenpo consecrates Lama Zhang Thromde at Tashichho Dzong. PHPA 2 records first earnings of 820 million ngultrum from domestic energy sales. And Thimphu gears up to host South Asian Bodybuilding Championship after 14 years. His Holiness the Je Khenpo consecrated the Lama Zhang Thromde in Tashichho Dzong on Thursday. Lama Zhang, also known as Zhang Yudrakpa Tsondru Drakpa, was a revered Mahasiddha, spiritual master from Tibet. The Zhemgang Dzong was founded by Lama Zhang, who came to Bhutan from Tibet in the 12th century. His Holiness the Je Khenpo consecrated the Thondrel early this morning. A small crowd of sponsors and public gathered to witness the ceremony. Measuring 41 feet by 60 feet, the Thondrel can easily cover more than half of a standard basketball court. People of Zhemgang and other patrons paid more than 3 million ngultrum to make the Thondrel. ང་བཅས་འགྲོ་མགོན་ཞང་འདི་ང་བཅས་འབྲུག་རྒྱལ་ཁབ་ལུ་ར་གནམ་མེད་ས་མེད་བཀའ་དྲིན་ཆེ་ཤོས་ཅིག་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན། Rogyen Shang is a significant figure for our country. It is because he first visited Simtokha with consequent visits to Marsha Goenpa in Wangdue Phodrang and Tharpaling in Bumthang. Following that, he came to Kheng region of Zhemgang and established his seat there. འདི་ནང་ལུ་དེ་ལས་འདི་གདན་ས་བཟུང་སྟེ་གི་སྦེ་དེ་ལས་འདི་འདི་ནང་ལུ་ཐུགས་སྨོན་གནང་སྟེ་ནཱ་ལས་ཡར་བོད་ལུ་བྱོན་སོ་ནུག་ཟེར་ཞུ་ནི། The Thondrel will be unfurled for public in Zhemgang on Wednesday. It is then to be installed in Zhemgang Dechen Yangtse Dzong next week. For Kezang Chophel, this is Sonam Yuden for BBS News. In response to growing concerns over limited access to dialysis treatment across the country, the Health Ministry has announced plans to expand its services. The Health Minister shared this during the question hour session in the National Assembly last week, where MPs raised concerns about the lack of accessible dialysis centers. Dialysis is a treatment that filters and purifies the blood using a machine when the kidneys are not able to. Currently, there are only seven dialysis centers in the country, located in Thimphu, Gelephu, Paro, Wangdue, Samtse, Phuentsholing and Mongar. Yet, kidney disease is prevalent almost across the country. The health minister said more than 420 patients are currently receiving hemodialysis in Bhutan, with nearly 220 patients treated at the National Referral Hospital. Of these, nearly half are from eastern districts. Pema Gatsel's Nanong Shumar MP said, when patients have to travel far from their homes, they face numerous challenges including travel, food and lodging costs. ལ་ལུ་གནས་སྟངས་ག་དེ་སྦེ། If we look at their situation, they are often forced to leave their homes locked and unattended just to access dialysis services at centers far from home. གནས་སྟངས་ཤར་ཏེ་འདུག་ཟེར་ཞུ་ནི་ལགས། To address such challenges, the health minister shared plans to establish a dialysis center in Trashigang. ཏེ་ཨ་ནི་ལས་རིམ་དང་འཁྲིལ་ཏེ་སྦེ་ཏེ་ང་བཅས་ཀྱིས་ནཱ། As part of the plan, we will establish dialysis services for the eastern districts of Trashiyangtse, Pemagatshel, Samdrup Jongkhar, and Trashigang at Trashigang Hospital. The work will begin within this fiscal year. Although Trashigang has a large population, the hospital area is still small and has not yet been expanded. We have allocated 350 million ngultrum for this project. ཅིག་བཞག་སྟེ་སྦེ་ཏེ་ཨ་ནཱ་ལུ་ཕུལ་དོ་ཟེར་ཞུ་ནི། The ministry also plans to introduce at-home treatment option, especially for rural patients, called peritoneal dialysis services. ད་ཨ་ནི་ང་བཅས་ཀྱིས་ལས་རིམ་འདི་འགོ་བཙུགས། For this service, the patient will undergo a minor surgery to place a device in the abdomen. The treatment works by regularly changing of fluid. It will be especially beneficial for patients living in rural areas. གི་ཞབས་ཏོག་འདི་མགྱོགས་པ་ར་འགོ་བཙུགས་ཟེར་ཞུ་ནི་ལགས། However, the MP from Shompangkha shared concerns about the risks associated with home-based treatment. ཁྲག་སྦྱོར་གྱི་ཡོད་ཁ་གི་མི་འདི་ཚུ་གིས་ཡང་ན་དྭངས་བཅུད་ལེགས་ཤོམ་འབད་མ་ཆོག་དེ་གིས་སྦེ། In my experience, people in rural areas face challenges with peritoneal dialysis. The tubes often get blocked, and infections such as sepsis are quite common. Proper research is needed before we proceed with its implementation. ནཱ་གི་འདི་ཚུ་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཏེ་ཞིབ་དཔྱད་འབད་གནང་ཟེར་དེ་སྦེ་ཞུ་ནི། In response, the health minister admitted that infections are possible but reassured medical services in early detection and treatment. As the debate goes on, patients are waiting not just for treatment, but for the day when their healthcare journey is easier, accessible, and convenient. Namgay Dem, BBS News. The National Council adopted the recommendation to make the rural life insurance scheme more inclusive by implementing differentiated subsidy approach on Wednesday. Under this, financially capable urban residents will receive less subsidy, while economically vulnerable rural residents will get more financial support. Currently, the scheme provides coverage and premium subsidies to all eligible population in both rural and urban areas, irrespective of their income level. During the session, several MPs called for the recommendation to be removed. They argued that it could create confusion for service providers, add administrative burden, and potentially lead to injustices and corruption during its implementation. It will also pose challenges for the RICBL and BIL. For example, a person might claim to be an urban resident today and move to a rural area tomorrow. How will such cases be handled? ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ག་ར་ཏེ་ There are urban poor who struggle financially, and rural elites who are wealthier than some urban residents. My concern is, how do we accurately differentiate between these groups? ཕར་ལུ་རུ་རལ་ཨི་ལིཊ་ཟེར་མི་ཚུ་ཡོད་ལགས། ལ་ལུ་ཅིག་ཏེ་དེ་ཅིག་གྲོང་གསེབ་ནང་ There are rural residents who are temporarily living in urban areas, and there may be urban residents who cannot afford the increased premium. If subsidies are differentiated in this way, it could lead to many complications. ཨ་ནི་འབདཝ་ད་འདི་ཚུ་དབྱེ་བ་ཕྱེ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་བྱ་སྟབས་བདེཝ་མ་བདེཝ་ལེ་ཤ་ཐོན་ནི་མས། In response, the Good Governance Committee argued that the recommendation would ultimately benefit the people, as the head of the family, who is usually a rural resident, often bears the burden of paying the premium for the entire household. In addition, the committee stated that the recommendation was put forward by the people themselves. ནང་མི་གཙོ་ཆེན་ནང་ལུ་བཟའ་ཚང་འདི་ནང་ལུ་མི་30 40་སྦེ་ཡོད་པའི་འབདཝ་ In families with 30 to 40 members, the head of the household often struggles to manage the payments. Many have shared that their family members are unaware of the insurance scheme, leaving the head of the family to shoulder the responsibility alone. ད་ང་བཅས་ར་གྲོང་གསེབ་ཚེ་སྲོག་སྔོན་བཅོལ་ཟེར་མི་ཅིག་ཡོད་ག་མེད་ག་ར་མི་ཤེས་པས་ཟེར། The committee assured that there would be no confusion in differentiating between groups, as the National Statistics Bureau would be responsible for handling the classification. དུས་ཚོད་རིམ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 ་སྦེ་ ཡར་ཡར་ཡར་གོང་འཕེལ་འགྱོ་འབདཝ་ད་ལུ། As we move forward, the importance of public contribution and shared responsibility with the government has been emphasized in the past as well. Therefore, we have decided to implement the differentiated subsidy approach. ད་རེས་ཕྱི་གསལ་ནང་གསལ་ཅིག་རྐྱབ་པ་ཅིན་ག་དེ་སྦེ་དྲག་ག་ཟེར་མི་འདི་ཨ་ནི་ཨིན་ཟེར་ཞུ་ནི་ལགས། The scheme's review report and its final recommendation will be adopted next week. Tashi Dekar, BBS News. Coinciding with Her Majesty the Gyaltshun's birthday, Bhutan's 21st Century Economic Roadmap, a 10X National Economic Vision, was officially launched on Wednesday. The launch marks the full-scale implementation and operationalization of this ambitious plan, which seeks to multiply the nation's GDP tenfold by 2050. Bhutan's GDP was 185 billion ngultrum in 2023. The vision aims to increase it to 1,850 billion ngultrum by 2050, with at least 10% annual growth. The vision outlines the national goals and plans to achieve a developed country status with full employment and a diversified economy by 2034, led by DHI and the private sector. ཧའིཌྲོ་པ་ཝར་རྐྱངམ་ཅིག་བཞག་ནི་མེན་འོང་། ཧའིཌྲོ་པ་ཝར་ལས་བརྟེན་ཏེ་གིས་སྦེ་ང་བཅས་ར་གི་ཊེཀ་ནོ་ལོ་ཇི་གི་ཨིན་ཌསི་ཊི། We must not rely solely on the hydropower sector. Instead, we should leverage its success to create opportunities in other areas such as technology and industry development, including IT, data centers, AI, blockchain, and ICT to benefit our economy, our youth, and our future. ན་གཞོན་ཚུ་ལུ་ཕན་ཐོགས་ཚུགསཔ་ཅིག་སྦེ་མ་འོངས་པ་ལུ་ཕན་ཐོགས་ཚུགསཔ་ཅིག་སྦེ་ལཱ་འབད་དགོ་ཟེར་ཞུ་ནི། The core industries identified are hydropower, agriculture, and tourism. The plans include increasing power capacity to 25,000 megawatt by 2050, expanding into solar, wind, and other renewables, boosting exports of organic and niche products, and upgrading tourism by focusing on wellness, adventure, and premium experiences. The Prime Minister said accelerating the country's growth is crucial to align with the GMC project. དགེ་ལེགས་ཕུག་གི་གྲུབ་འབྲས་ཕྱག་ལཱ་གནམ་མེད་ས་མེད་མཛད་གནང་། When significant progress is made in Gelephu and it proves successful, we must work hard across the country, embracing an enlightened entrepreneurial mindset so that the Diamond Strategy can be effectively implemented. Diamond Strategy ཡང་ཨོ་ཏོ་ཏོ་སྦེ་ཏེ་འགྱོ་ཚུགས། According to Bhutan's 21st Century Economic Roadmap, five key sectors, digital economy, wellness and education services, advanced manufacturing, and sustainable mining, have been identified to drive growth. Laws will be updated to ensure a clear and transparent system. Business-friendly environment will be created to attract local and foreign investments, and upskilling programs will be carried out. Improving transport, energy, and digital networks, among others, are other strategies. A vision delivery unit will be established within the Office of the Cabinet Affairs and Strategic Coordination to drive execution, monitor progress, and coordinate across agencies. Kinzang Lhaden for BBS News. Punatsangchhu 2 hydroelectric project earned 820 million ngultrum from domestic energy sales since its commissioning in December last year. The Energy and Natural Resources Ministry handed over the amount to the Finance Ministry on Wednesday. Four of the six units are now operational, with full commissioning expected next month. The project highlights Bhutan's growing clean energy capacity and economic benefits. It also reflects the enduring Bhutan-India hydropower partnership. The much disputed Mines and Minerals Bill could once again be tabled in the parliament during the winter session. The Department of Geology and Mines is working on a clearer definition of strategic mineral, the key issue that led to the withdrawal of the bill from the parliament in 2021. The department said the revised bill will explain strategic minerals clearly with a list to avoid confusion regarding who can mine them, whether the state-owned companies or private businesses. The director of the Department of Geology and Mines said that the act needs amendment to ensure sustainable and responsible mining. To strengthen and make the clauses of the bill clear, the department recently conducted stakeholder consultation meetings with local governments and relevant agencies. Now, so many things have changed, including technology, environmental aspirations, and our, more than anything, our economic aspiration. In 2021, the National Assembly and the National Council were at dispute over the Mines and Minerals Amendment Bill 2020. While the National Assembly proposed to give rights to the state, private sectors, and community through broad-based ownership, the National Council wanted the state-owned enterprises to run all the mines to prevent wealth concentration among few private individuals. The Geology and Mines Department added that a proper definition of strategic minerals could resolve the confusion. This time around, we are also proposing to actually think about what are strategic minerals, because I understand, you know, the strategic minerals definition would be required when we really have to, you know, talk about ownership, who, you know, at what level the, how do you call, the mining operations can be done through state machinery or for what specific minerals or areas private sector could come in. The Mines and Minerals Bill, if endorsed by the Parliament, will supersede the three-decade-old Mines and Minerals Act 1995. Samten Dolkar, BBS News. The United States is taking a firmer and stringent stance on immigration laws and the protection of its national borders. In light of this development, the Consulate General of Bhutan in New York made a public advisory last week. Bhutanese nationals residing or traveling to the US are urged to be fully aware of and strictly comply with American immigration laws. The announcement outlines five major points. Firstly, it highlights that foreign nationals attempting to enter the US without proper authorization will face prosecution to the fullest extent of the law. Secondly, there will be consequences for those overstaying or violating laws. Overstaying a visa or violating the US government's laws can result in arrest, heavy fines, imprisonment, and even deportation with a ban on re-entry. Thirdly, those already residing in the US without legal status are advised to depart immediately. The US government is offering voluntary departure programs, including financial incentives. Those who are willing to take advantage of this opportunity are required to register through the Department of Homeland Security website. Moreover, the measure extends beyond individuals. The government reiterated their intolerance for those facilitating illegal and mass immigration to the country. The US government also has introduced new visa restrictions targeting foreign government officials and individuals facilitating or supporting illegal and large-scale migration to the US. Additionally, the announcement also stressed on serious consequences for not cooperating on repatriation. Governments failing to cooperate in the timely repatriation for the nationals may face serious diplomatic consequences. It includes broad restrictions on visa issuance and entry into the US for its citizens. The Consulate General is calling on all Bhutanese to abide by the US immigration laws and refrain from any actions that could result in arrest, prosecution, deportation, imprisonment, and fines. Bhutanese seeking assistance are encouraged to contact the Consulate General in New York. Devika Pradhan for BBS News. Bhutan is all set to host the 15th South Asian Bodybuilding and Physique Sports Championships 2025 in Thimphu, which begins this Wednesday. After 14 years, the country is hosting the regional bodybuilding event, with athletes from across South Asia gathering at the iconic Clock Tower Square. The championship will be held from June 11th to 14th, with 67 athletes from Bhutan, India, Nepal, Sri Lanka, the Maldives, Afghanistan, and Pakistan taking part. The athletes will be competing in 20 different height and weight categories. The overall winner will be crowned Mr. South Asia 2025. Among Bhutan's 22 athletes is 35-year-old Mahalal Rai from Tsirang. He will compete in the men's athletic physique category. This will be his second international appearance after competing in the World Bodybuilding and Physique Sports Championships in the Maldives last year. He was the first runner-up in the open category of National Bodybuilding and Fitness Championship last year and the winner of the sports physique category in 2023. གྱངས་མ་བཏོན་ནི་གི་དོན་ལུ་གྲ་སྒྲིག་འདི་ཟླཝ་བཞི་དེ་ཅིག་ཡར་སོ་ལགས་ང་བཅས། I have been preparing for this competition for about 4 months. My training and diet have been going well. I'm giving my best effort and I really hope to win a gold medal and make the people of Bhutan proud and happy. འབྲུག་གི་མི་འདི་ཚུ་ག་ར་ལུ། Similarly, 32-year-old Kinzang Dickey from Thimphu will compete in the women's swimsuit open and women's model physique categories. This is her first international competition. However, she has participated in the National Bodybuilding Championship four times and won the women's model physique title last year. ང་གིས་ཨོལ་མོསཊ་ཨ་ནི་ཟླཝ་གསུམ་དེ་ཅིག་འབད་ཡི་པ་ལགས། I have been training for about 3 months for this competition. Right now, I am in the cutting phase, which means following a very strict diet. We have to be careful about what we eat and stay disciplined. It is a tough time that requires a lot of hard work and self-control. ནཱ་ལུ་གནམ་མེད་ས་མེད་རྩ་འགེངས་སྦེ་ཨ་ནཱ་ལུ་འབད་དགོ་པས་ལགས། 21 Bhutanese athletes will compete internationally for the first time. This is a first experience for me. Of course, it's very challenging. You need discipline, you have to be dedicated, you have to be full of perseverance. But anyway, I'm very excited for this upcoming event, though it's very challenging. We have to really focus on our diet and our training. Coming to diet, it's very hard. Many people give up on it. Like, we have to eat lots of protein. If we don't do that, then there will be some issues in our health. Ahead of the event, the Bhutan Bodybuilding Association held a meeting with the athletes. Year after year, we see that the athletes, because they are giving so much of their time and effort behind the stage, for months they're preparing, giving the blood, sweat and tears, and when people are able to see them at such a venue like the Clock Tower, the sport has only increased, la. The championship is being organized under the auspices of the South Asian Bodybuilding and Physique Sports Federation with support from the Bhutan Olympic Committee. It is also officially recognized by the World and Asian Bodybuilding and Physique Sports Federations, ensuring its international significance. For Karma Wangdi, this is Tanden Phuntsho for BBS News. That's all we have for this week. Thank you for watching. The Department of Tourism, Ministry of Industry, Commerce and Employment informs all tour guides that it is now mandatory to undergo drug testing to engage in guiding services. This initiative is part of our ongoing efforts to uphold the highest standards of professionalism, safety and integrity within the tourism industry. Drug test period, 9th June 2025 to 31st August 2025. Test centers are Thimphu, Lungtenzampa NDOVD, Paro Police Station, Punakha Police Station, Wangdue Phodrang Police Station, Gelephu Police Station, Samdrup Jongkhar Police Station, Chukha, Phuentsholing Police Station. It is for guides who have successfully completed the guide competency assessment. Please complete the competency assessment within August 2025 as announced in April on the social media platforms of the department. A negative test result is mandatory to be eligible for training and upskilling programs. A negative drug test result is the prerequisite for guide license renewal. All those holding a valid guide license and intending to engage in guiding services must get tested during the given testing period. All licensed guides who have completed competency assessment are advised to report to any of the designated test centers within the time period to complete the drug test and to renew guide license. For further information, please email at tyangzom@tourism.gov.bt or call 17293770. The Central Monastic Body, in collaboration with the Thimphu Moenlam Chenmo Committee and the Trungten Committee, will be organizing a special ceremony to commemorate the Buddha's parinirvana. In a deepening of spiritual significance, His Holiness has graciously consented to bestow the sacred Guru Trekden Rignah empowerment. This momentous occasion will mark the inaugural ceremony of 100 million prostration and Vajra Guru Mantra recitation. The event is set to take place at the revered Buddha Dordenma at Kuensel Phodrang and will coincide with the auspicious day of Buddha's parinirvana, Düshe 53, on 11th of June 2025. There will be free bus service from Changlimithang to Buddha Point from 5 a.m. to 7 a.m. and from 5 p.m. to 7 p.m. from Kuensel Phodrang. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the second public consultation meeting on the conceptual local area plan for Bonde on 18th of June 2025 from 9 a.m. to 12:30 p.m. at Lunye Gewog office. The registration will start from 9 a.m. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to present and explain the key features and implications of the proposed LAP, to gather feedback and suggestions for improvement, to provide a platform for the community to raise concerns and seek clarifications on planning matters. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. As living in the quiet whispers of your heart, where dreams bloom and beauty thrives, longing for something deeper, a desire to elevate your everyday life. Imagine rousing to the gentle warmth, enveloped in a sanctuary designed just for you. Envision skin radiating with the light of a thousand mornings, nourished from within. This is As Living, a heaven of Korean and Thai treasures with unbending quality meets true ability. Crafted with a singular purpose to uplift, nurture, and enrich your soul. More than just products, As Living offer an experience. From skincare imbued with ancient secrets to the gentle comfort of a transformed home. Located in the heart of the Shangri-La building, along the vibrant pulse of Northern Lam, As Living is where beauty meets your purpose. For your skincare dreams, Seoul Cosmetic is conveniently located near Clock Tower. We offer a wide range of Seoul Cosmetic products to suit your needs. We heartily welcome every one of you to discover the products of As Living. Visit us and let us help you craft a life filled with health, happiness, and the simple joys that truly matter. The Bhutan Duty Free Limited announces vacancies for one driver. A complete application form along with relevant documents must be submitted to the Human Resource Officer, BDFL Corporate Head Office, Thimphu, on or before June 16, 2025, before 4 p.m. For detailed terms of reference, visit www.bdfl.bt. Shortlisted candidates' names will be uploaded on website. For further information, please contact during office hours at 02322167 or 17656997. The Department of Surface Transport Regional Office in Trashigang informs the general public that they will be facilitating the hillside cutting works for the construction of the Rolung Bridge along Kheri-Yade Primary National Highway. Therefore, the road will be partially closed from Sunday, 8th till 30th of June 2025, and all are requested to cooperate and schedule your travels accordingly. ཆུང་ཆུང་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤཝ་འདྲེ་མེན་ན། Silly question, man. མི་འདི་ཤཝ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་འདི་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་མཆོང་རྒྱུག་གི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆུང་ཆུང་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆུང་ཆུང་ནང་ཕལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆུང་ཆུང་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོནམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས།